ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐེམ་ཐད་ཁར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་ནང་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་གཙོ་དོན་འདི་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་གཏེར་སྟོན་ཆེན་པོ་སངས་རྒྱས་གླིང་པའི་གཏེར་ཆོས་བླ་མ་དགོངས་འདུས་པའི་ཆོས་སྐོར་དེ་ཏེ་དབང་ལུང་ཁྲིད་གསུམ་དབུ་བཞུགས་གནང་དོ་ཡོདཔ་ཨིན། ཏེ་ཁ་ཙ་དབང་ལུང་གི་དོན་ལུ་མངོན་རྟོགས་ཀྱི་ཚོགས་འཁོར་བསྐོར་གནང་ཡོདཔ་ད་ཉིནམ་གསོལཝ་བཞེས་ཚར་ཞིནམ་ལས་ཏེ་སྐྱབས་རྗེ་རིན་པོ་ཆེའི་གསུང་འབུམ་ནང་ལུ་མ་ཚུད་པའི་གསུང་རྩོམ་གསརཔ་ཚུ་གི་ལྗགས་ལུང་གནང་ནུག། ཏེ་ད་རིས་ལས་འགོ་བཙུགས་ཏེ་སྐྱབས་རྗེ་མཆོག་གིས་བླ་མ་དགོངས་འདུས་ཀྱི་ཆོས་སྐོར་པོ་ཏི་13ཡོད་མི་ཚུ་གི་ལྗགས་ལུང་གནང་དོ་ཡོདཔ་ད་ཨའུ་མཚོ་སློབ་གྲྭ་ལྟེ་བའི་ནང་ལུ་ལྗགས་ལུང་ཞུ་བར་དད་ཅན་གྱི་མི་ཁྲི་ཕྲག་ལྷགཔ་ཅིག་འཛོམས་ཡོདཔ་ཨིན་མས། ཏེ་རྒྱལ་ཁབ་ནང་དེ་བཟུམ་གྱི་ཆོས་ཕྱོགས་ཀྱི་ལས་རིམ་འདི་ལོ་30དེ་ཅིག་གི་རྒྱབ་ལས་ད་རིས་འགོ་འདྲེན་འཐབཔ་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྐྱབས་རྗེ་རིན་པོ་ཆེའི་ཆབ་ཤོག་བཀའ་སློབ་སྣ་ཚོགས་པའི་གསུང་འཕྲིན་ཕན་བདེ་ལམ་སྟོན་ཟེར་མི་ཀི་དེབ་དེ་སྒོ་འབྱེད་མཛད་གནང་ནུག། ཏེ་ཀི་དེབ་དེ་ནང་སྐྱབས་རྗེ་རྗེ་མཁན་རིན་པོ་ཆེ་སྤྱི་ལོ་1996ལུ་ཆོས་ཀྱི་དབུ་ཁྲིད་དང་པ་སྦེ་གསེར་ཁྲི་ཁར་ཕེབས་པའི་ཤུལ་ལུ་སྤུངས་ཐིམ་གྲྭ་ཚང་གཉིས་ཀྱིས་གཙོས་པའི་རབ་སྡེ་ཁག་དང་བཤད་གྲྭ་སློབ་གྲྭ་དང་དགོན་འཛིན་གྲྭ་ཚང་དེ་ལས་གཞུང་དང་མི་སེར་ཚུ་ལུ་གནང་མི་གི་ཆབ་ཤོག་ཚུ་ཚུད་དེ་ཡོདཔ་ཨིན་མས། ཏེ་ཆབ་ཤོག་ཚུ་ཡང་གཞུང་གྲྭ་ཚང་གི་རྒྱལ་རབས་ཞིབ་དཔྱད་ཡིག་ཚང་གིས་བསྡུ་སྒྲིག་འབད་ཡོདཔ་ཨིན་མས། ཏེ་ཆབ་ཤོག་ཚུ་ཡང་མི་མང་ཤོས་ཅིག་གིས་ར་དགོས་མཁོ་དང་གནས་ལུགས་ཧ་མ་གོ་བར་སྣང་མེད་སྦེ་བཞག་དོ་ཡོདཔ་ལས་བརྟེན་ཕྱོགས་སྒྲིག་འབད་དེ་བཞགཔ་ཨིན་མས། ཏེ་ཀི་དེབ་དེ་ཡང་རྒྱལ་ཁབ་ནང་འཁོད་ཀྱི་ཆོས་སྡེ་ལྟེ་བ་ཚུ་ནང་ལས་ཕར་བཀྲམ་སྤེལ་འབད་ནི་ཨིན་མས། ཨ་ནི་ཀི་དེབ་འདི་ནང་ལུ་ཏེ་ང་བཅས་ཀྱི་གཞུང་གྲྭ་ཚང་ལྟེ་བ་གིས་དབུ་གཙོས་པའི་རབ་སྡེ་ཁག་18། དེ་ལས་བཤད་གྲྭ་སྒྲུབ་སྡེ་དགོན་འཛིན་གྲྭ་ཚང་ཆོས་སྡེ་ཚུ་ནང་ལུ་ཏེ་ང་བཅས་ར་གཞུང་ལས་གནང་མི་མ་དངུལ་དང་དེ་ལས་མི་སེར་དད་པ་ཅན་ཚུ་གིས་ཕུལ་མི་གི་མ་དངུལ་ཚུ་རྒྱུ་ཆུད་ཟོས་སུ་མ་གཏང་བར་ཚུལ་མཐུན་ལག་ལེན་འཐབ་ནི་གི་ཆབ་ཤོག། དེ་ལས་དེ་དང་འབྲེལ་ཏེ་ར་ལས་སྡེ་དང་ལས་ཁུངས་ཁག་ཚུ་ནང་ཕར་ང་བཅས་ར་འབྲུག་ཆོས་ལྡན་གྱི་རྒྱལ་ཁབ་འདི་ཆོས་དང་མཐུན་པའི་མཛད་ནི་གི་ཆབ་ཤོག་ཙང་ཙ་ར་འབད་ནི་འདི་གིས་དེ་གིས་ང་བཅས་ཏེ་གཞུང་གྲྭ་ཚང་ལྟེ་བ་ལུ་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ར་ཕན་ཐོགས་འོང་ཟེར་ཞུ་དོ་ལགས། ང་བཅས་ཀྱི་དགོན་སྡེ་ཁག་ལ་ཕར་ལུ་ཞིབ་དཔྱད་རྩིས་ཞིབ་དེ་ལས་དེ་ནང་འཛིན་སྐྱོང་དེ་ལས་ཁྱབ་སྤེལ་གྱི་དོན་ལམ་སྟོན་ནང་ཚུ་མཛདཔ་ད་ལུ་ཨ་ནི་ཚུལ་དང་མཐུན་ག་མ་མཐུན་ག། སྐྱབས་རྗེ་རིན་པོ་ཆེ་གིས་གནང་མི་གི་ཆབ་ཤོག་དང་ཚུལ་མཐུན་མཛད་ནུག་ག་མ་མཛད་ག། ཏེ་ལྟ་ནི་ལུ་གནམ་མེད་ས་མེད་ཕན་ཐོགས་ཡོད་ནི་འདི་གིས་ཅིག་ཨ་ནི་ལུ་ཨིན་ཟེར་ཞུ་དོ་ལགས། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་བཀྲ་ཤིས་སྒང་ཁ་གླིང་རྒེད་འོག་དགོན་སྤུངས་ལྷ་ཁང་ནང་སྦེ་ཉིན་གྲངས་ལྔ་གི་རིང་སྡིག་ཆེན་བཞེངས་སྒྲུབ་དབུ་བཞུགས་གནང་དོ་ཡོདཔ་ཨིན། ཏེ་ད་རིས་ལས་འགོ་བཙུགས་ཡོད་མི་བཞེངས་སྒྲུབ་དེ་གཟའ་པ་སངས་ཀྱི་ཚེ་ལྷ་ཁང་གི་མགོན་ཁང་གསརཔ་གྲུབ་ཡོད་མི་དེ་ཏེ་རབ་གནས་གནང་སྟེ་གྲོལ་ནིའི་ལས་རིམ་འདུག། ད་ ད་རུང་གཙུག་ལག་སློབ་དཔོན་གྱིས་མི་མང་ལུ་སངས་རྒྱས་འོད་དཔག་མེད་ཀྱི་ཁྲོམ་དབང་ཅིག་གནང་ནི་ཨིན་མས། ཏེ་དགོན་སྤུངས་ལྷ་ཁང་ནང་ལུ་དེ་བཟུམ་མའི་གི་ལས་རིམ་འདི་འགོ་དང་པ་འགོ་འདྲེན་འཐབ་དོ་ཡོདཔ་ད་ད་ལས་ཕར་ལོ་ལྟར་བཞིན་དུ་འགོ་འདྲེན་འཐབ་ནི་གི་ལས་རིམ་ཡོདཔ་ཨིན་མས། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་From Pixel to Fabrics ཟེར་མི་གི་རང་ལུགས་ཐག་རིས་ནང་ལུ་ཏེ་ཨང་ཅན་བཟོ་བཀོད་ཀྱི་འགྲན་བསྡུར་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་དང་ལག་ཁྱེར་གནང་ནི་གི་དུས་སྟོན་འདི་ཁར་དབུ་བཞུགས་མཛད་གནང་ཡི། ཏེ་རྒྱལ་ཁབ་ནང་འགོ་དང་པ་འགོ་འདྲེན་འཐབ་ཡོད་མི་འགྲན་བསྡུར་འདི་ནང་ཐག་འཐག་མི་དང་བཟོ་བཀོད་འབད་མི་ཚུ་གིས་ཐག་འཐག་མི་ཚུ་གི་ལཱ་གི་གནས་སྟངས་ཡར་དྲག་གཏང་ཐབས་ལུ་ཁོང་རའི་ཨང་ཅན་གྱི་བཟོ་བཀོད་དང་ཏེ་གནས་སྐབས་ཚུ་བཀོད་བཅུག་སྟེ་ཡོདཔ་ཨིན་མས། ཏེ་འགྲན་བསྡུར་ནང་ལས་དྲག་ཤོས་ཐོན་མི་གསུམ་ལུ་དངུལ་རྐྱང་གི་གསོལ་རས་དང་ལག་ཁྱེར་ཚུ་གནང་ཡོདཔ་ཨིན། འགྲན་བསྡུར་འདི་ནང་མི་ངོམ་100ལྷགཔ་ཅིག་གིས་བཟོ་བཀོད་འབད་ཡོདཔ་ད་ཏེ་བཟོ་བཀོད་བཙུགས་མི་གིས་30ལྷགཔ་ཅིག་ཐོན་ནུག། ཏེ་འགྲན་བསྡུར་འདི་རྒྱལ་འཛིན་ཐ་རིག་སློབ་སྡེ་གིས་འབྲུག་ལུ་ཡོད་པའི་འཛམ་གླིང་དངུལ་ཁང་གི་ཡིག་ཚང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ད་ལྟོ་ཚུན་ཚོད་འདི་weaver, if they want to weave and if they want to ད་ལྟོ་ཚུན་ཚོད་ཐག་འཐག་མི་ཚུ་ཚོས་གཞི་ཚུ་སྒྲིག་སྟེ་སྦེ་དཔེ་ཅིག་བཟོ་དགོ་པ་ཅིན་དང་པ་ར་ཐགས་ཤིང་ལས་བཟོ་དགོ་པས། ཏེ་དེ་ནང་ལུ་བདུན་ཕྲག་གཉིས་གསུམ་ཅིག་འགོརཝ་ཨིན་མས། ཏེ་ཨང་ཅན་གྱི་བཟོ་བཀོད་དང་རིམ་ལུགས་ཚུ་ཡོད་པ་ཅིན་དེ་ཚུ་དུས་ཡུན་ཆུ་ཚོད་དག་པ་ཅིག་ནང་བཟོ་སྟེ་སྦེ་བལྟ་ཚུགས། དེ་ནང་ལུ་དུས་ཚོད་གང་མི་འགོར་ནི་ཨིནམ་ལས་ཐག་འཐག་མི་ཚུ་ལུ་ཕན་ཐོགས་འོང་ཟེར་མནོཝ་མས། བཟོ་བཏུབ་ག་མི་བཏུབ། I feel like ཨ་ནི་digital design གིས་འདི་is going to ཨ་ནི་benefit the weavers. བཀྲ་ཤིས་སྒང་ལུ་ཀླུ་མང་རྒེད་འོག་ཀོས་ཕུ་གཡུས་ཁའི་མི་ཚུ་ལུ་ཏེ་འཐུང་ཆུ་མ་ལང་མི་དཀའ་ངལ་ཐོན་ཏེ་ལེ་ཤ་སོང་ནུག། ཏེ་སྤྱི་ལོ་2018ལུ་ཆུའི་རྐ་གསརཔ་ཅིག་རྐྱབ་སྟེ་འབད་རུང་ཆུའི་དཀའ་ངལ་འདི་ཐོན་ཐོན་ས་ཡོདཔ་ལས་ཏེ་མི་སྡེ་ནང་ལུ་ཡང་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། དེ་ཡང་ཀོས་ཕུ་གཡུས་ཁའི་མི་ཚུ་དང་ཏེ་ཟ་ཁང་གི་ཇོ་བདག་ཅིག་གི་བར་ན་ཆུའི་སྐོར་ལས་མ་འགྲིགཔ་ཐོན་ཏེ་ཡུན་རིངམོ་སྦེ་སོང་ཡོདཔ་ད་ཏེ་ད་རེས་རྩོད་གཞི་འདི་མངོན་མཐོ་ཁྲིམས་ཀྱི་འདུན་སར་ལྷོད་ནུག། ཀོས་ཕུ་གཡུས་ཁ་གི་ཆུའི་རྐ་འདི་ཁ་རུང་ལ་ལས་བཀལ་དོ་ཡོདཔ་ད་དེ་ཡང་གཡུས་ཁ་ལས་ཀི་ལོ་མི་ཊར་32གྱི་ས་ཁར་ཨིན་མས། ཏེ་ཆུ་བཀྲམ་སྤེལ་གྱི་དོན་ལུ་ཆུ་དུང་ཚུ་ཡང་ཡོདཔ་ཨིན་རུང་ཆུ་དུང་ཚུ་འཕྲལ་འཕྲལ་ར་མེདཔ་བཏང་མི་དང་ཆུའི་རྐ་བཀག་མི་དེ་ལས་གཡུས་འདི་གད་པ་གུ་འབདཝ་ལས་ཁྱིམ་གུང་པ་32ཡོད་མི་གཡུས་འདི་ནང་ཆུ་ལངམ་སྦེ་བཀྲམ་ནི་ལུ་ལཱ་ཁག་བཏང་སྟེ་སྡོད་ནུག། གཡུས་ཁ་ལུ་ཆུ་མ་ལང་པའི་དཀའ་ངལ་ཧེང་སྐལ་ཐོན་ནི་མས་ཟེར་འདྲོགས་ཏེ་གཡུས་ཁའི་མི་ཚུ་གིས་ཟ་ཁང་གི་ཇོ་བདག་དེ་ལུ་ཆུ་མ་བྱིན་པར་བཞག་ཡོདཔ་ཨིན་མས། ཆུའི་རྐ་ཁ་ལས་ར་ཆུ་ཚད་ཅིག་ལས་བརྒལ་མིན་འདུག། ཏེ་ཆུ་མཛོད་ནང་ལུ་ཡང་ཆུའི་ཚད་དམའ་སུ་ཅིག་འབདཝ་ལས་ཆུ་མཛོད་ཀྱི་གཤམ་ཡང་མཐོང་ཚུགས་པས། གཡུས་སྨད་ཁ་ཐུག་ལུ་ཆུ་བཀྲམ་པ་ཅིན་ཁྱིམ་གུང་པ་གསུམ་ལུ་ཐོ་ཕོག་ནི་མས། ཏེ་ཆུའི་ཤུགས་འདི་སྨད་ཁ་ཐུག་ལུ་ཆེ་ནི་ཨིནམ་ལས་སྟོད་ཁ་ཐུག་སྡོད་མི་ཚུ་ལུ་ཐོ་ཕོག་ནི་ཨིན་མས། ཧེ་མ་འབད་བ་ཅིན་ཆུ་འདི་རྫིང་ཚུ་ནང་ལས་འོ་འཐུངམ་ཨིན། ཆུའི་དཀའ་ངལ་མེད་པར་ལོ་ལྔ་ཡར་སོང་རུང་ད་རེས་སྟབས་མ་བདེཝ་ཅིག་ཐོན་ཡི། གཡུས་ཁའི་མི་ཚུ་གིས་ཆུ་བྱིན་མ་བཏུབ་ལས་ཟ་ཁང་གི་ཇོ་བདག་དེ་གིས་ཝམ་རོང་དྲུང་ཁག་ཁྲིམས་འདུན་ལུ་རྩོད་གཞི་བཙུགས་ཡོདཔ་ད་ཁྲིམས་ཀྱི་འདུན་ས་ལས་ཇོ་བདག་དེ་ལུ་ཉིནམ་རེ་ནང་དུས་ཡུན་ཆུ་ཚོད་3གྱི་རིང་ཆུ་ལག་ལེན་འཐབ་ཆོག་པའི་འཁྲུན་ཆོད་གནང་ནུག། ཏེ་གཡུས་ཁའི་མི་ཚུ་གིས་བཀྲ་ཤིས་སྒང་རྫོང་ཁག་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ད་དེ་ཁ་ལས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོད་རུང་འཁྲུན་ཆོད་ནང་ལུ་འགྱུར་བཅོས་མེདཔ་ཨིན་མས། ཨིན་རུང་ཆེ་མཐོ་ཁྲིམས་ཀྱི་འདུན་ས་ལས་ཟ་ཁང་གི་ཇོ་བདག་དེ་གིས་གཡུས་ཁའི་མི་ཚུ་ལུ་ཧེ་མའི་ལས་མི་གླ་ཆ་དངུལ་ཀྲམ་30000སྤྲོད་དེ་ཡོད་མི་གུ་དངུལ་ཀྲམ་10000ཐེབས་སྤྲོད་དགོ་པའི་བཀའ་རྒྱ་གནང་ནུག། ཟ་ཁང་གི་ཇོ་བདག་དེ་ལུ་ཆུ་ཐོབ་ནི་གི་ཐབས་ལམ་གཞན་ཡོད། ཏེ་དེ་གི་སྐོར་ལས་ཚོགས་པ་གིས་ཡང་ཤེས། ཨིན་རུང་ང་བཅས་ལུ་ཐབས་ལམ་དེ་ཚུ་མེད། གཞུང་གིས་མ་དངུལ་གནང་སྟེ་འབད་རུང་ང་བཅས་ལུ་ཆུ་བསྐྱལ་ས་གི་སྐབས་མེད། ཏེ་སྨད་ཁ་ཐུག་ཆུ་བཀྲམ་པ་ཅིན་ཧེ་མ་བཟུམ་སྦེ་ར་དཀའཝ་སྤྱད་དེ་ར་ལུས་འོང་། ཟ་ཁང་གི་ཇོ་བདག་དེ་ལུ་ཆུ་བྱིན་ད་པ་ཅིན་གཡུས་ཁའི་མི་ལ་ལུ་ཅིག་གིས་ཆུ་དགོཔ་སྦེ་སླབ་སྟེ་ཡོད། ཧོ་ཊེལ་ག་ལེ་བལ་ག་ཨ་ནི་ལས་ཇ་རི་ག་བ་དཀའ་ངལ་མང་ཅ་ཞུ་ལེ། ཁྲིམས་ཁང་སམ་སམ་ག་ཇ་ཞུ་ལུ་པུ་པུས་ཀི་ན་ཞུ་བ་ཅ། ཟ་ཁང་ནང་གི་ཆུའི་དོན་ལུ་སྟབས་མ་བདེཝ་ག་ནི་ཡང་མེད། དེ་གི་སྐོར་ལས་ཁྲིམས་ཁང་གསུམ་ཆ་རའི་ནང་ལུ་ཞུ་བ་ཕུལ། ཨིན་རུང་མཁར་ཕུ་དང་ཕུ་ག་ཡེ་ཟེར་ས་ལས་ཆུའི་རྐ་གཉིས་བཀལ་ཏེ་འབད་རུང་ཤམ་པ་ནང་ལུ་ལྷོད་མ་ཚུགསཔ་ལས་ཆུ་དགོཔ་སྦེ་སྐྱིད་སྡུག་ཞུ་ཡི། ཁེ་ཏུ་ཆོ་ནི་བུ་ཇ་ག་ཨེ་ཊིག་ག་ལེ་བལ་ག་རི་མ་ཤེག་པ་ཏེ་ནི་ཇ་ག་སྐྱིད་སྡུག་ཞུ་བ་གི་ལ་ལ། རི་མོང་ཉིག་ཙིང་ག་རི་ཇམ་ཅ་ལ་ཀི་ནི་བུ་རོ་ཀོ་ག་ནི་ཨོ་མ་ཐ་ནི་ཨོམ། ཟ་ཁང་གི་ཇོ་བདག་འདི་ལུ་ཆུའི་རྐ་གཉིས་ཡོད་དེ་འབད་རུང་ཤམ་པ་ནང་ལུ་ཆུ་མི་ལྷོད་པས་ཟེར་བཤདཔ་ཨིན་མས། ཏེ་ང་བཅས་ཀྱི་ཧོངས་ལས་ཁོ་ལུ་ཆུ་བྱིན་ན་མ་བྱིན་ན་ཡང་སླབ་མི་ཤེས་པས། ག་ད་བི་ལེ་མ་ཆོག་པ་ག་སྐོར་གེ་ནི་ཨེ་གི་བ་ཧང་རང་ཐུར་ཞུ་ལི་ག་སི་ལུ་མ་ལ་ཞུ་ལེ་ཟེར། ཟ་ཁང་གི་ཇོ་བདག་གིས་འབད་བ་ཅིན་གཡུས་ཁའི་མི་ཚུ་གིས་ཧེ་མ་སྤྱི་ལོ་2012ལུ་ཁོ་ལུ་ཆུ་བྱིན་ནི་སྦེ་ཁ་བཟེད་དེ་ཡོད་ཟེར་ཨིན་མས། ཨིན་རུང་གཡུས་ཁའི་མི་ཚུ་གིས་སླབ་མིའི་ནང་ཁོང་ལུ་འཇིགས་སྐུལ་འབད་དེ་གན་རྒྱ་གུ་ས་ཡིག་རྐྱབ་བཅུག་ཡི་ཟེར་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་ལུ་བསམ་མ་བཟོ་བར་གཡུས་ཁའི་མི་ཚུ་གིས་ད་རིས་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ཆུ་ཁ་ལུ་གཏུམ་དྲག་མི་གནས་ནང་ལུ་གནས་སྐོརཔ་གི་གྱངས་ཁ་ཡར་སེང་འགྱོ་མི་འདི་གིས་ཏེ་བཅའ་ནི་གི་སྟབས་མ་བདེཝ་ཡང་མང་སུ་སྦེ་ཐོན་དོ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་མ་ཧཱ་ཤིབ་ར་ཏྲི་ཟེར་མི་ཧིན་དུའི་དུས་སྟོན་གྱི་སྐབས་མི་སྟོང་ཕྲག་ལས་བཅད་དེ་ལྷ་དབང་ཕྱུག་ལུ་གསོལཝ་བཏབ་པར་འཛོམས་ཡོདཔ་ལས་ས་གནས་དེ་ཁར་བཅའ་ནི་གང་སྟེ་ཡོདཔ་ཨིན་མས། ཏེ་ལོ་ལྟར་བཞིན་དུ་དུས་སྟོན་འདི་གི་སྐབས་ལུ་རྒྱ་གར་ལས་གནས་སྐོརཔ་ལེ་ཤ་ཅིག་གནས་དེ་ཁར་འོང་དོ་ཡོདཔ་ཨིན་མས། ཧེ་མའི་བདུན་ཕྲག་ནང་དད་ཅན་གྱི་མི་སྟོང་ཕྲག་ལས་བཅད་དེ་གནས་དེ་ཁར་འཛོམས་མི་དང་བསྟུན་ས་གནས་ནང་བཅའ་ནི་གང་སྟེ་ཡོདཔ་ཨིན་མས། ཏེ་ཆུ་གི་མཐའ་མ་ལས་འགོ་བཙུགས་གནས་ནང་འགྱོ་ས་གི་ལམ་དང་མཐའ་འཁོར་གྱི་ས་གནས་ཚུ་ག་ར་བཅའ་ནི་གང་སྟེ་འདུག། གཙོ་བོ་གཙོ་བོ་ར་ད་ང་བཅས་ར་གནམ་མེད་ས་མེད་བྱིན་ཅན་གྱི་གནས་ཅིག་ང་བཅས་ར་འབྲུག་གི་ས་གནས་ནང་གནས་སྦེ་ཆགས་ཏེ་ཡོད་ཞུ་ནི། གཏུམ་དྲག་མི་གནས་ཟེར། ད་འདི་ནང་ལུ་ཏེ་འགྱོ་མི་ག་ར་གིས་ཏེ་ག་དེ་སྦེ་ར་འབད་དེ་འབད་ཟེར་རུང་གཙོ་བོ་གཙོ་བོ་ར་ད་གནས་འདི་ཏེ་གནམ་མེད་ས་མེད་དར་ཁྱབ་འགྱོ་སྟེ་སྦེ་ཡུན་གང་མ་འགྱོ་ཞུ་ནི་སྦེ་ཨིན། ཏེ་གནས་ནང་མཇལ་བར་འགྱོ་མི་འདི་ཚུ་ཡང་ད་དཀའ་ངལ་གཙོ་བོ་ཅིག་འདི་ཏེ་ནཱ་ལས་ཕར་ཏེ་ཕྱགས་སྙིགས་འཛིན་སྐྱོང་གི་དཀའ་ངལ་འབྱུང་དེས་ཞུ་ནི་སྦེ་ཨིན། ཏེ་གནས་ནང་འགྱོ་མི་ཚུ་གིས་ཏེ་ཕྱགས་སྙིགས་ར་རོགས་འདི་ཚུ་ག་ར་ཏེ་མཐའམ་ཐད་ཁར་ཕར་བཀོ་སྟེ་དེ་ལས་ཆབ་གསང་འདི་ཚུ་ག་མནོ་ས་ལས་ཕར་འབད་དེ་སྦེ་ཏེ་གནས་ཀྱི་བྱིན་རླབས་སྦེ་ཏེ་ཉམས་ནིའི་ཉེན་ཁ་འདུག་ཟེར་ཞུ་ནི་སྦེ་ཨིན། ཕུན་ཚོགས་གླིང་གི་དྲུང་པ་གིས་སླབ་མིའི་ནང་ས་གནས་དེ་ཁར་མགྱོགས་པ་ར་ཕྱགས་བདའ་གི་ལས་རིམ་ཅིག་འགོ་འདྲེན་འཐབ་དགོ་ནི་མས་ཟེར་ཨིན་མས། ཏེ་ཤུལ་མའི་དོན་ལུ་འགོ་དཔོན་ཚུ་གིས་ཕྱགས་སྙིགས་འཛིན་སྐྱོང་གི་དོན་ལས་མཐུན་རྐྱེན་ཚུ་རྐྱབ་ནི་གི་འཆར་གཞི་བརྩམ་དོ་ཡོདཔ་ཨིན་མས། ཕྱགས་སྙིགས་བཙུགས་ས་གི་ཧོད་འདི་ཚུ་ཏེ་མཐའམ་ཐད་ཁར་ཕར་བཀྲམ་དགོཔ་འདི་གལ་ཆེཝ་སྦེ་འགྱོཝ་མ་ཚད་ཏེ་ནཱ་ལས་འགྱོ་བའི་མི་འདི་ཚུ་ག་ར་ལུ་ཏེ་ང་བཅས་ཁ་ཐུག་ལས་ཏེ་ཕྱགས་སྙིགས་འཛིན་སྐྱོང་གི་སྐོར་ལས་ཏེ་གོ་བརྡ་ཅིག་སྤེལ་དགོཔ་འདི་གལ་ཆེཝ་སྦེ་ར་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། འབྲུག་དང་རྒྱ་གར་གྱི་ས་མཚམས་སྦོ་ལོགས་ཁར་ཆགས་ཏེ་ཡོད་མི་གནས་རྩ་ཅན་འདི་ཆུ་ཁ་རྫོང་ཁག་དར་ལ་རྒེད་འོག་གི་འོག་ལུ་ཚུདཔ་ཨིན་མས། ཏེ་གནས་འདི་ཕུན་ཚོགས་གླིང་ལས་སྣུམ་འཁོར་ནང་ལུ་དུས་ཡུན་ཆུ་ཚོད་2་དེ་ཅིག་འགྱོ་དགོ་པའི་ས་ཁར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་བྱང་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ནི་བཟུམ་ཅིག་དང་དེ་གཞན་མི་ས་གནས་ཚུ་ནང་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་2་པའི་ཚེས་2་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྨན་སྦྱོར་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་རླུང་རྟ་བཅའ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་བང་མཛོད་བཙུགས་ནི་ལཱ་འབད་བསྟུན་གྲོས་འབད་ནི་གོ་མི་ཞབས་ས་བཅའ་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་དེ་ལས་ཨ་ལུའི་རྩེད་སྟོན་འབད་ནི་དང་གླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ཏེ་དྲོ་པ་ཆུ་ཚོད་7་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2་པའི་ཚེས་3་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཏེ་དྲོ་པ་ཆུ་ཚོད་10་དང་སྐར་མ་48་ལས་བཟང་རུང་ཏེ་ས་དང་ངན་པ་དབྱིབས་ལ་སྟོང་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་ཁྱིམ་རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་གོ་གནས་གསར་བསྐོ་འབད་ནི་ལཱ་འབད་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། ཝེ། ཡ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ལུ་ག་ཅི་འབདཝ། ཨ་ནཱ་ཆོ་ག་འགྱོ་ཆ་ཆ་འོང་མི་ས་ལགས། ད་རིས་ནཱ་སྒོ་བསྡམས་ཏེ་མས། ཡ་བཅད་བཏང་ཟེར། ཇོན་སི་བཟའ་མི་ཕར་ཁ་ལུ་ཀུན་དགའ་ཚོང་ལས་ཁང་ཟེར་བའི་གི་ཚོང་ཁང་གསརཔ་ཅིག་སྒོ་ཕྱེ་ནུག་པ། ཏེ་ཅ་ལ་ཚུ་ག་ནི་བ་ཁྱད་ཐོག་ཐོག་སྦེ་བཙོངམ་མས་ལོ། ཨིན་མས་ག་ལགས། དེ་འབདཝ་ད་ང་སྨན་ཅིག་ཉོ་ནི་ཨིན་པས། ཁྱོད་དགོ་པའི་གི་སྨན་འདི་ག་ཅི་ཨིན་ན་ང་ཤེས། མི་ནི་ཡར་ཐོབ་ད། ཤོག་འགྱོ་གེ། ལྗོངས་ས་མཚམས་རྒེད་འོག་སྤྱི་ཨོན་ཁ་ཐུག་ལས་སྦེ་འགྱོཝ་ད་སྒྲིང་ཁྱིམ་དཀརཔོ་འདི་ནང་ལུ་བཙུགས་ཏེ་ཡོད་པའི་ཀུན་དགའ་ཚོང་ལས་ཁང་འདི་ནང་ལས་བཟའ་ཆས་འཐུང་ཆས་གོ་རོ་སི་རི་ཨའི་ཊེམ་ཚུ་ག་ར་ཐོབ་ཚུགས། དེ་མ་ཚད་ཅ་ལ་འདི་ཚུ་ཧོལ་སེལ་ཟེར་སྦོམ་སུ་གི་ཐོག་ལས་བཞེས་དགོ་དེ་གིས་འབད་རུང་ཨ་ལུ་གི་རྩེདམོ་གི་རིགས་སྨན་གྱི་རིགས་ཁྱོམ་གྱི་རིགས་གོང་ཚད་ག་ནི་བ་ཁེ་ཏོག་ཏོ་སྦེ་བཞེས་ཚུགས། ཁ་གསལ་སྦེ་མཁྱེན་ནི་གི་དོན་ལུ་77387134ནང་འབྲེལ་བ་མཛད་གནང་ད། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་པད་ཚལ་གླིང་གདན་ས་གཉིས་པ་ཐུབ་བསྟན་བཤད་སྒྲུབ་གླིང་གྲྭ་ཚང་ནང་ཆོས་འཁོར་གླིང་དང་འཇིགས་མེད་གླིང་གི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་འདི་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་བླ་སློབ་དགེ་འདུན་ཞལ་གྲངས་100ལྷག་ཙམ་ཅིག་གིས་རང་ཟླ་གཉིས་པའི་ཚེས་5ལས་འགོ་བཙུགས་ཚེས་7ཚུན་གནང་སྟེ་ཚེས་8ལུ་གཏེར་སྟོན་དྲི་མེད་གླིང་པའི་རྡོ་རྗེ་སྲོག་སྒྲུབ་ཚེ་དཔག་མེད་ཀྱི་བཀའ་དབང་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17975688ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་ཁྲོམ་རྙིངམ་གི་ས་གནས་ས་ཁོངས་གཉིས་པའི་ནང་ལུ་ས་བཅད་དང་ས་མཚམས་བཅད་ནི་འདི་སྤྱི་ཟླ་གསུམ་པའི་སྤྱི་ཚེས་18ལས་22ཚུན་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་གོང་འཁོད་དུས་ཚོད་ཁར་སྔོ་ལྗང་སྦེ་འོང་དགོཔ་དང་དེ་མེན་དབང་ཚད་སྤྲོད་དེ་རང་གི་ངོ་ཚབ་ཚུ་བཏང་གནང་ཟེར་ཨིནམ་ད་ག་དེ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། དེ་མ་ཚད་ས་མཚམས་བཅད་ནི་གི་དོན་ལུ་དགོ་པའི་རྫས་ཚུ་ཡང་རང་གིས་ར་འབག་འོང་དགོ་ཟེར་ཨིན་མས། ལས་སྣ་དང་འཆར་གཞི་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.punakha.gov.bt ནང་ལུ་བཀོད་དེ་ཡོདཔ་ལས་ག་ར་གིས་དེ་དང་བསྟུན་གྲ་སྒྲིག་ཚུ་འབད་དེ་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མའི་ཏི་བི་ཤྭ་དང་གཅིག་ཁར་179-8126དང་ཡང་ན་ཏཱ་ར་མཱན་ག་ལེ་དང་གཅིག་ཁར་17758291གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་སེར་ཁ་ཚུད་པའི་དུས་སྟོན་ལུ་དམིགས་ཏེ་སི་པིརིང་གིཕ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་འོང་ཟེར་ཨིན་མས། དེ་ཡང་སྤྱི་ཟླ་གསུམ་པའི་སྤྱི་ཚེས་11ལས་སྤྱི་ཚེས་20ཚུན་དངུལ་ཀྲམ་99གི་རྩིས་ཤོག་བཙུགས་ཏེ་དངུལ་ཀྲམ་1448990དང་ཡང་ཅིན་ཨེམ་བི་25975གི་ཌེ་ཊ་ཨིན་མི་ཨའི་ཕོན་15 Pro Max 1TB ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཁྱོད་ཀྱིས་རྩིས་ཤོག་ཚར་རེ་བཙུགསཔ་ད་ཁྱོད་ལུ་ཤོག་འཛིན་ཨང་རེ་ཐོབ་ཞིནམ་ལས་ཁ་འབྱེད་གདམ་འཐུ་འབད་འོང་ཟེར་ཨིན་མས། གསོལ་རས་ཐོབ་མི་ཚུ་གི་གྲུབ་འབྲས་ཚུ་སྤྱི་ཟླ་གསུམ་པའི་སྤྱི་ཚེས་21ལུ་གསལ་བསྒྲགས་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tashicell.com དང་ཡང་ཅིན་7700གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་ཟེར་མི་འདི་བོད་ལྷ་ས་ལུ་གནས་སྐོར་འཁྱིད་མི་དྲག་ཤོས་ཅིག་ཨིན། དེ་ཡང་རྒན་གཞོན་དབྱེ་བ་ག་ནི་ཡང་མེད་པར་བྱམས་པ་དང་བརྩེ་བ་འདྲ་མཉམ་སྦེ་སྐྱོང་སྟེ་རང་གི་སྤུན་ཆ་བ་ལྷགཔ་བརྩེ་གདུང་གི་ཐོག་ལས་བོད་ལྷ་ས་ལས་འགོ་བཙུགས་བྱ་ནག་རི་བོ་15ཚུན་བྱིན་ཅན་གྱི་གནས་ཆེན་མང་རབས་ཅིག་ནང་ལས་ཕར་དང་གནས་ཆེན་ཡོད་རིགས་རྣམས་ལུ་གནས་སྐོར་འཁྱིདཔ་ཨིན། ཁྱོད་ཀྱིས་གླ་ཐད་སྤྲོད་དེ་ང་བཅས་དང་གཅིག་ཁར་འགྱོ་མི་འདི་བློ་ཕམ་ག་ནི་ཡང་བསྐྱེད་མ་དགོ་པར་འགྲོ་འགྲུལ་གྱི་བཱསི་ཚུ་ཡང་གཙང་སྦྲ་དང་ལྡན་པའི་ཁར་ལུ་སྡོད་ནི་གི་ས་གོ་ཚུ་ཡང་ཕོར་སི་ཊར་ཟ་ཁང་ནང་ལུ་ཕུལཝ་ཨིན། ད་ལྟོ་ཚུན་ཚོད་ལན་ཐེངས་20ལྷགཔ་ཅིག་ལྷ་ས་ལུ་གནས་སྐོར་འཁྱིད་པའི་ནང་ལས་སྟབས་མ་བདེཝ་དང་བར་རྐྱེན་ཚུ་ག་ནི་ཡང་མ་བྱུང་པར་ལམ་འགྲུལ་ཚུ་ལེགས་ཤོམ་སྦེ་ར་འགྱོ་སྟེ་ཡོད། དེ་འབད་ནི་འདི་གིས་ང་བཅས་དང་གཅིག་ཁར་གནས་སྐོར་འགྱོ་ནི་གི་ཐུགས་འདུན་ཡོད་མི་མི་ངོམ་ཚུ་གིས་པདྨ་བསྟན་འཛིན་དང་གཅིག་ཁར་འབྲེལ་བ་འཐབ་གནང་། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་ཀིའུ་ཨར་ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེར། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག། ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག། ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག། རྩེདམོ་ག་ཅི་བཟུམ་རྩེད་དོ་ག། དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ལགས་སོ་ལགས། ད་ད་རེས་ང་བཅས་ར་གི་དམིགས་བསལ་བཟུམ་ཅིག་སྦེ་དངོས་མཐོང་གི་རྒྱང་བསྒྲགས་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་རེས་ལས་རིམ་ཕུལ་སའི་གི་ས་གོ་འདི་འབད་བ་ཅིན་ཏེ་ལྷུན་རྩེ་རྫོང་ཁག་ནང་ལུ་རྒེད་འོག་བརྒྱད་འདུག་ཟེར་ཞུ་ནི་ལགས། རྒེད་འོག་བརྒྱད་ཀྱི་གྲས་ལས་བཙན་མཁར་རྒེད་འོག་ཨའུ་མཚོ་སློབ་གྲྭ་ལྟེ་བའི་གི་ས་གོ་ནང་ལས་ཕུལ་དོ་ཟེར་ཞུ་ནི། ཏེ་འདི་ནང་ལས་ཕུལ་དགོ་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་མི་སེར་ག་ར་གིས་མ་མཁྱེནམ་མེད་ཟེར་ཞུ་ནི་ལགས། ཏེ་མདང་ཞག་ཁམས་ཅིག་ཁ་ལས་ར་ཏེ་ང་བཅས་ར་གི་ནཱ་ཚོགས་ཆུང་གི་ཁ་ཐུག་ལས་མི་མང་ལུ་གསལ་བསྒྲགས་གནང་སྟེ་ར་ཡོད་ཟེར་ཞུ་ནི། ཏེ་འདི་ནང་ལུ་ང་བཅས་ཀྱིས་དེ་སྦེ་བཅརཝ་ད་ཏེ་ད་སྐྱབས་རྗེ་རིན་པོ་ཆེ་གིས་ལྗགས་ལུང་གནང་རནམ་ལུ་དུས་ཡུན་གང་མིན་ནུག་ཟེར་ཞུ་ནི། ཉིན་གྲངས་གཅིག་དེ་ཅིག་གི་རིང་ལུ་མིན་ནུག། ད་ཨ་ནི་འབད་ནི་དེ་གིས་ད་ནཱ་ལྗགས་ལུང་ཚོགས་ཆུང་གི་ཁ་ཐུག་ལས་ཏེ་གྲ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་ཡོད་ག། ཕྱི་ནང་གི་གྲ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་ཡོད་ག། ཏེ་དེ་བཟུམ་སྦེ་ར་ང་བཅས་ར་གི་གཙོ་བོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྫོང་ཁག་བདག་སྐྱོང་ཨིན་མས་ལགས། རྫོང་ཁག་བདག་སྐྱོང་གི་ཁ་ཐུག་ལས་འབད་ཞིནམ་ད་ལས་ང་བཅས་ར་གི་ད་རེས་ཀྱི་གནས་སྟངས་མི་ཨ་ནི་བཟུམ་ཅིག་སྤུངས་འཛོམས་འབད་བའི་སྐབས་ལུ་ཏེ་རྫོང་ཁག་བདག་སྐྱོང་གི་ཁ་ཐུག་ལས་མཉམ་འབྲེལ་དང་འདི་ནང་ལུ་ང་བཅས་ར་གི་བདེ་སྒྲིག་གི་ཐབས་ལམ་འདི་ཚུ་ཏེ་ག་དེ་སྦེ་ཡོད་ག། ཏེ་ད་མི་མང་གིས་མཁྱེན་དགོཔ་འདུག་ཟེར་ད་རེས་དངོས་མཐོང་གི་ལས་རིམ་ཅིག་ཕུལཝ་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་གིས་ཞུ་བཞིན་དུ་ཏེ་ང་ལྗགས་ལུང་ཚོགས་ཆུང་གི་འཐུས་མི་ལགས། ཏེ་ལྷུན་རྩེ་རབ་སྡེ་གི་སློབ་གཉེར་ཏེ་ཀུན་བཟང་སྟོབས་རྒྱས་མཆོག་དེ་སྦེ་བྱོན་ཏེ་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ར་ང་བཅས་ར་གི་རྫོང་ཁག་བདག་སྐྱོང་གི་ཁ་ཐུག་ལས་རྫོང་རབ་དབང་ཆེན་ནོར་བུ་ཏེ་ང་ར་གིས་ཞུ་བཞིན་དུ་དེ་སྦེ་བྱོན་གནང་ཡི། བྱོན་གནང་མི་འདི་ལུ་ནཱ་གཉིས་ཆ་ར་ལུ་ང་རའི་ཁ་ཐུག་ལས་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། གོང་ལུ་ངོ་སྤྲོད་ཕུལ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གི་ཞབས་ལས་གཏེར་སྟོན་སངས་རྒྱས་གླིང་པའི་གི་གཏེར་ཆོས་དབང་ལུང་ཁྲིད་གསུམ་གནང་ནི་ཨིན་ཟེར་མདང་ཞག་ཁམས་ཅིག་ཁ་ལས་ར་མི་སེར་གྱིས་མ་མཁྱེནམ་མེད། ད་ཁྱབ་བསྒྲགས་གནང་དང་གནང་བཞིན་པ་དེ་སྦེ་འདུག་ཟེར་ཞུ་ནི། ཏེ་དེ་འབད་ནི་དེ་གིས་ད་རེས་ཏེ་མི་ལེ་ཤ་སྤུངས་འཛོམས་འབད་དེ་སྦེ་འདུག་ཟེར་ཞུ་ནི་ལགས། དེ་ནང་ལུ་ང་བཅས་ར་གི་ནཱ་ཚོགས་ཆུང་གི་ཁ་ཐུག་ལས་འབད་ཞིནམ་ད་ལས་ཕྱི་ནང་གི་གྲ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་ཡོད་ག། ཏེ་གྲ་སྒྲིག་མེདཔ་འདྲཝ་ཅིག་འབད་བ་ཅིན་ད་ལས་ཕར་གྱི་རིམ་པ་འདི་ཚུ་ང་བཅས་གོ་རིམ་སྒྲིག་དགོཔ་འདི་གནམ་མེད་ས་མེད་ཁག་ཆེ་ལགས། མི་མང་རབས་ཅིག་སྤུངས་འཛོམས་འབད་དེ་སྦེ་འདུག་ཟེར་ཞུ་ནི། དང་པ་ར་ནཱ་ཚོགས་ཆུང་གི་འཐུས་མི་བླམ་ཀུན་བཟང་སྟོབས་རྒྱས་ལུ་ཞུ་གེ་ལགས། ག་དེ་སྦེ་ཕྱི་ནང་གི་གྲ་སྒྲིག་འདི་ཚུ་ཡོད་གོ་ལགས། ལགས་སོ་ལགས། སངས་རྒྱས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་དང་དེ་ལས་ང་བཅས་ར་གི་རྒྱལ་ཁབ་མཐའ་དབུས་མེད་པའི་གི་ད་མི་སེར་དྲག་ཤོས་ཆེ་ཆུང་ཡོངས་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་མ་པ་ང་བཅས་ཀྱི་བཅའ་སྒྲིག་འདི་བཟུམ་ཅིག་འབད་བ་ཅིན་ཏེ་ད་ཁ་ཙ་ལས་ཉིནམ་མཇུག་ཨིན་ཟེར་ཞུ་ནི་ལགས། ད་ང་བཅས་ཟླ་ངོ་གཅིག་དེ་ཅིག་གི་རིང་ལུ་ད་ཕྱི་གི་ནང་གི་དབུ་གུར་ཕུབ་ནི་མཆོད་ཁང་གི་བཅའ་སྒྲིག་ལ་སོགས་པ་ད་འདི་ཚུ་ག་ར་ཟླ་ངོ་གཅིག་གི་ཧེ་མ་ལས་ང་བཅས་འགོ་བཙུགས་སྦེ་སྦེ་ད་ཡོདཔ་ཅིག་ཧ་ལམ་ཁ་ཙ་ལས་འདི་ང་བཅས་གྲ་སྒྲིག་ཚུད་ར་ཚུད་དེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་དེ་ལས་ད་རིས་བཟུམ་ཅིག་འབད་བ་ཅིན་ང་བཅས་ཚོགས་འཁོར་གྱི་རིམ་པ་ཚུ་ཡང་ཏེ་ད་རིས་ང་བཅས་མངོན་མཐོ་ཚོགས་འཁོར་མ་གཟའ་དམ་གསུམ་གྱི་གསུང་ཆོས་དགོངས་འདུས་ཀྱི་གསུང་ཆོས་ཚུ་ཡང་གནང་སྦེ་སྦེ་ཏེ་ད་རིས་ལས་འདི་ད་ཡོདཔ་ཅིག་ཧ་ལམ་ང་བཅས་གྲ་སྒྲིག་ཚུད་ར་ཚུད་སྦེ་ར་ཨིན་ཟེར་ཞུ་ནི་ལགས། ད་ཐ་ན་ང་བཅས་ར་ནཱ་རིས་ནཱ་མཆོད་ཁང་ནང་ལུ་མཇལ་ཏེ་འབད་རུང་ཏེ་ང་བཅས་ར་ཆོས་ཞུ་མི་གི་དད་ལྡན་ཕོ་མོ་ཆོས་པ་ག་ར་བསྡོམས་ད་ལུ་ཡོདཔ་ཅིག་ང་བཅས་ར་མི་ངོམ་15,000་མ་ལངམ་ཅིག་ཏེ་དེ་ནང་ལུ་འཛོམས་ཏེ་འདུག་ལགས། དེ་ཚུ་ཡང་མཆོད་ཁང་ནང་ལུ་ཀྲིག་ཀྲི་སྦེ་གང་སྦེ་འདུག། ཏེ་དེ་བཟུམ་སྦེ་ང་བཅས་ར་ཡང་ཐབ་ཚང་ནང་གཉིད་ས་ནང་དེ་བཟུམ་སྦེ་ང་བཅས་ར་གི་ཕྱི་གི་ད་མར་ལས་ཆུ་ཆབ་གསང་ལས་འགོ་བཙུགས་ཏེ་ག་ར་ད་རིས་ལྟ་རྟོག་འབད་བའི་སྐབས་ལུ་ད་གྲ་སྒྲིག་ཚུད་དོ་བཟུམ་ཅིག་ར་ང་བཅས་ལས་འབད་བ་ཅིན་ད་ད་རིས་མ་པ་འགོ་དང་པ་འབདཝ་ད་ཨ་ཙི་རེ་འཐུས་འཐུས་ཏེ་ཤོར་སོང་ལགས། ཏེ་འཐུས་ཤོར་ཏེ་ར་འབད་རུང་ང་བཅས་ཁ་ཐུག་ལས་འདི་ད་གྲ་སྒྲིག་མ་ཐུབ་ཐུབ་སྦེ་ར་ཚུད་ཅི་ཟེར། ད་ཨ་ནི་འབདཝ་ད་ལུ་ད་ད་རིས་བཟུམ་ཅིག་འབད་བ་ཅིན་ཐེབས་ཅིག་འབད་དགོཔ་ཅིག་མ་ཚོར་ལགས། ད་ཨ་ཙི་རེ་ ང་བཅས་ར་གསོལཝ་གསོལ་ཇ་བཟུམ་ཚུ་ནང་ལུ་ཕོ་ཚོད་ཐོན་མ་ཐོནམ་གྱི་ད་དྲང་གཞག་གི་གནས་སྟངས་རེ་འཛོལ་བ་ཆགས་ཏེ་ད་རེས་ནཱ་བཅའ་མར་གཏོགས་མི་འབད་རུང་ཨ་ཙི་རེ་བར་ན་ཀོ་ལས་ལྷག་ཆདཔ་རེ་ཆུང་ཀུ་རེ་འདི་བྱུང་བྱུངམ་བཟུམ་ཅིག་འདུག་ལགས། ཏེ་ཨིན་རུང་ད་དོ་རུང་ད་རེས་མི་ཧ་ལམ་ཅིག་ད་དོ་རུང་ཆོས་ཞུ་མི་ཧ་ལམ་ཅིག་བྱོན་དེས་ཟེར་དེ་སྦེ་གོ་ཡི། ཨིན་རུང་དེ་ཚུ་ག་ར་གི་དོན་ལུ་ང་བཅས་ད་ཧ་ལམ་གྲ་སྒྲིག་འདི་ཚུད་ར་ཚུདཔ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ང་བཅས་ད་ལྟོ་ལྗགས་ལུང་ཚོགས་ཆུང་གི་འཐུས་མི་ལྷུན་རྩེ་རབ་སྡེ་གི་བླམ་གནས་བརྟན་ཁ་ཐུག་ལས་ཏེ་ཕྱི་ནང་གི་གྲ་སྒྲིག་འདི་ཚུ་ཏེ་ག་དེ་སྦེ་ར་ཚུད་དེ་ཡོད་ག་ཏེ་ཁ་གསལ་སྦེ་དེ་སྦེ་གསུང་གནང་དེས་ཟེར་ཞུ་ནི་ལགས། ཏེ་ང་བཅས་ཀྱིས་དེ་སྦེ་མཇལ་ཏེ་འབད་ས་ཅིག་རུང་ཧ་ལམ་དེ་སྦེ་ཚུད་སོང་འདུག་ཟེར་ཞུ་ནི། ལགས་ལགས། གཙོ་བོ་ད་ད་ཅི་ངོ་སྤྲོད་ཕུལ་དོ་བཟུམ་སྦེ་ར་གཙོ་བོ་ར་ད་ང་བཅས་ར་གིས་ག་དེ་འབད་དེ་འབད་ས་ཅིག་རུང་རྫོང་ཁག་བདག་སྐྱོང་འདི་གལ་ཆེ་ལགས། གཙོ་བོ་ཆེ་ཟེར་ཞུ་ནི། ཏེ་རྫོང་ཁག་བདག་སྐྱོང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་དེ་བཟུམ་གྱི་ལས་རིམ་མཛད་སྒོ་གི་ལས་རིམ་གྱི་སྐབས་ལུ་ཏེ་རྒྱབ་སྐྱོར་འདི་ཚུ་ག་དེ་སྦེ་ར་གནང་དགོཔ་འདུག་གོ། ག་དེ་སྦེ་གནང་དོ་ག་ལགས། ད་རེས་ཀྱི་ཏེ་སྐྱབས་རྗེ་རིན་པོ་ཆེ་གི་ལྗགས་ལུང་ཏེ་བདུན་ཕྲག་གསུམ་དེ་ཅིག་གི་རིང་ལུ་གནང་ནི་མས། ཏེ་གཙོ་བོ་གལ་ཆེ་ཤོས་འདི་ལགས་རྫོང་ཁག་བདག་སྐྱོང་ཨིན་མས་ལགས། ག་དེ་སྦེ་ར་རྒྱབ་སྐྱོར་ཡོད་གོ་ལགས། ཨ་ནི་ཅིག་གསུང་གནང་ཟེར་ཞུ་ནི། ལགས་སོ་ལགས། ད་དང་པ་ར་ད་རེས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ནང་ལུ་བརྙན་ཐུང་གཟིགས་བཞུགས་མི་ཏེ་ཆེ་འབྲིང་ཆུང་གསུམ་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ། ད་དེ་ནང་ལུ་ང་བཅས་ད་ཆོས་ཕྱོགས་དང་འབྲེལ་བའི་གི་ཏེ་གཙོ་བོ་འགོ་འདྲེན་འཐབ་མི་འདི་ཏེ་ད་ཁོང་ར་གྲྭ་ཚང་གི་ཆོས་ཕྱོགས་འདི་ཚུ་ཨིན། ཏེ་དེ་ནང་ལུ་ཏེ་ད་ཕྱི་གི་བཅའ་སྒྲིག་དང་ཏེ་ནང་ན་ལུ་སྡེ་སྒྲིག་སྒྲིག་ནི་གི་འདི་ཏེ་ང་བཅས་རྫོང་ཁག་བདག་སྐྱོང་གིས་ཏེ་ཆ་རོགས་འབད་དགོཔ་ཏེ་ད་ང་བཅས་ངེས་གཏན་ཨིན་ཟེར་ཞུ་ནི། དེ་ནང་ལུ་ཏེ་ད་ང་བཅས་ར་ལྷུན་རྩེ་རྫོང་ཁག་གི་རྐྱངམ་ཅིག་མ་ཚད་པར་ཏེ་ཤར་ཕྱོགས་རྫོང་ཁག་དྲུག་གི་རྫོང་ཁག་གི་ཏེ་ད་དེ་ནང་ལུ་ཏེ་གདམ་ཁོ་ར་ཏེ་རྫོང་ཁག་གི་རབ་སྡེ་གྲྭ་ཚང་དེ་ལས་ང་བཅས་རྫོང་ཁག་བདག་སྐྱོང་ས་གནས་གཞུང་ཚོང་པ་དེ་ལས་མི་སེར་ཏེ་ཆ་མཉམ་ཏེ་དུས་ཅི་མེད་ཟེར་ན་ཧིང་གི་ཏེ་དབང་ལུང་དང་དུས་ཅི་གི་དབང་ལུང་ཁྲིད་གསུམ་ནང་ལུ་ཏེ་སྦྱིན་བདག་བཅའ་སྒྲིག་ག་ཅི་ར་འབད་རུང་ཏེ་རྫོང་ཁག་དྲུག་འདི་ཏེ་འདི་ནང་ལུ་དང་པ་མཉམ་འབྲེལ་འབད་དེ་ཨིན་ཟེར་ཞུ་ནི། ད་ས་གནས་ཀྱི་ནང་ལས་འོང་སྦེ་འབདཝ་ད་ལུ་ཏེ་ང་བཅས་ལྷུན་རྩེ་རྫོང་ཁག་གི་མས། ཏེ་འདི་ནང་ལས་མར་འོང་སྦེ་འབདཝ་ད་ལུ་དེ་ལས་བཙན་མཁར་རྒེད་འོག་མས། དེ་ལས་སློབ་གྲྭ་ལྟེ་བ་མས། ཏེ་ཨ་ནི་གསུམ་གྱི་འདི་ཏེ་ང་བཅས་ཀྱི་ཏེ་ང་བཅས་ར་གི་བུང་བཅོ་མི་གི་བུང་རྒྱུ་གིས་བཅོ་མི་གི་རྒྱུ་ཏེ་གནས་སྐབས་ཀྱི་བཅོ་མི་གནས་སྐབས་ཏན་ཏིག་གི་སྦེ་ར་ཏེ་དེ་སྦེ་ཕྱག་ཞུ་སྟེ་ཨིན་ཟེར་ཞུ་ནི། ད་དཔེར་ན་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ད་ཅི་ནཱ་གོང་ལས་ཏེ་བླམ་གནས་བརྟན་གྱིས་ཏེ་ད་ནཱ་གསལ་བཤད་འབད་དོ་བཟུམ་སྦེ་ཏེ་བཅའ་སྒྲིག་རྐྱབ་སྟེ་ཟླཝ་གཅིག་དེ་ཅིག་ཡར་སོང་ནུག། ཏེ་ཨ་ནི་ནང་ལས་ར་ང་བཅས་ཀྱི་རྫོང་ཁག་དང་ཏེ་རྒེད་འོག་ནང་ལས་ཏེ་རེ་རེ་གཉིས་གཉིས་འཕྲུལ་རིག་པ་འདི་ཚུ་ནཱ་བཏང་། དཔེར་ན་འབད་བ་ཅིན་ཁོང་ནཱ་ལྕགས་ལྷོངམ་ག་ལས་ང་བཅས་ཡར་ལས་མར་ཆུ་བཏོན་ནི་གི་འབད་དགོ་པས་ལགས། ཏེ་ཆུ་བཏོན་མི་གིས་ཆུ་བཏོན། མེ་བཏོན་མི་གིས་མེ་བཏོན་སྦེ། དེ་ལས་འདི་གིས་མི་ཚད་པས། དེ་ལས་ཏེ་ནཱ་ལུ་ཏེ་མི་ཡོད་ཅིག་ཁྲི་ལྷག་ཙམ་ཅིག་འཛོམས་ད་ལུ་འདི་དང་བསྟུན་ཏེ་སྦེ་གི་ཏེ་ད་བཅའ་སྒྲིག་བཞེས་སྒོ་འབད་ནི་འདི་ཚུ་ཡང་དགོ་པས། ཏེ་ཨ་ནི་གི་ཏེ་རྒེད་འོག་ནང་ལས་མར་ཐབས་ཤིང་འདི་ཚུ་བཏོན་ནི་གི་བཀག་ནི་གི་ཏེ་འདི་ཚུ་ཏེ་ག་ར་བཅའ་སྒྲིག་ཨ་ནི་སྦེ་ར་ཆ་ཡང་རྒྱབ་སྐྱོར་ཚུ་ཨ་ནི་འབད་དེ་ཡོད་ཟེར་ཞུ་ནི། ཡ་ད་དེ་ལས་འབད་འབདཝ་ད་ལུ་ང་བཅས་ར་མར་ཏེ་ནཱ་ནང་ཟས་ནང་ལུ་ད་ལྟོ་དབང་ཁང་ནང་འདི་ཏེ་ཉིན་མ་གི་དབང་ཞུ་ནི་རྐྱངམ་ཅིག་མས། ཏེ་ད་ང་བཅས་ལྷུན་རྩེ་གི་གནས་སྟངས་ནང་བཟུམ་ཅིག་སྦེ་ལྷག་པར་དུ་ལྷུན་རྩེ་ལས་མེད་ས་ཏེ་ཨའུ་ཚུ་ལས་ཏེ་ནཱ་ལུ་ད་ལྟོ་ཁྱིམ་འདི་ཚུ་སྡོད་ཁྱིམ་འདི་ཚུ་ཉུང་དྲགས་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་མི་ཚུ་སྡོད་ས་ཡང་ཏེ་ཁོང་ར་གུར་བསྣམས་བྱོན་དགོ་པས། ཏེ་ང་བཅས་ཀྱི་ནཱ་ལུ་ཟ་ཁང་འདི་ཏེ་ད་གནམ་མེད་ས་མེད་ཉུང་དྲགས་ལས་ཉུང་དྲགས་ཨིན་ཟེར་ཞུ་ནི། ཏེ་ད་སྡོད་ཁྱིམ་ཡང་ལེ་ཤ་མེད། ཡོད་མི་ནང་ཏེ་རང་རང་སོའི་མི་ག་ར་འཛུལ་སྦེ་འབདཝ་ད་ལུ་ཏེ་ད་རིས་ང་བཅས་ཀྱི་ཏེ་སྤྱིར་བཏང་གི་ང་བཅས་ནཱ་མི་3000་དེ་ཅིག་ལས་མེད། ཏེ་ད་རིས་སྦེ་འབདཝ་ད་ལུ་མི་ཁྲི་ལྷག་ཙམ་ཅིག་སྦེ་འབདཝ་ད་ལུ་མི་7000་དེ་ཅིག་ཐེབས་ཤོང་མི་གི་ས་གོ་བཟོ་དགོ་པས། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་མར་ལུ་ས་སྟོངམ་ཡོད་མི་ནང་ལུ་ཏེ་ན་ཧིང་ལས་ཏེ་ཌོ་ཟར་འདི་ཚུ་བཙུགས་མེ་ཤིན་འདི་ཚུ་བཙུགས་ཏེ་གིས་སྦེ་ས་འདི་ཚུ་བདེ་ཏོག་ཏོ་སྦེ་བཟོ་ཡི་ཟེར་ཞུ་ནི་ལགས། གུར་ཕུབ་འདི་ཚུ་ཏེ་དུས་ཅི་ར་འབད་དེ་འབད་རུང་ང་བཅས་ཀྱིས་ན་ཧིང་བཟོ་མི་གུ་ཏེ་ཨ་ཙི་མི་ཤོང་མས་ཟེར་མནོ་བསམ་བཏང་སྦེ་ཏེ་བདེ་ཏོག་ཏོ་དེ་བ་རྔམ་སྦེ་ཏེ་དེ་བ་དྲག་སྦེ་ཏེ་བཟོ་ཡི་ཟེར་ཞུ་ནི། ཏེ་དེ་གི་ཐད་ལས་ཏེ་གཙང་སྦྲ་འདི་ཨིན་མས། གཙང་སྦྲ་གི་ཐད་ལས་ཁག་ཆེ་ཤོས་ཅིག་ཏེ་ད་གཙང་སྦྲ་འདི་ཨིན་མས་ལགས། ཏེ་གཙང་སྦྲ་གི་ནང་ཐད་ནང་འབད་དེ་འབད་རུང་ཏེ་ང་བཅས་ཀྱིས་ན་ཧིང་བ་ཏེ་དུས་ཅི་བདེ་ཏོག་ཏོ་སྦེ་ཏེ་ཆབ་གསང་ར་འབད་རུང་ཏེ་ན་ཧིང་བ་དྲག་སྦེ་ཆུ་ག་ཅི་ར་འབད་དེ་འབད་རུང་ཏེ་ཅིག་མི་200་དེ་ཅིག་ཏེ་སྟབས་གཅིག་གུ་ཏེ་ཆབ་གསང་འགྱོཝ་ད་ལུ་ཏེ་ག་ར་ཤོང་སྦེ་ཏེ་ཨ་ནི་སྦེ་འབད་དེ་ཡོད་ཟེར་ཞུ་ནི། ཏེ་ད་ལྟོ་གནས་སྐབས་ཅིག་ནང་ལུ་ཏེ་ང་བཅས་མི་ཁྲི་ལྷག་ཙམ་ཅིག་འཛོམས་ད་ལུ་དུས་དང་བསྟུན་ཏེ་སྦེ་གི་ཏེ་སྟབས་བདེཝ་མ་བདེཝ་ཨ་ཙི་རེ་ཐོནམ་ཨིན་མས། ཏེ་ད་རེས་ནངས་པ་རྒྱལ་ཁབ་ཀྱི་ཡར་རྒྱས་དང་བསྟུན་མི་རེ་རེ་གིས་ག་རི་རེ་རེ་བདའ་མི་འདུག། ཨ་ནི་སྦེ་འབདཝ་ད་ཏེ་ད་རེས་ཀྱི་གནས་སྟངས་བཟུམ་ཅིག་ནང་སྦེ་འབད་བ་ཅིན་ཏེ་ག་རི་500་དེ་ཅིག་ཨིན་ནོ་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་གི་གདམ་ཟེརཝ་ད་ལུ་ཏེ་ང་བཅས་ར་ཁྲིམས་སྲུང་སྐྱེལ་འདྲེན་སྡེ་ཚན་འདི་ཨིན་མས། ཏེ་འདི་ནང་ལས་ཏེ་ང་བཅས་ཀྱི་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཏེ་གནས་སྐབས་ཀྱི་ཡིག་ཚང་ཅིག་ཏེ་ད་རེས་ལས་ཁོང་གིས་ཏེ་ནཱ་ལུ་བཙུགས་ཏེ་ཡོད། ཏེ་ཞབས་ཏོག་འབད་རུང་ཏེ་ང་བཅས་ར་གི་རྫོང་ཁག་ལྟེ་བ་ནང་ལུ་ཕར་ཡོད་མི་གི་སྐྱེལ་འདྲེན་དབང་འཛིན་གྱི་ཡིག་ཚང་ཅོག་ར་འཐདཔ་སྦེ་ར་ཏེ་ད་རེས་ཏེ་ནཱ་ལུ་ཏེ་ཞབས་ཏོག་འདི་ཚུ་ཕུལ་ཏེ་ར་ཡོད་ཟེར་ཞུ་ནི། ད་མི་གི་ཐད་ནང་ལུ་ཅིག་ང་བཅས་ར་མི་ཨ་ནི་འཛོམས་འཛོམས་སྦེ་འབདཝ་ད་ལུ་ཏེ་ཅིག་མི་100་དེ་ཅིག་བགྲང་བྱ་ནང་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་ད་རེས་བདེ་སྲུངཔ་འདི་ཚུ་གིས་ ཏེ་ད་ལྟོ་མོང་སྒར་དང་ང་བཅས་ར་ལྷུན་རྩེ་ལས་ཡོད་མི་གི་ཏེ་ལོ་གཅིག་ཐིམ་ཕུག་ལས་འོང་སྟེ་འདུག། ཁས་བླངས་ཐོག་ཁ་ལས་ད་རེས་དབང་ལུང་ཞུ་བ་ཨིན་མས། ང་བཅས་ཨ་ནེམ་ཅིག་ནང་ཕྱག་ཞུ་དགོ་ཟེར། ཏེ་ད་ད་རེས་བདེ་སྲུངཔ་འདི་ཚུ་གིས་འབད་རུང་ཡང་ཏེ་ཁོང་མི་100་དེ་ཅིག་གིས་ཏེ་དམངས་ཁ་ལུ་གྲྭ་ཤག་རྐྱབ་ནི་འདི་ཚུ་ཏེ་ཁོང་གིས་རྒྱབ་སྐྱོར་འབད་དེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ཏེ་ད་རྫོང་ཁག་བདག་སྐྱོང་གི་ཁ་ཐུག་ལས་ཏེ་ནཱ་རྫོང་རབ་ཀྱིས་མ་གསལ་གསལཝ་སྦེ་དེ་སྦེ་གསུངས་གནང་ཡི་ཟེར་ཞུ་ནི་ལགས། རྒྱབ་སྐྱོར་ཏེ་གནང་མི་ཕུལ་དང་ཕུལ་བཞིན་པ་ཡོད་ཟེར། ག་ཅི་གི་ཐད་ལས་འབད་རུང་རྒྱབ་སྐྱོར་ཡོད་ར་ཟེར་དེ་སྦེ་གསུངས་གནང་དེས་ཟེར་ཞུ་ནི། ཏེ་དེ་བཟུམ་སྦེ་ཏེ་ད་ང་བཅས་ར་གི་ད་ནཱ་བླམ་དང་ད་རྫོང་རབ་ཀྱིས་ཏེ་གསུངས་དོ་བཟུམ་སྦེ་ར་ཨིན་མས་ལགས། ད་ང་བཅས་ཀྱིས་དེ་སྦེ་མཇལཝ་ད་ཏེ་མི་སེར་ཧ་ལམ་15000་ལང་མ་ལངམ་ཅིག་དེ་སྦེ་ཡོད་པའི་གི་ལོ་རྒྱུས་ཏེ་གོ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ལྟོ་དུས་ཕུན་སུམ་གྱི་སྐབས་ལུ་ཏེ་ནཱ་བུ་གིས་དེ་སྦེ་མཁྱེན་དོ་ཡོད། ད་ཨ་ནི་སྦེ་འབདཝ་ད་ལུ་ཏེ་མི་ལེ་ཤ་འཛོམས་ད་ལུ་ཏེ་དེ་དང་བསྟུན་པའི་གི་ཏེ་ལྟོ་དུས་ཕུན་སུམ་གྱི་དཀའ་ངལ་དང་ཏེ་དེ་བཟུམ་སྦེ་གི་གནས་སྟངས་འདི་ཚུ་དུམ་གྲ་རེ་དཀའ་ངལ་འབྱུང་སྲིད་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ནཱ་ཏེ་མ་གཞི་ཏེ་རྒྱབ་སྐྱོར་འབད་མི་ལེ་ཤ་ཅིག་ར་འདུག། ཨིན་དེ་འབད་ཟེར་ཞུ་རུང་ལྟོ་དུས་ཕུན་སུམ་གྱི་གནས་སྟངས་འདི་ཚུ་ག་དེ་སྦེ་ལགས། ད་གྲ་སྒྲིག་འདི་ཚུ་ཏེ་ཡོད་ག་ལགས། ད་རེས་ལས་འགོ་བཙུགས་པའི་ཟེར་བའི་ལོ་རྒྱུས་གསུངས་ཏེ་ཏེ་ག་དེ་སྦེ་ཡོད་ལགས། དེ་གི་དཀའ་ངལ་ཏེ་སེལ་ཐབས་ཀྱི་དོན་ལུ་དེ་གི་མ་འོངས་ཀྱི་གྲ་སྒྲིག་ཅིག་དགོ་པས་ལགས། ག་དེ་སྦེ་ར་ཡོད་ལགས། ལགས་བཀའ་དྲིན་ཆེ་ལགས། ད་མ་པ་ང་བཅས་ར་གསོལ་ཚོགས་ཀྱི་རིམ་པ་འདི་ཏེ་ད་རེས་རྐྱངམ་ཅིག་ལས་མེན་ལགས། དེ་ཚེ་ང་བཅས་ལཱ་འགོ་བཙུགས་པའི་ཉིནམ་ལས་ང་བཅས་ར་གི་ཚོགས་ཆུང་གིས་བདག་འཛིན་འབད་ཉིན་ལྟར་བཞིན་དུ་ཏེ་དེ་གི་ནང་དེ་ཉིད་ལས་ང་བཅས་འདི་ས་གནས་ནང་ཐག་རིང་ནི་འདི་གིས་དེ་ཚེ་ཆོས་མ་ཞུ་བའི་ཧེ་མ་ཉིནམ་གསུམ་དང་བཞི་གི་ཧེ་མ་ལས་ར་མི་འཛོམས་ནི་འགོ་བཙུགས་ཡི་ལགས། དེ་ཚུ་ལུ་ཡང་ང་བཅས་ཀྱིས་གསོལ་ཚོགས་དུས་ཚོད་དང་བསྟུན་ཏེ་སྦེ་དེ་སྦེ་ར་ཕུལ་ཕུལ་ས་ར་ཡོད་ཟེར་ཞུ་ནི་ལགས། ད་དེ་ལས་ཕར་ད་ར་འབད་དེ་འབད་ས་ཅིག་རུང་ད་ནཱ་ལས་ཁྲི་གཉིས་དང་གསུམ་ག་དེ་སྦེ་ར་འབད་དེ་འབད་ས་ཅིག་རུང་ང་བཅས་ཀྱི་ཚོགས་ཆུང་གི་ཁ་ཐུག་ལས་དེ་ལུ་གྲ་སྒྲིག་མ་བཏུབ་བཏུབ་ར་ཚུད་དེ་ཡོད་ལགས། ཏེ་ཡོད་དགོ་མི་དེ་དམ་དམ་ཏེ་སྦྱིན་བདག་འབྱོར་པ་ཅན་དད་པ་ཅན་འདི་ཚུ་གིས་ཡང་དེ་ལས་རྒྱབ་སྐྱོར་མ་བཏུབ་བཏུབ་སྦེ་མཛད། དེ་ལས་ང་བཅས་ར་ན་ཧིང་གི་དེ་ལས་དབང་ལུང་ཚོགས་ཆུང་གི་སྐབས་ཀྱི་མ་དངུལ་ལྷག་འཕྲོ་ཚུ་གི་ཁ་ཐུག་ལས་སྦེ་དེ་ལས་མཁོ་སྒྲུབ་འདི་ཚུ་རྐྱབ་སྦེ་དེ་ཚུ་ལུ་འཐུས་ཤོར་འགལ་ཤོར་ག་ནི་ཡང་མེད་པར་ད་དེ་ལུ་འདི་འཐུས་མི་ཤོར་འོང་ཟེར་དེ་སྦེ་ར་མནོ་སྟེ་ར་ཡོད་ལགས། ད་ནཱ་ལས་ཕར་ད་ང་བཅས་ཞག་གྲངས་ཁལ་སྦེ་ར་ལུས་ལུས་བཟུམ་ཅིག་འདུག་ལགས། ད་ཨ་ནི་ཚུ་ལུ་ད་ད་རེས་བཟུམ་སྦེ་ར་ཁོང་སྦྱིན་བདག་མང་རབས་ཅིག་གིས་རྒྱབ་སྐྱོར་ཡོད་པའི་ཡོད་ལུགས་དང་དེ་ལས་དེ་བཟུམ་སྦེ་ཏེ་མ་དངུལ་གྱི་གྲོགས་རམ་ཡང་དེ་སྦེ་ར་གནང་སྦེ་ད་དེ་ཚུ་འདི་ད་ལྟོ་དུས་ཕུན་སུམ་གྱི་མི་འདུག་ལགས། ད་བར་ན་ཁོ་ལས་ཆུ་དང་ཇུས་དེ་བཟུམ་སྦེ་ར་འབད་རུང་ང་བཅས་ཀྱིས་ད་དེ་ཚུ་གྲ་སྒྲིག་སྦེ་ར་ད་ཐ་ན་གཉིས་ས་ལས་འགོ་བཙུགས་བགྲང་བྱ་ལས་འགོ་བཙུགས་ད་ལྟོ་ནཱ་དྲག་ཤོས་རྫོང་ར་གིས་ཞུ་བ་ཕུལ་དོ་བཟུམ་སྦེ་ར་ཨིན་ལགས། ད་ག་ཅི་ལས་འབད་རུང་སྟབས་མ་བདེཝ་མེད། ད་ད་རིས་ང་བཅས་ཀྱི་གནས་སྟངས་ལྟཝ་ད་ལུ་ཨ་ཙི་ཙི་བགྲང་བྱ་གི་དཀའ་ངལ་ཅིག་བྱུང་ཡི། དེ་ནངས་པ་ལས་ད་རུང་ང་བཅས་ར་གི་དགེ་སློང་སྐོར་རྐྱབ་སྦེ་ར་ད་དགེ་སློང་40་50་ཅིག་གིས་ད་ལོ་ཉིན་ལྟར་བཞིན་དུ་སྐོར་རྐྱབ་སྦེ་དེ་ཚུ་ད་མ་ལང་ལངམ་ད་མ་ཐུབ་ཐུབ་སྦེ་ར་གྲ་སྒྲིག་ཚུད་དེ་ར་ཡོད་ཡོད་ཟེར་ཞུ་ནི། ལགས་ལགས་བཀའ་དྲིན་ཆེ་ལགས། ད་དེ་དང་གཅིག་ཁར་ལུ་ནཱ་རྫོང་རབ་ལུ་ཞུ་གེ་ལགས། ད་མ་གཞི་ད་ནཱ་གིས་ད་ཁ་གསལ་སྦེ་ར་དེ་སྦེ་གསུངས་གནང་སྟེ་ད་ང་བཅས་ཀྱིས་ཏེ་དེ་སྦེ་རྒྱབ་སྐྱོར་ཕུལ་ས་མཇལ་ཡི་ཟེར་ཞུ་ནི་ལགས། ད་ང་བཅས་ཀྱིས་ད་མི་གང་ག་རྒན་རྒས་འདུག་ལགས། ཏེ་དེ་བཟུམ་སྦེ་ཐག་རིང་ས་ལས་ཏེ་མི་དེ་ཚུ་ག་དེ་སྦེ་འདུག་ག་ཟེར་བ་ཅིན་བླམ་ཆོསཔ་དང་ཏེ་དེ་བཟུམ་སྦེ་མི་གང་ག་རྒན་རྒས་ལེ་ཤ་འཛོམས་པའི་སྒང་ལས་དེ་དང་བསྟུན་པའི་གི་ད་ང་བཅས་ར་གི་སྟབས་བདེ་མ་བདེཝ་ཐོན་འོང་ལགས། ཏེ་ནད་དང་དུས་དང་བསྟུན་པའི་གི་ཟས་ཟ་ཟེར་སླབ་སྲོལ་ཡོད་དོ་བཟུམ་སྦེ་ད་ཨ་ནི་སྟབས་བདེ་མ་བདེཝ་ཐོན་འོང་། ཨ་ནི་འབདཝ་ད་ལུ་ང་བཅས་ར་གི་སྨན་བཅོས་ཀྱི་ཁ་ཐུག་ལས་ག་དེ་སྦེ་ཡོད་ལགས། དྲུང་འཚོ་དེ་ཚུ་གྲ་སྒྲིག་ག་དེ་སྦེ་ཡོད་ལགས། ལགས། ད་ད་ཅི་ལས་ཨ་ནི་ཅིག་ཆེ་སོ་པོ་ནི་མས། ད་སློབ་དཔོན་གསུང་དོ་བཟུམ་སྦེ་སླབ་དོ་བཟུམ་སྦེ་ཨིན་མས་ལགས། ཏེ་ང་བཅས་ར་མི་མང་བཟུམ་འབདཝ་ད་ལུ་ཏེ་སྟབས་མ་བདེཝ་ཨ་ཙི་རེ་ཐོནམ་ཨིན་མས། ཏེ་དེ་ནང་ལུ་ར་ཏེ་ད་གྱངས་ཁ་གྱངས་ཁ་ལེ་ཤ་འདུག། ཏེ་ཨིན་རུང་ཏེ་ང་བཅས་ཀྱིས་ད་ཁ་ཙ་ཨ་ནི་དབུ་གུར་སྤུབ་པའི་སྐབས་ལས་ར་ཏེ་ང་བཅས་ཀྱིས་ཏེ་ཁོང་གི་དོན་ལས་གསོ་བ་གི་དོན་ལས་སོ་སོ་སྦེ་ར་རྐྱབ་སྟེ་ཡོད་ཟེར་ཞུ་ནི། ཏེ་ཁོང་ཡང་བདུན་ཕྲག་གཅིག་གི་ཧེ་མ་ལས་ནཱ་འོང་སྟེ་གིས་སྦེ་ཏེ་ང་བཅས་ཀྱིས་གློ་བུར་དུ་ཏེ་རྐྱེན་རེ་བྱུང་སྦེ་འབད་བ་ཅིན་ཏེ་ནཱ་ལས་མར་སྨན་ཁང་ཡང་གནམ་མེད་ས་མེད་ཐག་མི་རིང་ལགས། ཏེ་སྨན་ཁང་འབད་དེ་འབད་རུང་ནཱ་ལས་མར་ཏེ་མི་ནཊ་3་དེ་ཅིག་གི་སྐར་མ་3་དེ་ཅིག་གི་ས་གོ་ནང་ཨིན་རུང་ཏེ་ང་བཅས་ཀྱིས་གསོ་བ་ནང་ལས་སླབ་ནི་ཏེ་ཁོ་སྐར་ཆ་10་གི་ཏེ་ད་མ་འཆི་བར་འབད་དེ་འབད་རུང་སྲོག་སྐྱབས་ཏེ་འབད་ཚུགས་པའི་འབད་ཡི་ཟེར། སྲོག་སྐྱབས་འབད་ཚུགས་ནི་ཨིན་ཟེར། ཨ་ནི་འབད་ནི་དེ་གིས་ཏེ་ད་རིས་ང་བཅས་ཏེ་ད་དམ་ཚིག་དང་ར་ཏེ་ང་བཅས་ར་གི་ཆོས་ཁོ་ར་གི་བྱིན་རླབས་དང་ཏེ་རང་ང་བཅས་ར་གི་རྩ་བའི་བླ་མ་གི་བཀའ་དྲིན་དེ་ལས་མི་སེར་རང་རང་སོ་སོ་གི་ཁ་རྗེ་དང་བསོད་ནམས་ལས་བརྟེན་ཏེ་མས་ཟེར་ཞུ་ནི། ང་བཅས་ནཱ་དབང་ལུང་འདི་ཏེ་འགོ་བཙུགས་ནི་གི་ཏེ་བདུན་ཕྲག་གཅིག་ཧེ་མ་ཡོད་ཟེརཝ་ད་ལུ་ཏེ་ང་བཅས་ནཱ་ཨའུ་ཚོ་གི་ཏེ་སྨན་ཁང་ནང་ཏེ་ད་སྨན་བཅོས་མཁས་མཆོག་ཅིག་འོང་ཡི་ཟེར་ཞུ་ནི་ལགས། ཏེ་ཌོག་ཊར་ཅིག་འོང་ཡི། ཏེ་སྨན་དྲུང་འཚོ་ཅིག་འོང་ཡི། ཏེ་མོ་དང་གཅིག་ཁར་ལུ་སྦེ་ཏེ་ང་བཅས་ལྷུན་རྩེ་གི་ནང་ལུ་ཏེ་ད་ཡར་ལུ་ཡང་དྲུང་འཚོ་གཉིས་ཡོད་ལགས། ཏེ་རྩ་གཅིག་ཧེ་ཅིག་ཏེ་ཡར་ལུ་གཅིག་གིས་བདག་འཛིན་མས་ཟེར་མནོ་ས་མི་མངམ་ནཱ་མས་ཟེར། ད་རིས་ང་བཅས་ར་ཡར་ལྷུན་རྩེ་སྨན་ཁང་ནང་ལས་ཏེ་ཌོག་ཊར་ཅིག་ཏེ་ནཱ་དྲུང་འཚོ་ཅིག་ནཱ་འོང་སྟེ་ཡོད་ཟེར་ཞུ་ནི་ལགས། དེ་ལས་ཁོང་སྨན་གཡོགམ་ཏེ་གསུམ་བཞི་དེ་ཅིག་སྦེ་སྦེ་ད་ལྟོ་མི་ལྔ་དེ་ཅིག་གིས་ཏེ་ཞབས་ཏོག་ནང་ལས་ཕུལ་ཏེ་ཡོད་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ཀྱིས་ཏེ་སྟབས་མ་བདེ་རུང་སྦོམ་སྦེ་ཐོན་པ་ཅིན་ཟེར་མནོ་བསམ་སྦེ་ཏེ་ད་ནཱ་ལུ་ནད་སྐྱེལ་འདྲེན་འབད་ནི་གི་ག་རི་ཅིག་དང་བཅས་སྦེ་ཏེ་བཅའ་སྒྲིག་འདི་དེ་སྦེ་རྐྱབ་སྟེ་ཡོད་ཟེར་ཞུ་ནི་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་མ་གཞི་ཏེ་ང་བཅས་ར་གི་ ཆོས་ཟབ་ས་ལུ་དུས་ཟབ་ཟེར་སླབ་སྲོལ་ཡོད་དོ་བཟུམ་སྦེ་ཏེ་ནཱ་བྱོན་མི་ཆ་ཁྱབ་འདི་མང་ཤོས་ཅིག་ར་ང་བཅས་ར་གི་སྐྱབས་རྗེ་རིན་པོ་ཆེ་ལས་ཏེ་མ་འོངས་པའི་ནང་ལུ་འདི་བཟུམ་མའི་གི་དབང་ལུང་ཁྲིད་གསུམ་མི་ཐོབ་འོང་ཟེར་མནོ་སྟེ་ཏེ་བྱོན་མི་ཙང་ཙ་ར་ཨིན་མས་ཟེར་ཞུ་ནི། ཏེ་ང་བཅས་ཀྱིས་དེ་སྦེ་དྲི་བ་འབདཝ་ད་ལུ་མི་སེར་འདི་ཚུ་གིས་ག་དེ་སྦེ་གསུངམ་སྨོ་ཟེར་བ་ཅིན་ལ་ལུ་ང་བཅས་ཀྱི་ལུ་ནང་ན་ལས་མི་ལེ་ཤ་ཅིག་ར་ནཱ་སྤུངས་ཏེ་སྦེ་འདུག་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་གི་ཕྱི་རྒྱལ་ཁབ་ནང་ལས་རེ་རེ་གཉིས་གཉིས་བྱོན་མི་གི་ལོ་རྒྱུས་འདུག། ད་ཨ་ནི་སྦེ་འབདཝ་ད་ལུ་ཏེ་དེ་དང་བསྟུན་པའི་གི་ཏེ་གནས་སྟངས་འདི་ཚུ་ཡང་ཏེ་ང་བཅས་ར་གི་མི་ནཱ་ཚོགས་ཆུང་གི་ཁ་ཐུག་ལས་མཁྱེན་དགོཔ་འདུག་ཟེར་ཞུ་ནི་ལགས། ཏེ་གསུང་ནི་འདི་ག་ཚད་སྦེ་ར་གསུང་གནང་སྟེ་ཏེ་མང་ཤོས་ཅིག་ང་ད་རིས་ཆོས་ཞུ་མི་འདི་ག་ཏེ་ལས་བྱོན་ནུག་གོ་ལགས། ཕྱི་རྒྱལ་ཁབ་ཚུ་ནང་ལས་ཆོས་ཞུ་མི་གི་གྲངས་སུ་འདུག་ག་ལགས། ལགས་སོ་ལགས། ད་མ་པ་ང་བཅས་ར་གི་ད་རིས་དགོངས་འདུས་ཀྱི་ཆོས་འདི་ད་ང་བཅས་ར་ཆོས་ལུགས་རིས་སུ་མ་ཆད་པ་ག་ར་གིས་ཁས་ལེན་མི་གི་ཆོས་ཅིག་ཨིན་པས་ལགས། ལགས། ད་ཨ་ནི་འབདཝ་ལུ་བརྟེན་ཏེ་སྦེ་ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་ད་རྫོང་ཁག་20་དེ་བཟུམ་སྦེ་གི་གྲྭ་ཚང་དེ་བཟུམ་སྦེ་གི་དགོན་སྡེ་ཆོས་སྡེ་ཁག་ནང་ལས་ད་ཆོས་སྡེ་ཁག་འདྲ་མི་འདྲ་ག་ཏེ་ལས་ད་མཁན་པོ་དང་སྤྲུལ་སྐུ་དང་བླ་མ་མང་རབས་ཅིག་བྱོན་འདུག་ལགས། ཏེ་དེ་བཟུམ་སྦེ་ར་ང་བཅས་ར་ཕར་རྒྱལ་ཁབ་ཕྱི་ཁ་ལས་ཀྱི་མཁན་པོ་ནང་ང་ཡང་ད་ད་རིས་ལས་ཏེ་ད་ཆོས་འདི་ག་ཅི་སྦེ་ཟེར་ད་ལོ་མང་རབས་ཅིག་གི་ཤུལ་མ་ཏེ་འགོ་འདྲེན་འདི་ད་མ་པ་ཅིག་ལས་སྦེ་འབད་བ་ཅིན་ང་བཅས་ཨ་ནི་བཟུམ་སྦེ་ཁྲོམ་ཚོགས་སྦེ་ཨ་ནི་བཟུམ་སྦེ་ཚོགས་ནི་འདི་འགོ་དང་པ་བཟུམ་ཅིག་ཨིན་མས་ལགས། ད་ཨ་ནི་སྦེ་དེ་གུ་སྐྱབས་རྗེ་གིས་ལོ་ངོ་30་དེ་ཅིག་གི་སྔོན་མ་གནང་གནངམ་མ་གཏོགས་དེ་གིས་མ་གནང་དེ་གིས་ཏེ་གནམ་མེད་ས་མེད་ཆོས་འདི་ཟབ་དྲགས་ཅིག་སྦེ་འབད་ནི་དེ་གིས་ད་རིས་རྒྱལ་ཁབ་ཕྱི་ཁ་ལས་ད་རྒྱལ་ཁབ་ཁག་གཉིས་གསུམ་ཅིག་ལས་ད་རིས་ང་གིས་ཨ་ནི་སྦེ་མཇལཝ་ད་ཁོང་མཁན་པོ་ཡང་ཧ་ལམ་ཅིག་ར་ནཱ་བྱོན་སྦེ་སྦེ་ཏེ་དེ་ནང་བཅའ་མར་གཏོགས་འདུག་ལགས། དེ་བཟུམ་སྦེ་དད་ལྡན་གྱི་མི་སེར་ཕོ་མོ་འབད་རུང་རྫོང་ཁག་20་ལས་ད་ད་ལྟོ་ནཱ་ལས་གསུང་དོ་བཟུམ་སྦེ་ར་ང་བཅས་ར་ཡར་ལུ་ནང་ན་ལས་ར་ཐག་རིང་ས་ལས་ར་ཏེ་ཁ་ཉིནམ་གཞེས་ཉིནམ་ལས་ར་ནཱ་བཅའ་མར་གཏོགས་སྦེ་སྦེ་ད་ཡོདཔ་ཅིག་ཚངམ་སྦེ་ར་ཏེ་ང་བཅས་ག་ཏེ་ལས་འདུག་ར་བཟུམ་ཅིག་ད་ཆོས་ཞུ་མི་མ་ཚང་ཚངམ་སྦེ་ར་ཚུར་བྱོན་ནུག་ཟེར་ཞུ་ནི་ལགས། དེ་ནང་ལུ། ལགས་ལགས་བཀའ་དྲིན་ཆེ་ལགས། ད་ནཱ་བླམ་དང་རྫོང་རྒཔོ་གི་ཁ་ཐུག་ལས་ད་ད་རིས་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གི་ཞབས་ལས་ད་ང་བཅས་ར་གི་མི་སེར་ག་ར་གི་མཐའ་དོན་ལུ་གཟིགས་ཞིནམ་ད་ལས་གཏེར་སྟོན་སངས་རྒྱས་གླིང་པ་གི་གཏེར་ཆོས་དབང་ལུང་ཁྲིད་གསུམ་ཏེ་གནང་ནི་ཨིན་ཟེར་ཞལ་གྱིས་བཞེས་བཞིན་དུ་ཏེ་དོ་རུང་ནངས་པ་ལས་ཏེ་འགོ་བཙུགས་གནང་ནི་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་དོ་རུང་ནཱ་རྫོང་རྒཔོ་ལུ་ཞུ་དགོ་པས་ལགས། ད་ང་བཅས་ར་གི་ཏེ་ཞལ་ལས་ཏེ་ག་དེ་སྦེ་གསུངས་ཏེ་འབད་སོ་ཅི་རུང་གཙོ་བོ་གཙོ་བོ་ར་ང་བཅས་ཀྱི་དོན་མཐར་ཐུག་གི་གྲུབ་འབྲས་འདི་ཏེ་སྟོན་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་མ་གཞི་ཏེ་ནཱ་བུ་གིས་རྒྱབ་སྐྱོར་གནང་དང་གནང་བཞིན་པ་འདུག། ད་ལྟོ་ཚུན་ཚོད་ལགས། ད་ང་བཅས་ཀྱིས་མ་ལ་མ་གི་གནས་སྟངས་བལྟཝ་ད་ད་ལྟོ་འདི་ཏེ་སྐྱོན་ག་ནི་ཡང་མིན་ནུག་ཟེར་ཞུ་ནི་ལགས། མི་འདི་ཚུ་གི་གནས་སྟངས་གུར་འདི་ཚུ་ཡང་ལེགས་ཤོམ་སྦེ་སྤུབ་སྟེ་སྦེ་འདུག། ཏེ་འདི་ནང་གི་གློག་མེ་ཡང་འདུག། ཆུ་དང་འདི་ཚུ་ཡང་དཀའ་ངལ་མེདཔ་བཟུམ་སྦེ་དེ་སྦེ་ཚོར་ཡི་ཟེར་ཞུ་ནི། ཏེ་འདི་ཆབ་གསང་ཡང་ཏེ་མ་བཏུབ་བཏུབ་སྦེ་ར་ཡོདཔ་སྦེ་ཏེ་དེ་སྦེ་མཐོང་ཅི་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་ད་ལས་ཕར་གྱི་དོ་རུང་མི་འུ་བརྗེ་འཐབ་སྟེ་འོང་པ་ཅིན་ལགས། ད་ལས་ཕར་འུ་བརྗེ་འཐབ་སྟེ་འོང་པ་ཅིན་ད་ཧེ་མ་ལས་འབད་ས་གི་ཏེ་ལཱ་ཨིན། ད་ང་བཅས་ཀྱིས་ཏེ་རྒྱབ་སྐྱོར་མེད་ཟེར་བའི་གི་ཏེ་བཞག་པ་ཅིན་མི་བཏུབ་པས་ལགས། ད་ཨ་ནི་སྦེ་འབད་ནི་དེ་གིས་ད་ལས་ཕར་གྱི་རྒྱབ་སྐྱོར་འདི་ག་དེ་སྦེ་གནང་དགོཔ་འདུག་ག་ལགས། ད་ག་ཅི་ཟེར་བ་ཅིན་གོང་ལས་ངོ་སྤྲོད་ཞུ་དོ་བཟུམ་སྦེ་ར་ང་བཅས་ར་གི་རྫོང་ཁག་བདག་སྐྱོང་གནམ་མེད་ས་མེད་གཙོ་ཆེ་ལགས། ཨ་ནི་ཅིག་ག་དེ་སྦེ་འདུག་ལགས། ག་དེ་སྦེ་ཐུགས་བཞེད་གནང་འདུག་ལགས། ད་ལྟོ་ད་རིས་ཚུན་ཚོད་འདི་ཏེ་ང་བཅས་ག་ར་བཅའ་སྒྲིག་ཚུད་ཚུད་ཏེ་ལེགས་ཤོམ་སྦེ་ར་ཡར་སོ་ཡི་ཟེར་མི་འདི་ལགས། ཏེ་བཞག་པ་ཅིན་དེ་འདི་ད་ཨ་ཙི་ཅིག་མི་བཏུབ་ཟེར་ཞུ་ནི། ཏེ་མ་བཏུབ་མི་འདི་ནཱ་ལས་ཕར་ཏེ་ད་ལེགས་ཤོམ་འགྱོ་ས་ལུ་འགྱོ་ཡི་ཟེར་བཞག་པ་ཅིན་ཏེ་འདི་ད་ང་བཅས་མཐར་མ་ཕྱིནམ་བཟུམ་ཅིག་མས་པ་ལགས། ཏེ་དབང་ལུང་འདི་མཇུག་མ་བསྡུ་ཚུན་ཚོད་འདི་ཏེ་ནཱ་འོང་མི་གི་མི་སེར་འདི་ཚུ་བདག་འཛིན་འཐབ་ནི་འདི་ཏེ་ང་བཅས་ཏེ་དབང་ལུང་ཁྲིད་གསུམ་གྱི་ཚོགས་པ་དང་ཏེ་ས་གནས་ང་བཅས་ལུ་འབད་ནི་འདི་གིས་ཏེ་ང་བཅས་ལུ་ཕོག་པས་ཟེར་ཞུ་ནི། ཨ་ནི་སྦེ་འབད་ནི་འདི་གིས་ཏེ་ད་དམ་གཙང་དྲགས་ཀྱི་ཐད་ནང་མས། གཙང་དྲགས་ཀྱི་འབད་དེ་འབད་རུང་ཉིནམ་ག་དེམ་ཅིག་ནང་ལུ་ཏེ་སྣུམ་འཁོར་ག་ཏེ་ལས་ཏེ་འོང་ནི་ཨིན་ན་ཏེ་ང་བཅས་དེ་ཐབས་ལམ་སྒྲིག་སྟེ་གི་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་ལྷུན་རྩེ་རྫོང་ཁག་གི་མི་སེར་ཏེ་མོང་སྒར་རྫོང་ཁག་དང་དེ་ལས་མར་ཀུ་རི་ཆུ་གློག་མེ་ནང་ལས་ཕར་ཡང་འདུག། ཏེ་འདི་ཚུ་ཡང་སླབ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ནཱ་ལས་མར་མི་ཐེབས་འོང་པ་ཅིན་ས་གོ་ག་ཏེ་ལུ་བཞག་ནི་ཨིན་ན་ཏེ་འདི་ཚུ་ཡང་ང་བཅས་ཀྱིས་ས་གོ་འདི་ཚུ་ཡང་ཏེ་བལྟ་སྟེ་ར་ཡོད་ཟེར་ཞུ་ནི། ཏེ་ད་ཅི་དགོཔ་ཆུ་འདི་མས། ཆུ་འདི་ཏེ་ང་བཅས་ཀྱིས་ནཱ་ཆུ་དུང་ཆུ་བཏོན་མི་གི་ཏེ་ཁོང་མི་ངོ་བཞི་དེ་ཅིག་ཏེ་ད་ལྟོ་ནཱ་བཏོན་ཏེ་ར་ཡོད་ཟེར་ཞུ་ནི་ལགས། དེ་ལས་ད་ཁག་ཆེ་ཤོས་ཅིག་མི་ནཱ་འོང་གུར་ཕུབ་སྦེ་འབདཝ་ད་ལུ་ཏེ་གློག་མེ་འདི་མས་ལགས། ད་ནངས་པ་རྒྱལ་ཁབ་ཡར་རྒྱས་འགྱོ་སྦེ་ད་མེ་བ་ཡང་ཁག་ཆེཝ་སྦེ་ང་བཅས་ར་གི་འགྲུལ་འཕྲིན་མོ་བཱའིལ་འདི་ཅཱརཇ་འབད་ནི་ཁག་ཆེཝ་སྦེ། ད་ཨ་ནི་ཚུ་ང་བཅས་ར་ནཱ་ལྷུན་རྩེ་གི་ཏེ་གློག་མེ་ལས་འཛིན་གྱི་ཏེ་ལས་བྱེདཔ་འདི་ཚུ་གིས་ཏེ་ནམ་ར་སྒོ་ཆོབ་སྒོ་རུང་བཙུགས་ཆོགཔ་སྦེ་ར་ཡོད་ཟེར་ཞུ་ནི། ཏེ་ཁོང་ར་ར་འབད་དེ་འབད་རུང་ནཱ་གུར་ཕུབ་སྟེ་གི་སྦེ་ད་ལྟོ་མི་ལྔ་དྲུག་དེ་ཅིག་ཏེ་ད་ཁོང་ར་ནཱ་ལུ་ད་ལྟོ་ལཱ་འབད་མི་སྦེ་ཏེ་ད་ནམ་ར་འབད་རུང་ཞབས་ཏོག་ཕུལ་ཆོགཔ་སྦེ་ར་ཏེ་ཡོད་ཟེར་ཞུ་ནི། དེ་བཟུམ་སྦེ་ར་ད་ལྟོ་ནཱ་ཟ་ཁང་བཙུགས་མི་དེ་ལས་ཚོང་ཁང་བཙུགས་མི་ཏེ་ཨ་ནི་ཚུ་རྣམ་པ་སྣ་ཚོགས་འདུག། འདི་ཚུ་ག་དེམ་ཅིག་འོང་སྟེ་ར་འབད་རུང་ཁོང་ནཱ་ལུ་ཏེ་ཁོང་གིས་ཆོས་ཞུ་ནི་དང་གཅིག་ཁར་ལུ་ཚོང་དང་གནས་སྐོར་གཅིག་ཁར་སྦེ་མེན་པ་ལགས། ཆོས་དང་ ད་ཨ་ནི་བཟུམ་སྦེ་འབདཝ་ད་ལུ་འདི་ཚུ་ནང་ལས་ང་བཅས་ཀྱིས་ཏེ་ས་འདི་ཚུ་མ་བཏུབ་བཏུབ་སྦེ་ར་ཏེ་བྱིན་ནི་གི་ཟེར་ཞུ་ནི་ལགས། ཏེ་ད་རུང་ཡང་ད་མ་པ་ནཱ་ལས་ཕར་ཆོག་ཞུ་མི་འདི་ཏེ་ད་ཉིནམ་དག་པ་ཅིག་ཐོན་ག་ཡང་མི་ཤེས། དེ་ལས་དེ་ཅིག་ཏེ་ད་སྒུག་མི་སྒུག་ཞུ་མ་ཚུགས་ནི་དེ་གིས་མཇུག་ལས་མི་འོང་ཟེར་མནོ་བསམ་བཏངམ་མས། ཏེ་འོང་སྟེ་ར་འབད་རུང་ང་བཅས་ད་ནཱ་ལས་ཡར་སྦེ་ཏེ་ཕོན་ཚུན་ཚོད་དང་ཏེ་ནཱ་ལས་མར་འབད་བ་ཅིན་ཏེ་ཕར་ང་བཅས་ཀྱི་ཝརཀ་ཤོབ་ག་རི་གི་བཅོ་ཁ་རྐྱབ་ས་ཅིག་ཨ་ནི་ཚུན་ཚོད་ནང་ལུ་ཏེ་ང་བཅས་ས་གོ་འདི་ཚུ་ཏེ་དབུ་གུར་སྤུབ་རེ་སྤུབ་ཆོགཔ་སྦེ་ཏེ་བལྟ་སྟེ་ཡོད་ཟེར་ཞུ་ནི་ལགས། ལགས། ལགས་སོ། མ་གཞི་ཏེ་ནཱ་གིས་གསུང་དེ་གསུང་དེ་འཕྲོ་མཐུད་དེ་ར་ནཱ་ལུ་ཞུ་དགོ་པས། ད་ང་བཅས་ནི་སྣུམ་འཁོར་བརྡ་དོན་གྱི་ཁ་ཐུག་ལས་ཏེ་ང་བཅས་ཀྱིས་གདན་འདྲེན་ཅིག་ཞུ་ཡི་ལགས། ད་རིས་བྱོན་གནང་པ་ཅིན་ཟེར་ཏེ་ནཱ་སྐུ་ཚབ་རྫོང་རབ་ཀྱིས་འབད་ཞིནམ་ལས་ཏེ་གསུང་ནི་འོང་ཟེར་ཏེ་དེ་སྦེ་མ་བྱོན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་མ་གཞི་གསུང་ནི་གསུང་དེ་ཏེ་ང་བཅས་ཀྱིས་ད་ཅི་ཉིན་མ་ཁམས་ཅིག་ཁར་དེ་སྦེ་བལྟཝ་ད་ལུ་སྣུམ་འཁོར་ལེ་ཤ་ཅིག་ར་འུར་འུར་ཅིག་འཐབ་སྦེ་སྦེ་དེ་སྦེ་གི་གནས་སྟངས་མཐོང་ཅི་ཟེར་ཞུ་ནི། མ་གཞི་སྣུམ་འཁོར་བརྡ་དོན་ཁ་ཐུག་ལས་ག་དེ་དྲག་དྲག་རུང་ཤར་ཤར་དུ་ཞུ་དེས་ལགས། ཏེ་དོ་རུང་ཡང་དེ་མངམ་སྦེ་འོངམ་འདྲ་ཅིག་འབད་བ་ཅིན་ནཱ་གི་ས་གོ་འདི་གནམ་མེད་ས་མེད་རྡོག་ཁྲེས་མས་ལགས། ཏེ་དཀའ་ངལ་སེལ་ཐབས་ཀྱི་དོན་ལུ་ག་དེ་སྦེ་གྲ་སྒྲིག་འདི་ཚུ་མ་པ་ལས་ར་སྒྲིང་སྒྲི་སྦེ་བཙུགས་ཏེ་ཡོད་ག་ལགས། མ་པ་ད་ད་ནི་ང་བཅས་ཀྱིས་མཐོང་ནི་མཐོང་ཅི་ལགས། དེ་འབདཝ་ད་ལུ་གནམ་མེད་ས་མེད་ག་རི་འུར་ཅིག་འཐབ་ས་གོ་ཆུང་ཀུ་མས། དེ་ལས་ཏེ་ཕྱེད་ཀ་ཅིག་ལམ་གྱི་རྩ་བ་ལས་གུར་སྤུབས་ཏེ་འདུག། ཕྱེད་ཀ་ནཱ་ལས་མས། ཏེ་ག་རི་བར་ན་ཁོ་ལུ་འུར་ཅིག་འཐབ་ལེ་ཤ་འབད་དེ་འབད་ལགས། ཏེ་སྣུམ་འཁོར་བརྡ་དོན་འདི་འདུག་ནི་འདུག་ར་འདུག་ལགས། ཏེ་ད་ལས་ཕར་གྱི་དོ་རུང་འུར་ཅིག་འཐབ་འོང་པ་ཅིན་ཐབས་ལམ་དེ་བ་དྲག་པའི་ཐབས་ལམ་ཅིག་སེལ་ཐབས་ག་དེ་སྦེ་ཡོད་ལགས། ལགས། ད་མ་པ་སྣུམ་འཁོར་གྱིས་ང་བཅས་ཁ་ཙ་ཁ་ཉིནམ་ལས་ར་ཞལ་རུམ་ཞལ་འཛོམས་འདི་ཚུ་གནང་སྟེ་གིས་སྦེ་ག་ཏེ་བཞག་ནི་ཨིན་ན་ཚུ་ཏེ་རྩ་ཆ་ངོས་འཛིན་འབད་དེ་ཡོད་ཟེར་ཞུ་ནི། ཏེ་ད་ནཱ་ལས་ཕར་འབད་དེ་འབད་རུང་ད་རེས་འདི་ང་བཅས་ནཱ་ཁྲོམ་ལྟེ་བ་ནང་རྐྱངམ་ཅིག་ཏེ་བཀག་ནུག། ཏེ་དེ་ནང་ཤོངམ་མས་ལགས། ད་ནཱ་ལས་ཕར་འབད་བ་ཅིན་ཕར་ལུ་ང་བཅས་ཀྱི་སྒོ་རའི་གེཊ་ཅིག་ཨ་ནི་གི་ལྟག་ལུ་ཏེ་ག་རི་ཅིག་འདི་ནང་ལུ་ཡང་ཏེ་30 40་དེ་ཅིག་ཤོང་ལགས། ཏེ་ཨ་ནི་ནང་ལུ་ལམ་ད་ཨ་ཙི་ཅིག་ད་ཕར་ལས་ནཱ་ཚུན་ཚོད་འབདཝ་ད་ལུ་ཏེ་སྐར་མ་10་དེ་ཅིག་ལམ་འགྱོ་དགོ། ཨིན་རུང་ཏེ་ད་སྐར་མ་10་དེ་གནམ་མེད་ས་མེད་ཐག་རིང་ས་མེན་པས། ཏེ་ད་ག་རི་ད་ཕི་ནང་བཞག་སྦེ་ཏེ་ལགས་ནཱ་ལས་ཕར་འོང་པ་ཅིན་ཕྱི་སུ་ཅིག་འོང་མི་ཅིན་ཏེ་ཕར་དང་པ་ཕར་བ་ཅུ་ནང་བསྐྱལ་ནི་ཨིན་ཟེར་ཞུ་ནི་ལགས། ཏེ་ནཱ་ལས་ཡར་ལུན་ཚི་ཁ་ཐུག་ལུ་འབད་བ་ཅིན་ང་བཅས་ཕར་ལུ་དོ་རུང་ག་རི་སྣུམ་འཁོར་བཅོ་ཁང་ཅིག་རྐྱབ་ས་ཅིག་ཨ་ནི་གི་འོག་ལས་མར་སྦེ་ཏེ་ང་བཅས་ཀྱི་ག་རི་འདི་ཚུ་བདེ་སྒྲིག་ལེགས་ཤོམ་སྦེ་བཤིག་སྦེ་བཞག་པ་ཅིན་དེ་ནང་ལུ་ཡང་ཅིག་30 40་དེ་ཅིག་ཤོང་ཟེར་ཞུ་ནི་ལགས། ཏེ་དེ་ནང་ལས་བརྒལ་ད་པ་ཅིན་ཏེ་ད་ཐབས་ར་མིན་ནུག། ཏེ་ང་བཅས་ཀྱིས་ད་ཕར་ཕ་ཝང་འཛུལ་མི་ནང་ལུ་ས་གོ་རྒེད་འོག་གི་སྣུམ་འཁོར་ཨ་ནཱ་ལས་ཕར་ཨ་ཙི་ཅིག་ཏེ་ད་ལམ་ལྟེ་བ་ནང་ལས་འབད་འབདཝ་ད་ད་ནཱ་ལས་ཕར་འོང་སྟེ་ར་འབད་རུང་ང་བཅས་ཀྱི་སྣུམ་འཁོར་100 200་ལས་ལྷག་སྟེ་འདི་མི་འོང་། ཏེ་དེ་ཚུ་འདི་ང་བཅས་ཀྱིས་ཤོང་ཚུགསཔ་སྦེ་ར་ག་དེ་སྦེ་འབད་རུང་ཏེ་ཐབས་ཤེས་བཏོན་ཏེ་གིས་སྦེ་ར་བཙུགས་ནི་གི་ཨ་ནི་ས་གོ་འདི་ཚུ་ཏེ་མནོ་བསམ་བཏང་སྟེ་ར་ཡོད་ཟེར་ཞུ་ནི་ལགས། ལ་ལུ་ཅིག་ངོས་འཛིན་འབད་དེ་ཡོད། དེ་ནང་ལས་མ་ཤོངམ་ཅིག་ག་ཏེ་བཙུགས་ནི་ན་ཏེ་ང་བཅས་ར་ད་གཙོ་བོ་ནཱ་ས་གནས་ནང་འབད་འབདཝ་ད་ང་བཅས་བླམ་འདི་མས། དེ་ལས་ཏེ་ད་ནཱ་ལུ་ད་ལྟོ་ད་ང་བཅས་རྫོང་ཁག་དྲུག་གི་ར་ཏེ་འགན་འཁྲི་ལྷག་པར་དུ་ང་བཅས་ར་རྫོང་ཁག་ནང་ལས་ནཱ་ཏེ་འགན་འཁྲི་ང་ལུ་གནང་སྟེ་ཡོད། ཏེ་ཨ་ནི་ང་བཅས་ཀྱི་ང་དང་དེ་ལས་ཏེ་ང་བཅས་ཨོ་སི་གསུམ་ཏེ་མཉམ་འབྲེལ་འབད་དེ་གིས་སྦེ་ར་ཏེ་ལཱ་འབད་དོ་ཟེར་ཞུ་ནི། ཏེ་དེ་ལས་ནཱ་ས་གནས་ཀྱི་ནང་འབད་འབདཝ་ད་ལུ་ཏེ་ང་བཅས་ར་གི་ས་གནས་ཀྱི་ཁྲི་འཛིན་ཏེ་ད་རྒཔོ་འདི་མས། ཏེ་ཁོང་དང་ང་བཅས་བསྟུན་གྲོས་འབད་དེ་གིས་སྦེ་ར་ས་གོ་འདི་ཚུ་ཏེ་ད་ང་བཅས་ར་ཁ་ཐུག་ལས་འདི་ཏེ་མ་བཏུབ་བཏུབ་སྦེ་ར་ཡོད། ཨིན་རུང་ཏེ་ད་ང་བཅས་ཀྱི་ལུན་ཚི་གི་གནས་སྟངས་འདི་ག་ར་གིས་ཧ་གོ་དགོ། ལྷག་པར་དུ་ནཱ་འུ་ཚུ་གིས་འདི་ཏེ་གཞན་མི་ནང་ཡོད་པའི་གི་ང་བཅས་ར་རྒྱལ་ས་ལྟེ་བ་ཐིམ་ཕུག་བཟུམ་ཅིག་དང་དེ་ལས་མར་ཏེ་རྩྭ་ཐང་ཡོད་ས་གི་བཟུམ་ཅིག་ནང་འདི་ད་ཨ་ནི་བཟུམ་ཅིག་འདི་ཏེ་མེད་ཟེར་ཏེ་ཞུ་དགོ་ལགས། ང་བཅས་ཀྱིས་ཏེ་ཨིན་རུང་ག་རི་མར་ལས་ཡར་མ་དུམ་ཅིག་དང་པར་ཀིང་རྐྱབ་བཏུབ་ཅིག་འདི་ཏེ་ད་ང་བཅས་ཀྱིས་ས་ངོས་འཛིན་འབད་དེ་ར་ཡོད་ཟེར་ཞུ་ནི་ལགས། ན་ཧིང་ང་བཅས་ཀྱི་ནཱ་ལུ་མེ་ཤིན་ཌོ་ཟར་ཏེ་ད་ཡོདཔ་ཅིག་ཟླཝ་ལྷག་ཙམ་ཅིག་སྦེ་ར་ཏེ་ཁོ་གིས་མི་སྡོད་ས་དང་པར་ཀིང་འདི་ཚུ་བཟོ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་ནང་ལུ་ད་ལྟོ་འདི་ད་རེས་ཚུན་ཚོད་འདི་སྟབས་བདེ་ཏོག་ཏོ་ཡོད། ད་ནཱ་ལས་ཕར་ཏེ་སྟོང་ཕྲག་སྦེ་ར་འདི་མི་འོང་ཟེར་མནོ་བསམ་བཏངམ་མས། 100 200་འབད་བ་ཅིན་ཏེ་སྟབས་བདེཝ་སྦེ་ར་ཏེ་ང་ར་འདི་ཨ་ནི་སྦེ་ར་ཡོད་ཟེར་ཚོརཝ་མས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། འདི་དང་གཅིག་ཁར་ལུ་ནཱ་བླ་མ་ལུ་ཞུ་གེ། ཏེ་ད་ང་བཅས་ར་གི་ནཱ་ཤར་ཕྱོགས་རྫོང་ཁག་དྲུག་གི་རྫོང་ཁག་བདག་སྐྱོང་དང་འདི་བཟུམ་སྦེ་ད་ང་བཅས་ར་གི་རབ་སྡེའི་ཁ་ཐུག་ལས་འབད་ཞིནམ་ད་ལས་ཏེ་སྐྱབས་རྗེ་རིན་པོ་ཆེ་ལུ་གསོལཝ་བཏབ་བཞིན་དུ་ད་ད་རེས་ཀྱི་ལྗགས་ལུང་འདི་དེ་སྦེ་གནང་ནི་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཆོས་ཞུ་མི་ད་གོང་ལས་ངོ་སྤྲོད་ཕུལ་དོ་བཟུམ་སྦེ་ར་ཁྲི་ལས་བཅད་དེ་འཛོམས་མི་གི་སྐབས་ལུ་དཀའ་ངལ་འདི་དང་བསྟུན་པའི་གི་དཀའ་ངལ་སྟབས་བདེཝ་མ་བདེཝ་ཏེ་ལེ་ཤ་ཅིག་ར་ཐོན་སྲིད་འོང་ཟེར་མནོཝ་མས་ལགས། ད་ག་ཅི་སྨོ་ཟེར་བ་ཅིན་དཀའ་ངལ་སེལ་ཐབས་ཀྱི་དོན་ལས་ཏེ་མ་པ་ནཱ་ག་ས་སྦེ་གསུངས་གནང་སྟེ། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་གི་ལྟོ་དུས་ཕུག་བཟུམ་འདི་ནཱ་བུ་གིས་ཏེ་ཞབས་ཏོག་སྦེ་ཏེ་ནཱ་ཚོགས་ཆུང་ཁ་ཐུག་ལས་དེ་སྦེ་གནངམ་མས་ལགས། གནངམ་འབདཝ་ད་ལུ་འདི་དང་བསྟུན་པའི་གི་ང་བཅས་ར་གི་ད་མི་ལེ་ཤ་འཛོམས་མི་ག་ལས་དཀའ་ངལ་དུམ་གྲ་རེ་བྱུང་ནི་མས་པ་ལགས། ཏེ་སྟབས་བདེཝ་མ་བདེཝ་ལགས། སྟབས་བདེཝ་མ་བདེཝ་ཟེརཝ་ད་ལུ་ང་བཅས་ར་གི་ད་མི་ལུ་སླབ་མི་ཤེས་པས་པ་ལགས། ད་ཨ་ནི་གི་གནས་སྟངས་འདི་ཚུ་ཡང་ནཱ་བརྟག་ཞིབ་འདི་ཚུ་ག་དེ་སྦེ་འབད་དོ་ལགས། ལྟོ་དྲང་མི་གི་སྐབས་ལུ་ཡང་ལྟོ་ཨ་ནི་གཉིད་འགྱོ་འགྱོ་ཨ་ནི་བཟུམ་མའི་ཐོན་ནི་གི་ཉེན་ཁ་འདུག་པ། དེ་ག་ལས་ཏེ་ང་བཅས་ར་གི་ཏེ་ཉོགས་བཤད་བཀོད་ས་འདི་ཚོགས་ཆུང་ལུ་བསྐྱལཝ་ལགས། ཁོང་གིས་དེ་གི་བརྟག་ཞིབ་འབད་ས་དང་དེ་གི་འགོ་འདྲེན་འཐབ་མི་འདི་ཚུ་ག་དེ་སྦེ་ར་ཡོད་ལགས། ལགས། ད་མ་པ་ཅིག་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཡོད་ལགས། ད་ང་བཅས་ད་འདི་གིས་མི་དོ་ལགས། ང་བཅས་ད་ཅི་དྲོ་པ་བཟུམ་ཅིག་འབད་བ་ཅིན་ང་བཅས་ནི་ཐ་ན་ཆོས་ཞུ་མི་ག་ར་ལུ་ད་ད་རེས་ནངས་པ་ཁ་རས་འདི་ཨིན་ཅི་མིན་ཅི་རྐྱབ་དགོ་པས། འདི་ཚུ་ཡང་ང་བཅས་ཕར་ཡིག་ཚང་ནང་ལས་ཆ་ལམ་ཞབས་ཏོག་སྦེ་ཕུལ་དོ་ལགས། ལགས། ད་དེ་བཟུམ་སྦེ་ཡར་སེའུ་ནང་འབད་རུང་ད་ནི་ང་བཅས་ར་ད་ཁོང་ནི་གཞུང་གི་ཁ་ཐུག་ལས་ར་བཞེས་སྒོ་བརྟག་ཞིབ་འབད་མི་ཉིན་ལྟར་བཞིན་དུ་ཡར་བཙུགས་ཏེ་ར་ཡོད་ལགས། ད་ལྟོ་འབད་ས་ལུ་ག་དེ་སྦེ་ལྟོ་འབད་ད་ག་ལྟོ་ལྷག་འདི་ཚུ་ག་དེ་སྦེ་ཚུད་ག་མ་ཚུད། དེ་བཟུམ་མའི་བཞེས་སྒོ་ཧང་ཅུ་ལས་ཧང་ཅུ་འགྱོ་ག་མ་འགྱོ། ཏེ་དེ་སྦེ་ཡོད་པའི་ཁར་ལུ་ད་ང་བཅས་ར་ད་ལྟོ་གཙོ་བོ་འགོ་འདྲེན་འཐབ་མི་ང་བཅས་གནས་བརྟན་དྲུག་འབདཝ་ད་ང་བཅས་ར་ཆ་ཁྱབ་ནང་འཁོད་ནང་སྒོ་འགྲམ་ཡོད་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཡར་གྱི་ཉེས་ས་བཏང་ནི་དང་བཞེས་སྒོ་གི་ནང་གི་ལྟ་རྟོག་ངོ་མ་འདི་ང་བཅས་བཀྲ་ཤིས་གཡང་རྩེ་གནས་བརྟན་གྱིས་སྦེ་གཟིགས་དོ་ལགས། ཨིན་རུང་ད་རེས་བླམ་ནཱ་ད་ལྟོ་ཕེབས་མ་ཚུགས། ཏེ་དེ་གི་ཚབ་སྦེ་ང་གིས་འབད་སྦེ་ད་ཨ་ནི་འབདཝ་ད་བཞེས་སྒོ་གི་ལྷག་འཕྲོ་འདི་གིས་ང་བཅས་ཀྱིས་ད་གནམ་མེད་ས་མེད་གནོད་པས་ལགས། དེ་ནང་དེར་མ་ཚད་ད་ད་རེས་ནངས་པ་ཁ་སྲུང་ད་བཞེས་སྒོ་འཕྲོད་མ་འཕྲོད་གནམ་མེད་ས་མེད་འདུག་ལགས། ཨ་ནི་ཚུ་ང་བཅས་ཡར་ལས་ཧ་ལམ་ཅིག་འདི་ད་ཀུན་ལུ་བཞེས་ཚུགས་པའི་གི་བཞེས་སྒོ་ག་ཅི་ཟེར་བ་ཅིན་ད་ནཱ་ལས་མ་བཞེས་པ་ཅིན་བཞེས་སའི་ས་གོ་སོ་སོ་མིན་འདུག་པ་ལགས། ད་ཨ་ནི་འབདཝ་ད་མ་འཕྲོད་པའི་བཞེས་སྒོ་གཟུགས་ལུ་གནོད་མི་གི་ངོ་མ་གི་རིགས་ཅིག་འདི་ཚུ་ང་བཅས་ཚོད་བསྲེ་ལས་འབད་རུང་ག་ཅི་ལས་འབད་རུང་གནམ་མེད་ས་མེད་བཀག་སྟེ་ར་ང་བཅས་དེ་འདི་ཞིབ་དཔྱད་མ་ཐུབ་ཐུབ་སྦེ་ར་འབད་སྦེ་ད་འདི་ཚུ་ར་འདི་ཧ་ལམ་ཅིག་སྐྱོན་མེདཔ་བཟུམ་སྦེ་ར་ད་ད་ལྟོ་ག་ཅི་ཟེར་ཞིབ་དཔྱད་རྐྱབ་མི་ཡོད། ཡར་ཁོང་ར་ཚོད་བསྲེ་བཟོ་མི་ལག་ཤུབས་བཙུགས་དགོ། ཁ་རས་བཙུགས་དགོ། ཐ་ན་ང་བཅས་ཀྱི་ཞྭམོ་འདི་ཚུ་བཙུགས་དགོ་པའི་ཨ་ནི་སྦེ་འདུག་པ་ལགས། ཁོང་གི་གཞུང་གི་ལམ་ལུགས་ར་འདུག་ལགས། ད་ཨ་ནི་ཚུ་འདི་དེ་སྦེ་ར་འབད་དོ་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ལགས། ད་དེ་སྦེ་ར་ད་འབྱུང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ད་ད་ལྟོ་དྲི་བ་དེ་སྦེ་ཞུ་མི་འདི་ང་བཅས་ར་མི་ལེ་ཤ་འཛོམས་མི་ཁ་ལས་ཏེ་མི་རེ་རེ་གི་བྱ་བ་སྤྱོད་ལམ་སོ་སོ་འདུག་པ་ལགས། དེ་གི་གནས་སྟངས་སྦེ་ཏེ་ཞུ་ཡི་ཟེར་ཞུ་ནི། ད་འདི་དང་གཅིག་ཁར་ནཱ་རྫོང་རབ་ལུ་ཞུ་གེ་ལགས། ད་མ་གཞི་ཏེ་ནཱ་ད་ང་བཅས་ཁ་ཐུག་ལས་ད་དྲི་བ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་རིས་མི་ལེ་ཤ་འཛོམས་འབདཝ་ད་ལུ་འདི་དང་བསྟུན་པའི་དཀའ་ངལ་ཐོན་མི་སྲིད་ཟེར་ཞུ་མི་ཤེས་པས་ལགས། ཏེ་ཐོན་སྲིད་ར་སྲིད་འོང་ཟེར་མནོཝ་མས་ལགས། ཨ་ནི་འབད་ནི་འདི་གིས་ཏེ་ད་ལས་ཕར་གྱི་གྲ་སྒྲིག་འབད་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་ཞུ་ཡི་ཟེར་ཞུ་ནི། ལགས་སོ་ལགས། ཏེ་ད་ནཱ་ང་བཅས་ར་གི་ནཱ་རྫོང་ཁག་ལྷུན་རྩེ་རྫོང་ཁག་ནང་ལུ་རྫོང་ཁག་བརྒྱད་འདུག་ལགས། རྒེད་འོག་བརྒྱད་ལགས། རྒེད་འོག་བརྒྱད་ཀྱི་གྲས་ལས་ད་ནཱ་བཙན་མཁར་རྒེད་འོག་གི་ས་ཁོངས་ནང་ལུ་དེ་སྦེ་གནངམ་མས་ཟེར་ཞུ་ནི། ད་ནཱ་ད་བཙན་མཁར་རྒེད་འོག་གི་མི་སེར་འདི་ཚུ་གིས་ག་དེ་སྦེ་ཨ་ནེམ་ཞུ་དེས་ག་ཟེར་བ་ཅིན་ད་ནཱ་གི་གནས་སྟངས་འདི་ཚུ་གནམ་མེད་ས་མེད་ལེགས་ཤོམ་འགྱོ་དེས་ཟེར། ད་ང་བཅས་ར་གི་ཚོང་སྒྱུར་གྱི་ཐད་ལས་འབད་རུང་ལེགས་ཤོམ་འགྱོ་དེས་ཟེར་དེ་སྦེ་བཀོདཔ་མས་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ནཱ་གི་གནས་སྟངས་འདི་ཚུ་ག་དེ་སྦེ་འགྱོ་དེས་གོ་ལགས། ཨ་ནི་ཅིག་ནཱ་རྫོང་རབ་ཁ་ཐུག་ལས་ལགས། ད་ཚོང་འདི་ཏེ་དེ་དེ་མས་ཟེར་ཞུ་ནི་ལགས། ད་འདི་ནང་ལུ་སྤྱིར་བཏང་གི་ང་བཅས་ཀྱིས་ཨ་ནི་དབང་ལུང་ཚུ་ན་ཧིང་ཡང་ཚུ་དུས་ཅི་སྦེ་སྦེ་ང་ར་གིས་བལྟ་སྦེ་འབདཝ་ད་ལུ་འདི་ལུ་ཁེ་ཕན་རྣམ་པ་བཞི་སྦེ་ཅིག་འདུག་པ་ཅིན་ཏེ་དམ་ཟེརཝ་ད་ལུ་ང་བཅས་ར་ཆེ་ཆུང་དང་འབྲེལ་བའི་གི་ཏེ་དབང་ལུང་གི་མས། ཏེ་འདི་ཆེ་གི་ཏེ་ལེགས་ཤོམ་སྨོ་ལགས། ཏེ་ཡོན་ཏན་ཐོབ་པས། ཏེ་འདི་དང་གཅིག་ཁར་ལུ་འདི་གི་ཤུལ་ལས་ར་དཔལ་འབྱོར་གོང་འཕེལ་འདི་མས་ལགས། ཏེ་ང་བཅས་ཨ་ནི་སྦེ་འབད་བ་ཅིན་སྤྱིར་བཏང་ནང་མི་འོང་ནི་མེད། གནམ་མེད་ས་མེད་ཅིག་མེད་ལགས། ད་ཕྱི་དོ་ཚོང་སྟོང་ཕྲག་གསུམ་དེ་ཅིག་ར་ཨིན་ཟེར་ཞུ་ནི། ཏེ་ལྷག་པར་དུ་ད་ད་རེས་བཟུམ་ཅིག་ནང་འབད་བ་ཅིན་ཏེ་ཡོདཔ་ཅིག་མི་སྟོང་ཕྲག་བཅུ་ཐམ་ལྷག་ཙམ་ཅིག་15 མ་ལངམ་ཅིག་གི་བར་ན་ལུ་ཏེ་མི་རེ་རེ་གིས་ཆུ་རེ་རེ་ནུ་ཆུ་རེ་ཏེ་ད་ཧ་ལམ་ཅིག་འགྱོ་ནི། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ནཱ་གི་ཚོང་པ་འདི་ཚུ་ལུ་ཏེ་དཔལ་འབྱོར་གྱི་ཕན་ཐོགས་ཡི་ཟེར་ཞུ་ནི། ད་འདི་དང་གཅིག་ཁར་ལུ་ཏེ་ད་ཕན་ཐོགས་སྦེ་ཞུ་ཡི་ལགས། ཧེ་མ་ར་ཏེ་ང་བཅས་ཀྱི་སོ་ཤལ་བོན་ཌིང་ཟེར་ཏེ་གཅིག་གིས་གཅིག་འབྲེལ་བ་འཐབ་ནི་ལུ་གནམ་མེད་ས་མེད་ཕན་ཐོགས་སུ་འདུག་ཟེར་ཞུ་ནི་ལགས། ལྷག་པར་དུ་དུས་ཅི་གི་ཆོས་འདི་ཏེ་ང་བཅས་ར་གི་གཏེར་ཆོས་ཅིག་སྦེ་འབདཝ་ད་ལུ་ཏེ་ད་ཆོས་ལུགས་ག་ཅི་ར་ཨིན་ཏེ་འབད་རུང་ཏེ་ང་བཅས་ར་ནང་པ་གི་ཆོས་ཀྱི་འདི་ཏེ་ཆོས་ལུགས་ཞིབ་ཆ་ར་གི་ཡོདཔ་ཅིག་མི་ཚུ་ནང་ཚང་ཡོདཔ་དོ་བཟུམ་འདུག་ཟེར་ཞུ་ནི་ལགས། དེ་ལས་མེན་ཊལ་ཧེལཐ་ཏེ་ང་བཅས་ར་གི་སེམས་ཁམས་ཀྱི་ནང་ལས་ནཱ་ལས་མར་ཆོས་ཅིག་གནང་སྦེ་འབདཝ་ད་ལུ་ད་ཟང་ཟིང་ཡོད་མི་འདི་ཚུ་ལས་ཏེ་ཕན་པ་སོང་མས་ཟེར་ཞུ་ནི། ད་སློབ་དཔོན་གྱི་དྲི་བ་བཟུམ་ཅིག་སྦེ་ཐད་ཀར་དུ་ཞུ་བ་ཅིན་ཏེ་ནཱ་ཨོབ་སུ་ལུ་འབད་དེ་ར་འབད་རུང་ཏེ་རྒེད་འོག་བརྒྱད་ཀྱི་ཚེ་ཚད་དཔེར་ན་འབད་བ་ཅིན་འདི་ཚུ་ག་ར་ནཱ་བཙུགསཔ་ཨིན་མས་ལགས། བཙོང་པ་ནཱ་འབག་འོང་མས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཆུམ་བཙོང་པ་འབག་འོང་མས། ཏེ་ད་ས་གནས་ནཱ་འབད་དེ་འབད་རུང་མངམ་ཕན་འདི་ནཱ་ཐོག་གདོང་ལུ་ཚོང་པ་ལས་ཐོན་པ་ཅིན་དེ་འབདཝ་ད་སྤྱིར་བཏང་གི་ཏེ་ང་བཅས་ཀྱི་ཏེ་རྒེད་འོག་བརྒྱད་ཀྱི་མི་སེར་ག་ར་ལུ་ཏེ་ཕན་ཐོགས་བྱུང་སྟེ་ར་ཡོད་ཟེར་ཞུ་ནི་ལགས། ལགས། ད་དུས་ཚོད་གང་མིན་འདུག། ཏེ་ནཱ་བླ་མ་ལུ་ཏེ་དྲི་བ་ཅིག་ཕུལ་གེ་ལགས། ཏེ་ད་ལས་ཕར་གྱི་ང་བཅས་ར་གི་ཆོས་འདི་ཏེ་ནངས་པ་ལས་འགོ་བཙུགས་ཏེ་བདུན་ཕྲག་གསུམ་དེ་ཅིག་གི་རིང་ལུ་གནང་ནི་ཨིན་མས་ལགས། ཏེ་འདི་གི་ལོ་རྒྱུས་ཅིག་གསུང་གནང་ཟེར་ཞུ་ནི་ལགས། ལགས། ད་མ་པ་ཨ་ནི་འདི་ཁག་ཆེ་ཏོག་ཏོ་འདུག་ལགས། ད་རིས་འགོ་བཙུགསཔ་ད་ང་བཅས་ད་རིས་མངོན་མཐོ་ནང་ཨིན་ལགས། ད་ནངས་པ་ལས་འགོ་བཙུགས་ཏེ་སྦེ་ཨ་ནི་སྦེ་བལྟཝ་ད་ལུ་ཉིན་གྲངས་13་དེ་ཅིག་གི་རིང་འདི་ལྗགས་ལུང་ནང་ལུས་ནི་ལགས། ལགས། ཏེ་དེ་གི་ཤུལ་མ་ལུ་ང་བཅས་དབང་གི་རིམ་པ་འདུག། དབང་གི་རིམ་པ་ཉིནམ་གཉིས་དེ་ཅིག་འདུག་ལགས། ཏེ་དེ་གི་ཤུལ་མ་ལུ་དེ་ལས་ང་བཅས་ར་གི་ལྷུན་རྩེ་གི་སྨོན་ལམ་ཆེན་པོ་དེ་ཚོགས་སྦེ་སྦེ་ཏེ་རིམ་པ་འདི་ཏེ་ཨ་ནེམ་ཅིག་སྦེ་ཡོད་ཡོད་ཟེར་ཞུ་ནི་ལགས། ལགས། ལགས། བཀའ་དྲིན་ཆེ་ལགས། ཏེ་ང་བཅས་ར་གི་ཆོས་ཀྱི་དབུ་ཁྲིད་ཏེ་སྐྱབས་རྗེ་རིན་པོ་ཆེ་གི་ཞབས་ལས་ཏེ་ནངས་པ་ལས་འགོ་བཙུགས་ཏེ་བདུན་ཕྲག་གསུམ་དེ་ཅིག་གི་རིང་ལུ་ གཏེར་སྟོན་སངས་རྒྱས་གླིང་པའི་གཏེར་ཆོས་དབང་ལུང་ཁྲིད་གསུམ་གནང་ནི་ཨིན་མས་ཟེར་ཞུ་ནི་ལགས། ད་ད་རིས་དངོས་མཐོང་རྒྱང་བསྒྲགས་ཕུལ་དགོ་མི་འདི་གོང་ལུ་ངོ་སྤྲོད་ཕུལ་དོ་བཟུམ་སྦེ་ར་ད་ད་རིས་སྔོན་འགྲོ་བཟུམ་ཅིག་ལགས། ཏེ་ད་གྲ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་ཡོད་ག། མི་ལེ་ཤ་འཛོམས་པའི་སྒང་ལས་འདི་དང་བསྟུན་པའི་གི་དཀའ་ངལ་འབྱུང་སྲིད་ནི་མས། ཨ་ནི་འབད་ནི་འདི་གིས་ད་ཚོགས་ཆུང་དང་དེ་བཟུམ་སྦེ་རྫོང་ཁག་བདག་སྐྱོང་ཁ་ཐུག་ལས་གྲ་སྒྲིག་འདི་ཚུ་ག་དེ་སྦེ་ར་ཡོད་ག། ཏེ་ང་བཅས་དངོས་མཐོང་གི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ནཱ་གཉིས་ལུ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ད་ལས་ཕར་ང་བཅས་ཀྱི་དུས་ཐུང་གི་ལས་རིམ་འདི་ཚུ་འཕྲལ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 ་དངོས་མཐོང་གི་ཐོག་ལས་རྒྱང་བསྒྲགས་ཕུལ་འོང་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། ཝེ། ཡ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ལུ་ག་ཅི་འབདཝ། ཨ་ནཱ་ཆོ་ག་འགྱོ་ཆ་ཆ་འོང་མི་ས་ལགས། ད་རིས་ནཱ་སྒོ་བསྡམ་སྟེ་མས། ཡ་བཅད་བཏང་ཟེར། ལྗོངས་ས་བཟང་མི་ཕར་ཁ་ལུ་ཀུན་དགའ་ཚོང་ལས་ཁང་ཟེར་བའི་གི་ཚོང་ཁང་གསརཔ་ཅིག་སྒོ་ཕྱེ་ནུག་པ། ཏེ་ཅ་ལ་ཚུ་ག་ནི་བ་ཁྱད་ཏོག་ཏོ་སྦེ་བཙོང་མས་ལོ། ཨིན་མས་ག་ལགས། དེ་འབདཝ་ད་ང་སྨན་ཅིག་ཉོ་ནི་ཨིན་པས། ཁྱོད་དགོ་པའི་གི་སྨན་འདི་ག་ཅི་ཨིན་ན་ང་ཤེས། སྨན་འདི་ཡར་ཐོབ་སྟེ། ཤོག་འགྱོ་གེ། ལྗོངས་ས་བཟང་རྒེད་འོག་སྤྱི་ཨོན་ཁ་ཐུག་ལས་སྦེ་བྱོནམ་ད་སྒྲིང་ཁྱིམ་དཀརཔོ་འདི་ནང་ལུ་བཙུགས་ཏེ་ཡོད་པའི་ཀུན་དགའ་ཚོང་ལས་ཁང་འདི་ནང་ལས་བཟའ་ཆས་འཐུང་ཆས་གོ་རོ་སི་རི་ཨའི་ཊེམ་ཚུ་ག་ར་ཐོབ་ཚུགས། དེ་མ་ཚད་ཅ་ལ་འདི་ཚུ་ཧོལ་སེལ་ཟེར་སྦོམ་སུ་གི་ཐོག་ལས་བཞེས་དགོ་དེ་གིས་འབད་རུང་ཨ་ལུ་གི་རྩེདམོ་གི་རིགས་སྨན་གྱི་རིགས་ཁྱོམ་གྱི་རིགས་གོང་ཚད་ག་ནི་བ་ཁྱད་ཏོག་ཏོ་སྦེ་བཞེས་ཚུགས། ཁ་གསལ་སྦེ་མཁྱེན་ནི་གི་དོན་ལུ་77387134ནང་འབྲེལ་བ་མཛད་གནང་ད། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་པད་ཚལ་གླིང་གདན་ས་གཉིས་པ་ཐུབ་བསྟན་བཤད་སྒྲུབ་གླིང་གྲྭ་ཚང་ནང་ཆོས་འཁོར་གླིང་དང་འཇིགས་མེད་གླིང་གི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་འདི་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་བླ་སློབ་དགེ་འདུན་ཞལ་གྲངས་100ལྷག་ཙམ་ཅིག་གིས་རང་ཟླ་2པའི་ཚེས་5ལས་འགོ་བཙུགས་ཚེས་7ཚུན་གནང་སྟེ་ཚེས་8ལུ་གཏེར་སྟོན་དྲི་མེད་གླིང་པའི་རྡོ་རྗེ་སྲོག་སྒྲུབ་ཚེ་དཔག་མེད་ཀྱི་བཀའ་དབང་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17975688ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་ཁྲོམ་རྙིངམ་གི་ས་གནས་ས་ཁོངས་གཉིས་པའི་ནང་ལུ་ས་བཅད་དང་ས་མཚམས་བཅད་ནི་འདི་སྤྱི་ཟླ་3པའི་སྤྱི་ཚེས་18ལས་22ཚུན་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་གོང་འཁོད་དུས་ཚོད་ཁར་སྔོ་ལྗང་སྦེ་འོང་དགོཔ་དང་དེ་མེན་དབང་ཚད་སྤྲོད་དེ་རང་གི་ངོ་ཚབ་ཚུ་བཏང་གནང་ཟེར་ཨིནམ་ད་ག་དེམ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། དེ་མ་ཚད་ས་མཚམས་བཅད་ནི་གི་དོན་ལུ་དགོ་པའི་རྫས་ཚུ་ཡང་རང་གིས་ར་འབག་འོང་དགོ་ཟེར་ཨིན་མས། ལས་སྣ་དང་འཆར་གཞི་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.punakha.gov.bt ནང་ལུ་བཀོད་དེ་ཡོདཔ་ལས་ག་ར་གིས་དེ་དང་བསྟུན་གྲ་སྒྲིག་ཚུ་འབད་དེ་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མའི་ཏི་བི་ཤྭ་དང་གཅིག་ཁར་1790812དང་ཡང་ན་ཏཱ་ར་མཱན་ག་ལེ་དང་གཅིག་ཁར་17758291གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་སེར་ཁ་ཚུད་པའི་དུས་སྟོན་ལུ་དམིགས་ཏེ་སི་པི་རིང་གིཕ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་འོང་ཟེར་ཨིན་མས། དེ་ཡང་སྤྱི་ཟླ་3པའི་སྤྱི་ཚེས་11ལས་སྤྱི་ཚེས་20ཚུན་དངུལ་ཀྲམ་99གི་རྩིས་ཤོག་བཙུགས་ཏེ་དངུལ་ཀྲམ་1,048,990དང་ཡང་ཅིན་ཨེམ་བི་25,975གི་ཌེ་ཊ་ཨིན་མི་ཨའི་ཕོན་15 པྲོ་མེགསི་1TB ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཁྱོད་ཀྱིས་རྩིས་ཤོག་ཚར་རེ་བཙུགསཔ་ད་ཁྱོད་ལུ་ཤོག་འཛིན་ཨང་རེ་ཐོབ་ཞིནམ་ལས་ཁ་འབྱེད་གདམ་འཐུ་འབད་འོང་ཟེར་ཨིན་མས། གསོལ་རས་ཐོབ་མི་ཚུ་གི་གྲུབ་འབྲས་ཚུ་སྤྱི་ཟླ་3པའི་སྤྱི་ཚེས་21ལུ་གསལ་བསྒྲགས་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tashicell.com དང་ཡང་ཅིན་7700གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་ཟེར་མི་འདི་དཔལ་ལྷ་ས་ལུ་གནས་སྐོར་འཁྱིད་མི་དྲག་ཤོས་ཅིག་ཨིན། དེ་ཡང་རྒན་གཞོན་དབྱེ་བ་ག་ནི་ཡང་མེད་པར་བྱམས་པ་དང་བརྩེ་བ་འདྲ་མཉམ་སྦེ་སྐྱོང་སྟེ་རང་གི་སྤུན་ཆ་བ་ལྷགཔ་བརྩེ་གདུང་གི་ཐོག་ལས་དཔལ་ལྷ་ས་ལས་འགོ་བཙུགས་ཇ་ནུ་ཝ་རི་15ཚུན་བྱིན་ཅན་གྱི་གནས་ཆེན་མང་རབས་ཅིག་ནང་ལས་ཕར་དང་གནས་ཆེན་ཡོད་རིགས་རྣམས་ལུ་གནས་སྐོར་འཁྱིདཔ་ཨིན། ཁྱོད་ཀྱིས་གླ་འཐུས་སྤྲོད་དེ་ང་བཅས་དང་གཅིག་ཁར་འགྱོ་མི་འདི་བློ་ཕམ་ག་ནི་ཡང་སྐྱེ་མ་དགོ་པར་འགྲོ་འགྲུལ་གྱི་བཱསི་ཚུ་ཡང་གཙང་སྦྲ་དང་ལྡན་པའི་ཁར་ལུ་སྡོད་ནི་གི་ས་གོ་ཚུ་ཡང་ཕོར་སི་ཊར་ཟ་ཁང་ནང་ལུ་ཕུལཝ་ཨིན། ད་ལྟོ་ཚུན་ཚོད་ལན་ཐེངས་20ལྷགཔ་ཅིག་ལྷ་ས་ལུ་གནས་སྐོར་འཁྱིད་པའི་ནང་ལས་སྟབས་མ་བདེཝ་དང་བར་རྐྱེན་ཚུ་ག་ནི་ཡང་མ་བྱུང་པར་ལམ་འགྲུལ་ཚུ་ལེགས་ཤོམ་སྦེ་ར་འགྱོ་སྟེ་ཡོད། དེ་འབད་ནི་འདི་གིས་ང་བཅས་དང་གཅིག་ཁར་གནས་སྐོར་འགྱོ་ནི་གི་ཐུགས་འདོད་ཡོད་མི་མི་ངོམ་ཚུ་གིས་པདྨ་བསྟན་འཛིན་དང་གཅིག་ཁར་འབྲེལ་བ་འཐབ་གནང་། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་25དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེར། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་བཅད་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུའི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་སྦེ་གཏེར་སྟོན་ཆེན་པོ་སངས་རྒྱས་གླིང་པའི་གཏེར་ཆོས་བླ་མ་དགོངས་འདུས་པའི་ཆོས་སྐོར་གྱི་དབང་ལུང་ཁྲིད་གསུམ་དབུ་བཞུགས་གནང་དོ་ཡོདཔ་ཨིན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རང་ལུགས་འཐག་རིག་ནང་ལུ་ཨང་ཆེན་བཟོ་བཀོད་ཀྱི་འགྲན་བསྡུར་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་དང་ལག་ཁྱེར་གནང་ནི་གི་དུས་སྟོན་འདི་ཁར་དབུ་བཞུགས་མཛད་གནང་ཡི། བཀྲ་ཤིས་སྒང་ལུ་ཀོས་ཕུ་གཡུས་ཁ་གི་མི་ཚུ་དང་ཏེ་ཟ་ཁང་གི་ཇོ་བདག་ཅིག་ཆུའི་སྐོར་ལས་མ་འགྲིག་པར་རྩོད་གཞི་འདི་མངོན་མཐོ་ཁྲིམས་ཀྱི་འདུན་སར་ལྷོད་ནུག། གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་སྦེ་གཏེར་སྟོན་ཆེན་པོ་སངས་རྒྱས་གླིང་པའི་གཏེར་ཆོས་བླ་མ་དགོངས་འདུས་པའི་ཆོས་སྐོར་གྱི་དབང་ལུང་ཁྲིད་གསུམ་དབུ་བཞུགས་གནང་དོ་ཡོདཔ་ཨིན། ཏེ་ཁ་ཙ་དབང་ལུང་གི་དོན་ལུ་མངོན་མཐོ་གི་ཚོགས་འཁོར་བསྐོར་གནང་ཡོདཔ་ད་ཏེ་ཉི་མའི་གསོལ་བཞེས་ཚར་ཞིནམ་ལས་སྐྱབས་རྗེ་རིན་པོ་ཆེ་གི་གསུང་རྩོམ་ནང་ལུ་མ་ཚུད་མི་གི་གསུང་རྩོམ་གསརཔ་ཚུ་གི་ལྗགས་ལུང་གནང་ནུག། ཏེ་ད་རེས་ལས་འགོ་བཙུགས་ཏེ་སྐྱབས་རྗེ་མཆོག་གིས་བླ་མ་དགོངས་འདུས་ཀྱི་ཆོས་སྐོར་པོ་ཏི་13ཡོད་མི་ཚུ་གི་ལྗགས་ལུང་གནང་དོ་ཡོདཔ་ད་ཨའུ་མཚོ་སློབ་གྲྭ་ལྟེ་བའི་ནང་ལུ་ལྗགས་ལུང་ཞུ་བར་དད་ཅན་གྱི་མི་ཁྲི་ཕྲག་ལྷགཔ་ཅིག་འཛོམས་ཡོདཔ་ཨིན་མས། ཏེ་རྒྱལ་ཁབ་ནང་དེ་བཟུམ་གྱི་ཆོས་ཕྱོགས་ཀྱི་ལས་རིམ་འདི་ལོ་30དེ་ཅིག་གི་རྒྱབ་ལས་ད་རེས་འགོ་འདྲེན་འཐབ་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྐྱབས་རྗེ་རིན་པོ་ཆེའི་ཆབ་ཤོག་བཀའ་སློབ་སྣ་ཚོགས་པའི་གསུང་འཕྲིན་ཕན་བདེ་ལམ་སྟོན་ཟེར་མི་ཀི་དེབ་དེ་སྒོ་འབྱེད་མཛད་གནང་ནུག། ཏེ་ཀི་དེབ་འདི་ནང་སྐྱབས་རྗེ་རྗེ་མཁན་རིན་པོ་ཆེ་སྤྱི་ལོ་1996ལུ་ཏེ་ཆོས་ཀྱི་དབུ་ཁྲིད་དང་པ་སྦེ་གསེར་ཁྲི་ཁར་ཕེབས་པའི་ཤུལ་ལུ་སྤུངས་ཐིམ་གྲྭ་ཚང་གཉིས་ཀྱིས་གཙོས་པའི་རབ་སྡེ་ཁག་དང་བཤད་གྲྭ་སློབ་གྲྭ་དང་ཀུན་འཛིན་གྲྭ་ཚང་དེ་ལས་གཞུང་དང་མི་སེར་ཚུ་ལུ་གནང་མི་གི་ཆབ་ཤོག་ཚུ་ཚུད་དེ་ཡོདཔ་ཨིན་མས། ཏེ་ཆབ་ཤོག་ཚུ་ཡང་གཞུང་གྲྭ་ཚང་གི་རྒྱལ་རབས་ཞིབ་དཔྱད་ཡིག་ཚང་གིས་བསྡུ་སྒྲིག་འབད་ཡོདཔ་ཨིན་མས། ཏེ་ཆབ་ཤོག་ཚུ་ཡང་མི་མང་ཤོས་ཅིག་གིས་ར་གུས་བཀུར་དང་གནས་ལུགས་ཧ་མ་གོ་བར་སྣང་མེད་སྦེ་བཞག་དོ་ཡོདཔ་ལས་བརྟེན་ཕྱོགས་སྒྲིག་འབད་དེ་བཞགཔ་ཨིན་མས། ཏེ་ཀི་དེབ་འདི་ཡང་རྒྱལ་ཁབ་ནང་འཁོད་ཀྱི་ཆོས་སྡེ་ལྟེ་བ་ཚུ་ནང་ལས་ཕར་བཀྲམ་སྤེལ་འབད་ནི་ཨིན་མས། ཨ་ནི་ཀི་དེབ་འདི་ནང་ལུ་ཏེ་ང་བཅས་ཀྱི་གཞུང་གྲྭ་ཚང་ལྟེ་བ་གིས་དབུ་གཙོས་པའི་རབ་སྡེ་ཁག་18། དེ་ལས་བཤད་གྲྭ་སྒྲུབ་སྡེ་དགོན་འཛིན་གྲྭ་ཚང་ཆོས་སྡེ་ཚུ་ནང་ལུ་ཏེ་ང་བཅས་ར་གཞུང་ལས་གནང་མི་མ་དངུལ་དང་དེ་ལས་མི་སེར་དད་པ་ཅན་ཚུ་གིས་ཕུལ་མི་གི་མ་དངུལ་ཚུ་རྒྱུ་ཆུད་ཟོས་སུ་མ་གཏང་བར་ཚུལ་མཐུན་ལག་ལེན་འཐབ་ནི་གི་ཆབ་ཤོག། དེ་ལས་དེ་དང་འབྲེལ་ཏེ་ར་ལས་སྡེ་དང་ལས་ཁུངས་ཁག་ཚུ་ནང་ཕར་ང་བཅས་ར་འབྲུག་ཆོས་ལྡན་གྱི་རྒྱལ་ཁབ་འདི་ཆོས་དང་མཐུན་པའི་མཛད་ནི་གི་ཆབ་ཤོག་ཙང་ཙ་ར་འབད་ནི་འདི་གིས་ཏེ་དེ་གིས་ང་བཅས་ཏེ་གཞུང་གྲྭ་ཚང་ལྟེ་བ་ལུ་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ར་ཕན་ཐོགས་འོང་ཟེར་ཞུ་དོ་ལགས། ང་བཅས་ཀྱི་དགོན་སྡེ་ཁག་ལ་ཕར་ལུ་ཞིབ་དཔྱད་རྩིས་ཞིབ་དེ་ལས་དེ་ནང་འཛིན་སྐྱོང་དེ་ལས་ཁྱབ་སྤེལ་གྱི་དོན་ལུ་ལམ་སྟོན་ཨ་ནི་ཚུ་མཛདཔ་ད་ལུ་ཨ་ནི་ཚུལ་དང་མཐུན་ག་མ་མཐུན་ག། སྐྱབས་རྗེ་རིན་པོ་ཆེ་གིས་གནང་མི་གི་ཆབ་ཤོག་དང་ཚུལ་མཐུན་མཛད་ནུག་ག་མ་མཛད་ག་ཏེ་ལྟ་ནི་ལུ་གནམ་མེད་ས་མེད་ཕན་ཐོགས་ཡོད་ནི་འདི་གིས་ཅིག་ཨ་ནི་ལུ་ཨིན་ཟེར་ཞུ་དོ་ལགས། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་བཀྲ་ཤིས་སྒང་ཁ་གླིང་རྒེད་འོག་དགོན་སྤུངས་ལྷ་ཁང་ནང་སྦེ་ཏེ་ཉིན་གྲངས་ལྔ་གི་རིང་བདེ་ཆེན་ཞིང་སྒྲུབ་དབུ་བཞུགས་གནང་དོ་ཡོདཔ་ཨིན། ཏེ་ད་རེས་ལས་འགོ་བཙུགས་ཡོད་མི་ཞིང་སྒྲུབ་དེ་གཟའ་པ་སངས་ཀྱི་ཚེ་ལྷ་ཁང་གི་མགོན་ཁང་གསརཔ་གྲུབ་ཡོད་མི་དེ་རབ་གནས་གནང་སྟེ་གྲོལ་ནིའི་ལས་རིམ་འདུག། ད་རུང་གཙུག་ལག་སློབ་དཔོན་གྱིས་མི་མང་ལུ་སངས་རྒྱས་འོད་དཔག་མེད་ཀྱི་ཁྲོམ་གཡོག་ཅིག་ཡང་གནང་ནི་ཨིན་མས། ཏེ་དགོན་སྤུངས་ལྷ་ཁང་ནང་ལུ་དེ་བཟུམ་མའི་ལས་རིམ་དེ་འགོ་དང་པ་འགོ་འདྲེན་འཐབ་དོ་ཡོདཔ་ད་ད་ལས་ཕར་ལོ་ལྟར་བཞིན་དུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ཨིན་མས། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་From Pixel to Fabrics ཟེར་མི་རང་ལུགས་འཐག་རིག་ནང་ལུ་ཨང་ཅན་བཟོ་བཀོད་ཀྱི་འགྲན་བསྡུར་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་དང་ལག་ཁྱེར་གནང་ནི་གི་དུས་སྟོན་འདི་ཁར་དབུ་བཞུགས་མཛད་གནང་ཡི། ཏེ་རྒྱལ་ཁབ་ནང་འགོ་དང་པ་འགོ་འདྲེན་འཐབ་ཡོད་མི་འགྲན་བསྡུར་འདི་ནང་ཐགས་འཐག་མི་དང་བཟོ་བཀོད་འབད་མི་ཚུ་གིས་ཐགས་འཐག་མི་ཚུ་གི་ལཱ་གི་གནས་སྟངས་ཡར་དྲག་གཏང་ཐབས་ལུ་ཏེ་ཁོང་རའི་གི་ཨང་ཅན་གྱི་བཟོ་བཀོད་དང་གནས་སྐབས་ཚུ་བཀོད་བཅུག་སྟེ་ཡོདཔ་ཨིན་མས། འགྲན་བསྡུར་ནང་ལས་དྲག་ཤོས་ཐོན་མི་གསུམ་ལུ་ཏེ་དངུལ་རྐྱང་གི་གསོལ་རས་དང་ལག་ཁྱེར་ཚུ་གནང་ཡོདཔ་ཨིན། འགྲན་བསྡུར་འདི་ནང་མི་ངོམ་100ལྷགཔ་ཅིག་གིས་ཐོ་བཀོད་འབད་ཡོདཔ་ད་ཏེ་བཟོ་བཀོད་བཙུགས་མི་ 30 ལྷགཔ་ཅིག་ཐོན་ནུག། ཏེ་འགྲན་བསྡུར་འདི་རྒྱལ་འཛིན་མཐའ་རིག་སློབ་སྡེ་གིས་འབྲུག་ལུ་ཡོད་པའི་འཛམ་གླིང་དངུལ་ཁང་གི་ཡིག་ཚང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ད་ལྟོ་ཚུན་ཚོད་འདི་ weaver, if they want to weave and if they want to ད་ལྟོ་ཚུན་ཚོད་ཐགས་འཐག་མི་ཚུ་ཚོས་གཞི་ཚུ་སྒྲིག་སྟེ་སྦེ་དཔེ་ཅིག་བཟོ་དགོ་པ་ཅིན་དང་པ་ར་འཐག་ཞིནམ་ལས་བཟོ་དགོ་པས། ཏེ་དེ་ནང་ལུ་བདུན་ཕྲག་གཉིས་གསུམ་ཅིག་འགོརཝ་ཨིན་མས། ཏེ་ཨང་ཅན་གྱི་བཟོ་བཀོད་དང་རིམ་ལུགས་ཚུ་ཡོད་པ་ཅིན་དེ་ཚུ་དུས་ཡུན་ཆུ་ཚོད་དག་པ་ཅིག་ནང་བཟོ་སྟེ་སྦེ་བལྟ་ཚུགས། དེ་ནང་ལུ་དུས་ཚོད་གང་མི་འགོར་ནི་ཨིནམ་ལས་ཐགས་འཐག་མི་ཚུ་ལུ་ཕན་ཐོགས་འོང་ཟེར་མནོཝ་མས། བཟོ་བཏུབ་ག་མི་བཏུབ། I feel like ཨ་ནི་ digital design གིས་འདི་ is going to ཨ་ནི་ benefit the weavers. དབང་འདུས་ཕོ་བྲང་དར་དཀར་རྒེད་འོག་གི་དཀར་མེ་ཆུ་གི་ལྟག་ལུ་ནགས་ཚལ་མེ་རྐྱེན་བྱུང་མི་འདི་ད་ལྟོ་ཡང་སེལ་བའི་བསྒང་ར་ཡོདཔ་ཨིན་མས། ཏེ་ཁ་ཙ་དྲོ་པ་ཆུ་ཚོད་11དང་ཕྱེད་ཀ་ལས་ནགས་ཚལ་མེ་ཤོར་ཏེ་ཡོད་མི་འདི་ནང་ད་ལྟོ་ཚུན་ཚོད་ནགས་ཚལ་ཨེ་ཀར་སྟོང་ཕྲག་ལྷགཔ་ཅིག་འཚིག་ཡོདཔ་སྦེ་བཤད་ཅི། ཏེ་མེ་འདི་ཁྲིམས་སྲུང་དང་བསྟན་སྲུང་དེ་ལས་བདེ་སྲུངཔ་དང་སྤུ་ན་གཙང་ཆུ་གློག་མེ་ལས་འགུལ་ནང་ལུ་ལཱ་འབད་མི་དེ་བཟུམ་སྦེ་ས་གནས་ཀྱི་མི་སེར་ཚུ་གིས་སེལ་བའི་བསྒང་ར་འདུག། ཏེ་ཨིན་རུང་མེ་རྐྱེན་བྱུང་སའི་གི་ས་གནས་འདི་ནང་ལུ་གྱེན་ཛ་དྲག་སྦེ་ཡོད་མི་དང་ཏེ་རླུང་མ་ཤུགས་སྦེ་ཕོག་མི་ལུ་བརྟེན་མེ་བསད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་རུང་མི་དང་རྒྱུ་དངོས་ཚུ་ལུ་གནོད་པ་བྱུང་ཡོད་པའི་གི་སྙན་ཞུ་མེདཔ་ཨིན་མས། ཏེ་དར་དཀར་རྒཔོ་གིས་སླབ་མི་ནང་ལུ་ཏེ་མེ་འདི་ནངས་པ་ཡང་འཕྲོ་མཐུད་དེ་ར་བསད་འོང་ཟེར་ཨིན་མས། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་ནང་ལས་ཇ་པཱན་ལུ་སྒེར་རེ་ཕྱིར་ཚོང་འཐབ་སྟེ་ལོ་གཉིས་ལང་ནུག། ཏེ་སྒེར་རེ་དེ་སྦེ་ཕྱིར་ཚོང་ཚོང་འབྲེལ་འཐབ་ནི་གི་འགོ་བཙུགས་པའི་གི་ཤུལ་ལུ་ཏེ་ད་ལྟོ་ཚུན་ཚོད་གཡུས་ཁའི་མི་ཚུ་སྒེར་རེ་བཙོང་མ་ཚུགས་པའི་གི་དཀའ་ངལ་མ་བྱུངམ་ཨིན་མས། ཏེ་དེ་ཁར་སྒེར་རེ་ཕྱིར་ཚོང་འཐབ་མི་འདི་གིས་མི་སེར་ཚུ་གི་དོན་ལས་འོང་འབབ་ཀྱི་གཞི་ཅིག་ལུ་གྱུར་ཏེ་འདུག། ཨོ་རྒྱན་ལྷ་མོ་གིས་བདུན་ཕྲག་རེ་ནང་ཚར་རེ་མོ་གི་སྒེར་རེ་གི་སོན་འདི་འབུཔ་རྐྱབ་ཡོད་ག་མེད་ག་བལྟཝ་ཨིན་མས། ཏེ་དུས་ཅི་མོ་གིས་སྒེར་རེ་ཕྱིར་ཚོང་འཐབ་མི་ནང་ལས་འོང་འབབ་དངུལ་ཀྲམ་སྟོང་ཕྲག་25དེ་ཅིག་བཟོ་ཚུགས་ཏེ་ཡོདཔ་སྦེ་བཤད་ཅི། ཏེ་དོན་ཅི་སྤྱི་འོག་ནང་སྒེར་རེ་འདི་སྤྱི་ཟླ་དགུ་པའི་ནང་ལུ་བཏབ་སྟེ་སྤྱི་ཟླ་དང་པའི་ནང་ལུ་བསྡུཝ་ཨིན་མས། དགུ་པ་གི་ཨ་ནི་ད་འོ་མ་རང་ཤུགས་ཕན་ན་གོ་ལགས། དགུ་པ་མི་ཁེ་ད་ལགས། ཧེ་མ་དང་ཕྱདཔ་ད་ད་རེས་མི་ཚུ་གིས་སྒེར་རེ་གི་ལཱ་འདི་རྒྱ་ཆེ་སུ་ཅིག་སྦེ་འབད་ནི་འགོ་བཙུགས་ཡི། ཏེ་ཧེ་མ་འབད་བ་ཅིན་རང་བཟའ་ནི་གི་དོན་ལས་རྐྱངམ་ཅིག་ལཱ་འབད་དོ་ཡོད་རུང་ད་རེས་ང་བཅས་ཀྱིས་སྒེར་རེ་ཚོང་འབྲེལ་འཐབ་སྟེ་འོང་འབབ་བཟོ་དོ། འོ་མ་ད་ད་ཟེར་ཏི་རུ་ཉོ་ཉོ་ཉོ་ཨ་ཀ་གི་ཀ་ཡེ་ཕན་ཐོགས་ལགས་ལགས། ཏེ་གཡུས་ཁའི་མི་ཚུ་གིས་ལོ་ཐོག་འདི་གི་ལཱ་འབད་ནི་འགོ་བཙུགས་ཏེ་ལོ་གསུམ་དང་བཞི་དེ་ཅིག་སོང་ནུག། དེ་དང་གཅིག་ཁར་སྒེར་རེ་འདི་ཧེ་མ་ལས་ར་ལཱ་དུམ་གྲ་རེ་འབད་དོ་ཡོད་རུང་ཕྱི་ལས་ཇ་ཆུམ་ནང་འདྲེན་འཐབ་མི་འདི་འཇམ་ཏོང་ཏོ་སྦེ་ཐོབ་ཚུགས་ནི་འདི་གིས་སྒེར་རེ་གི་ལཱ་འདི་རྒྱ་སྦོམ་སྦེ་འབད་ནི་མེད་ཟེར་བཤད་ཅི། རྫོང་ཁ་ལས་ཡང་གནམ་མེད་ས་མེད་ཤུགས་ཆེ་བ་ཐོབ་རུང་ཨ་ལུ་མང་ཅི་ཡང་ཞུན་ཆ་ལགས་ང་ཡང་དག་པ་འོང་འབབ་བུ་ནི་ཀུན་སྲུང་ག་ཏེ་ནི་འོབ་ཏོ་རུ་ཉོང་པོ་མང་ཅི་ལགས། ཧེ་མ་སྒེར་རེ་ལུ་བརྟེན་འོང་འབབ་ག་ནི་ཡང་བཟོ་མི་ཚུགས་དོ་ཡོདཔ་ལས་དེ་གི་ལཱ་འབད་ནི་མེད། ཨིན་རུང་ཤུལ་ལས་གཞུང་གི་རྒྱབ་སྐྱོར་ལུ་བརྟེན་ད་རེས་ང་བཅས་ཀྱིས་སྒེར་རེ་གི་ལཱ་འདི་རྒྱ་སྦོམ་སྦེ་ར་འབད་དོ། ཁེབ་ས་ཡང་འདུག། ཏེ་ལོ་གཅིག་ནང་ལུ་གུང་པ་རེ་གིས་འོང་འབབ་སྟོང་ཕྲག་10ལས་སྟོང་ཕྲག་40དེ་རེ་གི་རྩིས་བཟོ་དོ། སྟོང་ཕྲག་འོབ་ཏེ་ཕང་ཉོང་ཅ་ནི་ཉུང་ཤོས་ཀྱི་ནི་སེ་སི་ཕང་ད་ནི་མ་པ་རང་ཉོག་ལ་ཧ་ད་ཞུ་ལེ་ལགས། ཧེ་མ་ང་སྒེར་རེ་གི་ལཱ་དུམ་གྲ་རེ་ལས་བརྒལ་འབད་ནི་མེད། ཨིན་རུང་ད་རེས་སྒེར་རེ་ལུ་བརྟེན་འོང་འབབ་ལེགས་ཤོམ་བཟོ་ཚུགས་དོ་ཡོདཔ་ལས་ལཱ་ཡང་སྦོམ་སྦེ་ར་འབད་དོ། ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གིས་རྒྱབ་སྐྱོར་འབད་དེ་ཧེ་མའི་ཟླཝ་ནང་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་ཇ་པཱན་ལུ་སྒེར་རེ་མེ་ཊིག་ཊོན་10ཕྱིར་ཚོང་འཐབ་ནུག། མི་ཚུ་གིས་སྒེར་རེ་ཕྱིར་ཚོང་འཐབ་པའི་སྐབས་ཀེ་ཇི་གང་ལུ་དངུལ་ཀྲམ་70ཐོབ་དོ་ཡོད་རུང་རྒྱལ་ཁབ་ནང་འཁོད་ལུ་ཕྱིར་ཚོང་འཐབ་པའི་སྐབས་གོང་དེ་ཅིག་ར་མི་ཐོབ་དོ་ཡོདཔ་ཨིན་མས། ཏེ་རྫོང་ཁག་སོ་ནམ་ཡིག་ཚང་གིས་སྒེར་རེ་གི་ལཱ་ལུ་བརྩོན་ཤུགས་བསྐྱེད་བཅུག་ནིའི་དོན་ལས་སྒེར་རེ་ཕྱི་གི་གཞན་མི་མཐུན་རྐྱེན་ཚུ་བཟོ་སྟེ་ཚོང་འབྲེལ་འཐབ་བཅུག་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ཀླུ་མང་རྒེད་འོག་ཀོས་པོ་གཡུས་ཁ་གི་མི་ཚུ་ལུ་ཏེ་འཐུང་ཆུ་མ་ལང་མི་དཀའ་ངལ་ཐོན་ཏེ་ལེ་ཤ་སོང་ནུག། ཏེ་སྤྱི་ལོ་2018ལུ་ཆུའི་རྐ་གསརཔ་ཅིག་བཀལ་ཏེ་འབད་རུང་ཆུའི་དཀའ་ངལ་ཐོན་ཐོན་ས་ཡོདཔ་ལས་ཏེ་མི་སྡེ་ནང་ལུ་ཡང་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། ཏེ་དེ་ཡང་ཀོས་པོ་གཡུས་ཁ་གི་མི་ཚུ་དང་ཟ་ཁང་གི་ཇོ་བདག་ཅིག་གི་བར་ན་ཆུའི་སྐོར་ལས་མ་འགྲིགཔ་ཐོན་ཏེ་ཡུན་རིངམོ་སྦེ་སོང་ཡོདཔ་ད་ཏེ་ད་རེས་རྩོད་གཞི་འདི་མངོན་མཐོ་ཁྲིམས་ཀྱི་འདུན་སར་ལྷོད་ནུག། ཀོས་པོ་གཡུས་ཁ་གི་ཆུའི་རྐ་འདི་ཁ་རུང་ལ་ལས་བཀལ་དོ་ཡོདཔ་ད་དེ་ཡང་གཡུས་ཁ་ལས་ཀི་ལོ་མི་ཊར་32གྱི་ས་ཁར་ཨིན་མས། ཏེ་ཆུ་བཀྲམ་སྤེལ་གྱི་དོན་ལུ་ཆུ་དུང་ཚུ་ཡང་ཡོདཔ་ཨིན་རུང་ཆུ་དུང་ཚུ་འཕྲལ་འཕྲལ་ར་མེདཔ་བཏང་མི་དང་ཆུའི་རྐ་བཀག་མི་དེ་ལས་གཡུས་འདི་གད་པ་གུ་འབདཝ་ལས་ཁྱིམ་གུང་པ་32ཡོད་མི་གཡུས་འདི་ནང་ཆུ་ལངམ་སྦེ་བཀྲམ་ནི་ལུ་ལཱ་ཁག་བཏང་སྟེ་སྡོད་ནུག། གཡུས་ཁ་ལུ་ཆུ་མ་ལང་པའི་དཀའ་ངལ་ཧེང་སྐལ་ཐོན་ནི་མས་ཟེར་འདྲོགས་ཏེ་གཡུས་ཁའི་མི་ཚུ་གིས་ཟ་ཁང་གི་ཇོ་བདག་དེ་ལུ་ཆུ་མ་བྱིན་པར་བཞག་ཡོདཔ་ཨིན་མས། ནི་ཨུ་མ་རི་ཐ་ག་ཨུ་མ་ཤིག་པའི་མུང་གེ་ལ་ཟི་མུ་ཐུར་ལ་མེ། ཆུའི་ཀ་ཁ་ལས་ར་ཆུ་ཚད་ཅིག་ལས་བརྒལ་མིན་འདུག། ཏེ་ཆུ་མཛོད་ནང་ལུ་ཡང་ཆུའི་ཚད་དམའ་སུ་ཅིག་འབདཝ་ལས་ཆུ་མཛོད་ཀྱི་གཤམ་ཡང་མཐོང་ཚུགས་པས། གཡུས་སྨད་ཁ་ཐུག་ལུ་ཆུ་བཀྲམ་པ་ཅིན་ཁྱིམ་གུང་པ་གསུམ་ལུ་ཐོ་ཕོག་ནི་མས། ཏེ་ཆུའི་ཤུགས་འདི་སྨད་ཁ་ཐུག་ལུ་ཆེ་ནི་ཨིནམ་ལས་སྟོད་ཁ་ཐུག་སྡོད་མི་ཚུ་ལུ་ཐོ་ཕོག་ནི་ཨིན་མས། པོརོབ་ལེམ་མང་པོ་ཤོར་ལེ་ལ་ཞུ་ལེ་ལ། ཟི་མ་གང་གེ་དུ་རི་ཝག་ཏ་བ་ཧམ་ཇི་ནི་རང་ཇ་མ་ལ་མ། ཧེ་མ་འབད་བ་ཅིན་ཆུ་འདི་རྫིང་ཚུ་ནང་ལས་འོ་འཐུངམ་ཨིན། ཆུའི་དཀའ་ངལ་མེད་པར་ལོ་ལྔ་ཡར་སོང་རུང་ད་རེས་སྟབས་མ་བདེཝ་ཅིག་ཐོན་ཡི། རི་དོང་ཏ་ར་ཤུགས་དོང་ཐ་ག་ནི་ག་ལ་མག་པ་བག་བུ་མ་ལང་པ། གཡུས་ཁའི་མི་ཚུ་གིས་ཆུ་བྱིན་མ་བཏུབ་ལས་ཟ་ཁང་གི་ཇོ་བདག་དེ་གིས་ཝམ་རོང་དྲུང་ཁག་ཁྲིམས་འདུན་ལུ་རྩོད་གཞི་བཙུགས་ཡོདཔ་ད་ཁྲིམས་ཀྱི་འདུན་ས་ལས་ཇོ་བདག་དེ་ལུ་ཉིནམ་རེ་ནང་དུས་ཡུན་ཆུ་ཚོད་3གྱི་རིང་ཆུ་ལག་ལེན་འཐབ་ཆོག་པའི་འཁྲུན་ཆོད་གནང་ནུག། ཏེ་གཡུས་ཁའི་མི་ཚུ་གིས་བཀྲ་ཤིས་སྒང་རྫོང་ཁག་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ད་དེ་ཁ་ལས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོད་རུང་འཁྲུན་ཆོད་ནང་ལུ་འགྱུར་བཅོས་མེདཔ་ཨིན་མས། ཨིན་རུང་ཆེ་མཐོ་ཁྲིམས་ཀྱི་འདུན་ས་ལས་ཟ་ཁང་གི་ཇོ་བདག་དེ་གིས་གཡུས་ཁའི་མི་ཚུ་ལུ་ཧེ་མའི་ལས་མི་གླ་ཆ་དངུལ་ཀྲམ་30000སྤྲོད་དེ་ཡོད་མི་གུ་དངུལ་ཀྲམ་10000ཐེབས་སྤྲོད་དགོ་པའི་བཀའ་རྒྱ་གནང་ནུག། ད་ག་རི་མ་ཟ་ཁང་གི་ཇོ་བདག་དེ་ལུ་ཆུ་ཐོབ་ནི་གི་ཐབས་ལམ་གཞན་ཡོད། ཏེ་དེ་གི་སྐོར་ལས་ཚོགས་པ་གིས་ཡང་ཤེས། ཨིན་རུང་ང་བཅས་ལུ་ཐབས་ལམ་དེ་ཚུ་མེད། གཞུང་གིས་མ་དངུལ་གནང་སྟེ་འབད་རུང་ང་བཅས་ལུ་ཆུ་བསྐྱལ་སའི་གི་སྐབས་མེད། ཏེ་སྨད་ཁ་ཐུག་ཆུ་བཀྲམ་པ་ཅིན་ཧེ་མ་བཟུམ་སྦེ་ར་དཀའཝ་སྤྱད་དེ་ར་ལུས་འོང་། ཟ་ཁང་གི་ཇོ་བདག་དེ་ལུ་ཆུ་བྱིན་ད་པ་ཅིན་གཡུས་ཁའི་མི་ལ་ལུ་ཅིག་གིས་ཆུ་དགོཔ་སྦེ་སླབ་སྟེ་ཡོད། ཨོ་མ་ཇ་ག་ཧོ་ཊེལ་ག་ལེ་བཱལ་ག་ཨ་ནི་ལས་ཇ་རི་ག་བ་དཀའ་ངལ་མང་ཆ་ཞུ་ལེ། ཁྲིམས་ཁང་སམ་སམ་ག་ཇ་ཞུ་ལུ་པུ་པུས་ཀི་ན་ཞུ་བ་ཅ། ཟ་ཁང་ནང་གི་ཆུའི་དོན་ལུ་སྟབས་མ་བདེཝ་ག་ནི་ཡང་མེད། དེ་གི་སྐོར་ལས་ཁྲིམས་ཁང་གསུམ་ཆ་རའི་ནང་ལུ་ཞུ་བ་ཕུལ། ཨིན་རུང་མཁར་ཕུ་དང་ཕུ་ག་ཡེ་ཟེར་ས་ལས་ཆུའི་རྐ་གཉིས་བཀལ་ཏེ་འབད་རུང་བཤམ་པ་ནང་ལུ་ལྷོད་མ་ཚུགསཔ་ལས་ཆུ་དགོཔ་སྦེ་སྐྱིད་སྡུག་ཞུ་ཡི། ཁེ་དུར་ཆོ་ནི་བུ་ཇ་ག་ཨེ་ཊིག་ག་ལེ་བཱལ་ག་རི་མ་ཤེག་པ་ཏེ་ནི་ཇ་ག་སྐྱིད་སྡུག་ཞུ་བ་གི་ལ་ལ། རི་མོང་ཉིག་ཙིང་ག་རི་ཇམ་ཅ་ལ་ཀི་ནི་བུ་རོ་ཀོ་ག་ནི་ཨོ་མ་ཐ་ནི་ཨོམ། ཟ་ཁང་གི་ཇོ་བདག་འདི་ལུ་ཆུའི་རྐ་གཉིས་ཡོད་དེ་འབད་རུང་བཤམ་པ་ནང་ལུ་ཆུ་མི་ལྷོད་པས་ཟེར་བཤདཔ་ཨིན་མས། ཏེ་ང་བཅས་ཀྱི་ཧོངས་ལས་ཁོ་ལུ་ཆུ་བྱིན་ན་མ་བྱིན་ན་ཡང་སླབ་མི་ཤེས་པས། ད་ག་ད་བི་ལེ་མ་ཆོག་པ་ག་སྐོར་གེ་ནི་ཨེ་གི་བ་ཧང་རང་ཐུར་ཞུ་ལི་ག་སི་ལུ་མ་ལ་ཞུ་ལེ་ཟེར། ཟ་ཁང་གི་ཇོ་བདག་གིས་འབད་བ་ཅིན་གཡུས་ཁའི་མི་ཚུ་གིས་ཧེ་མ་སྤྱི་ལོ་2022ལུ་ཁོ་ལུ་ཆུ་བྱིན་ནི་སྦེ་ཁ་བཟེད་དེ་ཡོད་ཟེར་ཨིན་མས། ཨིན་རུང་གཡུས་ཁའི་མི་ཚུ་གིས་སླབ་མིའི་ནང་ཁོང་ལུ་འཇིགས་སྐུལ་འབད་དེ་གན་རྒྱ་གུ་ས་ཡིག་རྐྱབ་བཅུག་ཡི་ཟེར་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་ལུ་བསམ་མ་བཟོ་བར་གཡུས་ཁའི་མི་ཚུ་གིས་ད་རིས་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ཆུ་ཁ་ལུ་གཏུམ་དྲག་ཨ་མའི་གནས་ནང་ལུ་གནས་སྐོར་གྱི་གྱངས་ཁ་ཡར་སེང་འགྱོ་མི་དེ་གིས་ཏེ་ཆ་གཉིས་ཀྱི་སྟབས་མ་བདེཝ་ཡང་མང་སུ་སྦེ་ཐོན་དོ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་མ་ཧཱ་ཤིབ་ར་ཏྲི་ཟེར་མི་ཧིན་དུའི་དུས་སྟོན་གྱི་སྐབས་ལུ་མི་སྟོང་ཕྲག་ལས་བཅད་དེ་ལྷ་དབང་ཕྱུག་ལུ་གསོལཝ་བཏབ་པར་འཛོམས་ཡོདཔ་ལས་ས་གནས་དེ་ཁར་ཆ་གཉིས་བཀང་སྟེ་ཡོདཔ་ཨིན་མས། ཏེ་ལོ་ལྟར་བཞིན་དུ་དུས་སྟོན་དེ་གི་སྐབས་ལུ་རྒྱ་གར་ལས་གནས་སྐོར་ལེ་ཤ་ས་གནས་དེ་ཁར་འོང་དོ་ཡོདཔ་ཨིན་མས། ཧེ་མའི་བདུན་ཕྲག་ནང་དད་ཅན་གྱི་མི་སྟོང་ཕྲག་ལས་བཅད་དེ་གནས་དེ་ཁར་འཛོམས་མི་དང་བསྟུན་ས་གནས་ནང་ཆ་གཉིས་བཀང་སྟེ་ཡོདཔ་ཨིན་མས། ཏེ་ཆུ་གི་མཐའ་མ་ལས་འགོ་བཙུགས་གནས་ནང་འགྱོ་ས་གི་ལམ་དང་མཐའ་འཁོར་གྱི་ས་གནས་ཚུ་ག་ར་ཆ་གཉིས་བཀང་སྟེ་འདུག། གཙོ་བོ་གཙོ་བོ་ར་ད་ང་བཅས་ར་གནམ་མེད་ས་མེད་བྱིན་ཅན་གྱི་གནས་ཅིག་ང་བཅས་ར་འབྲུག་གི་ས་གནས་ནང་གནས་པའི་ཆགས་ཏེ་ཡོད་ཞུ་ནི། གཏུམ་དྲག་ཨ་མའི་གནས་ཟེར། ད་འདི་ནང་ལུ་ཏེ་འགྱོ་མི་ག་ར་གིས་ཏེ་ག་དེ་སྦེ་ར་འབད་དེ་འབད་ཟེར་རུང་གཙོ་བོ་གཙོ་བོ་ར་ད་གནས་འདི་ཏེ་གནམ་མེད་ས་མེད་དར་ཁྱབ་འགྱོ་སྟེ་སྦེ་ཡུན་གང་མ་འགྱོ་ཞུ་ནི་སྦེ་ཨིན། ཏེ་གནས་ནང་མཇལ་བར་འགྱོ་མི་འདི་ཚུ་ཡང་ད་དཀའ་ངལ་གཙོ་བོ་ཅིག་འདི་ཏེ་ནཱ་ལས་ཕར་ཏེ་ཕྱགས་སྙིགས་འཛིན་སྐྱོང་གི་དཀའ་ངལ་འབྱུང་དེས་ཞུ་ནི་སྦེ་ཨིན། ཏེ་གནས་ནང་འགྱོ་མི་ཚུ་གིས་ཏེ་ཕྱགས་སྙིགས་རག་རོག་འདི་ཚུ་ག་ར་ཏེ་དམ་ཐད་ཁར་ཕར་བཀོ་སྟེ་དེ་ལས་ཆབ་གསང་འདི་ཚུ་ག་མནོ་ས་ལས་ཕར་འབད་དེ་སྦེ་ཏེ་གནས་ཀྱི་བྱིན་རླབས་སྦེ་ཏེ་ཉམས་ནིའི་ཉེན་ཁ་འདུག་ཟེར་ཞུ་ནི་སྦེ་ཨིན། ཕུན་ཚོགས་གླིང་གི་དྲུང་པ་གིས་སླབ་མིའི་ནང་ས་གནས་དེ་ཁར་མགྱོགས་པ་ར་ཕྱགས་བདའ་གི་ལས་རིམ་ཅིག་འགོ་འདྲེན་འཐབ་དགོ་ནི་མས་ཟེར་ཨིན་མས། ཏེ་ཤུལ་མའི་དོན་ལུ་འགོ་དཔོན་ཚུ་གིས་ཕྱགས་སྙིགས་འཛིན་སྐྱོང་གི་དོན་ལས་མཐུན་རྐྱེན་ཚུ་རྐྱབ་ནི་གི་འཆར་གཞི་བརྩམ་དོ་ཡོདཔ་ཨིན་མས། ཕྱགས་སྙིགས་བཙུགས་ས་གི་ཧོད་འདི་ཚུ་ཏེ་དམ་ཐད་ཁར་ཕར་བཀྲམ་དགོཔ་འདི་གལ་ཆེཝ་སྦེ་འགྱོཝ་མ་ཚད་ཏེ་ནཱ་ལས་འགྱོ་བའི་མི་འདི་ཚུ་ག་ར་ལུ་ཏེ་ང་བཅས་ཁ་ཐུག་ལས་ཏེ་ཕྱགས་སྙིགས་འཛིན་སྐྱོང་གི་སྐོར་ལས་ཏེ་གོ་བརྡ་ཅིག་སྤེལ་དགོཔ་འདི་གལ་ཆེཝ་སྦེ་ར་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། འབྲུག་དང་རྒྱ་གར་གྱི་ས་མཚམས་སྦོ་ལོགས་ཁར་ཆགས་ཏེ་ཡོད་མི་གནས་རྩ་ཅན་འདི་ཆུ་ཁ་རྫོང་ཁག་དར་ལ་རྒེད་འོག་གི་འོག་ལུ་ཚུདཔ་ཨིན་མས། ཏེ་གནས་འདི་ཕུན་ཚོགས་གླིང་ལས་སྣུམ་འཁོར་ནང་ལུ་དུས་ཡུན་ཆུ་ཚོད་2དེ་ཅིག་འགྱོ་དགོ་པའི་ས་ཁར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། མཁས་མཆོག་ཚུ་གིས་འབད་བ་ཅིན་འབྲུག་པའི་སློབ་ཕྲུག་ཚུ་མིག་ཏོ་གསལ་ཏོག་ཏོ་མེད་པའི་ཁར་ཏེ་ལུས་སྦྱོང་མ་ཐོབ་མི་ལུ་བརྟེན་ཏེ་ཕྱགས་དང་བཀྲུ་ནི་ལ་སོགས་པའི་གི་གཟུགས་ཀྱི་སྟབས་མ་བདེཝ་ཚུ་ཐོནམ་མས་ཟེར་ཨིན་མས། ཏེ་དེ་ཡང་རྒྱལ་ཁབ་ནང་འཕྲོད་བསྟེན་དང་ལུས་སྦྱོང་ ཤེས་ཡོན་ཡར་དྲག་གཏང་ནི་གི་དོན་ལུ་སློབ་དཔོན་ཚུ་ལུ་གོ་རྟོགས་སྦྱོང་བརྡར་ཅིག་འགོ་འདྲེན་འཐབ་ས་ལུ་ཏེ་འཕྲོད་བསྟེན་དང་ལུས་སྦྱོང་ཤེས་ཡོན་གྱི་མཁས་པ་ཅིག་གིས་བཤད་ཡོདཔ་ཨིན། ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ཇའི་ཀ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་ཆ་མཉམ་འབྲེལ་འབད་དེ་འགོ་འདྲེན་འཐབ་མི་གི་སྦྱོང་བརྡར་འདི་ནང་ཐིམ་ཕུག་ལས་སློབ་དཔོན་64གྱིས་གྲལ་ཁར་གཏོགས་ནུག། སྦྱོང་བརྡར་འདི་གིས་རྒྱལ་ཁབ་ནང་འཕྲོད་བསྟེན་དང་ལུས་སྦྱོང་གི་ཤེས་ཡོན་ཡར་དྲག་བཏང་སྟེ་སློབ་ཕྲུག་ཚུ་གི་གཟུགས་ཁམས་དང་སེམས་ཁམས་དེ་ལས་ཕན་བདེ་ཚུ་འདྲ་མཉམ་སྦེ་ཡར་རྒྱས་བཏང་ཚུགས་པའི་རྩིས་རྐྱབ་ཨིན་མས། ཏེ་འཕྲོད་བསྟེན་དང་ལུས་སྦྱོང་ཤེས་ཡོན་གྱི་མཁས་པ་ཅིག་གིས་བཤད་མི་ནང་འཕྲོད་བསྟེན་དང་ལུས་སྦྱོང་ཤེས་ཡོན་འདི་ཨ་ལུ་ཕོ་རྒྱས་པའི་སྒང་འབད་མི་ཚུ་གི་དོན་ལུ་ཁག་ཆེ་ཟེར་ཨིན་མས། Through physical activities, the children are given enough adequate to ལུས་སྦྱོང་ཚུ་འབདཝ་ད་ཨ་ལུ་ཚུ་ལུ་ཉམས་མྱོང་ཐོབ་ནི་དང་མནོ་བསམ་བཏང་ནི་དེ་ལས་གནས་སྟངས་ཚུ་ངོ་མ་སྦེ་ཧ་གོ་ནི་གི་གོ་སྐབས་ལངམ་སྦེ་བྱིན་ཚུགས། དེ་འབདཝ་ལས་འཕྲོད་བསྟེན་དང་ལུས་སྦྱོང་ཤེས་ཡོན་འདི་གིས་སློབ་ཕྲུག་ཚུ་གི་བློ་རིག་འཕར་ཚུགས། Would improve in terms of intellectual capacity. སྦྱོང་བརྡར་འདི་ཡང་ད་རིས་ཧཱ་དང་སྤུ་ན་ཁ་ལུ་འཕྲོད་བསྟེན་དང་ལུས་སྦྱོང་ཤེས་ཡོན་གྱི་སློབ་སྟོན་པ་སྦེ་ལཱ་འབད་བའི་སྒང་ཨིན་མི་ཇ་པཱན་གྱི་ཆོས་རྒྱལ་མཉམ་འབྲེལ་གྱི་ཁས་བླངས་པ་གསུམ་གྱིས་བྱིན་ཡོདཔ་ཨིན། ཏེ་སྦྱོང་བརྡར་ནང་ལུས་སྦྱོང་གི་མཁོ་ཆས་དང་རྒྱུ་ཆ་ཚུ་ལག་ལེན་མ་འཐབ་པར་ལུས་སྦྱོང་འབད་བཏུབ་པའི་སྐོར་ལས་སྟོན་བྱིན་ནུག། In Bhutan, HP class is only once in a week. འབྲུག་ལུ་འཕྲོད་བསྟེན་དང་ལུས་སྦྱོང་ཤེས་ཡོན་གྱི་སློབ་ཚན་འདི་བདུན་ཕྲག་རེ་ནང་ཚར་རེ་ལས་བརྒལ་མིན་འདུག། ཏེ་སློབ་ཕྲུག་ཚུ་སློབ་ཚན་འདི་གི་དོན་ལུ་ས་ལང་སྟེ་ར་སྡོདཔ་མས། ཨིན་རུང་སློབ་དཔོན་ཚུ་རྩ་མ་ཚུགས་པར་ལུསཔ་མས། དེ་འབདཝ་ལས་འཕྲོད་བསྟེན་དང་ལུས་སྦྱོང་ཤེས་ཡོན་གྱི་སློབ་ཚན་ཚུ་ནང་སློབ་ཕྲུག་ཚུ་གོ་དང་དཀྱི་ར་གྱོན་མ་དགོཔ་སྦེ་སླབ་དོ། Sometimes students are worried about their go and kila. ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལཝ་ད་འཕྲོད་བསྟེན་དང་ལུས་སྦྱོང་ཤེས་ཡོན་འདི་དང་པ་ར་ཐིམ་ཕུག་ལུ་ལོ་འདི་འགོ་བཙུགས་ཞིནམ་ལས་འབྲེལ་ཡོད་པའི་རྫོང་ཁག་གཞན་མི་ཚུ་ནང་གཞི་བཙུགས་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་སྦེ་གཏེར་སྟོན་ཆེན་པོ་སངས་རྒྱས་གླིང་པའི་གཏེར་ཆོས་བླ་མ་དགོངས་འདུས་པའི་ཆོས་སྐོར་གྱི་དབང་ལུང་ཁྲིད་གསུམ་དབུ་བཞུགས་གནང་དོ་ཡོདཔ་ཨིན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རང་ལུགས་འཐག་རིག་ནང་ལུ་ཨང་ཅན་བཟོ་བཀོད་ཀྱི་འགྲན་བསྡུར་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་དང་ལག་ཁྱེར་ཚུ་གནང་ནི་གི་དུས་སྟོན་འདི་ཁར་དབུ་བཞུགས་མཛད་གནང་ཡི། བཀྲ་ཤིས་སྒང་ལུ་ཀོས་ཕུག་གཡུས་ཁ་གི་མི་ཚུ་དང་ཟ་ཁང་གི་ཇོ་བདག་ཅིག་གིས་ཏེ་ཆུའི་སྐོར་ལས་མ་འགྲིག་པར་རྩོད་གཞི་འདི་མངོན་མཐོ་ཁྲིམས་ཀྱི་འདུན་སར་ལྷོད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་བྱང་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབ་ནི་བཟུམ་ཅིག་དང་གཞན་མི་ས་གནས་ཚུ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གཉིས་པའི་ཚེས་2གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་དཀོན་གཉེར་ས་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྨན་སྦྱོར་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་རླུང་རྟ་བཅག་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་བང་མཛོད་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གོ་མིའི་ཞབས་ས་བཅར་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་དེ་ལས་ཨ་ལུའི་རྩིས་སྟོན་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཨིན་པས། ཏེ་དྲོ་པ་ཆུ་ཚོད་7དང་སྐར་མ་13ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་3གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཏེ་དྲོ་པ་ཆུ་ཚོད་10དང་སྐར་མ་48ལས་བཟང་རུང་ས་དང་ངན་པ་དབྱིབས་ལག་སྟོང་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་ཁྱིམ་རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་དཀོན་གཉེར་ས་བསྐོ་འབད་ནི་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ཏེ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་དུས་ཡུན་དུམ་གྲ་ཅིག་གི་རྒྱབ་ལས་ཏེ་ད་རིས་ཀྱི་ལས་རིམ་ནང་ལུ་ཏེ་མི་རྗེ་གསོ་བའི་བློན་པོ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་དངོས་མཐོང་སྦེ་རྒྱང་བསྒྲགས་ཞུ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ཝེ། ཡ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ལུ་ག་ཅི་འབདཝ། ཨ་ནཱ་ཆོ་ག་འགྱོ་ཆ་ཆ་འོང་མི་ས་ལགས། ད་རིས་ནཱ་སྒོ་བསྡམས་ཏེ་མས། ཡ་བཅད་བཏང་ཟེར། ཇོན་སི་བཟའ་མི་ཕར་ཁ་ལུ་ཀུན་དགའ་ཚོང་ལས་ཁང་ཟེར་བའི་གི་ཚོང་ཁང་གསརཔ་ཅིག་སྒོ་ཕྱེ་ནུག་པ་ཏེ། ཅ་ལ་ཚུ་ག་ནི་བ་ཁྱད་ཏོག་ཏོ་སྦེ་བཙོང་མས་ལོ། ཨིན་མས་ག་ལགས། དེ་འབདཝ་ད་ང་སྨན་ཅིག་ཉོ་ནི་ཨིན་པས། ཁྱོད་དགོ་པའི་གི་སྨན་འདི་ག་ཅི་ཨིན་ན་ང་ཤེས། སྨན་འདི་ཡང་ཐོབ་སྟེ། ཤོག་འགྱོ་གེ། ཇོན་སི་བཟའ་མི་རྒྱལཔོ་ཅིག་ཨོན་ཁ་ཐུག་ལས་སྦེ་བྱོནམ་ད་སྒྲིང་ཁྱིམ་དཀརཔོ་འདི་ནང་ལུ་བཙུགས་ཏེ་ཡོད་པའི་ཀུན་དགའ་ཚོང་ལས་ཁང་འདི་ནང་ལས་བཟའ་ཆས་འཐུང་ཆས་གོ་རོ་སི་རི་ཨའི་ཊེམ་ཚུ་ག་ར་ཐོབ་ཚུགས། དེ་མ་ཚད་ཅ་ལ་འདི་ཚུ་ཧོལ་སེལ་ཟེར་སྦོམ་སུ་གི་ཐོག་ལས་བཞེས་དགོ་དེ་གིས་འབད་རུང་ཨ་ལུ་གི་རྩེདམོ་གི་རིགས་སྨན་གྱི་རིགས་ཁྱོམ་གྱི་རིགས་གོང་ཚད་ག་ནི་བ་ཁྱད་ཏོག་ཏོ་སྦེ་བཞེས་ཚུགས། ཁ་གསལ་སྦེ་མཁྱེན་ནི་གི་དོན་ལུ་77387134ནང་འབྲེལ་བ་མཛད་གནང་ད། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་པད་གླིང་གདན་ས་གཉིས་པ་ཐུབ་བསྟན་བཤད་སྒྲུབ་གླིང་གྲྭ་ཚང་ནང་ཆོས་འཁོར་གླིང་དང་འཇིགས་མེད་གླིང་གི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་འདི་པད་གླིང་སྤྲུལ་སྐུ་དབུ་བཞུགས་ཐོག་བླ་སློབ་དགེ་འདུན་ཞལ་གྲངས་100ལྷག་ཙམ་ཅིག་གིས་རང་ཟླ་2པའི་ཚེས་5ལས་འགོ་བཙུགས་ཚེས་7ཚུན་གནང་སྟེ་ཚེས་8ལུ་གཏེར་སྟོན་དྲི་མེད་གླིང་པའི་རྡོ་རྗེ་སྲོག་སྒྲུབ་ཚེ་དཔག་མེད་ཀྱི་བཀའ་དབང་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17975688ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་ཁྲོམ་རྙིངམ་གི་ས་གནས་ས་ཁོངས་གཉིས་པའི་ནང་ལུ་ས་བཅད་དང་ས་མཚམས་བཅད་ནི་འདི་སྤྱི་ཟླ་3པའི་སྤྱི་ཚེས་18ལས་22ཚུན་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་གོང་འཁོད་དུས་ཚོད་ཁར་སྔོ་ལྗང་སྦེ་འོང་དགོཔ་དང་དེ་མེན་དབང་ཚད་སྤྲོད་དེ་རང་གི་ངོ་ཚབ་ཚུ་བཏང་གནང་ཟེར་ཨིནམ་ད་ག་དེ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། དེ་མ་ཚད་ས་མཚམས་བཅད་ནི་གི་དོན་ལུ་དགོ་པའི་རྫས་ཚུ་ཡང་རང་གིས་ར་འབག་འོང་དགོ་ཟེར་ཨིན་མས། ལས་སྣ་དང་འཆར་གཞི་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.punakha.gov.bt ནང་ལུ་བཀོད་དེ་ཡོདཔ་ལས་ག་ར་གིས་དེ་དང་བསྟུན་གྲ་སྒྲིག་ཚུ་འབད་དེ་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མའི་ཏི་བི་ཤྭ་དང་གཅིག་ཁར་179-8126དང་ཡང་ན་ཏཱ་ར་མཱན་ག་ལེ་དང་གཅིག་ཁར་17758291གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་སེར་ཁ་ཚུད་པའི་དུས་སྟོན་ལུ་དམིགས་ཏེ་སི་པི་རིང་གིཕ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་འོང་ཟེར་ཨིན་མས། དེ་ཡང་སྤྱི་ཟླ་3པའི་སྤྱི་ཚེས་11ལས་སྤྱི་ཚེས་20ཚུན་དངུལ་ཀྲམ་99གི་རྩིས་ཤོག་བཙུགས་ཏེ་དངུལ་ཀྲམ་1048990དང་ཡང་ཅིན་ཨེམ་བི་25975གི་ཌེ་ཊ་ཨིན་མི་ཨའི་ཕོན་15 Pro Max་1TBཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཁྱོད་ཀྱིས་རྩིས་ཤོག་ཚར་རེ་བཙུགསཔ་ད་ཁྱོད་ལུ་ཤོག་འཛིན་ཨང་རེ་ཐོབ་ཞིནམ་ལས་ཁ་རྗེ་གདམ་འཐུ་འབད་འོང་ཟེར་ཨིན་མས། གསོལ་རས་ཐོབ་མི་ཚུ་གི་གྲུབ་འབྲས་ཚུ་སྤྱི་ཟླ་3པའི་སྤྱི་ཚེས་21ལུ་གསལ་བསྒྲགས་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tashicell.comདང་ཡང་ཅིན་7700གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་ཟེར་མི་འདི་དཔེ་ལྷ་ས་ལུ་གནས་སྐོར་འཁྱིད་མི་དྲག་ཤོས་ཅིག་ཨིན། དེ་ཡང་རྒན་གཞོན་དབྱེ་བ་ག་ནི་ཡང་མེད་པར་བྱམས་པ་དང་བརྩེ་བ་འདྲ་མཉམ་སྦེ་སྐྱོང་སྟེ་རང་གི་སྤུན་ཆ་བ་ལྷགཔ་བརྩེ་གདུང་གི་ཐོག་ལས་དཔེ་ལྷ་ས་ལས་འགོ་བཙུགས་ཇ་ནུ་ཝ་རི་15ཚུན་བྱིན་ཅན་གྱི་གནས་ཆེན་མང་རབས་ཅིག་ནང་ལས་ཕར་དང་གནས་ཆེན་ཡོད་རིགས་རྣམས་ལུ་གནས་སྐོར་འཁྱིདཔ་ཨིན། ཁྱོད་ཀྱིས་གླ་འཐུས་སྤྲོད་དེ་ང་བཅས་དང་གཅིག་ཁར་འགྱོ་མི་འདི་བློ་ཕམ་ག་ནི་ཡང་སྐྱེ་མ་དགོ་པར་འགྲོ་འགྲུལ་གྱི་བཱས་ཚུ་ཡང་གཙང་སྦྲ་དང་ལྡན་པའི་ཁར་ལུ་སྡོད་ནི་གི་ས་གོ་ཚུ་ཡང་ཕོར་སི་ཊར་ཟ་ཁང་ནང་ལུ་ཕུལཝ་ཨིན། ད་ལྟོ་ཚུན་ཚོད་ལན་ཐེངས་20ལྷགཔ་ཅིག་ལྷ་ས་ལུ་གནས་སྐོར་འཁྱིད་པའི་ནང་ལས་སྟབས་མ་བདེཝ་དང་བར་རྐྱེན་ཚུ་ག་ནི་ཡང་མ་བྱུང་པར་ལམ་འགྲུལ་ཚུ་ལེགས་ཤོམ་སྦེ་ར་འགྱོ་སྟེ་ཡོད། དེ་འབད་ནི་འདི་གིས་ང་བཅས་དང་གཅིག་ཁར་གནས་སྐོར་འགྱོ་ནི་གི་ཐུགས་འདུན་ཡོད་མི་མི་ངོམ་ཚུ་གིས་པདྨ་བསྟན་འཛིན་དང་གཅིག་ཁར་འབྲེལ་བ་འཐབ་གནང་། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊས་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཝའི་ད་རེས་ནངས་པ་ཨ་ལུ་ཚུ་དུས་མཐུན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་ གློག་ཐོག་གློག་ཆས་གློག་ཐོག་བང་ཚོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་དུས་ཚོད་ཅིག་ཁ་ལས་ར་ང་བཅས་སྤྱི་ཚོགས་བཞི་པའི་གཞུང་གི་ལྷན་རྒྱས་ཚུ་གི་ངོ་སྤྲོད་དང་ལས་རིམ་འཆར་གཞི་དང་སྲིད་བྱུས་འདི་ཚུ་གུ་གཞི་བཟུང་སྟེ་གིས་སྦེ་ལས་རིམ་ཅིག་ཕུལ་བཞིན་པ་སྦེ་ར་ཡོད་ཟེར་ཞུ་ནི་ལགས། ད་རེས་བཟུམ་ཅིག་འབད་བ་ཅིན་ལས་རིམ་ནང་ལུ་དབུ་བཞུགས་གནང་མི་འདི་མི་རྗེ་གསོ་བའི་བློན་པོ་རྟ་མགྲིན་དབང་ཕྱུག་ནང་བཞུགས་ཏེ་གིས་སྦེ་ཡོད་ཟེར། མི་རྗེ་ད་རེས་སྤྱི་ཚོགས་བཞི་པའི་ནང་ལས་ལོག་སྟེ་ར་བཙག་འཐུ་གྲུབ་ལྷན་རྒྱས་ཀྱི་བདག་རྐྱེན་བཞེས་ཏེ་གིས་སྦེ་ད་རེས་རྒྱང་བསྒྲགས་ནང་སྐུ་མགྲོན་འགོ་དང་པ་སྦེ་བྱོནམ་ཨིན་པས་ཟེར། ཧིང་ལས་ར་བྱོན་པ་ལེགས་སོ་ཡོད་ལགས། དེ་བཟུམ་སྦེ་དུས་ཚོད་བཏོན་ཏེ་གིས་སྦེ་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ལྷན་རྒྱས་ག་ར་བྱོན་རུང་དང་པ་ར་ད་རེས་འགོ་དང་པ་བྱོན་འབདཝ་ད་བཀའ་དྲིན་དགའ་ཚོར་ཞུ་ནི་གི་གོ་སྐབས་ཅིག་ཕུལ་ཡི་ལགས། དང་པ་ཅིག་དབང་འདུས་རྫོང་ཁག་ནང་གི་འདེམས་ཁོངས་ཅིག་གི་འཐུས་མི་སྦེ་བཙག་འཐུ་གྲུབ། དེ་གུ་ལོག་སྟེ་ར་ལྷན་རྒྱས་ཀྱི་བདག་རྐྱེན་ཞུ་སྟེ་གིས་སྦེ་ལྷན་ཁག་ཅིག་གི་དབུ་ཁྲིདཔ་བློན་པོ་སྦེ་ཕྱག་ཞུ་ནི་གི་གོ་སྐབས་ཅིག་ཐོབ་འབདཝ་ད་དེ་དང་བསྟུན་ཏེ་སྦེ་གི་བཀའ་དྲིན་དགའ་ཚོར་ཅིག་ཞུ་ནི་ཡོད་པ་ཅིན་གོ་སྐབས་ཅིག་ཨ་ནི་ཕུལ་གེ་ཟེར། ལྷན་ཚོགས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་བཙག་འཐུ་མཇུག་བསྡུ་དུས་ཡུན་ནི་མ་རབས་ཅིག་ཡར་སོ་ཡི། ཏེ་ཨིན་དེ་ར་འབད་ཟེར་རུང་གོ་སྐབས་ཅིག་མ་ཐོབ་ལགས། བཀའ་དྲིན་དགའ་ཚོར་ཕུལ་ནི་གི། ཏེ་ད་རིས་བཀའ་དྲིན་དགའ་ཚོར་ཕུལ་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ང་བཅས་ར་འབྲུག་རྒྱལ་ཁབ་ནང་གི་མི་སེར་ག་ར་གིས་ང་བཅས་ལུ་རྒྱབ་སྐྱོར་གནང་། ཏེ་ལྷག་པར་དུ་ང་རའི་དབང་འདུས་རྫོང་ཁག་ཨ་ད་ཐེ་སོ་འདེམས་ཁོངས་ཀྱི་རྒེད་འོག་བརྒྱད་དང་ཁྲོམ་གྱི་མི་སེར་འདི་ཚུ་གིས་ང་ལུ་རྒྱབ་སྐྱོར་གནང་སྟེ་སྦེ་ཏེ་བཙག་འཐུ་གྲུབ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཏེ་སྲིད་འཛིན་དེ་ལས་བཀོད་ཁྱབ་ཀྱི་ཁ་ཐུག་ལས་བློ་གཏད་དེ་སྦེ་ཏེ་ད་དང་པ་ཅིག་ལྷན་རྒྱས་ཀྱི་གོ་སྐབས་གནང་། གཉིས་པ་ཚུ་ནང་ལོག་སྟེ་ར་གསོ་བའི་ལྷན་ཁག་ནང་ལུ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། མི་རྗེ་ཁྱོད་ར་ཧེ་མ་ཡང་གསོ་བའི་ལྷན་ཁག་ནང་ལུ་མི་རྗེ་བློན་པོ་ཅིག་གི་གོ་གནས་བཞེས་ཏེ་གིས་སྦེ་ཕྱག་ལཱ་གནང་མི་ཅིག་སྦེ་ལྷན་ཁག་གི་རིམ་པ་དང་ཏེ་ལམ་ལུགས་འདི་ཚུ་ག་དེམ་ཅིག་མཁྱེན་ཟེར་ཞུ་ནི་ལགས། ཨིན་དེ་གིས་སྦེ་འབད་རུང་སྤྱི་ཚོགས་གསུམ་པའི་གི་སྐབས་ལུ་གཞུང་གི་གཙོ་རིམ་ཅན་གྱི་ཕྱག་ལཱ་ཅིག་སྦེ་གསོ་བ་འདི་ཁས་བླངས་འབད་རུང་སྲིད་བྱུས་ར་ག་ཅི་ར་འབད་རུང་གསོ་བ་འདི་གཙོ་རིམ་ཅན་ཅིག་སྦེ་ར་ཕྱག་ལཱ་གནང་ཡི་ཟེར། ཨ་ནི་འབདཝ་ད་སྤྱི་ཚོགས་གསུམ་པའི་གི་གྲུབ་འབྲས་ཅིག་ད་རེས་སྟོན་ཟེར་བ་ཅིན་ཨ་ནི་བཟུམ་ཅིག་འདུག་ཟེར། ཨིན་དེ་གིས་སྦེ་འབད་རུང་སྟབས་མ་བདེ་བའི་ལེ་ཤ་འདུག། སྟབས་མ་བདེཝ་ཚུ་ད་མ་ང་ར་གིས་འཕྲོ་ནེམ་དེ་གིས་སྦེ་དྲི་བ་སྦེ་ཞུ་གེ། ད་ལྟོ་སྤྱིར་བཏང་གི་སྤྱི་ཚོགས་གསུམ་པའི་གཞུང་གི་ཁ་ཐུག་ལས་གཙོ་རིམ་ཅན་སྦེ་ཕྱག་ལཱ་གནངམ་ལས་བརྟེན་ཏེ་གིས་སྦེ་གསོ་བའི་ལྷན་ཁག་ནང་ལུ་ཤུལ་བཞག་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར། ལགས། ད་གསོ་བ་འདི་ང་བཅས་ར་གཞུང་ག་ར་འོང་རུང་གཙོ་རིམ་ཅན་སྦེ་ར་ཕྱག་ཞུ་དོ་ཟེར་ཞུ་ནི་ལགས། དེ་རུང་སྤྱི་ཚོགས་གསུམ་གྱི་གཞུང་གི་ཁ་ཐུག་ལས་འབད་རུང་གཙོ་རིམ་ཅན་སྦེ་ར་ཕྱག་ཞུ་ནུག། ཏེ་ད་ཁོང་རའི་གི་ཁ་ཐུག་ལས་གྲུབ་འབྲས་ལེ་ཤ་འོང་ལགས། ཏེ་ཡོད་པའི་ནང་ལས་ དང་པ་འདི་ང་བཅས་ར་རྒྱལ་ཁབ་ནང་ལུ་ནད་ཡམས་ཐོན་ཏེ་འབདཝ་ད་ལུ་ད་ཨ་ནི་ནང་ལུ་རུང་མ་བཏུབ་བཏུབ་སྦེ་ཕྱག་ཞུ་ནུག་ཞུ་ནི་ལགས། ཏེ་དེ་ལས་སྤྱིར་བཏང་གི་འབད་བ་ཅིན་ད་རུང་ཕི་ལེག་ཤིཔ་པོརོ་ཇེཀཊ་ཏེ་གཙོ་རིམ་གྱི་ནང་ལུ་སྦེ་ད་ཨ་ནི་ནང་ལས་སྦེ་ཏེ་ད་ང་བཅས་ར་ནད་གཞི་གི་ནང་ལས་ཏེ་ནད་གཞི་ཀེན་སར་ཁག་གསུམ་སྦེ་ད་ཨ་ནི་གི་འདི་གྲུབ་འབྲས་ལེགས་ཤོམ་སྦེ་ཐོན་ནུག་ཞུ་ནི་ལགས། ཏེ་གཅིག་འདི་ཏེ་ང་བཅས་ར་ཕོཝ་གི་ཀེན་སར་ད་ཨ་ནཱ་ལུ་ཁོང་ར་གི་དམིགས་གཏད་འདི་འབད་བ་ཅིན་བརྒྱ་ཆ་ལས་རྐྱབ་འོང་ན་ཡོདཔ་ཅིག་70.17%དེ་ཅིག་མི་410,000་དེ་ཅིག་ཏེ་ཁོང་གིས་ཨ་ནི་སི་ཀི་རི་ནིང་འབད་དེ་སྦེ་ཨ་ནི་ནང་ལུ་ཕན་ཐོགས་ནུག། ཏེ་གཉིས་པ་སོང་ན་མངལ་སྒོ་གི་ཀེན་སར་འདི་སར་ཝི་ཀལ་ཀེན་སར་འདི་ཏེ་ཨ་ནི་འདི་དམིགས་གཏད་འདི་འབད་བ་ཅིན་ཏེ་བརྒྱ་ཆ་ལས་རྐྱབ་ཨིན་ན་ལས་90%གྲུབ་འབྲས་ཐོན་ནུག། ཏེ་མི་ངོམ་འབད་བ་ཅིན་མི་116,000་ལྷག་ཙམ་ཅིག་ལུ། ཏེ་དེ་ལས་གསུམ་པ་ཟེར་ན་འདི་ཏེ་ཨོམ་གྱི་ཀེན་སར་བྲེསཊ་ཀེན་སར་འདི་ཏེ་ཨ་ནི་ནང་ལུ་ཡོདཔ་ཅིག་མི་ངོམ་7,200,000་བརྒྱ་ཆ་ལས་འབད་93%། ཏེ་ཨ་ནི་འདི་གྲུབ་འབྲས་འདི་ཨ་ནི་གི་སྦོམ་སྦེ་ཐོན་ནུག་ཟེར་མནོཝ་མས་ལགས། ཏེ་དེ་གིས་འདི་དམ་ཅིག་ཏེ་ད་ང་བཅས་ར་ནད་གཞི་འདི་ཧ་བ་ལས་དྲག་ཟེར་མ་ཅིན་སྨན་བཅོས་ཕུལ་ཚུགས་པས། ད་ཨ་ནི་སྨན་བཅོས་ཕུལ་ནི་གི་གོ་སྐབས་སྦེ་ཐོབ་ནུག། ཏེ་མི་ཤི་རྐྱེན་ནི་མ་ཕོགཔ་བྱུང་ནུག་ཟེར། ཏེ་དེ་ཅོག་ར་འཐདཔ་སྦེ་གཞི་རྟེན་ཐོན་སྐྱེད་ནང་ལས་ཕྱག་ལཱ་མཛད་ནུག་ལགས། ད་ཨ་ནི་མཛད་པའི་ནང་ལས་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ཕར་མོང་སྒར་ལུ་འབད་བ་ཅིན་ཏེ་རུང་སྐུ་འཁོར་གྱི་མགོན་ཁྱིམ་འདི་གནང་སྦེ་སྦེ་ད་ཨ་ནཱ་ལུ་ཨ་ལུ་དང་ཨམ་སྲུ་གི་སྨན་ཁང་རྐྱབ་སྟེ་ཏེ་དེ་ལས་ནཱ་ཐིམ་ཕུག་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་སྐབས་འགོ་བཙུགས་བཞགཔ་ཨིན་ལགས། མ་པ་ཨ་ལུ་དང་ཨམ་སྲུ་གི་སྡོད་ཁྲི་150་གི་ད་ཨ་ནི་འདི་རུང་ཁོང་གིས་ལེགས་ཤོམ་སྦེ་མཇུག་བསྡུ་ད་ཁ་ཙ་ཁ་ཉིནམ་ཅིག་ཁར་མཇུག་བསྡུ་ཚུགས་ཅི། ཏེ་དེ་ལས་ཁྲོམ་སྡེ་ནང་ལུ་ཏེ་མ་དངུལ་ཚུད་སྦེ་བཞག་མི་གི་ནཱ་ཐིམ་ཕུག་ལུ་ཏེ་ད་ཁྲོམ་སྡེ་ལྟེ་བ་ཟེར་ཏེ་སྨན་ཨ་ནི་བཞི། ཏེ་དེ་ལས་ཕུན་ཚོགས་གླིང་ལུ་གཅིག། ཏེ་ཁག་ཆེཝ་ཅིག་ཏེ་ཞབས་ཏོག་གསརཔ་ཏེ་ཁོང་ར་གི་ནང་ལུ་རུང་ཏེ་དྲུང་འཚོ་མཁས་མཆོག་བློན་ཆེན་ཏེ་དེ་ལས་དེ་བཟུམ་སྦེ་གཞན་མི་ཡོདཔ་ལས་བརྟེན་ཏེ་དོན་ཧིང་གི་མཁལ་རྡོག་གི་ཏེ་ཨ་ནི་འདི་ཚུ་འགོ་བཙུགས་བཞག་ནུག། ཏེ་ད་ལྟོ་ད་དོན་ཧིང་གི་འདི་ཐད་ཁར་ལྷོདཔ་ད་འདི་ང་བཅས་ནཱ་གནམ་མེད་ས་མེད་ཕར་ཤུགས་བཏོན་འབད་མ་ཚུགས་རུང་ཏེ་དེ་གི་གྲུབ་འབྲས་ལེགས་ཤོམ་སྦེ་ཐོན་དོ་ཟེར་ཞུ་ནི། ཏེ་མཁལ་རྡོག་དང་པུས་མོ་གི་ཁོལ་ཨ་ནི་པུས་མོ་གི་ཨ་ནི་འདི་ཚུ་འདི་ཏེ་ད་ལས་ཕར་ལུ་འཕྲོ་མཐུད་དེ་སྦེ་ང་བཅས་ཀྱིས་དོ་རུང་ལེགས་བཅོས་འབད་དེ་སྦེ་ཕྱག་ཞུ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། ད་སྤྱི་ཚོགས་གསུམ་པའི་གི་གཞུང་གི་གྲུབ་འབྲས་འདི་མི་རྗེ་གིས་མ་བཏུབ་བཏུབ་སྦེ་གསུངམ་ཨིན་པས་ཟེར། ཨིན་དེ་གིས་འབད་འབད་རུང་ད་རེས་ཀྱི་གནས་སྟངས་ནང་ཨིནམ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་ལེ་ཤ་འདུག་ལགས། དེ་ཚུ་ང་ར་གིས་ད་མ་གོ་རིམ་སྒྲིག་སྟེ་གིས་སྦེ་དྲི་བ་ཞུ་གེ། དེ་མ་ཞུ་བའི་ཧེ་མ་ལུ་མི་རྗེ་ཁྱོད་ར་སྤྱི་ཚོགས་གཉིས་པའི་གི་སྐབས་ལུ་ལྷན་རྒྱས་ཅིག་སྦེ་ཕྱག་ལཱ་གནང་བའི་ཁར་ལུ་ལྷན་ཁག་གསོ་བའི་ལྷན་ཁག་འདི་ནང་ལུ་ར་ཕྱག་ལཱ་གནང་གནངམ་ཅིག་འབདཝ་ད་ད་རེས་ལོག་སྟེ་ར་ལྷན་རྒྱས་ཅིག་གི་བདག་རྐྱེན་བཞེས་ཏེ་གིས་སྦེ་ལྷན་ཁག་འདི་ནང་ར་ལྷན་རྒྱས་ཀྱི་གོ་གནས་བཞེས་ཏེ་གིས་སྦེ་ད་རུང་ཕྱག་ཞུ་ནི་གོ་སྐབས་ཐོབ་འབདཝ་ད་ཧེ་མ་དང་ཕྱད་པ་ཅིན་ད་རེས་ཐེབས་ཅིག་ཕྱག་ཞུ་ཚུགས་པའི་གི་ས་གོ་ཅིག་གཟིགས་གཟིགསཔ་འོང་ཟེར། དེ་ཅིག་ག་ཅི་གཟིགས་ཅི་ག་ཟེར། ལགས། ད་མ་གཞི་ང་ར་འབད་རུང་ཏེ་གསོ་བའི་ལྷན་ཁག་ནང་འོངམ་ད་རང་གི་ཁྱིམ་ནང་ལུ་འོང་དོ་བཟུམ་ཅིག་མས་ལགས། གསོ་བའི་བཟའ་ཚང་འདི་ཚུ་དང་གཅིག་ཁར་སྦེ་ཏེ་ལཱ་འབད་ནི་འདི་ང་ར་ས་ལང་སྟེ་ཡོད། ཏེ་ཨིན་དེ་ར་འབད་ཟེར་ཅི་རུང་ད་ད་རེས་འགན་ཁུར་འདི་ཕོགཔ་འདི་འབདཝ་ད་ལུ་ཏེ་དང་པ་ར་ཚ་གྱང་ཅན་ཏེ་ལཱ་གསརཔ་ཟེར་སླབ་རུང་གཙོ་རིམ་སྒྲིག་དགོཔ་འདི་ཏེ་ང་བཅས་ར་གི་གསོ་བའི་གི་མི་སྟོབས་འདི་ཨིན་མས་ལགས། ད་དཔྱེ་སྦེ་ཞུ་བ་ཅིན་ང་བཅས་ར་དང་པ་ར་ནཱ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་འདི་ཏེ་ཨ་ནི་ནང་ལུ་ད་མི་སྟོབས་ལས་བརྟེན་ཏེ་གནམ་མེད་ས་མེད་སྟབས་མ་བདེཝ་ཐོན། ཞབས་ཏོག་གི་ཐོན་སྐྱེད་ཕུལ་ནི་ལུ་ཡང་ཏེ་ཐོ་ཕོག་དོ་ཡོདཔ་བཟུམ་སྦེ་ང་ར་གིས་ཨ་ནི་སྦེ་མཐོངམ་མས་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་དང་པ་འདི་ཏེ་ཨ་ནི་ང་བཅས་ར་གི་གསོ་བ་ནང་འདི་མི་སྟོབས་འདི་བཅོ་ཁ་རྐྱབ་དགོཔ་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ད་ལྟོ་མི་སྟོབས་ཀྱི་སྟབས་མ་བདེ་མི་འདི་ཚུ་ཏེ་དུས་འཕྲོ་ལས་བཅོ་ཁ་རྐྱབ་དགོཔ་འདི་ཚུ་རྐྱབ། ད་ལས་ཕར་ལུ་མ་འོངས་པ་ནང་འདི་ཚུ་ང་བཅས་སྟབས་བདེ་ཏོག་ཏོ་བཟོ་ཐབས་ལུ་དམིགས་ཏེ་སྦེ་ཏེ་ལཱ་འབད་དགོཔ་ཁག་ཆེ། ཨ་ནི་འབད་ནི་འདི་གིས་ཏེ་དང་པ་ར་ད་ལྟོ་གི་ང་བཅས་ར་གསོ་བ་ནང་ལས་དགོངསམ་ཞུ་འགྱོ་མི་འདི་ཚུ་གིས་འདི་ག་ཅི་ལས་བརྟེན་འགྱོ་ཡི་ན། ཏེ་ཆ་མཉམ་འབད་མ་ཚུགས་ཏེ་འབད་ཟེར་ཅི་རུང་ཁོང་ལུ་སེམས་ཤུགས་བསྐྱེད་ཚུགསཔ་ཅིག། ཁོང་རའི་གི་ལཱ་དང་བསྟུན་ཏེ་སྦེ་ཁོང་ལུ་ཐོབ་ཚུགསཔ་ཅིག། ཁོང་ལུ་ཐོབ་ལམ་ཡོདཔ་ཅིག། ཏེ་དེ་ལས་ཁོང་ལཱ་འབད་སའི་ས་གོ་འདི་ཚུ་བདེ་ཏོག་ཏོ། ཏེ་དེ་ལས་ད་ཁོང་ར་གི་ཏེ་ཤེས་ཡོན་འབད་རུང་ཡར་སེང་རྐྱབ་དགོ་པ་ཅིན་འདི་ཚུ་བཟོ་ཚུགསཔ་ཅིག། ཏེ་ཨ་ནི་འབད་བའི་ཁར་ཏེ་མ་འོངས་པ་ནང་ལུ་རང་མགོ་རང་འདྲོངས་ང་བཅས་ར་གསོ་བ་གི་མི་སྟོབས་འདི་རང་མགོ་རང་འདྲོངས་བཟོ་ནི་གི་དོན་ལས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་ཏེ་དང་པ་ཅིག་ཏེ་ང་བཅས་ར་དྲུང་འཚོ་ཌོག་ཊར་MBBS གི་ཀོརསི་ཏེ་ཨ་ནི་འདི་ལེགས་ཤོམ་སྦེ་བདག་འཛིན་བཟུང་སྟེ་ ལོ་ལྔ་དེ་ཅིག་འགོར་ནི་མས། ཏེ་ཨ་ནཱ་ལས་ཐོབ་ཚུགསཔ་ཅིག། ཏེ་གཉིས་པ་ཚུ་ནང་ལུ་ཏེ་ང་བཅས་ར་མི་མང་གསོ་བའི་གི་ནད་གཞི་བཀག་ཐབས་དང་ཨ་ནི་གི་འདི་ཏེ་Master in Public Health ཟེར་ཏེ་ཨ་ནི་ཅིག་འགོ་བཙུགས་སྦེ་འབད་བ་ཅིན་ཏེ་ལོག་བསྟུད་མར་ལུ་ད་ཆ་མཉམ་སེལ་ཚུགས་ཟེར་འདི་ཞུ་ནི་མེད། ད་ལྟོ་བཟུམ་སྦེ་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་མ་ཐོནམ་ཅིག་བཟོ་ཚུགསཔ་འོང་ནི་རེ་བ་ཡོད་ཞུ་ནི་ཨིན་ལགས། ད་ཨ་ནི་གཅིག། གཉིས་པ་ཚུ་ནང་འདི་ང་བཅས་ར་འཆར་གཞི་13འདི་ཏེ་འཆར་གཞི་13གྱི་ལས་སྣ་འདི་ཚུ་ལེགས་ཤོམ་སྦེ་ང་བཅས་ར་གི་གསོ་བ་དང་གཅིག་ཁར་འབྲེལ་བ་ཡོད་མི་འདི་ཚུ་འབད་དཔ་འདྲཝ་ཅིག་འབད་བ་ཅིན་ཏེ་ལོ་ལྔའི་རྒྱབ་ལས་ཏེ་ང་བཅས་ར་གསོ་བ་གི་ཐོན་སྐྱེད་འབད་རུང་ང་བཅས་གསོ་བའི་གི་ཞབས་ཏོག་འབད་རུང་ག་ཅི་འབད་རུང་ལེགས་ཤོམ་འགྱོ་ཚུགས་ཟེར་མནོཝ་མས་ལགས། ཏེ་དེ་ལས་གསུམ་པ་ཟེར་བ་ནང་འདི་ཏེ་ང་བཅས་གསོ་བ་ནང་ལུ་ཁག་ཆེཝ་འདི་ཏེ་ད་ལཱ་འདི་འབདཝ་ནང་ལུ་ཏེ་དེ་གི་གྲུབ་འབྲས་ཌེ་ཊ་འདི་དགོཔ་ཁག་ཆེ། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་འདི་ཧེ་མ་འགོ་བཙུགས་ཏེ་ཡོད། ཏེ་ད་ལྟོ་ཨི་པིས་ཟེར་སླབ་མས་ལགས། ང་བཅས་ནདཔ་ཐོ་བཀོད་འབད་ནི་འདི། ཏེ་ཨ་ནི་འདི་འགོ་བཙུགས་འདུག། ལོ་གཉིས་ཀྱི་ནང་འཁོད་ནང་ཨ་ནི་འདི་ག་དེ་དྲག་དྲག་ཏེ་འབྲུག་རྒྱལ་ཁབ་ནང་གི་རྫོང་ཁག་20ཆ་མཉམ་ནང་ལུ་ཏེ་ཨ་ནི་ཐོ་བཀོད་འདི་ཏེ་ད་ང་བཅས་ཀྱི་ཨང་གནས་ཅན་ཟེར་སླབ་མས་པ་ལགས། ཨ་ནི་ཌི་ཇི་ཊ་ལའིཛ་ཅིག་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གིས་སྦེ་གྲུབ་འབྲས་སྦོམ་ཏེ་ད་ལས་ཕར་ལུ་ནད་གཞི་གི་འབད་རུང་ག་ཅི་ཡོདཔ་ཨིན་ན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཏེ་མི་མང་ལུ་འབད་རུང་ཏེ་ཞབས་ཏོག་འདི་དྭངས་གསལ་གྱི་ཐོག་ལས་ལགས། ཊེན་སི་པེ་རེནཊ་སྦེ་བཟོ་ཚུགསཔ་གི་ཨ་ནི་གུ་ཤུགས་བཏོན་དོ་ཟེར་ཞུ་ནི་ལགས། ཏེ་དེ་ལས་བཞི་པ་འདི་ཁག་ཆེཝ་ཅིག་ང་ར་གིས་ག་ཅི་མཐོང་ཅི་ཟེར་བ་ཅིན་ཏེ་ང་བཅས་ར་གསོ་བ་གི་ཞབས་ཏོག་འདི་ལོ་གཅིག་ལོ་གཅིག་ཏེ་ཞབས་ཏོག་གི་མ་དངུལ་འདི་ཡར་ཏེ་འགྱོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་ར་གི་ནང་ལུ་མ་དངུལ་འདི་ཚད་ཅིག་ལས་བརྒལ་མེད། ད་ཨ་ནི་འབད་ནི་འདི་ཕྱི་གི་མཐུན་ལམ་ཡོད་པའི་གི་ཏེ་ད་རྒྱལ་ཁབ་ཨིན་དགོ་རུང་འདྲ་ང་བཅས་ར་གི་རྒྱབ་སྐྱོར་འབད་མི་གི་གཙུག་སྡེ་ཨིན་དགོ་རུང་འདྲ་ཨ་ནི་འདི་ཚུ་དང་ཁ་སླབ་སྟེ་སྦེ་ཏེ་ད་ལས་ཕར་ལུ་ང་བཅས་ཞབས་ཏོག་འདི་འཕྲོ་མཐུད་ཕུལ་ཚུགསཔ་ཅིག་ཧེ་མ་ལས་དྲགཔ་སྦེ་ཕུལ་ཚུགསཔ་ཅིག། ད་ཨ་ནི་བཞི་གུ་གཙོ་རིམ་སྒྲིག་དོ། ཏེ་མ་གཞི་འདི་གཞན་མི་ལེ་ཤ་ར་ཡོད་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་མི་མང་གི་ཞབས་ཏོག་ཚུ་གི་གྲལ་ཁ་ལས་མནོ་བསམ་ཅིག་འདི་ལེགས་ཤོམ་སྦེ་བཏང་བལྟ་བ་ཅིན་ཁག་འདི་ག་ར་ཆེ་ལགས། ཨིན་དེ་གིས་འབད་རུང་ཁག་ཆེ་བའི་ནང་ལས་ཆེ་ཤོས་ཅིག་འདི་མི་མང་གསོ་བའི་ཞབས་ཏོག་འདི་ར་ཨིན་པས་ཟེར་ལགས། ད་རེས་མི་མང་གསོ་བའི་གི་ཞབས་ཏོག་འདི་ཚུ་ཕུལ་རང་གིས་ཞབས་ཏོག་ཞུ་ནི་གི་གོ་སྐབས་རེ་ལེན་འབདཝ་ད་ལུ་སྟབས་མ་བདེཝ་ལེ་ཤ་ཡོད་པས་ཅིག་ཟེར་སྙན་ཞུ་འདི་ཚུ་བཏང་སྟེ་གིས་སྦེ་འབད་རུང་གསོ་བའི་ཁ་ཐུག་ལུ་མི་མང་ཞབས་ཏོག་ཚུ་འཇོན་ཐབས་ཅན་སྦེ་ཕུལ་མ་ཚུགས་མི་ཅིག་གསོ་བའི་ལས་བྱེདཔ་ཚུ་གནམ་མེད་ས་མེད་དགོངསམ་ཞུཝ་ལས་བརྟེན་ཏེ་གིས་སྦེ་ཨིན་པས་ཟེར། ད་རེས་དགོངས་ཞུའི་ཚད་གཞི་ཡོདཔ་ཅིག་བརྒྱ་ཆ་80ལྷག་སྦེ་ཡར་སོང་བའི་གི་ལོ་རྒྱུས་འདུག་ལགས། སྙན་ཞུ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ལས་བྱེདཔ་ཚུ་ནད་སོང་ས་ར་གསོ་བའི་ནང་ལས་ག་དེ་ག་ཅི་སྦེ་དགོངསམ་ཞུ་དོ་ག་ཟེར་གི་སྟབས་མ་བདེཝ་ཅིག་དང་པ་ར་སྟབས་མ་བདེཝ་ཨ་ནི་འདི་ངོས་འཛིན་འབད་ཞིནམ་ལས་ནཱ་ལས་ཕར་གྱི་སྟབས་མ་བདེཝ་གི་ཐབས་ཤེས་དང་ཐབས་ལམ་གནས་སྐབས་སུ་སྟོན་དགོ་ནི་མས་པ་ལགས། ཨ་ནི་འབདཝ་ད་དང་པ་ར་གསོ་བའི་ལས་བྱེདཔ་ཚུ་ནད་སོང་ས་ར་ག་ཅི་སྦེ་དགོངསམ་ཞུ་ནི་ཞུ་དགོཔ་ཨིན་ན་ཟེར་མི་གི་དྲི་བ་ཅིག་ཞུ་དགོ་ནི་མས་ཟེར། ད་དགོངས་ཞུ་གི་ཐད་ཁར་ལྷོདཔ་ད་གསོ་བ་ནང་ལུ་འདི་གནམ་མེད་ས་མེད་དགོངསམ་ཞུ་དེས་ཟེར་ཞུ་ནི་ལགས། ཏེ་མ་གཞི་ད་ང་བཅས་ར་ལྷན་ཁག་ག་ཏེ་ར་འབད་རུང་དགོངསམ་ཞུ་དེས། ཏེ་ཁོང་མང་ཤོས་ཅིག་ཏེ་ཚུན་ཚོད་དགོངསམ་ཞུ་དགོ་མི་འདི་ཏེ་དོན་དག་དག་པ་ཅིག་འདུག་ཟེར་ཞུ་ནི་ལགས། གཅིག་འདི་འདི་ཏེ་རུང་ཕྱིའི་རྒྱལ་ཁབ་ནང་ལུ་ཏེ་ང་བཅས་ར་ནད་ཡམས་འདི་གིས་སྦེ་ཏེ་ཕྱིའི་རྒྱལ་ཁབ་ནང་རྒྱལ་ཁབ་ཡར་རྒྱས་འགྱོ་འགྱོ་རྒྱལ་ཁབ་ཕྱུགཔོ་འདི་ཚུ་ནང་ལུ་ཏེ་གསོ་བའི་གི་ཐོན་སྐྱེད་འདི་ཏེ་ཡར་སེང་འབད་དགོཔ་ཐལ། ཏེ་ཨ་ནི་ནང་ལུ་ཁོང་གི་ཐོབ་ལམ་འབད་རུང་དངུལ་ཕོགས་འབད་རུང་ཏེ་དེ་དང་འཁྲིལ་འཁྲིལ་བའི་གི་ཐོབ་ལམ་འདི་ཚུ་འབད་ས་ཅིག་རུང་ཡར་སེང་རྐྱབ་འགྱོ། ཏེ་དེ་ལས་ཁོང་ར་གི་ལཱ་འབད་ནི་གི་ས་གོ་འབད་རུང་སྟབས་བདེ་ཏོག་ཏོ། ཏེ་ཨ་ནི་བཟུམ་སྦེ་ཏེ་རུང་ཁོང་ར་གི་ལོག་སྟེ་མར་ལས་བུ་གཞི་གི་དོན་ལས་འབད་རུང་ཏེ་སྒྲུབ་ནི་གི་དངུལ་ཕོགས་འདི་ཚུ་ལེགས་ཤོམ་སྦེ་ཐོབ་པ་ལས་བརྟེན་ཏེ་ཏེ་དེ་ལས་ཁོང་གི་གཞན་དོན་ལུ་མི་ཁུངས་འབད་རུང་PR ཟེར་སླབ་མས་ལགས། ལ་ལུ་ཅིག་ནང་ལས་ཕར་ལུ་ཏེ་ཨ་ནི་འདི་ཚུ་ཐོབ་སྦེ་འབད་ནི་འདི་གིས་ཏེ་ཨ་ནི་འདི་རོགས་ཀྱིས་ཕར་ལུ་དགའ་ཏོག་ཏོ་ཡོད་པ་ལས་བརྟེན་ཏེ། གཉིས་པ་ཚུ་ནང་ང་བཅས་ར་ནཱ་ལུ་མ་དགའ་བའི་གི་གནས་སྟངས་ང་བཅས་ར་འབྲུག་རྒྱལ་ཁབ་ནང་ད་ཕར་གྱི་འདི་པུལ་ནཱ་གི་འདི་པུཤ་ཕེཀ་ཊར་ཟེར་དོ་བཟུམ་སྦེ་འབད་བ་ཅིན་ཏེ་ང་བཅས་ར་ནཱ་ལཱ་འབད་སའི་གི་གནས་སྟངས་འབད་རུང་ཏེ་གནམ་མེད་ས་མེད་ཅིག་རུང་ཕྱི་གི་རྒྱལ་ཁབ་དང་གཅིག་ཁར་འདྲ་མཉམ་སྦེ་མེད། ང་བཅས་ར་ནཱ་ལཱ་འབད་སའི་གནས་སྟངས་འབད་རུང་ཏེ་ཨ་ཙི་སྟབས་མ་བདེ་ཁག་ཁ་སྦེ་ཡོད་པ་ལས་བརྟེན་དེ་བཟུམ་སྦེ་ཏེ་དེ་ལས་སེམས་ཤུགས་ཀྱིས་འབད་རུང་ཏེ་ཁོང་རའི་ལཱ་དང་གཅིག་ཁར་འབྲེལ་བའི་གི་ང་བཅས་དངུལ་ཕོགས་སྤྲོད་མ་ཚུགས། ཨ་ནི་བཟུམ་གྱི་ཏེ་དེ་ལས་གཅིག་འདི་ཏེ་ང་བཅས་ར་ཏེ་ཆ་རོགས་དང་བཟའ་ཚང་གི་ཁ་ཐུག་ལས་ཏེ་ད་རུང་ག་ར་ཨ་ནི་སྦེ་འབད་དེ་ཁྱེད་འབད་བ་ཅིན་ཟེར་ཏེ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ཏེ་གཅིག་འདི་བརྩི་མཐོང་འབད་རུང་ཏེ་ད་ང་བཅས་ར་ཧེ་མ་གི་བརྩི་མཐོང་དང་མཐོང་སྣང་འདི་ཚུ་འགྱུར་བཅོས་འགྱོ། ཏེ་ཨ་ནི་འབདཝ་ད་ལེ་ཤ་འདུག། ཏེ་ཨ་ནི་ལས་བརྟེན་ཏེ་དགོངསམ་ཞུ་འགྱོ། ཏེ་ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་མས་ལགས། ཏེ་འདི་འཛམ་གླིང་ག་ཏེ་འབད་རུང་ཏེ་ད་ལྟོ་འདི་གསོ་བའི་གི་ལས་བྱེདཔ་འདི་ཚུ་ཏེ་ག་ར་དགོངསམ་ཞུ་སྟབས་མ་བདེཝ་ཏེ་སྦོམ་སྦེ་ར་ཐོན་ཏེ་འདུག་ཞུ་ནི། ལགས། ད་འདི་ཚུ་ལེགས་བཅོས་འབད་དགོ་པ་ཅིན་སྟབས་མ་བདེཝ་ཚུ་མི་ཅིག་གིས་མ་བཏུབ་བཏུབ་སྦེ་ར་ཟེར་འདི་གསུངས་གནངམ་ཨིན་པས་ལགས། འདི་ཚུ་དཀའ་ངལ་སེལ་ཚུགས་པའི་གི་ཐབས་ཤེས་དང་གནས་སྐབས་ཅིག་གཟིགས་ཚུགས་ཅི་ག་ལགས། ད་དུས་འཕྲོ་ལེན་འདི་ཏེ་འབད་ནི་གི་འདི་ཏེ་ད་ཁོང་གིས་ད་ཅི་གོང་ལས་ཞུ་དོ་བཟུམ་སྦེ་སྟབས་མ་བདེཝ་འདི་ཚུ་སེལ་བྱིན་དགོ་པས་ལགས། ད་འགྱོ་མི་འདི་ཚུ་ཡར་སོ་ནུག་ཟེར་བ་གིས་ད་ཉེན་ཁ་འདི་ནཱ་སྡོད་མི་འདི་ཚུ་ཧེ་མ་མི་གཉིས་ཀྱིས་ལཱ་འབད་ས་ད་རེས་མི་གཅིག་གིས་ལཱ་འབད་དགོ་པས་ལགས། ད་ཨ་ནི་འབདཝ་ལས་བརྟེན་ཁོང་ར་འབད་རུང་ཏེ་གནམ་མེད་ས་མེད་ཏེ་ལཱ་གིས་སྦེ་ཡུདཔ་ཅིག་འུ་སྡུག། ཏེ་ཕྱི་ཁར་འགྱོ་མི་ཡར་སོ་ནང་ཁོག་ནང་འགྱོ་མི་འདི་ཚུ་ཏེ་ད་བརན་ཨའུཊ་ཐལ་ཏེ་ནང་ཁོག་ནང་ཏེ་ལཱ་གིས་སྦེ་གནམ་མེད་ས་མེད་ཁོང་འོ་བརྒྱལ་ཏེ་སྦེ་དགོངསམ་ཞུ་སྡོད་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ར་གི་རྒྱལ་ཁབ་ནང་གི་ཏེ་ཁོང་གི་ཕྱག་ཞུ་ནིའི་གནས་སྟངས་འདི་སྟབས་བདེ་ཏོག་ཏོ་བཟོ་དགོ་པས་ལགས། ཏེ་སྟབས་བདེ་ཏོག་ཏོ་ཟེར་སླབ་རུང་ད་ཁོང་གསོ་བ་ནང་ལཱ་འབད་མི་གི་འབདཝ་ད་ལུ་ཏེ་ཁོང་རའི་གི་ཁྱད་ཆོས་དང་འཁྲིལ་འཁྲིལཝ་གི་ཐོབ་ཐང་། ཁོང་རའི་གི་ལཱ་དང་འཁྲིལ་འཁྲིལཝ་གི་ཐོབ་ཐང་། ཏེ་དེ་ལས་གཉིས་པ་ཚུ་ནང་ཁོང་ར་ཤེས་ཡོན་འདི་ཚུ་ཡར་སེང་འབད་ནི་གི་དོན་ལས་ཏེ་ཨ་ནི་གི་གོ་སྐབས་བྱིན་དགོཔ་འདུག། ཏེ་ད་ལྟོ་དེ་མིན་ནུག་ཞུ་ནི། ཏེ་དེ་ལས་ཏེ་ང་བཅས་ར་མི་ག་ར་འབད་ས་ཅི་རུང་ཏེ་གོ་ས་གོ་གནས་ཀྱི་འབད་རུང་ཏེ་ཡར་འཛེགས་དགོཔ་ཀེ་རི་ཡར་གྱི་འདུག། ཏེ་ཨ་ནི་འདི་ཚུ་བཟོ་བྱིན་དགོཔ་འདུག། ཏེ་ཨ་ནི་སྦེ་མ་པ་འབད་དགོཔ་འདི་ལེ་ཤ་འདུག། ཏེ་གཅིག་འདི་འདི་ཏེ་ཁོང་རའི་གི་དངུལ་ཕོགས་དང་ཐོབ་ཐང་འདི་ཚུ་ར་ཨིན་མས། ཏེ་དེ་ཚུ་ཏེ་ད་ཕྱིའི་རྒྱལ་ཁབ་དང་འདྲ་འདྲ་འདི་ང་བཅས་ནཱ་འབད་ཚུགས་པར་ལཱ་ཁག་འདུག། ཨིན་ཏེ་ར་འབད་ས་ཅི་རུང་ཏེ་ག་དེ་དྲག་དྲག་ཡར་སེང་འབད་ཞིནམ་ལས་ཕུལ་འགྱོ་ཅིག་འབད་བ་ཅིན་ཏེ་དེ་ལས་ཁོང་གི་དགོངསམ་ཞུ་ནི་ལས་ཏེ་ཨ་ཙི་ཙི་མི་འཛེམ་ག་ཟེར་མནོཝ་མས་ལགས། ཏེ་མ་པ་འདི་འདི་ད་ཕྱི་ཁར་འགྱོ་མི་འདི་ཚུ་འབད་རུང་ལ་ལུ་ཅིག་ལོག་ནི་གི་མནོ་ས་འདུག། གཉིས་པ་ཚུ་ནང་ཏེ་ཨ་ནི་འདི་ཚུ་ལོག་འོང་ནི་གི་དོན་ལས་ཏེ་ང་བཅས་ནཱ་འབྲེལ་བ་ཡོད་པའི་གི་ལས་སྡེ་ཅིག་འབད་བ་ཅིན་RCC་མས་ལགས། ཞི་གཡོག་ལྷན་ཚོགས་ཁོང་དང་གཅིག་ཁར་ཁ་སླབ་ལོག་ཁོང་ཆ་ཁྱབ་ནཱ་ལུ་ཕྱག་ཞུ་ཚུགསཔ་གི་གོ་སྐབས་ཕུལ། ད་ཨ་ནི་བཟུམ་སྦེ་འབད་དགོཔ་འདི་ལེ་ཤ་ར་མཇལཝ་མས་ཟེར་ཞུ་ནི་ལགས། ལགས། ད་གཞུང་གི་ཁ་ཐུག་ལས་ཡིག་ཚང་ནང་ལུ་ཕྱག་ལཱ་ཉིནམ་དང་པ་གནངམ་ལས་འགོ་བཙུགས་ཏེ་གི་སྦེ་ར་གསོ་བའི་ཁ་ཐུག་ལུ་ཁྱབ་བསྒྲགས་ཅིག་དང་ཡིག་ཚང་གི་བཀའ་རྒྱ་ཅིག་བཏང་སྟེ་གི་སྦེ་ར་ལེགས་བཅོས་འབད་ནི་འགོ་བཙུགས་ཡི་ཟེར་དཔྱེ་ཅིག་སྦེ་ཞུ་ནི། ཟླཝ་གཅིག་གི་ནང་འཁོད་ནང་ར་མི་རྗེ་བློན་ཆེན་གྱིས་ཚར་ལྔ་དེ་ཅིག་གསོ་བའི་ལས་བྱེདཔ་ཚུ་དང་ལྷན་ཁག་གི་འགོ་ཁྲིད་འགོ་དཔོན་ཚུ་དང་གཅིག་ཁར་གསུང་གྲོས་གནང་སྟེ་གི་སྦེ་ལེགས་བཅོས་འབད་ནི་གི་ཐབས་ཤེས་ཚུ་སྒྲིག་ནུག་ཟེར། མི་རྗེ་ཁྱོད་ར་བཟུམ་ཅིག་འབད་རུང་སྐབས་ཅིག་ཤར་ཕྱོགས་རྫོང་ཁག་ནང་ལས་ཕར་གཟིགས་སྐོར་གནང་མི་གི་མཐོང་སྣང་ཚུ་ལེ་ཤ་ཅིག་ར་མཇལ་ཡི་ལགས། ཨ་ནི་འབདཝ་ད་ད་རེས་འཇིགས་མེད་རྡོ་རྗེ་དབང་ཕྱུག་ནཱ་གཙོ་བསྟེན་སྨན་ཁང་ནང་གནམ་མེད་ས་མེད་སྟབས་མ་བདེཝ་ཡོདཔ་སྦེ་ང་བཅས་ཀྱིས་འདི་དེ་སྦེ་ར་ཆ་བཞག་དོ་ཟེར། ཏེ་ཞབས་ཏོག་ཅིག་ཞུ་དགོ་ཞབས་ཏོག་ཨ་རྟག་ར་ཐོབ་མི་ཐོབ་མ་ཚུགས་པའི་གི་གནས་སྟངས། ཅ་ལ་དང་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་ཡོད་དེ་གི་སྦེ་འབད་རུང་མི་སྟོབས་མ་ལངམ་ལས་བརྟེན་ཏེ་གི་སྦེ་སྟབས་མ་བདེཝ་འདི་ཚུ་ཐོནམ་ཨིན་པས་ཟེར། ཨ་ནི་འབདཝ་ད་འཇིགས་མེད་རྡོ་རྗེ་དབང་ཕྱུག་ནང་ལུ་ཐོན་མི་གི་དཀའ་ངལ་དང་ཤར་ཕྱོགས་རྫོང་ཁག་ལུང་ཕྱོགས་སྨན་ཁང་ཅིག་ཡོད་སྨོ་ལགས། མོང་སྒར་གྱི་དེ་བཟུམ་སྦེ་རྫོང་ཁག་གཉིས་གསུམ་ཅིག་ནང་མི་རྗེ་ཁྱོད་ར་གིས་གཟིགས་སྐོར་གནང་ནུག་ལགས། ཨ་ནི་འབདཝ་ད་ཕར་ཤར་ཕྱོགས་ཁ་ཐུག་ལུ་ཐོན་ཏེ་ཡོད་མི་གི་སྟབས་མ་བདེཝ་དང་འཇིགས་མེད་རྡོ་རྗེ་དབང་ཕྱུག་གི་སྟབས་མ་བདེཝ་གཉིས་ཚབས་ཆེ་ཧིང་ཅིག་ག་དེ་སྦེ་གཟིགས་ཅི་ཟེར། ལགས། ད་ང་བཅས་ར་ག་ར་གིས་མཁྱེན་དགོཔ་འདི་འཇིགས་མེད་རྡོ་རྗེ་དབང་ཕྱུག་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཞུ་ནི། ག་ཅི་སྨོ་ཟེར་བ་ཅིན་འདི་ནཱ་རྒྱལ་ས་ལྟེ་བ་སྦེ་མེན། འདི་ཐིམ་ཕུག་སྦེ་མེན་ཞུ་ནི་ལགས། ནདཔ་འབད་རུང་རྫོང་ཁག་19་ནང་ལས་ཏེ་བཅོ་མ་ཚུགས་མི་འདི་ནཱ་གཙོ་བསྟེན་སྨན་ཁང་འབདཝ་ལས་ཏེ་ནཱ་ར་འོང་མི། ཏེ་ནཱ་འོང་མི་ག་ལས་ཚབས་ཆེན་སྦེ། ཏེ་ནཱ་ལས་འབད་ག་ལས་ཏེ་དེ་ལས་འབད་ར་མ་ཚུགས་མི་འདི་ཚུ་ཏེ་ཕྱི་ཁར་བཏང་དོ་ལགས། ཏེ་བརྒྱ་ཆ་ལས་འབད་བ་ཅིན་གནམ་མེད་ས་མེད་མ་དྲག་ཨིན། ཏེ་ཁོང་ཨ་ནི་འབད་ནི་འདི་ནཱ་གི་འདི་གནམ་མེད་ས་མེད་ཁག་ཆེ། ཏེ་ང་བཅས་ད་མི་སེར་དམངས་གཙོའི་ཚོགས་པ་གི་གཞུང་འདི་དབུ་བརྙེསཔ་ཅིག་ཏེ་གཙོ་རིམ་དང་པ་འདི་གསོ་བ་འགྱོ་དགོ་མི་འདི་ར་ཏེ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་འདི་ཨིན་ཞུ་ནི། ཏེ་འདི་མེད་ཐབས་མེདཔ་ཅིག་འབདཝ་ལས་བརྟེན་ད་དཔྱེ་འབད་བ་ཅིན་མོང་སྒར་དང་དགེ་ལེགས་ཕུག་གི་འབད་བ་ཅིན་ཁོང་གིས་ལུང་ཕྱོགས་སྨན་ཁང་གཉིས་ཀྱིས་ཞབས་ཏོག་ཕུལ་མ་ཚུགས་ཏེ་འབད་ས་ཅིག་རུང་འཇིགས་མེད་རྡོ་རྗེ་དབང་ཕྱུག་ནང་ཐོན་འོང་ལགས། དང་པ་ཅིག་མར་ལས་ནཱ་ཁོང་གིས་རེ་ཕར་ནང་བཏང་འོང་། ཏེ་གཉིས་པ་ཚུ་ནང་མང་ཤོས་ར་གིས་ཁོང་ར་གིས་ནཱ་མཐོངམ་མས་ལགས། ད་ཨ་ནི་འབད་ནི་འདི་གིས་ཏེ་ཁག་མི་ཆེ་ཟེར་ཞུ་ནི་མེན། མ་གིས་ཁག་ཆེ། ཏེ་འཇིགས་མེད་རྡོ་རྗེ་དབང་ཕྱུག་འདི་ཁག་ཆེ་མི་འདི་ཏེ་ནཱ་ལས་གཞན་ཁར་བཏང་ས་མེད་པ་ལས་བརྟེན། ད་ང་བཅས་མི་རྗེ་བློན་ཆེན་འབད་རུང་གནམ་མེད་ས་མེད་ཐུགས་ཀྱི་ཚ་གྱང་བཞེས་མི་འདི་ཏེ་ཁོ་ར་གིས་ཏེ་ད་གསོ་བ་གི་ཞབས་ཏོག་འདི་ཁག་ཆེ་ཟེར་འཇིགས་མེད་རྡོ་རྗེ་དབང་ཕྱུག་ནང་ལུ་འགྱོ་བལྟ་བ་ལས་བརྟེན་ཏེ་ཕར་ལུ་ཞབས་ཏོག་ཕུལ་མ་ཚུགསཔ་འགྱོ་ནི་གི་ཉེན་ཁ་ཡར་སོངམ་ལས་བརྟེན་ཏེ་ཨ་ནི་གིས་ལོག་ཅི་ར་ཏེ་ཕར་ལུ་བྱོན། ཏེ་དེ་ལས་ཏེ་ད་ཞབས་ཏོག་འདི་འཕྲོ་མཐུད་ཕུལ་ཚུགསཔ་ཅིག་སྦེ་བཞག་དགོ་ཟེར། ཏེ་ཨ་ནི་བཀའ་གནངམ་ལས་བརྟེན་ཏེ་ང་བཅས་ལཱ་འབད་དེ་ཡོད་ཞུ་ནི། ད་དཔྱེ་སྦེ་ཞུ་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་ནང་ལས་ཏེ་ན་ཧིང་གི་ལོ་འདི་ནང་ར་གནམ་ལོ་2023་ལུ་ཏེ་གསོ་བའི་ལས་བྱེདཔ་དགོངསམ་ཞུ་ཞུ་བ་གིས་184་དགོངསམ་ཞུ་ཡར་སོང་ནུག་ལགས། ཏེ་དོ་རུང་ད་ ཁོང་གིས་ཨ་ནི་སྒུག་སྟེ་ཟླཝ་དྲུག་གི་རྒྱབ་ལས་དགོངསམ་ཞུ་ནི་འདི་ད་ཡོདཔ་ཅིག་ལ་ལུ་ཅིག་ཨ་ནི་ཟླཝ་ནང་ཨིན་མས། ལ་ལུ་ཅིག་ཐུན་མའི་ཟླཝ་ནང་ཨིན་མས། 61 དེ་ཅིག་དགོངསམ་ཞུ་ཤིག། དགོངསམ་ཞུ་ནི་གི་ནོ་ཊིས་པི་རི་ཡོཌ་ནང་ཡོད་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ཡོད། ད་ཤར་ཕྱོགས་ཁ་ཐུག་དང་ལྷོ་ཕྱོགས་ཁ་ཐུག་ང་ར་གིས་དུས་ཐོག་ལས་འགྱོ་དགོ་མི་འདི་ད་ནཱ་གི་གནས་སྟངས་འདི་ད་གནམ་མེད་ས་མེད་ཚ་གྱང་ཅན་ཅིག་ལུ་འགྱུར་སོ་ནུག་ཟེར་མནོ། ཏེ་ང་བཅས་ཀྱི་མར་དགེ་ལེགས་ཕུག་གི་ལུང་ཕྱོགས་སྨན་ཁང་འདི་ག་དེ་སྦེ་འདུག་ག་མནོ་བལྟ་བར་སོང་ཡི་ཞུ་ནི། ཏེ་མར་ལུ་ཚ་གྱང་ལང་དགོཔ་འདི་འདུག། ཏེ་མར་ནཱ་འཇིགས་མེད་རྡོ་རྗེ་དབང་ཕྱུག་བཟུམ་ཅིག་མིན་ནུག་ལགས། ཏེ་དེ་ལས་མར་བསམ་གྲུབ་ལྗོངས་མཁར་ལས་སྦེ་ཏེ་བཀྲ་ཤིས་སྒང་མོང་སྒར་ཏེ་ཤར་ཕྱོགས་ཀྱི་སྨན་ཁང་ཨ་ནི་བལྟ་ཡི་ལགས། ལུང་ཕྱོགས་ཀྱི་སྨན་ཁང་འདི། ཏེ་ཕར་ལུ་བལྟ་སྟེ་འབདཝ་ད་ནཱ་བཟུམ་ཅིག་མིན་ནུག། མ་པ་ཚ་གྱང་ལང་དགོཔ་འདི་འདུག། ད་ཨ་ནི་འབདཝ་ད་གནས་སྟངས་སྤྱིར་བཏང་སྦེ་བལྟ་སྟེ་འབད་བ་ཅིན་ཏེ་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འདི་གནམ་མེད་ས་མེད་ཚ་གྱང་སྦོམ་སྦེ་ར་ལང་དགོཔ་སྦེ་འགྱོ་སྟེ་ཡོད་ཞུ་ནི་ལགས། ལགས་སོ། ས་ཆ་རྣམས་འདི་གིས་སྦེ་འགན་ཁུར་ཡང་འདྲཝ་མ་འདྲཝ་ལེ་ཤ་བཞེས། དེ་བཟུམ་སྦེ་ཕྱག་ལཱ་གནང་ནི་ལེ་ཤ་ཅིག་ར་འགོ་བཙུགས་ནུག་ལགས། ད་འདི་གིས་ད་ཟླཝ་ཕྱེད་དང་གཉིས་དེ་ཅིག་འགྱོཝ་མས་ལགས། གཞུང་དབུ་བརྙེས་ཏེ་གིས་སྦེ་ཨ་ནེམ་ཅིག་གི་ནང་འཁོད་ནང་ལུ་གྲུབ་འབྲས་ཅིག་ག་ཅི་ཐོན་དོ་ག་ཟེར། ད་གྲུབ་འབྲས་ཟེར་སླབ་རུང་དུས་ཐོག་ལས་སྟོན་མ་འདི་ཨ་ཙི་ལཱ་ཁག་རྐྱབ་ནི་མས་ལགས། ག་ཅི་སྨོ་ཟེར་བ་ཅིན་ད་ད་ལྟོ་བྱ་སྟབས་མ་བདེཝ་སྦོམ་འདི་ར་མི་བཏུབ་མས་ལགས། གསོ་བའི་གི་ཕྱག་ཞུ་མི་གི་གསོ་བ་ནང་གི་ཏེ་གསོ་བའི་ལས་བྱེདཔ་འདི་ཚུ། ཏེ་ད་དང་པ་འདི་ད་རུང་ཁོང་ད་ལྟོ་དགོངས་ཞུ་འགྱོ་ནི་སྦེ་ཡོད་མི་འདི་ཚུ་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཁོང་གི་བྱ་སྟབས་མ་བདེཝ་འདི་ཚུ་སྟབས་བདེ་ཏོག་ཏོ་བཟོ་ཐབས་ཀྱི་དོན་ལས་ང་བཅས་ཀྱིས་ཁ་སླབ་སྟེ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་དང་ཁ་སླབ་སྟེ་དེ་གི་སེལ་ཐབས་ཅིག་གི་ལག་ལེན་འདི་དོ་ཟེར་ཞུ་ནི་ལགས། ཏེ་དེ་ལས་གཉིས་པ་སོང་ན་མ་འོངས་པ་ནང་ལུ་མ་ལ་ལངམ་སྦེ་ཏེ་བཞག་ནི་གི་དོན་ལས་ཨ་ནི་གི་གཙོ་རིམ་འདི་དོ་ཟེར། ཏེ་ད་ལྟོ་ཐད་ཀར་དུ་འཇིགས་མེད་རྡོ་རྗེ་དབང་ཕྱུག་གིས་འབད་བ་ཅིན་ཏེ་ད་ང་བཅས་ཀྱིས་དང་པ་ཅིག་ཕར་ལུ་ད་ལྟོ་མི་མང་ཤོས་མ་ཡོད་ལགས། ནདཔ་མར་ཨི་མར་ཇེན་སི་ནང་ར་འབད་རུང་མི་མང་ཤོས་མ། ཏེ་ཨི་མར་ཇེན་སི་འདི་ཡོདཔ་ཅིག་ཕྱེད་ཀ་དེ་ཅིག་སྟོངམ་སྦེ་བཞག་དགོཔ་འདི་ཁག་ཆེ། ག་ཅི་སྨོ་ཟེར་བ་ཅིན་ཨི་མར་ཇེན་སི་ཏེ་གློ་བུར་འདི་ནམ་ཐོན་ག་མི་ཤེས་པས། ཏེ་འོང་མི་ག་ལས་མར་བཞག་ས་མིན་ནུག། ཏེ་མར་ལྟེམ་ཏེ་འགྱོ་མི་འདི་ཡང་ནདཔ་བཞག་ས་གི་ཁྱིམ་ནང་ལུ་ཕར་ག་ར་ནདཔ་གང་སོང་འདི་གིས་ཨིན་མས། ད་ཨ་ནི་འབདཝ་ལས་བརྟེན་དང་པ་འདི་ང་བཅས་ར་ནཱ་ཐིམ་ཕུག་ལུ་འབད་བ་ཅིན་ཏེ་ཁྲོམ་སྡེ་གི་ལྟེ་བ་ཟེར་སྨན་ཁང་བཞི་ཡོད། ཨ་ནི་གྲུབ་དོ། ད་ཨ་ནི་ནང་ལུ་ཧེ་མ་གི་ནདཔ་འདི་ཚུ་ཏེ་ད་རུང་བལྟ་འོང་མི་འདི་ཚུ་ཨ་ནི་ནང་ལས་བལྟ་ཚུགསཔ་ཅིག་ཨ་ནི་གིས་བཟོ་དོ་ཟེར་ཞུ་ནི་ལགས། ཏེ་གཉིས་པ་སོང་ན་ཏེ་ཨི་མར་ཇེན་སི་གི་ཨ་ནི་གློ་བུར་གྱི་དོན་ལས་སྨན་དང་ཏེ་ཕར་ཅ་ཆས་འདི་ཚུ་ཉོ་དགོཔ་འདུག། ད་ཨ་ནི་གི་ཏེ་གནང་བ་འདི་ཕྲང་ཕྲང་ར་ཕར་འཇིགས་མེད་རྡོ་རྗེ་དབང་ཕྱུག་ལུ་སྤྲོད་ཚུགསཔ་ཅིག་སྦེ། ཏེ་དེ་ལས་གསུམ་པ་སོང་ན་ཏེ་ང་བཅས་ར་MRI དང་CT འདི་ཁྲིག་ཁྲི་སྦེ་ར་ཞབས་ཏོག་ཕུལ་མ་ཚུགས་མི་འདི་ཏེ་མེདཔ་འགྱོ་ཡི་ག་ལས་ཏེ་ནཱ་ལས་བཅོ་མི་ཆོག་ལགས། ཏེ་རུང་བཟོ་མི་འདི་གིས་ར་མེད། ད་དཔྱེ་ན་འབད་བ་ཅིན་ནཱ་གི་འདི་ཧི་ཊ་ཅི་ཨིན། ཏེ་ཨ་ནི་འབདཝ་ལས་བརྟེན་སིང་ག་པུར་ལས་ནཱ་འོང་དགོ་པས་ལགས། ད་ཟླཝ་ཟླཝ་སྦེ་འགོར་འོང་མས་ཞུ་ནི་ལགས། ད་ཨ་ནི་འབད་ནི་འདི་ཨ་ནི་ཏེ་འཕྲུལ་ཆས་གནམ་མེད་ས་མེད་གོང་སྦོམ་མས། ད་ཨ་ནི་རེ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 ་ཐེབས་སྦེ་ཏེ་ཕར་མེདཔ་འགྱོ་བ་ཅིན་ལཱ་བཀོལ་ནི་གི་དོན་ལས་སྦེ་བཞག་ནི་སྦེ། ཏེ་དེ་ལས་ག་ནི་བ་ཁག་ཆེཝ་འདི་ད་ལྟོ་གི་འདི་ཏེ་ད་ཨ་ནི་ང་བཅས་ཀྱི་ད་ལྟོ་གསོ་བའི་ལས་བྱེདཔ་འདི་ཚུ་དགོངསམ་ཞུ་འགྱོ་ནི་འདི་ཚུ་དགོངསམ་ཞུ་མ་འགྱོཝ་ཅིག། ཏེ་དེ་ལས་ཁོང་ལུ་སེམས་ཤུགས་བསྐྱེད་ནི་གི་དོན་ལས་ཏེ་ད་ཞི་གཡོག་ལྷན་ཚོགས་དང་ཡང་དངུལ་རྩིས་ལྷན་ཁག་དང་གཅིག་ཁར་ཁ་སླབ་སྟེ་སྦེ་འབད་དོ་ཟེར་ཞུ་ནི་ལགས། ཏེ་དེ་ལས་གཞན་མི་འདི་གསོ་བའི་ལས་བྱེདཔ་དགོངསམ་ཞུ་མི་འདི་ཚུ་ཏེ་ལོག་སྟེ་ལཱ་བྱིན་ཚུགསཔ་ཅིག་དང་ཏེ་བྱ་སྟབས་བདེ་ར་མ་བདེ་བ་ཅིན་ཕྱི་ཁ་ལས་ཏེ་ད་གསོ་བའི་ལས་བྱེདཔ་འདི་ཚུ་ནང་འཁོད་ནང་འབག་སྟེ་དོ་རུང་ལོག་ཧེ་མ་བཟུམ་སྦེ་ར་ལོ་30་དེ་ཅིག་ཧེ་མ་བཟུམ་སྦེ་ཏེ་ཕྱི་ཁ་ལས་འབག་འོང་དགོ་པས་ཟེར་ཏེ་ཨ་ནི་གི་ཐབས་ལམ་འདི་ཚུ་འབད་ཡི་ཟེར་ཞུ་ནི་ལགས། ལགས་སོ། ད་རེས་གཞུང་གི་ཁ་ཐུག་ལས་ཁས་བླངས་ཚུ་གི་གྲས་ཁ་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་གསོ་བའི་ཁ་ཐུག་ལུ་གནང་སྟེ་གི་སྦེ་ཡོད་ཟེར། ད་ཅི་མི་ཅིག་གིས་གཙོ་རིམ་སྒྲིག་སྟེ་གི་སྦེ་ར་ཁས་བླངས་ཕུལ་ཡི་ཟེར་གསུངས་གནངམ་ཨིན་པས་ལགས། ཨ་ནི་འབདཝ་ད་ད་ལྟོ་ཡོད་པའི་གི་སྟབས་མ་བདེཝ་འདི་ཚུ་གཟིགས་འབདཝ་ད་གཞུང་གི་ཁས་བླངས་སྒྲུབ་ནི་ནང་ལུ་ཐེ་ཚོམ་རེ་མི་བཞེས་པས་ག་ཟེར། ད་ད་ལྟོ་གི་གནས་སྟངས་འདི་འབད་བ་ཅིན་ང་བཅས་གསོ་བ་ནང་འདི་མང་ཤོས་ར་ཏེ་མི་སྟོབས་ཞབས་ཏོག་འདི་ད་འཕྲུལ་ཆས་དང་གཞི་ཨ་ནི་གཞན་མི་གཞི་རྟེན་མཐུན་རྐྱེན་འདི་ཚུ་འདི་ཏེ་ག་དེ་སྦེ་སླབ་རུང་ཏེ་དུས་ཚོད་འགོར་ཏེ་འབད་ཟེར་རུང་ཏེ་མེདཔ་འདི་ལོག་ཡོདཔ་བཟོ་ཚུགས་པས་ཟེར་ཞུ་ནི། ད་ཨ་ནི་མི་སྟོབས་ལས་བརྟེན་ཏེ་སྦེ་ཨ་ཙི་ཚ་གྱང་འདི་ལངམ་མས་ཟེར་ཞུ་ནི་ལགས། ཨིན་ཏེ་ར་འབད་ཟེར་རུང་ད་ང་ར་གིས་ཞིབ་དཔྱད་ཅིག་འབད་ད་གསོ་བའི་ཁས་བླངས་འབདཝ་ད་ཡོངས་བསྡོམས་ཀྱི་གསོ་བ་ནང་ལུ་ཁས་བླངས་28་འདུག་ལགས། 28་ཡོད་ས་ལས་ཏེ་23་འདི་ཏེ་ང་བཅས་ར་གི་གསོ་བ་དང་གཅིག་ཁར་ཐད་ཀར་དུ་འབྲེལ་བ་ཡོད་པའི་གི་གསོ་བའི་ལྷན་ཁག་གི་ཏེ་འཆར་གཞི་13་ནང་ལུ་ཡོདཔ་ཅིག་ང་བཅས་ཀྱིས་ད་ཨ་ནི་འཆར་གཞི་13་ནང་ལུ་བཙུགས་དོ་ཟེར་ཞུ་ནི་ལགས། ཏེ་དེ་ལས་ལྔ་འདི་ཏེ་ ཨ་ནི་ཤེས་རིག་དང་འབྲེལ་བ་ཨིན་མས་ལགས། ད་ཨ་ནི་འབད་ནི་འདི་གེ་སར་རྒྱལ་པོ་སུ་ར་གཙུག་ལག་སློབ་སྡེ་ནང་ལུ་ད་ཨ་ནི་འདི་ཚུ་མི་སྟོབས་འདི་ཚུ་ཡར་སེང་ག་དེ་སྦེ་རྐྱབ་ན་ཌོག་ཊར་གྱི་ཏེ་དེ་ལས་Master in Public Health གི་ཏེ་དེ་ལས་ང་བཅས་ར་གི་སྨན་གཡོགམ་འདི་ཚུ་ཏེ་ཁོང་གི་ཤེས་ཚད་ཡར་སེང་འབད་ནི་གི་ཨ་ནི་འདུག། ཏེ་ག་ར་ཏེ་མ་པ་འདི་ཏེ་དེ་ཚུ་ག་ར་ད་ཡོདཔ་ཅིག་འབད་ཚར་ཡི་ཞུ་ནི། ལགས། ཏེ་འཆར་གཞི་13ནང་ལས་ད་ད་ལྟོ་གི་མི་སྟོབས་དང་གཅིག་ཁར་འབྲེལ་བ་ཡོད་སྦེ་སྦེ་ཚ་གྱང་ལང་སྟེ་ང་ར་གསོ་བའི་བློན་པོ་སྦེ་ཚ་གྱང་ལང་དགོ་མི་ཅིག་ཏེ་རྒེད་འོག་རེ་རེ་ནང་ལུ་ཌོག་ཊར་རེ་བཏང་ནི་ཟེར་མི་འདི་ད་ཨ་ནི་ཅིག་ཚ་གྱང་ཡོད། ཏེ་དེ་ར་འབད་དེ་འབད་ཅི་རུང་ཏེ་འགྲུབ་ཚུགསཔ་འོང་ནི་རེ་བ་ཡོད། ཏེ་ག་དེམ་ཅིག་སྦེ་འབད་རུང་ཏེ་དེ་གི་ཐབས་དང་གནས་སྐབས་ཅིག་སྟོན། ཏེ་དེ་གི་ཕན་རླབས་འདི་ག་ཅི་ཡོདཔ་ཨིན་ན་ཌོག་ཊར་བཏང་པ་ཅིན་ཏེ་ཨ་ནི་སོ་སོ་སྦེ་ག་དེ་སྦེ་འགྲུབ་ཚུགསཔ་ཡོདཔ་ཨིན་ན་ཏེ་ཨ་ནི་གི་ཅིག་བལྟ་དོ་ཟེར་ཞུ་ནི་ལགས། ཏེ་མ་གཞི་ཁས་བླངས་འདི་གསོ་བ་གི་འདི་ཏེ་ད་འབད་ཚུགསཔ་ཟེར་ར་མནོ་སྟེ་ཡོད་ཞུ་ནི་ལགས། ལགས། མ་གཞི་ཐད་ཀར་དུ་གསོ་བའི་གི་ཁས་བླངས་འདི་མེན་པས་ལགས། ཨིན་དེ་གི་ཡོད་འབད་རུང་འབྲེལ་བ་ཡོད་པའི་གི་ལྷན་ཁག་འདི་གསོ་བ་སྦེ་མཐོངམ་ལས་བརྟེན་ཏེ་གི་སྦེ་ཁས་བླངས་ནང་ལས་དྲི་བ་ཅིག་འབད་མི་ཅིག་ཐུགས་བཞུགས་དགོ་ནི་མས་ཟེར། ཨ་ལོ་གསུམ་པ་སྐྱེས་མི་ཚུ་ལུ་ད་རིས་ཀྱི་འཐུས་ཅིག་གནང་ནི་སྦེ་ཁས་བླངས་གནང་ཡི་ལགས། སྟོང་ཕྲག་10དེ་རེ་གི་རྩིས། དེ་ཅིག་ད་རིས་གསུང་གྲོས་རེ་གནང་དོ་ག་ཟེར་དེ་གི་འཆར་གཞི་རེ་ག་དེ་སྦེ་བཀྲམ་དོ་ག་ཟེར་གྱི་དོགས་སེལ་ཅིག་གནང་ཚུགས་པ་ཅིན། ལགས། ད་ཨ་ནི་ཨ་ལོ་གསུམ་པ་སྐྱེཝ་ཅིག་ཟླཝ་རེ་ནང་སྟོང་ཕྲག་10ཏེ་ལོ་གསུམ་གྱི་རིང་ལུ་བྱིན་ནི་འདི་ཏེ་ང་བཅས་ཀྱི་ཁས་བླངས་ནང་ལུ་གཙོ་རིམ་ཅིག་སྦེ་སྒྲིག་སྟེ་ཡོད་ཞུ་ནི། ཏེ་དེ་སྦེ་འབད་དགོ་མི་འདི་ད་ང་བཅས་ར་གི་རྒྱལ་ཁབ་འདི་ཆུང་ཀུ་ཅིག་སྦེ་མི་རློབས་ཧེ་མ་ལས་གངམ་མིན་ནུག་ཟེར་བ་གིས་ཏེ་ད་མང་ཤོས་ར་གིས་ཏེ་ཨ་ལུ་འདི་ཉུང་སུ་ཅིག་སྦེ་སྐྱེས། ཏེ་ད་ད་ལྟོ་འདི་ཏེ་ཕར་ཊི་ལི་ཊི་རེཊ་ཟེར་བ་ཅིན་ཏེ་བརྒྱ་ཆ་2.1ཨིན་མས། ཏེ་ཨ་ནི་འདི་ཨ་པ་དང་ཨའི་གིས་ཚབ་མ་འབད་ཚུགསཔ་ཙམ་ཅིག་མས། ཏེ་ཨ་ནི་ལས་ཏེ་དེ་ཡར་སེང་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་སེམས་ཤུགས་མཐུན་རྐྱེན་ཅིག་བྱིན་དགོ་པས་ཟེར། ཏེ་ཨ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ལྟོ་ལས་བཅོ་ཁ་མ་རྐྱབ་པ་ཅིན་ལོ་བསྟུད་མ་ང་བཅས་ར་རྒྱལ་ཁབ་ནང་ལུ་གནམ་མེད་ས་མེད་སྟབས་མ་བདེཝ་ཐོན་འོང་། ཏེ་ཨ་ནི་གི་ཐད་ཁར་ལྷོདཔ་ད་ཐད་ཀར་དུ་གསོ་བའི་ལྷན་ཁག་གིས་ཏེ་མེད་ཞུ་ནི། དེ་ནང་ལུ་ཏེ་ང་བཅས་ད་ཨ་ནི་གི་འདི་རུང་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་སྦེ་ཁ་སླབ། ལྷན་རྒྱས་གཞུང་ཚོགས་དྲུང་ཆེན་གྱི་ཁ་ཐུག་ལས་ཏེ་དེ་འབྲེལ་བ་ཡོད་མི་ལེ་ཤ་ཡོད། ད་ཨ་ནི་འདི་ཚུ་དང་ཁ་སླབ་སྟེ་ཏེ་དེ་གཙོ་རིམ་འདི་དེ་སྦེ་ར་ལཱ་འབད་དོ་ཞུ་ནི། ཏེ་ང་བཅས་ར་གསོ་བའི་ལྷན་ཁག་གི་ཁ་ཐུག་ལས་འབད་བ་ཅིན་ཨམ་སྲུ་དང་ཨ་ལུ་གི་གསོ་བའི་གི་ཞབས་ཏོག་འདི་ཏེ་ད་ཨ་ནི་ནང་ཡང་ཅིན་བཀའ་གནང་འོང་ག་མི་ཤེས། ཡར་ལྷན་རྒྱས་གཞུང་ཚོགས་ནང་ལས་ད་ཨ་ནི་དང་གཅིག་ཁར་འབྲེལ་བ་ཡོད་མི་འདི་ད་ཧེ་མ་ཡོད་པའི་ཁར་ད་ལས་ཕར་ལུ་ཏེ་ཨ་ཙི་ཙི་ལེགས་བཅོས་འབད་དེ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ལགས། ད་ཅི་འདི་ནཱ་ལས་ཕར་གྱི་ཁས་བླངས་དང་སྟབས་བདེཝ་མ་བདེཝ་འདི་ཚུ་གུ་ད་རེས་འགོ་བཙུགསཔ་ཅིག་འབད་ནི་འདི་གིས་ནོག་ཅིག་ར་དྲི་བ་མི་ཞུ་ཟེར་ཞུ་ནི་ལགས། སྤྱིར་བཏང་གི་དྲི་བ་ཅིག་ཞུ་དགོ་ནི་མས། རྟག་པ་ལུ་སོ་གི་སྨན་ཁང་ཡོད་མི་འདི་ན་ཧིང་གཅིག་ཁར་ལུ་ཡང་སྤོ་བཤུད་འབད་བའི་ཉིནམ་ལས་འགོ་བཙུགས་བྱེལ་བཀོད་ཤོར་མི་ལེ་ཤ་ཐོན་ཡི་ལགས། ད་རེས་ཀྱི་བར་ན་ཡང་འདི་བྱེལ་བཀོད་ཤོར་མི་འདི་འདི་ར་འདུག་ཟེར། འདི་གི་སྟབས་བདེཝ་མ་བདེཝ་གི་དབྱེ་ཞིབ་ཅིག་ག་དེ་སྦེ་གནང་དོ་ག་ཟེར། ལོག་མ་བྱོན་མི་འདུག་བྱོན་བ་ཅིན་ནཱ་སྤོ་ཚུགསཔ་ཅིག་ཡོད་པ་ཅིན་ཟེར་རེ་བ་བསྐྱེད་མི་འདི་འདི་ར་འདུག་ལགས། འདི་གི་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ལགས། ད་ང་བཅས་ར་གཞུང་དབུ་བརྙེས་ཞིནམ་ལས་ད་ཨ་ནི་འདི་ཧེ་མ་ང་བཅས་ར་སྤྱིར་བཏང་གི་མི་སེར་སྦེ་སྡོདཔ་ད་ཏེ་དེ་གི་སྟབས་མ་བདེཝ་འདི་ལེ་ཤ་ར་གོ་ཡི་ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ཡར་རྟ་བ་ལུ་ཡང་སོང་ཡར་ཁོང་གི་གསོ་བའི་ལས་བྱེདཔ་འདི་ཚུ་དང་གཅིག་ཁར་ཡང་ཁ་སླབ། ཡར་གྱི་ད་ལྟོ་ཞབས་ཏོག་ཡར་སྤོ་སྟེ་ཏེ་ད་གམ་མ་ལང་མས་ཞུ་ནི། ཆ་མཉམ་ཡར་ཏེ་སྤོ་ཡང་མ་ཚར། ཏེ་དེ་ལས་ཡར་ལུ་ཞབས་ཏོག་ལེན་མི་འདི་ཚུ་མི་སེར་འདི་ཚུ་དང་གཅིག་ཁར་ཡང་ཁ་སླབ་ཅི་ལགས། གཉིས་པ་སོང་ན་ཧེ་མ་འཇིགས་མེད་རྡོ་རྗེ་དབང་ཕྱུག་ནང་ལས་ཞབས་ཏོག་ཕུལ་སའི་ས་གོ་འདི་ཏེ་ཡར་སྤོ་དགོ་མི་དོན་དག་ག་ཅི་སྦེ་ཨིན་ན་དེ་ཚུ་ཡང་ང་བཅས་ཀྱིས་ཏེ་ཁ་སླབ་སྦེ་སྦེ་འབད་ཡི་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་ད་རུང་སྤོ་དགོ་མི་གནད་དོན་ག་ཅི་ཨིན་ན་ཏེ་དེ་ལས་ལོག་སྤོ་དགོ་པ་ཅིན་སྟབས་མ་བདེཝ་ག་ཅི་ཡོད་ག། ཏེ་དེ་ལས་ཁེ་ཕན་འདི་ག་དེ་སྦེ་ཡོད་ག། ཨ་ནི་ཅིག་ཁོང་ཞིབ་འཚོལ་འབད་འབད་འབད་ཏེ་ཡིག་ཆ་ཅིག་ང་ལུ་གནང་ཟེར་སླབ་སྟེ་སྦེ་ཏེ་ད་ཡིག་ཆ་ཅིག་མགྱོགས་པ་ར་ཐོན་ཞུ་ནི་ལགས། ཏེ་ང་ར་གིས་བལྟ་སྟེ་འབད་བ་ཅིན་འདི་ཏེ་དེ་གཞན་འདི་མར་སྤོ་དགོཔ་འདི་ཁག་ཆེ་ཟེར་མནོཝ་མས། ཨིན་དེ་ར་འབད་ཞུ་རུང་ཏེ་ཨ་ནི་གི་ཞིབ་འཚོལ་ཅིག་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལགས། མི་རྗེ་ད་རེས་མ་པ་གསོ་བའི་ཁ་ཐུག་ལུ་སྟབས་བདེཝ་མ་བདེཝ་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་ཞུ་དགོ་པ་ཅིན་ཞུ་ཡང་མི་ཚར་ཡི་ལགས། ཨིན་དེ་གིས་སྦེ་འབད་རུང་ང་ར་གི་དྲི་བ་ནང་མ་ཚུདཔ་བཅུད་བསྡུ་སྟེ་གིས་སྦེ་ད་རེས་ངོ་སྤྲོད་དང་འདྲཝ་སྦེ་མི་རྗེ་གིས་ག་ཅི་ར་གསུང་ནི་ཡོད་རུང་གོ་སྐབས་ཅིག་ཕུལ་གེ་ཟེར། ལགས། ད་དང་པ་ར་ཁག་ཆེ་ཏོག་ཏོ་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ནང་གི་འདི་ཁག་ཆེ། ཏེ་འདི་ནང་ལུ་ཡང་ད་ལྟོ་ཞབས་ཏོག་གི་སྟབས་མ་བདེཝ་ཐོན་ཏེ་ཡོད་མི་འདི་ང་བཅས་ར་གསོ་བའི་གི་ལས་བྱེདཔ་འདི་ཚུ་དགོངསམ་ཞུ་འགྱོ་བ་ལས་བརྟེན་ཏེ་ཨིན་མས། ད་ཨ་ནི་བཟུམ་སྦེ་རྫོང་ཁག་གཞན་ཁ་ལས་ཕར་ཡང་སྟབས་མ་བདེཝ་ཐོན་ཏེ་ད་རེས་གོ་སྐབས་ཅིག་ལེན་ང་རའི་ཁ་ཐུག་ལས་འབད་རུང་ཏེ་ད་ང་བཅས་ར་གསོ་བའི་ལས་བྱེདཔ་ང་བཅས་ར་གི་གསོ་བའི་བཟའ་ཚང་ཡོངས་ལུ་ཏེ་ད་ཁྱེད་ཀྱིས་དགོངསམ་ཞུ་མ་འགྱོ་ཅིག། ཏེ་ད་ལས་ཕར་དེ་རིང་རྒྱལ་ཁབ་ཁག་ཆེ། ཏེ་ང་བཅས་ར་ནཱ་འབད་བ་ཅིན་ཏེ་ང་བཅས་ར་གི་ཕམ་ང་བཅས་ར་གི་ཆ་རོགས་ ཏེ་ང་བཅས་ར་གི་ངོ་ཤེསཔ་འདི་ཚུ་ལུ་ཕྱག་ཞུ་ནི་ཨིན་མས་ཟེར་ཞུ་ནི་ཨིན་ལགས། ཏེ་ཁྱེད་ར་གི་ཡོན་ཏན་ཅིག་ལེགས་ཤོམ་སྦེ་འདུག། ཏེ་ཨ་ནི་འབདཝ་ད་ལུ་དགོངསམ་ཞུ་མ་འགྱོ་ནཱ་ཅིག་སྡོད་གནང་། ད་རེས་རྒྱལ་ཁབ་གནམ་མེད་ས་མེད་སྟབས་མ་བདེཝ་ཐོན་ཏེ་ཡོད། གཅིག་ཨ་ནི་ཞུ་དགོ་པས་ཞུ་ནི། ད་རེས་གོ་སྐབས་ལེན། ཏེ་གཉིས་པ་ཟེརཝ་ད་ལུ་ད་འདས་པའི་ལོ་ལྔ་ནང་ལུ་གསོ་བའི་ལེགས་བསྒྱུར་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ཏེ་ད་མི་མང་གསོ་བའི་གི་ཞབས་ཏོག་ནད་གཞི་བཀག་ཐབས་ཀྱི་ཞབས་ཏོག་ཏེ་ཨ་ནི་འདི་ཚུ་ཅིག་ཏེ་ད་ཨ་ཙི་ཙི་ཐོ་མི་ཕོག་ག་མནོ་བའི་ཚ་གྱང་ཅིག་ལང་དོ། ཏེ་ཨ་ནི་ཅིག་ང་བཅས་ཀྱིས་འབད་དགོཔ་འདུག། ཏེ་ཨ་ནི་འབདཝ་ད་མི་མང་གསོ་བའི་གི་ཞབས་ཏོག་ཟེར་བའི་སྒང་ལས་ང་བཅས་ར་མི་ག་ར་གིས་ཨིན་ལགས། ནཝ་ཚཝ་བཟུམ་ནང་སྨན་ཁང་ནང་འགྱོཝ་མས། ཏེ་དེ་མེན་པ་ཅིན་ཏེ་ཨ་ནི་ང་བཅས་ཀྱིས་ལུས་སྦྱོང་འབད་ནི་ཟས་བཅུད་བཞེས་སྒོ་ཟ་ནི་ཨིན་རུང་ཏེ་ད་ཏེ་ཚད་དང་ལྡནམ་སྦེ་ཟ་ནི་ཨ་ནི་འདི་ཚུ་ཅིག་མས། ཏེ་ཨ་ནི་ཅིག་ག་ར་གིས་ཐུགས་ཁར་བསྣམས་ཏེ་སྦེ་ཏེ་ལུས་སྦྱོང་རེ་འབད་འབད་བ་ཅིན་རྒྱབ་སྐྱོར་ཕན་མས། ཏེ་དེ་ལས་ང་བཅས་སྨན་ཁང་ནང་ལུ་ནདཔ་ཉུང་སུ་སྦེ་བཞག་ཚུགས་ནི་མས། ཏེ་ཨ་ནི་ཨིན་ལགས། ཏེ་གསུམ་པ་འདི་ད་ཁག་ཆེ་ཏོག་ཏོ་ཅིག་ང་བཅས་ར་གསོ་བའི་ང་བཅས་ར་ནང་པའི་གི་གསོ་བའི་ཞབས་ཏོག་འདི་ཏེ་ང་བཅས་ར་གི་རྒྱལ་ཁབ་ཀྱི་ངོ་རྟགས་བཟུམ་ཅིག་མས། ལགས། ཏེ་ད་ཧེ་མ་འབད་བ་ཅིན་ལས་ཁུངས་ཨིན། ཏེ་ལེགས་བསྒྱུར་ཨ་ནི་ཁོང་གིས་ལེགས་བསྒྱུར་གནང་སྦེ་ད་རེས་ཏེ་སྡེ་ཚན་ཅིག་ལུ་བཟོ་ད་ནུག། ད་ཨ་ནི་འབདཝ་ད་ལུ་དང་པ་ཅིག་འདི་ལོག་སྒྲིང་སྒྲི་བཟོ་ཐབས་ཅིག། ཏེ་དེ་ལས་གཉིས་པ་ཟེརཝ་ད་ཕྱི་གི་སྨན་གྱི་ཞབས་ཏོག་དང་ཏེ་ང་བཅས་ར་གི་ཏེ་ནང་གི་ཞབས་ཏོག་འདི་གཉིས་གཅིག་ཁར་བསྡབས་ཏེ་སྦེ་ག་དེ་སྦེ་མི་སེར་ལུ་ཕན་ཐོགས་ཚུགས་ག་ཨ་ནི་གི་བཟོ་ནི་གི་ལགས། ཏེ་རྒྱབ་སྐྱོར་ཅིག་ཡོད་ཞུ་ནི་ལགས། བཀའ་དྲིན་ཆེ་ལགས་མི་རྗེ། མི་རྗེ་གིས་ནཱ་ལས་ཕར་གྱི་འཆར་གཞི་དང་སྲིད་བྱུས་ལེགས་བཅོས་དེ་བཟུམ་སྦེ་ལས་རིམ་ཚུ་ལེ་ཤ་ཡོདཔ་སྦེ་གསུངས་གནང་དེས་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། དུས་ཚོད་བཏོན་ནཱ་བྱོན་པ་གིས་མ་ཚད་ལས་རིམ་འདི་ཚུ་དེ་སྦེ་རིམ་པ་སྒྲིག་བཞག་མི་ལས་བརྟེན་ཏེ་གིས་སྦེ་ད་རེས་ཡོད་པའི་གི་སྟབས་མ་བདེཝ་ཚུ་སེལ་ཚུགས་པའི་གི་རེ་བ་ཡོད། དེ་ནང་དོན་འདི་ལས་མི་རྗེ་ཁྱོད་ར་གི་ཧེ་མ་གི་ཉམས་མྱོང་དང་ད་རེས་ནཱ་ལས་ཕར་གྱི་ལས་རིམ་འདི་རྟགས་མཐུན་ཏོག་ཏོ་སྦེ་འགྱོ་སྟེ་གིས་སྦེ་ལོ་ལྔ་གི་རིང་ལུ་མཐར་འཁྱོལ་ཚུགསཔ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཕུལ་དོ་ཟེར་ཞུ་ནི། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་མི་ནང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཝེ། ཡ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ལུ་ག་ཅི་འབདཝ། ཨ་ནཱ་ཆོ་ག་འགྱོ་ཆ་ཆ་འོང་མི་ས་ལགས། ད་རིས་ནཱ་སྒོ་བསྡམས་ཏེ་མས། ཡ་བཅད་བཏང་ཟེར། ཇོན་སན་བཟའ་མི་ཕར་ཁ་ལུ་ཀུན་དགའ་ཚོང་ལས་ཁང་ཟེར་བའི་གི་ཚོང་ཁང་གསརཔ་ཅིག་སྒོ་ཕྱེ་ནུག་པ། ཏེ་ཅ་ལ་ཚུ་ག་ནི་བ་ཁྱད་ཏོག་ཏོ་སྦེ་བཙོངམ་མས་ལོ། ཨིན་མས་ག་ལགས། དེ་འབདཝ་ད་ང་སྨན་ཅིག་ཉོ་ནི་ཨིན་པས་ཟེར། ཁྱོད་དགོ་པའི་གི་སྨན་འདི་ག་ཅི་ཨིན་ན་ང་ཤེས། སྨན་འདི་ཡར་ཐོབ་སྟེ། ཤོག་འགྱོ་གེ། ཇོན་སན་བཟའ་མི་རྒེད་འོག་ཅིག་ཨོན་ཁ་ཐུག་ལས་སྦེ་བྱོནམ་ད་སྒྲིང་ཁྱིམ་དཀརཔོ་འདི་ནང་ལུ་བཙུགས་ཏེ་ཡོད་པའི་ཀུན་དགའ་ཚོང་ལས་ཁང་འདི་ནང་ལས་བཟའ་ཆས་འཐུང་ཆས་གོ་སི་རི་ཨའི་ཊེམ་ཚུ་ག་ར་ཐོབ་ཚུགས། དེ་མ་ཚད་ཅ་ལ་འདི་ཚུ་ཧོལ་སེལ་ཟེར་སྦོམ་སུ་གི་ཐོག་ལས་བཞེས་དགོ་དེ་གིས་འབད་རུང་ཨ་ལུ་གི་རྩེདམོ་གི་རིགས་སྨན་གྱི་རིགས་ཁྱོམ་གྱི་རིགས་གོང་ཚད་ག་ནི་བ་ཁྱད་ཏོག་ཏོ་སྦེ་བཞེས་ཚུགས། ཁ་གསལ་སྦེ་མཁྱེན་ནི་གི་དོན་ལུ་77387134ནང་འབྲེལ་བ་མཛད་གནང་ད། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་པད་ཚལ་གླིང་གདན་ས་གཉིས་པ་ཐུབ་བསྟན་བཤད་སྒྲུབ་གླིང་གྲྭ་ཚང་ནང་ཆོས་འཁོར་གླིང་དང་འཇིགས་མེད་གླིང་གི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་འདི་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་བླ་སློབ་དགེ་འདུན་ཞལ་གྲངས་100ལྷག་ཙམ་ཅིག་གིས་རང་ཟླ་2པའི་ཚེས་5ལས་འགོ་བཙུགས་ཚེས་7ཚུན་གནང་སྟེ་ཚེས་8ལུ་གཏེར་སྟོན་དྲི་མེད་གླིང་པའི་རྡོ་རྗེ་སྲོག་སྒྲུབ་ཚེ་དཔག་མེད་ཀྱི་བཀའ་དབང་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17975688ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་ཁྲོམ་རྙིངམ་གི་ས་གནས་ས་ཁོངས་གཉིས་པའི་ནང་ལུ་ས་བཅད་དང་ས་མཚམས་བཅད་ནི་འདི་སྤྱི་ཟླ་3པའི་སྤྱི་ཚེས་18ལས་22ཚུན་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་གོང་འཁོད་དུས་ཚོད་ཁར་སྔོ་ལྗང་སྦེ་འོང་དགོཔ་དང་དེ་མེན་དབང་ཚད་སྤྲོད་དེ་རང་གི་ངོ་ཚབ་ཚུ་བཏང་གནང་ཟེར་ཨིནམ་ད་ག་དེམ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། དེ་མ་ཚད་ས་མཚམས་བཅད་ནི་གི་དོན་ལུ་དགོ་པའི་རྫས་ཚུ་ཡང་རང་གིས་ར་འབག་འོང་དགོ་ཟེར་ཨིན་མས། ལས་སྣ་དང་འཆར་གཞི་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.punakha.gov.bt་ནང་ལུ་བཀོད་དེ་ཡོདཔ་ལས་ག་ར་གིས་དེ་དང་བསྟུན་གྲ་སྒྲིག་ཚུ་འབད་དེ་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མའི་ཏི་བི་ཤྭ་དང་གཅིག་ཁར་179-8126དང་ཡང་ན་ཏཱ་ར་མཱན་ག་ལེ་དང་གཅིག་ཁར་17758291གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་སེར་ཁ་ཚུད་པའི་དུས་སྟོན་ལུ་དམིགས་ཏེ་སི་པིརིང་གིཕ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་འོང་ཟེར་ཨིན་མས། དེ་ཡང་སྤྱི་ཟླ་གསུམ་པའི་སྤྱི་ཚེས་11ལས་སྤྱི་ཚེས་20ཚུན་དངུལ་ཀྲམ་99གི་རྩིས་ཤོག་བཙུགས་ཏེ་དངུལ་ཀྲམ་110,48990དང་ཡང་ཅིན་ཨེམ་བི་25975གི་ཌེ་ཊ་ཨིན་མི་ཨའི་ཕོན་15པྲོ་མེགསི་1TBཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཁྱོད་ཀྱི་རྩིས་ཤོག། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་སྦེ་གཏེར་སྟོན་ཆེན་པོ་སངས་རྒྱས་གླིང་པའི་གཏེར་ཆོས་བླ་མ་དགོངས་འདུས་པའི་ཆོས་སྐོར་གྱི་དབང་ལུང་ཁྲིད་གསུམ་དབུ་བཞུགས་གནང་དོ་ཡོདཔ་ཨིན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རང་ལུགས་འཐག་རིས་ནང་ལུ་ཨང་ཅན་བཟོ་བཀོད་ཀྱི་འགྲན་བསྡུར་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་དང་ལག་ཁྱེར་གནང་ནི་གི་དུས་སྟོན་འདི་ཁར་དབུ་བཞུགས་མཛད་གནང་ཡི། བཀྲ་ཤིས་སྒང་ལུ་ཀོས་ཕུ་གཡུས་ཁ་གི་མི་ཚུ་དང་ཏེ་ཟ་ཁང་གི་ཇོ་བདག་ཅིག་ཆུའི་སྐོར་ལས་མ་འགྲིག་པར་རྩོད་གཞི་མངོན་མཐོ་ཁྲིམས་ཀྱི་འདུན་སར་ལྷོད་ནུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་སྦེ་གཏེར་སྟོན་ཆེན་པོ་སངས་རྒྱས་གླིང་པའི་གཏེར་ཆོས་བླ་མ་དགོངས་འདུས་པའི་ཆོས་སྐོར་གྱི་དབང་ལུང་ཁྲིད་གསུམ་དབུ་བཞུགས་གནང་དོ་ཡོདཔ་ཨིན། ཏེ་ཁ་ཙ་དབང་ལུང་གི་དོན་ལུ་མངོན་མཐོ་གི་ཚོགས་འཁོར་བསྐོར་གནང་ཡོདཔ་ད་ཉི་མའི་གསོལ་བཞེས་ཚར་ཞིནམ་ལས་ཏེ་སྐྱབས་རྗེ་རིན་པོ་ཆེ་གི་གསུང་རྩོམ་ནང་ལུ་མ་ཚུད་པའི་གསུང་འབུམ་ནང་ལུ་མ་ཚུད་པའི་གི་གསུང་རྩོམ་གསརཔ་ཚུ་གི་ལྗགས་ལུང་གནང་ནུག། ཏེ་ད་རེས་ལས་འགོ་བཙུགས་ཏེ་སྐྱབས་རྗེ་མཆོག་གི་བླ་མ་དགོངས་འདུས་ཀྱི་ཆོས་སྐོར་པོ་ཏི་13ཡོད་མི་ཚུ་གི་ལྗགས་ལུང་གནང་དོ་ཡོདཔ་ད་ཏེ་ཨའུ་མཚོ་སློབ་གྲྭ་ལྟེ་བའི་ནང་ལུ་ལྗགས་ལུང་ཞུ་བར་དད་ཅན་གྱི་མི་ཁྲི་ཕྲག་ལྷགཔ་ཅིག་འཛོམས་ཡོདཔ་ཨིན་མས། ཏེ་རྒྱལ་ཁབ་ནང་དེ་བཟུམ་གྱི་ཆོས་ཕྱོགས་ཀྱི་ལས་རིམ་འདི་ལོ་30དེ་ཅིག་གི་རྒྱབ་ལས་ད་རེས་འགོ་འདྲེན་འཐབ་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྐྱབས་རྗེ་རིན་པོ་ཆེའི་ཆབ་ཤོག་བཀའ་སློབ་སྣ་ཚོགས་པའི་གསུང་འཕྲིན་ཕན་བདེ་ལམ་སྟོན་ཟེར་མི་གི་ཀི་དེབ་དེ་སྒོ་འབྱེད་མཛད་གནང་ནུག། ཏེ་ཀི་དེབ་དེ་ནང་སྐྱབས་རྗེ་རྗེ་མཁན་རིན་པོ་ཆེ་སྤྱི་ལོ་1996ལུ་ཆོས་ཀྱི་དབུ་ཁྲིད་དང་པ་སྦེ་གསེར་ཁྲི་ཁར་ཕེབས་པའི་ཤུལ་ལུ་སྤུངས་ཐིམ་གྲྭ་ཚང་གཉིས་ཀྱིས་གཙོས་པའི་རབ་སྡེ་ཁག་དང་བཤད་གྲྭ་སློབ་གྲྭ་དང་དགོན་འཛིན་གྲྭ་ཚང་དེ་ལས་གཞུང་དང་མི་སེར་ཚུ་ལུ་གནང་མི་གི་ཆབ་ཤོག་ཚུ་ཚུད་དེ་ཡོདཔ་ཨིན་མས། ཏེ་ཆབ་ཤོག་ཚུ་ཡང་གཞུང་གྲྭ་ཚང་གི་རྒྱལ་རབས་ཞིབ་དཔྱད་ཡིག་ཚང་གིས་བསྡུ་སྒྲིག་འབད་ཡོདཔ་ཨིན་མས། ཏེ་ཆབ་ཤོག་ཚུ་ཡང་མི་མང་ཤོས་ཅིག་གིས་ར་གུས་བཀུར་དང་གནས་ལུགས་ཧ་མ་གོ་བར་སྣང་མེད་སྦེ་བཞག་དོ་ཡོདཔ་ལས་བརྟེན་ཏེ་ཕྱོགས་སྒྲིག་འབད་དེ་བཞགཔ་ཨིན་མས། ཏེ་ཀི་དེབ་དེ་ཡང་རྒྱལ་ཁབ་ནང་འཁོད་ཀྱི་ཆོས་སྡེ་ལྟེ་བ་ཚུ་ནང་ལས་ཕར་བཀྲམ་སྤེལ་འབད་ནི་ཨིན་མས། ཨ་ནི་ཀི་དེབ་འདི་ནང་ལུ་ཏེ་ང་བཅས་ཀྱི་གཞུང་གྲྭ་ཚང་ལྟེ་བ་གིས་དབུ་གཙོས་པའི་རབ་སྡེ་ཁག་18། དེ་ལས་བཤད་གྲྭ་སྒྲུབ་སྡེ་དགོན་འཛིན་གྲྭ་ཚང་ཆོས་སྡེ་ཚུ་ནང་ལུ་ཏེ་ང་བཅས་ར་གཞུང་ལས་གནང་མི་མ་དངུལ་དང་དེ་ལས་མི་སེར་དད་པ་ཅན་ཚུ་གིས་ཕུལ་མི་གི་མ་དངུལ་ཚུ་རྒྱུ་ཆུད་ཟོས་སུ་མ་གཏང་བར་ཚུལ་མཐུན་ལག་ལེན་འཐབ་ནི་གི་ཆབ་ཤོག། དེ་ལས་དེ་དང་འབྲེལ་ཏེ་ར་ལས་སྡེ་དང་ལས་ཁུངས་ཁག་ཚུ་ནང་ཕར་ང་བཅས་ར་འབྲུག་ཆོས་ལྡན་གྱི་རྒྱལ་ཁབ་འདི་ཆོས་དང་མཐུན་པའི་མཛད་ནི་གི་ཆབ་ཤོག་ཙང་ཙ་ར་འབད་ནི་འདི་གིས་ཏེ་དེ་གིས་ང་བཅས་ཏེ་གཞུང་གྲྭ་ཚང་ལྟེ་བ་ལུ་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ར་ཕན་ཐོགས་འོང་ཟེར་ཞུ་དོ་ལགས། ང་བཅས་ཀྱི་དགོན་སྡེ་ཁག་ལ་ཁོ་ལུ་ཞིབ་དཔྱད་རྩིས་ཞིབ་དེ་ལས་དེ་ནང་འཛིན་སྐྱོང་དེ་ལས་ཁྱབ་སྤེལ་གྱི་དོན་ལུ་ལམ་སྟོན་ཨ་ནི་ཚུ་མཛདཔ་ད་ལུ་ཨ་ནི་ཚུལ་དང་མཐུན་ག་མ་མཐུན་ག། སྐྱབས་རྗེ་རིན་པོ་ཆེ་གིས་གནང་མི་གི་ཆབ་ཤོག་དང་ཚུལ་མཐུན་མཛད་ནུག་ག་མ་མཛད་ག། ཏེ་ད་ནི་ལུ་གནམ་མེད་ས་མེད་ཕན་རླབས་ཡོད་ནི་འདི་གིས་ཅིག་ཨ་ནི་ལུ་ཨིན་ཟེར་ཞུ་དོ་ལགས། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་བཀྲ་ཤིས་སྒང་ཁ་གླིང་རྒེད་འོག་མགོན་དཔུང་ལྷ་ཁང་ནང་སྦེ་ཉིན་གྲངས་ལྔ་གི་རིང་བདེ་ཆེན་ཞིང་སྒྲུབ་གནང་དོ་ཡོདཔ་ཨིན། ཏེ་ད་རེས་ལས་འགོ་བཙུགས་ཡོད་མི་ཞིང་སྒྲུབ་དེ་གཟའ་པ་སངས་ཀྱི་ཚེ་ལྷ་ཁང་གི་མགོན་ཁང་གསརཔ་གྲུབ་ཡོད་མི་དེ་རབ་གནས་གནང་སྟེ་གྲོལ་ནིའི་ལས་རིམ་འདུག། ད་རུང་གཙུག་ལག་སློབ་དཔོན་གྱིས་མི་མང་ལུ་སངས་རྒྱས་འོད་དཔག་མེད་ཀྱི་ཁྲོམ་དབང་ཅིག་ཡང་གནང་ནི་ཨིན་མས། ཏེ་མགོན་དཔུང་ལྷ་ཁང་ནང་ལུ་དེ་བཟུམ་མའི་ལས་རིམ་དེ་འགོ་དང་པ་འགོ་འདྲེན་འཐབ་དོ་ཡོདཔ་ད་ད་ལས་ཕར་ལོ་ལྟར་བཞིན་དུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ཨིན་མས། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་From Pixel to Fabric ཟེར་མི་རང་ལུགས་འཐག་རིས་ནང་ལུ་ཨང་ཅན་བཟོ་བཀོད་ཀྱི་འགྲན་བསྡུར་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་དང་ལག་ཁྱེར་གནང་ནི་གི་དུས་སྟོན་འདི་ཁར་དབུ་བཞུགས་མཛད་གནང་ཡི། ཏེ་རྒྱལ་ཁབ་ནང་འགོ་དང་པ་འགོ་འདྲེན་འཐབ་ཡོད་མི་འགྲན་བསྡུར་འདི་ནང་ཐགས་འཐག་མི་དང་བཟོ་བཀོད་འབད་མི་ཚུ་གིས་ཐགས་འཐག་མི་ཚུ་གི་ལཱ་གི་གནས་སྟངས་ཡར་དྲག་གཏང་ཐབས་ལུ་ཁོང་རའི་ཨང་ཅན་གྱི་བཟོ་བཀོད་དང་གནས་སྐབས་ཚུ་བཀོད་བཅུག་སྟེ་ཡོདཔ་ཨིན་མས། ཏེ་འགྲན་བསྡུར་ནང་ལས་དྲག་ཤོས་ཐོན་མི་གསུམ་ལུ་དངུལ་ཅན་གྱི་གསོལ་རས་དང་ལག་ཁྱེར་ཚུ་གནང་ཡོདཔ་ཨིན། འགྲན་བསྡུར་འདི་ནང་མི་ངོམ་100ལྷགཔ་ཅིག་གིས་ཐོ་བཀོད་འབད་ཡོདཔ་ད་ཏེ་བཟོ་བཀོད་བཙུགས་མི་30ལྷགཔ་ཅིག་ཐོན་ནུག། ཏེ་འགྲན་བསྡུར་འདི་རྒྱལ་འཛིན་མཐའ་རིག་སློབ་སྡེ་གིས་འབྲུག་ལུ་ཡོད་པའི་འཛམ་གླིང་དངུལ་ཁང་གི་ཡིག་ཚང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ད་ལྟོ་ཚུན་ཚོད་འདི weaver, if they want to weave and if they want to ད་ལྟོ་ཚུན་ཚོད་ཐགས་འཐག་མི་ཚུ་ཚོས་གཞི་ཚུ་སྒྲིག་སྟེ་སྦེ་དཔེ་ཅིག་བཟོ་དགོ་པ་ཅིན་དང་པ་ར་འཐག་ཞིནམ་ལས་བཟོ་དགོ་པས། ཏེ་དེ་ནང་ལུ་བདུན་ཕྲག་གཉིས་གསུམ་ཅིག་འགོརཝ་ཨིན་མས། ཏེ་ཨང་ཅན་གྱི་བཟོ་བཀོད་དང་རིམ་ལུགས་ཚུ་ཡོད་པ་ཅིན་དེ་ཚུ་དུས་ཡུན་ཆུ་ཚོད་དག་པ་ཅིག་ནང་བཟོ་སྟེ་སྦེ་བལྟ་ཚུགས། དེ་ནང་ལུ་དུས་ཚོད་གངམ་མི་འགོར་ནི་ཨིནམ་ལས་ཐགས་འཐག་མི་ཚུ་ལུ་ཕན་ཐོགས་འོང་ཟེར་མནོཝ་མས། འགྱོ་བཏུབ་ག་མི་བཏུབ། I feel like ཨ་ནི་ digital design གིས་འདི is going to ཨ་ནི benefit the weavers. ཁ་ཙ་མཇུག་བསྡུ་ཡོད་མི་ National Tech Hackathon ཟེར་མི་རྒྱལ་ཡོངས་འཕྲུལ་རིག་འགྲན་བསྡུར་2024ཅན་མ་དེ་ནང་འབྲུག་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་ཡར་དྲག་གཏང་ནི་གི་གནས་སྐབས་མ་འདྲཝ་ཚུ་བཏོན་ཡོདཔ་ཨིན་མས། ཏེ་གནས་སྐབས་དྲག་ཤོས་ཐོན་མི་ཚུ་ཡང་ཡིག་ཚང་ཚུ་ནང་ཡོངས་འབྲེལ་གྱི་བྲིས་ཤོག་ལག་ལེན་འཐབ་ནི་དང་ཏེ་ཚོང་གི་དོན་ལས་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ངོ་བདེ་ཏོག་ཏོ་བཟོ་ནི། དེ་ལས་ཨུ་བར་དང་གརེབ་བཟུམ་གྱི་གླ་འཁོར་གྱི་རིམ་ལུགས་བཟོ་ནི་ཚུ་ཨིན་མས། ཏེ་ཉིནམ་གསུམ་གྱི་འགྲན་བསྡུར་དེ་ཐིམ་ཕུག་བརྡ་དོན་འཕྲུལ་རིག་གླིང་ག་ནང་སྦེ་འགོ་འདྲེན་འཐབ་ནུག། Want to sell their second-hand items, like, when the user wants to sell the item, the user needs to get verified through Bhutan NDI. ཉིནམ་གསུམ་གྱི་རིང་འགོ་འདྲེན་འཐབ་མི་འགྲན་བསྡུར་འདི་ནང་སྡེ་ཚན་དྲུག་གདམ་ཁ་རྐྱབ་སྟེ་གྲལ་ཁར་གཏོགས་བཅུག་ནུག། ཏེ་ཁོང་ཆ་ཁྱབ་ཀྱིས་མོ་བཏབ་ཀྱི་གནས་སྐབས་ནང་བསམ་གླིང་ཚུ་བསྡུ་ནིའི་དོན་ལུ་བཟོ་བཀོད་ཚུ་བཟོ་ཡོདཔ་ཨིན་མས། དེ་ལས་འགྲན་བསྡུར་གྱི་ཉིནམ་མཇུག་གི་ཚེ་སྡེ་ཚན་ཚུ་གིས་ཁོང་རའི་གནས་སྐབས་ཚུ་སྐུ་དཔོན་སྡེ་ཚན་གཅིག་གི་གདོང་ཁར་གསལ་ཞུ་འབད་ནུག། དེ་ནང་ལས་རབ་ནཱས་ཟེར་མི་སྡེ་ཚན་གྱིས་ཕོརམ་BT ཟེར་ཡོངས་འབྲེལ་གྱི་བྲིས་ཤོག་བཟོ་ནིའི་གནས་སྐབས་ཅིག་གི་ཨང་དང་པ་ཐོན་ནུག། སྡེ་ཚན་འདི་གིས་བཀོད་མི་ནང་གནས་སྐབས་འདི་གིས་ཡིག་ཚང་ཚུ་ནང་ལས་ཕར་ཤོག་གུའི་བྲིས་ཤོག་དང་འབྲེལ་བའི་སྟབས་མ་བདེཝ་ཚུ་སེལ་ཚུགས་ཟེར་ཨིན་མས། དེ་ལས་ཁ་བསྟན་ཟེར་མི་སྡེ་ཚན་གྱིས་ཁྱད་རིག་དང་མ་དངུལ་གྱི་དཀའ་ངལ་ཡོད་མི་ཚོང་ལཱ་ཚུ་གིས་འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་ལག་ལེན་འཐབ་སྒོ་བདེ་ཏོག་ཏོ་བཟོ་ནིའི་ལམ་ལུགས་ཀྱི་གནས་སྐབས་བཏོན་ཡོདཔ་ལས་ཨང་གཉིས་པ་ཐོབ་ནུག། དེ་བཟུམ་སྦེ་ཌི་ཇི་ཨོབ་ཟེར་མི་སྡེ་ཚན་གྱིས་འབྲུག་གི་དོན་ལུ་ཨུ་བར་དང་གརེབ་བཟུམ་མའི་རིམ་ལུགས་གླ་འཁོར་ཟེར་མི་ཅིག་བཟོ་ནིའི་གནས་སྐབས་དེ་གིས་ཨང་གསུམ་པ་ཐོན་ཡོདཔ་ཨིན་མས། འགྲན་བསྡུར་འགོ་འདྲེན་འཐབ་མི་ཚུ་གིས་སླབ་མི་ནང་རྒྱལ་ཁ་ཐོབ་མི་ཚུ་ལུ་ཁོང་རའི་གནས་སྐབས་ཚུ་ཧེང་སྐལ་ར་ཡར་དྲག་གཏང་ནིའི་གོ་སྐབས་ཐོབ་ཟེར་བཤད་ཅི། Government Technology Agency will be assisting the team. འབྲུག་གཞུང་འཕྲུལ་རིག་ལས་སྡེ་གིས་སྡེ་ཚན་ཚུ་ལུ་གཞན་མི་གཞུང་གི་ལས་སྡེ་ཚུ་དང་མཉམ་འབྲེལ་འབད་དེ་ཁོང་རའི་གནས་སྐབས་ཚུ་ཚོང་འབྲེལ་གྱི་དོན་ལས་ལཱ་བཀལ་བཏུབ་སྦེ་བཟོ་ནི་ནང་རྒྱབ་སྐྱོར་འབད་འོང་། དེ་གིས་མ་དོ་བར་འབྲུག་གསར་གཏོད་དང་འཕྲུལ་རིག་ལྟེ་བ་ནང་ལཱ་འབད་སའི་ས་གོ་ཚུ་ཡང་བྱིན་འོང་། དེ་ལས་འཕྲུལ་རིག་གི་ཐད་ལུ་སྡེ་ཚན་ཚུ་ལུ་སྦྱོང་བརྡར་ཚུ་ཡང་བྱིན་འོང་། Provided with the technical training slots in the technical areas. འགྲན་བསྡུར་འདི་གི་སྐབས་སྡེ་ཚན་ཚུ་གིས་ཁྱད་རིག་ལྡན་པའི་གྲོས་དཔོན་ཚུ་དང་འབྲེལ་བ་འཐབ་སྟེ་རྒྱབ་སྐྱོར་ཚུ་ལེན་ནུག། I believe the hackathon has brought ང་གིས་འབད་བ་ཅིན་འགྲན་བསྡུར་འདི་གིས་རྒྱལ་ཡོངས་ཨང་ཅན་ངོ་རྟགས་དང་མཐུན་པའི་ཐབས་ལམ་སྟོན་ནིའི་དོན་ལུ་རྒྱབ་རྟེན་མ་འདྲཝ་འབད་མི་ཚུ་གཅིག་ཁར་འཛོམས་བཅུག་ཅི། འདི་གིས་སྔོ་ལྗང་དང་མི་སྡེ་ཚུ་གནས་སྟངས་ཡར་དྲག་གཏང་ཚུགས་ནི་མས། Quality of life of individuals and communities as a whole. Through this hackathon, we hope to secure some funding and some support. འགྲན་བསྡུར་འདི་བརྒྱུད་དེ་སྦེ་ང་བཅས་ཀྱི་གནས་སྐབས་ལུ་མ་དངུལ་རྒྱབ་སྐྱོར་ཐོབ་ཚུགས་པའི་རེ་བ་ཡོད། ཏེ་གནས་སྐབས་འདི་ཡར་དྲག་གཏང་ཞིནམ་ལས་ཚོང་ལམ་འཚོལ་ནི་སྦེ་ཨིན། Further refine the idea and then we'll hopefully put it in the market ལགས། ད་ལྟོ་གི་ཧེ་ཀ་ཐོན་འདི་གི་གསོལ་རས་ངོ་མ་འདི་ཅིག་འབད་བ་ཅིན་ང་བཅས་ར་གི་རྒྱལ་སྤྱི་གི་ཧེ་ཀ་ཐོན་ནང་ལུ་བཅའ་མར་གཏོགས་ནི་འདི་ཨིན། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་རྒྱལ་སྤྱི་གི་ཧེ་ཀ་ཐོན་ནང་ལུ་བཅའ་མར་གཏོགས་པའི་གི་སྐབས་ལུ་འབད་བ་ཅིན་ང་བཅས་ར་གི་གནས་སྐབས་འདི་ཚུ་འབྲུག་པའི་གི་མི་སེར་རྐྱངམ་ཅིག་ར་མེན་པར་འབད་ཞིནམ་ལས་ཏེ་སྤྱིར་འཛམ་གླིང་ནང་ལུ་ཡང་ཏེ་ཕན་ཐོགས། ཏེ་སྤྱིར་འཛམ་གླིང་དང་འཛམ་གླིང་ནང་གི་མི་སེར་གཞན་མི་འདི་ཚུ་དང་ལུ་ཡང་ཏེ་ད་གཞན་མི་དང་གཅིག་ཁར་ལུ་ཡང་ཏེ་ང་བཅས་ཀྱིས་འབྲེལ་བ་འཐབ་ནི་གི་གོ་སྐབས་ཏེ་ཨ་ནི་ཚུ་འདི་ཚུ་འབད་བ་ཅིན་ང་བཅས་ཀྱིས་ད་ལྟོ་ནཱ་ཧེ་ཀ་ཐོན་འདི་གི་དམིགས་ཡུལ་དང་དེ་ལས་འདི་གི་ནང་ལུ་བཅའ་མར་གཏོགས་པའི་གི་བཅའ་མར་གཏོགས་འདྲཝ་ཅིག་འབད་བ་ཅིན་ཏེ་འདི་གི་ཕན་ཐོགས་ངོ་མ་འདི་ཨ་ནི་ཚུ་ཨིན་ཟེར་ཞུ་ནི་ལགས། རྒྱལ་ཁ་ཐོབ་མི་སྡེ་ཚན་གསུམ་ལུ་ནངས་པ་གནངས་ཚེ་འབྲུག་གཞུང་འཕྲུལ་རིག་ལས་སྡེ་གིས་འགོ་འདྲེན་འཐབ་ནི་ཨིན་མི་འཕྲུལ་རིག་གི་ཞལ་འཛོམས་དང་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ནིའི་གོ་སྐབས་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། དབང་འདུས་ཕོ་བྲང་དར་དཀར་རྒེད་འོག་གི་དཀར་མེ་ཆུ་གི་རྟ་ལུ་ནག་རྫས་མེ་རྐྱེན་བྱུང་མི་འདི་ད་ལྟོ་ཡང་སེལ་བའི་བསྒང་ར་ཡོདཔ་ཨིན་མས། ཏེ་ཁ་ཙ་དྲོ་པ་ཆུ་ཚོད་11དང་ཕྱེད་ཀ་ལས་ནག་རྫས་མེ་ཤོར་ཡོད་མི་འདི་ནང་ད་ལྟོ་ཚུན་ཚོད་ནགས་ཚལ་ཨེ་ཀར་སྟོང་ཕྲག་ལྷགཔ་ཅིག་འཚིག་ཡོདཔ་སྦེ་བཤད་ཅི། ཏེ་མི་སྡེ་ཁྲིམས་སྲུང་དང་བསྟན་སྲུང་དེ་ལས་བདེ་སྲུངཔ་དང་སྤུ་ན་གཙང་ཆུ་གློག་མེ་ལས་འགུལ་ནང་ལུ་ལཱ་འབད་མི་དེ་བཟུམ་སྦེ་ས་གནས་ཀྱི་མི་སེར་ཚུ་གིས་སེལ་བའི་བསྒང་ར་འདུག། ཏེ་ཨིན་རུང་མེ་རྐྱེན་བྱུང་སའི་གི་ས་གནས་ནང་ལུ་གྱེན་ཛ་དྲག་སྦེ་ཡོད་མི་དང་རླུང་ཤུགས་སྦེ་འཕུ་མི་ལུ་བརྟེན་མེ་བསད་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་རུང་ཏེ་མི་དང་རྒྱུ་ནོར་ ལུ་གནོད་པ་བྱུང་ཡོད་པའི་གི་སྙན་ཞུ་མེདཔ་ཨིན་མས། ཏེ་དར་དཀར་སྒབ་ཀྱི་གླ་མི་ནང་ལུ་ཏེ་ནངས་པ་ཡང་མི་སྡེ་འཕྲོ་མཐུད་དེ་ར་བསད་འོང་ཟེར་ཨིན་མས། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་ནང་ལས་ཇ་པཱན་ལུ་གྱེ་རེ་ཕྱིར་ཚོང་འཐབ་སྟེ་ལོ་གཉིས་ལང་ནུག། ཏེ་གྱེ་རེ་དེ་སྦེ་ཚོང་འབྲེལ་འཐབ་ནི་འགོ་བཙུགས་པའི་གི་ཤུལ་ལུ་ད་ལྟོ་ཚུན་ཚོད་གཡུས་ཁའི་མི་ཚུ་གྱེ་རེ་བཙོང་མ་ཚུགས་པའི་དཀའ་ངལ་མ་བྱུངམ་ཨིན་མས། ཏེ་དེ་ཁར་གྱེ་རེ་ཕྱིར་ཚོང་འཐབ་མི་དེ་མི་སེར་ཚུ་གི་དོན་ལས་འོང་འབབ་ཀྱི་གཞི་ཅིག་ལུ་གྱུར་ཏེ་འདུག། ཨོ་རྒྱན་ལྷ་མོ་གིས་བདུན་ཕྲག་རེ་ནང་ཚར་རེ་མོ་གི་གྱེ་རེ་གི་སོན་འདི་འབུཔ་རྐྱབ་ཡོད་ག་མེད་ག་བལྟཝ་ཨིན་མས། ཏེ་དུས་ཅི་མོ་གིས་གྱེ་རེ་ཕྱིར་ཚོང་འཐབ་མི་ནང་ལས་འོང་འབབ་དངུལ་ཀྲམ་སྟོང་ཕྲག་85་དེ་ཅིག་བཟོ་ཚུགས་ཏེ་ཡོདཔ་སྦེ་བཤད་ཅི། ཏེ་དོན་ཅི་སྤྱི་འོག་ནང་གྱེ་རེ་འདི་སྤྱི་ཟླ་དགུ་པའི་ནང་ལུ་བཏབ་སྟེ་སྤྱི་ཟླ་དང་པའི་ནང་ལུ་བསྡུཝ་ཨིན་མས། ཧེ་མ་དང་ཕྱདཔ་ད་ད་རེས་མི་ཚུ་གིས་གྱེ་རེ་གི་ལཱ་འདི་རྒྱ་ཆེ་སུ་ཅིག་སྦེ་འབད་ནི་འགོ་བཙུགས་ཡི། ཏེ་ཧེ་མ་འབད་བ་ཅིན་རང་བཟའ་ནི་གི་དོན་ལས་རྐྱངམ་ཅིག་ལཱ་འབད་དོ་ཡོད་རུང་ད་རེས་ང་བཅས་ཀྱིས་གྱེ་རེ་ཚོང་འབྲེལ་འཐབ་སྟེ་འོང་འབབ་བཟོ་དོ། ཏེ་གཡུས་ཁའི་མི་ཚུ་གིས་ལོ་ཐོག་འདི་གི་ལཱ་འབད་ནི་འགོ་བཙུགས་ཏེ་ལོ་གསུམ་དང་བཞི་དེ་ཅིག་སོང་ནུག། དེ་དང་གཅིག་ཁར་གྱེ་རེ་འདི་ཧེ་མ་ལས་ར་ལཱ་དུམ་གྲ་རེ་འབད་དོ་ཡོད་རུང་ཕྱི་ལས་ཇ་ཆུམ་ནང་འདྲེན་འཐབ་མི་འདི་འཇམ་ཏོང་ཏོ་སྦེ་ཐོབ་ཚུགས་ནི་འདི་གིས་གྱེ་རེ་གི་ལཱ་འདི་རྒྱ་སྦོམ་སྦེ་འབད་ནི་མེད་ཟེར་བཤད་ཅི། ཧེ་མ་གྱེ་རེ་ལུ་བརྟེན་འོང་འབབ་ག་ནི་ཡང་བཟོ་མི་ཚུགས་དོ་ཡོདཔ་ལས་དེ་གི་ལཱ་འབད་ནི་མེད། ཨིན་རུང་ཤུལ་ལས་གཞུང་གི་རྒྱབ་སྐྱོར་ལུ་བརྟེན་ད་རེས་ང་བཅས་ཀྱིས་གྱེ་རེ་གི་ལཱ་འདི་རྒྱ་སྦོམ་སྦེ་ར་འབད་དོ། ཁེབ་ས་ཡང་འདུག། ཏེ་ལོ་གཅིག་ནང་ལུ་གུང་པ་རེ་གིས་འོང་འབབ་སྟོང་ཕྲག་10་ལས་སྟོང་ཕྲག་40་དེ་རེ་གི་རྩིས་བཟོ་དོ། ཧེ་མ་ང་གྱེ་རེ་གི་ལཱ་དུམ་གྲ་རེ་ལས་བརྒལ་འབད་ནི་མེད། ཨིན་རུང་ད་རེས་གྱེ་རེ་ལུ་བརྟེན་འོང་འབབ་ལེགས་ཤོམ་བཟོ་ཚུགས་དོ་ཡོདཔ་ལས་ལཱ་ཡང་སྦོམ་སྦེ་ར་འབད་དོ། ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་གིས་རྒྱབ་སྐྱོར་འབད་དེ་ཧེ་མའི་ཟླཝ་ནང་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་ཇ་པཱན་ལུ་གྱེ་རེ་མེ་ཊིག་ཊོན་10་ཕྱིར་ཚོང་འཐབ་ནུག། མི་ཚུ་གིས་གྱེ་རེ་ཕྱིར་ཚོང་འཐབ་པའི་སྐབས་ཀེ་ཇི་གང་ལུ་དངུལ་ཀྲམ་70་ཐོབ་དོ་ཡོད་རུང་རྒྱལ་ཁབ་ནང་འཁོད་ལུ་ཕྱིར་ཚོང་འཐབ་པའི་སྐབས་གོང་དེ་ཅིག་ར་མི་ཐོབ་དོ་ཡོདཔ་ཨིན་མས། ཏེ་རྫོང་ཁག་སོ་ནམ་ཡིག་ཚང་གིས་གྱེ་རེ་གི་ལཱ་ལུ་བརྩོན་ཤུགས་བསྐྱེད་བཅུག་ནིའི་དོན་ལས་གྱེ་རེ་ཕྱི་གི་གཞན་མི་མཐུན་རྐྱེན་ཚུ་བཟོ་སྟེ་ཚོང་འབྲེལ་འཐབ་བཅུག་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ཀླུ་མང་རྒེད་འོག་ཀོས་པུ་གཡུས་ཁ་གི་མི་ཚུ་ལུ་འཐུང་ཆུ་མ་ལང་མི་དཀའ་ངལ་ཐོན་ཏེ་ལོ་ལེ་ཤ་སོང་ནུག། ཏེ་སྤྱི་ལོ་2018་ལུ་ཆུའི་རྐ་གསརཔ་ཅིག་བཀལ་ཏེ་འབད་རུང་ཆུའི་དཀའ་ངལ་ཐོན་ཐོན་ས་ཡོདཔ་ལས་ཏེ་མི་སྡེ་ནང་ལུ་ཡང་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། དེ་ཡང་ཀོས་པུ་གཡུས་ཁ་གི་མི་ཚུ་དང་ཟ་ཁང་གི་ཇོ་བདག་ཅིག་གི་བར་ན་ཆུའི་སྐོར་ལས་མ་འགྲིགཔ་ཐོན་ཏེ་ཏེ་ཡུན་རིངམོ་སྦེ་སོང་ཡོདཔ་ད་ད་རེས་རྩོད་གཞི་འདི་མངོན་མཐོ་ཁྲིམས་ཀྱི་འདུན་སར་ལྷོད་ནུག། ཀོས་པུ་གཡུས་ཁ་གི་ཆུའི་རྐ་འདི་ཁ་རུང་ལ་ལས་བཀལ་དོ་ཡོདཔ་ད་དེ་ཡང་གཡུས་ཁ་ལས་ཀི་ལོ་མི་ཊར་32་ཀྱི་ས་ཁར་ཨིན་མས། ཏེ་ཆུ་བཀྲམ་སྤེལ་གྱི་དོན་ལུ་ཆུ་དུང་ཚུ་ཡང་ཡོདཔ་ཨིན་རུང་ཆུ་དུང་ཚུ་འཕྲལ་འཕྲལ་ར་མེདཔ་བཏང་མི་དང་ཆུའི་རྐ་སྐམ་མི་དེ་ལས་གཡུས་འདི་གད་པ་གུ་འབདཝ་ལས་ཁྱིམ་གུང་པ་32་ཡོད་མི་གཡུས་འདི་ནང་ཆུ་ལངམ་སྦེ་བཀྲམ་ནི་ལུ་ལཱ་ཁག་བཏང་སྟེ་སྡོད་ནུག། གཡུས་ཁ་ལུ་ཆུ་མ་ལང་པའི་དཀའ་ངལ་ཧེང་སྐལ་ཐོན་ནི་མས་ཟེར་འདྲོག་སྟེ་གཡུས་ཁའི་མི་ཚུ་གིས་ཟ་ཁང་གི་ཇོ་བདག་དེ་ལུ་ཆུ་མ་བྱིན་པར་བཞག་ཡོདཔ་ཨིན་མས། ཆུའི་རྐ་ཁ་ལས་ར་ཆུ་ཚད་ཅིག་ལས་བརྒལ་མིན་འདུག། ཏེ་ཆུ་མཛོད་ནང་ལུ་ཡང་ཆུའི་ཚད་དམའ་སུ་ཅིག་འབདཝ་ལས་ཆུ་མཛོད་ཀྱི་གཤམ་ཡང་མཐོང་ཚུགས་པས། གཡུས་སྨད་ཁ་ཐུག་ལུ་ཆུ་བཀྲམ་པ་ཅིན་ཁྱིམ་གུང་པ་གསུམ་ལུ་ཐོ་ཕོག་ནི་མས། ཏེ་ཆུའི་ཤུགས་འདི་སྨད་ཁ་ཐུག་ལུ་ཆེ་ནི་ཨིནམ་ལས་སྟོད་ཁ་ཐུག་སྡོད་མི་ཚུ་ལུ་ཐོ་ཕོག་ནི་ཨིན་མས། ཧེ་མ་འབད་བ་ཅིན་ཆུ་འདི་རྫིང་ཚུ་ནང་ལས་འོ་འཐུངམ་ཨིན། ཆུའི་དཀའ་ངལ་མེད་པར་ལོ་ལྔ་ཡར་སོང་རུང་ད་རེས་སྟབས་མ་བདེཝ་ཅིག་ཐོན་ཡི། གཡུས་ཁའི་མི་ཚུ་གིས་ཆུ་བྱིན་མ་བཏུབ་ལས་ཟ་ཁང་གི་ཇོ་བདག་དེ་གིས་ཝམ་རོང་དྲུང་ཁག་ཁྲིམས་འདུན་ལུ་རྩོད་གཞི་བཙུགས་ཡོདཔ་ད་ཁྲིམས་ཀྱི་འདུན་ས་ལས་ཇོ་བདག་དེ་ལུ་ཉིནམ་རེ་ནང་དུས་ཡུན་ཆུ་ཚོད་3་གྱི་རིང་ཆུ་ལག་ལེན་འཐབ་ཆོག་པའི་འཁྲུན་ཆོད་གནང་ནུག། ཏེ་གཡུས་ཁའི་མི་ཚུ་གིས་བཀྲ་ཤིས་སྒང་རྫོང་ཁག་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ད་དེ་ཁ་ལས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོད་རུང་འཁྲུན་ཆོད་ནང་ལུ་འགྱུར་བཅོས་མེདཔ་ཨིན་མས། ཨིན་རུང་ཆེ་མཐོ་ཁྲིམས་ཀྱི་འདུན་ས་ལས་ཟ་ཁང་གི་ཇོ་བདག་དེ་གིས་གཡུས་ཁའི་མི་ཚུ་ལུ་ཧེ་མའི་ལས་མིའི་གླ་ཆ་དངུལ་ཀྲམ་སྟོང་ཕྲག་30་སྤྲོད་དེ་ཡོད་མི་གུ་དངུལ་ཀྲམ་སྟོང་ཕྲག་10་ཐེབས་སྤྲོད་དགོ་པའི་བཀའ་རྒྱ་གནང་ནུག། ཟ་ཁང་གི་ཇོ་བདག་འདི་ལུ་ཆུ་ཐོབ་ནི་གི་ཐབས་ལམ་གཞན་ཡོད། ཏེ་དེ་གི་སྐོར་ལས་ཚོགས་པ་གིས་ཡང་ཤེས། ཨིན་རུང་ང་བཅས་ལུ་ཐབས་ལམ་འདི་ཚུ་མེད། གཞུང་གིས་མ་དངུལ་གནང་སྟེ་འབད་རུང་ང་བཅས་ལུ་ཆུ་བསྐྱལ་སའི་གི་སྐབས་མེད། ཏེ་སྨད་ཁ་ཐུག་ཆུ་བཀྲམ་པ་ཅིན་ཧེ་མ་བཟུམ་སྦེ་ར་དཀའཝ་སྤྱད་དེ་ར་ལུས་འོང་། ཟ་ཁང་གི་ཇོ་བདག་འདི་ལུ་ཆུ་བྱིན་ད་པ་ཅིན་གཡུས་ཁའི་མི་ལ་ལུ་ཅིག་གིས་ཆུ་དགོཔ་སྦེ་སླབ་སྟེ་ཡོད། ཨོ་མ་ཇ་ག་ཧོ་ཊེལ་ག་ལེ་བཱལ་ག་ཨ་ནི་ལས་ཇ་རི་ག་བ་དཀའ་ངལ་མང་ཅ་ཞུ་ལེ། ཁྲིམས་ཁང་སམ་སམ་ག་ཇ་ཞུ་ལུ་པོ་པུས་ཀི་ན་ཞུ་བ་ཅ། ཟ་ཁང་ནང་གི་ཆུའི་དོན་ལུ་སྟབས་མ་བདེཝ་ག་ནི་ཡང་མེད། དེ་གི་སྐོར་ལས་ཁྲིམས་ཁང་གསུམ་ཆ་རའི་ནང་ལུ་ཞུ་བ་ཕུལ། ཨིན་རུང་མཁར་ཕུ་དང་ཕུ་ག་ཡི་ཟེར་ས་ལས་ཆུའི་རྐ་གཉིས་བཀལ་ཏེ་འབད་རུང་བཤམ་པ་ནང་ལུ་ལྷོད་མ་ཚུགསཔ་ལས་ཆུ་དགོཔ་སྦེ་སྐྱིད་སྡུག་ཞུ་ཡི། ཁེ་ཏུ་ཆོ་ནི་བུ་ཇ་ག་ཨེ་ཊིག་ག་ལེ་བཱལ་ག་རི་མ་ཤེག་པ་ཏེ་ནི་ཇ་ག་སྐྱིད་སྡུག་ཞུ་བ་གི་ལ་ལ། རི་མོང་ཉིག་ཙིང་ག་རི་ཇམ་ཅ་ལ་ཀི་ནེ་བུ་རོ་ཀོ་ག་ནི་ཨོ་མ་ཐ་ནི་ཨོ། ཟ་ཁང་གི་ཇོ་བདག་འདི་ལུ་ཆུའི་རྐ་གཉིས་ཡོད་དེ་འབད་རུང་བཤམ་པ་ནང་ལུ་ཆུ་མི་ལྷོད་པས་ཟེར་བཤདཔ་ཨིན་མས། ཏེ་ང་བཅས་ཀྱི་ཧོངས་ལས་ཁོ་ལུ་ཆུ་བྱིན་ན་མ་བྱིན་ན་ཡང་སླབ་མི་ཤེས་པས། ད་ག་ད་བི་ལེ་མ་ཆོག་པ་ག་སྐོར་གེ་ནི་ཨེ་གི་བ་ཧང་རང་ཐུར་ཞུ་ལི་ག་སི་རུ་མ་ལ་ཞུ་ལེ་ཟེར། ཟ་ཁང་གི་ཇོ་བདག་གིས་འབད་བ་ཅིན་གཡུས་ཁའི་མི་ཚུ་གིས་ཧེ་མ་སྤྱི་ལོ་2022ལུ་ཁོ་ལུ་ཆུ་བྱིན་ནི་སྦེ་ཁ་བཟེད་དེ་ཡོད་ཟེར་ཨིན་མས། ཨིན་རུང་གཡུས་ཁའི་མི་ཚུ་གིས་སླབ་མིའི་ནང་ཁོང་ལུ་འཇིགས་སྐུལ་འབད་དེ་གན་རྒྱ་གུ་ས་ཡིག་རྐྱབ་བཅུག་ཡི་ཟེར་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་ལས་གནང་མི་འཕྲིན་ཆས་ལུ་བསམ་མ་བཟོ་བར་གཡུས་ཁའི་མི་ཚུ་གིས་ད་རིས་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ཆུ་ཁ་ལུ་གཏུམ་དྲག་ཨ་མའི་གནས་ནང་གནས་སྐོརཔ་གི་གྱངས་ཁ་ཡར་སེང་འགྱོ་མི་དེ་གིས་ཆ་གཉིས་ཀྱི་སྟབས་མ་བདེཝ་ཡང་མང་སུ་སྦེ་ཐོན་དོ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་མ་ཧཱ་ཤིབ་ར་ཏྲི་ཟེར་མི་ཧིན་དུའི་དུས་སྟོན་གྱི་སྐབས་ལུ་མི་སྟོང་ཕྲག་ལས་བཅད་དེ་ལྷ་དབང་ཕྱུག་ལུ་གསོལཝ་བཏབ་པར་འཛོམས་ཡོདཔ་ལས་ཏེ་ས་གནས་དེ་ཁར་ཆ་གཉིས་ཀྱིས་བཀང་སྟེ་ཡོདཔ་ཨིན་མས། ཏེ་ལོ་ལྟར་བཞིན་དུ་དུས་སྟོན་དེ་གི་སྐབས་ལུ་རྒྱ་གར་ལས་གནས་སྐོརཔ་ལེ་ཤ་ཅིག་ར་གནས་དེ་ཁར་འོང་དོ་ཡོདཔ་ཨིན་མས། ཧེ་མའི་བདུན་ཕྲག་ནང་དད་ཅན་གྱི་མི་སྟོང་ཕྲག་ལས་བཅད་དེ་གནས་དེ་ཁར་འཛོམས་མི་དང་བསྟུན་ས་གནས་ནང་ཆ་གཉིས་བཀང་སྟེ་ཡོདཔ་ཨིན་མས། ཏེ་ཆུ་གི་མཐའ་མ་ལས་འགོ་བཙུགས་གནས་ནང་འགྱོ་སའི་གི་ལམ་དང་མཐའ་འཁོར་གྱི་ས་གནས་ཚུ་ག་ར་ཆ་གཉིས་བཀང་སྟེ་འདུག། གཙོ་བོ་གཙོ་བོ་ད་ང་བཅས་ར་གནམ་མེད་ས་མེད་བྱིན་ཅན་གྱི་གནས་ཅིག་ང་བཅས་ར་འབྲུག་གི་ས་གནས་ནང་གནས་སྦེ་ཆགས་ཏེ་ཡོད་ཞུ་ནི། གཏུམ་དྲག་ཨ་མའི་གནས་ཟེར། ད་འདི་ནང་ལུ་ཏེ་འབྱོན་མི་ག་ར་གིས་ཏེ་ག་དེ་སྦེ་ར་འབད་དེ་འབད་ཟེར་རུང་གཙོ་བོ་གཙོ་བོ་ར་ད་གནས་འདི་ཏེ་གནམ་མེད་ས་མེད་དར་ཁྱབ་འགྱོ་སྟེ་སྦེ་ཡུན་གང་མ་འགྱོ་ཞུ་ནི་སྦེ་ཨིན། ཏེ་གནས་ནང་མཇལ་བར་འབྱོན་མི་འདི་ཚུ་ཡང་ད་དཀའ་ངལ་གཙོ་བོ་ཅིག་འདི་ཏེ་ནཱ་ལས་ཕར་ཏེ་ཕྱགས་སྙིགས་འཛིན་སྐྱོང་གི་དཀའ་ངལ་བྱུང་དེས་ཞུ་ནི་སྦེ་ཨིན། ཏེ་གནས་ནང་འབྱོན་མི་ཚུ་གིས་ཏེ་ཕྱགས་སྙིགས་རག་རོག་འདི་ཚུ་ག་ར་ཏེ་ཐམ་ཐད་ཁར་ཕར་བཀོ་སྟེ་དེ་ལས་ཆབ་གསང་འདི་ཚུ་ག་མནོ་ས་ལས་ཕར་འབད་དེ་སྦེ་ཏེ་གནས་ཀྱི་བྱིན་རླབས་སྦེ་ཏེ་ཉམས་ནིའི་ཉེན་ཁ་འདུག་ཟེར་ཞུ་ནི་སྦེ་ཨིན། ཕུན་ཚོགས་གླིང་གི་གྲོང་པ་གིས་སླབ་མིའི་ནང་ས་གནས་དེ་ཁར་མགྱོགས་པ་ར་ཕྱགས་བདའ་གི་ལས་རིམ་ཅིག་འགོ་འདྲེན་འཐབ་དགོ་ནི་མས་ཟེར་ཨིན་མས། ཏེ་ཤུལ་མའི་དོན་ལུ་འགོ་དཔོན་ཚུ་གིས་ཕྱགས་སྙིགས་འཛིན་སྐྱོང་གི་དོན་ལས་མཐུན་རྐྱེན་ཚུ་རྐྱབ་ནི་གི་འཆར་གཞི་བརྩམ་དོ་ཡོདཔ་ཨིན་མས། ཕྱགས་སྙིགས་བཙུགས་ས་གི་ཧོད་འདི་ཚུ་ཏེ་ཐམ་ཐད་ཁར་ཕར་བཀྲམ་དགོཔ་འདི་གལ་ཆེཝ་སྦེ་འགྱོཝ་མ་ཚད་ཏེ་ནཱ་ལས་འགྱོ་བའི་མི་འདི་ཚུ་ག་ར་ལུ་ཏེ་ང་བཅས་ཁ་ཐུག་ལས་ཏེ་ཕྱགས་སྙིགས་འཛིན་སྐྱོང་གི་སྐོར་ལས་ཏེ་གོ་བརྡ་ཅིག་སྤེལ་དགོཔ་འདི་གལ་ཆེཝ་སྦེ་ར་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། འབྲུག་དང་རྒྱ་གར་གྱི་ས་མཚམས་སྦོ་ལོགས་ཁར་ཆགས་ཏེ་ཡོད་མི་གནས་རྩ་ཅན་འདི་ཆུ་ཁ་རྫོང་ཁག་དར་ལ་རྒེད་འོག་གི་འོག་ལུ་ཚུདཔ་ཨིན་མས། ཏེ་གནས་འདི་ཕུན་ཚོགས་གླིང་ལས་སྣུམ་འཁོར་ནང་ལུ་དུས་ཡུན་ཆུ་ཚོད་2དེ་ཅིག་འགྱོ་དགོ་པའི་ས་ཁར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། མཁས་མཆོག་ཚུ་གིས་འབད་བ་ཅིན་འབྲུག་པའི་སློབ་ཕྲུག་ཚུ་མིག་ཏོ་གསལ་ཏོག་ཏོ་མེད་པའི་ཁར་ཏེ་ལུས་སྦྱོང་མ་ཐོབ་མི་ལུ་བརྟེན་ཏེ་ཕྱག་རྟགས་བཀྲུ་ནི་ལ་སོགས་པའི་གཟུགས་ཀྱི་སྟབས་མ་བདེཝ་ཚུ་ཐོནམ་མས་ཟེར་ཨིན་མས། ཏེ་དེ་ཡང་རྒྱལ་ཁབ་ནང་འཕྲོད་བསྟེན་དང་ལུས་སྦྱོང་ཤེས་ཡོན་ཡར་དྲག་གཏང་ནིའི་དོན་ལུ་སློབ་དཔོན་ཚུ་ལུ་གོ་བསྡུར་སྦྱོང་བརྡར་ཅིག་འགོ་འདྲེན་འཐབ་ས་ལུ་ཏེ་འཕྲོད་བསྟེན་དང་ལུས་སྦྱོང་ཤེས་ཡོན་གྱི་མཁས་པ་ཅིག་གིས་བཤད་ཡོདཔ་ཨིན་མས། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ཇའི་ཀ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་མིའི་སྦྱོང་བརྡར་འདི་ནང་ཐིམ་ཕུག་ལས་སློབ་དཔོན་64གིས་གྲལ་ཁར་གཏོགས་ནུག། སྦྱོང་བརྡར་འདི་གིས་རྒྱལ་ཁབ་ནང་འཕྲོད་བསྟེན་དང་ལུས་སྦྱོང་གི་ཤེས་ཡོན་ཡར་དྲག་བཏང་སྟེ་སློབ་ཕྲུག་ཚུའི་གཟུགས་ཁམས་དང་སེམས་ཁམས་དེ་ལས་ཕན་བདེ་ཚུ་འདྲ་མཉམ་སྦེ་ཡར་རྒྱས་བཏང་ཚུགས་པའི་རྩིས་རྐྱབ་ཨིན་མས། ཏེ་འཕྲོད་བསྟེན་དང་ལུས་སྦྱོང་ཤེས་ཡོན་གྱི་མཁས་པ་ཅིག་གིས་བཤད་མི་ནང་འཕྲོད་བསྟེན་དང་ལུས་སྦྱོང་ཤེས་ཡོན་འདི་ཨ་ལུ་ཕོ་རྒྱས་པའི་བསྒང་འབད་མི་ཚུ་གི་དོན་ལུ་ཁག་ཆེ་ཟེར་ཨིན་མས། Through physical activities, the children are given enough adequate to ལུས་སྦྱོང་ཚུ་འབདཝ་ད་ཨ་ལུ་ཚུ་ལུ་ཉམས་མྱོང་ཐོབ་ནི་དང་མནོ་བསམ་བཏང་ནི་དེ་ལས་གནས་སྟངས་ཚུ་ངོ་མ་སྦེ་ཧ་གོ་ནི་གི་གོ་སྐབས་ལངམ་སྦེ་བྱིན་ཚུགས། དེ་འབདཝ་ལས་འཕྲོད་བསྟེན་དང་ལུས་སྦྱོང་ཤེས་ཡོན་འདི་གིས་སློབ་ཕྲུག་ཚུ་གི་བློ་རིག་འཕར་ཚུགས། Would improve in terms of intellectual capacity. སྦྱོང་བརྡར་འདི་ཡང་ད་རིས་ཧཱ་དང་སྤུ་ན་ཁ་ལུ་འཕྲོད་བསྟེན་དང་ལུས་སྦྱོང་ཤེས་ཡོན་གྱི་སློབ་སྟོན་པ་སྦེ་ལཱ་འབད་བའི་བསྒང་ཨིན་མི་ཇ་པཱན་གྱི་ཆོས་རྒྱལ་མཉམ་འབྲེལ་གྱི་ཁས་བླངས་པ་གསུམ་གྱིས་བྱིན་ཡོདཔ་ཨིན། ཏེ་སྦྱོང་བརྡར་ནང་ལུས་སྦྱོང་གི་མཁོ་ཆས་དང་རྒྱུ་ཆ་ཚུ་ལག་ལེན་མ་འཐབ་པར་ལུས་སྦྱོང་འབད་བཏུབ་པའི་སྐོར་ལས་སྟོན་བྱིན་ནུག། In Bhutan, HP class is only once in a week. འབྲུག་ལུ་འཕྲོད་བསྟེན་དང་ལུས་སྦྱོང་ཤེས་ཡོན་གྱི་སློབ་ཚན་འདི་བདུན་ཕྲག་རེ་ནང་ཚར་རེ་ལས་བརྒལ་མིན་འདུག། ཏེ་སློབ་ཕྲུག་ཚུ་སློབ་ཚན་འདི་གི་དོན་ལུ་ས་ལང་སྟེ་ར་སྡོདཔ་མས། ཨིན་རུང་སློབ་དཔོན་ཚུ་བཙག་མ་ཚུགས་པར་ལུསཔ་མས། དེ་འབདཝ་ལས་འཕྲོད་བསྟེན་དང་ལུས་སྦྱོང་ཤེས་ཡོན་གྱི་སློབ་ཚན་ཚུ་ནང་སློབ་ཕྲུག་ཚུ་གོ་དང་དཀྱི་ར་གྱོན་མ་དགོཔ་སྦེ་སླབ་དོ། Sometimes students are worried about their go and kila. ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལཝ་ད་འཕྲོད་བསྟེན་དང་ལུས་སྦྱོང་ཤེས་ཡོན་འདི་དང་པ་ར་ཐིམ་ཕུག་ལུ་ལོ་འདི་འགོ་བཙུགས་ཞིནམ་ལས་འགྲོ་མགྱོགས་སྦེ་རྫོང་ཁག་གཞན་མི་ཚུ་ནང་གཞི་བཙུགས་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གི་ལྷུན་རྩེ་ལུ་སྦེ་གཏེར་སྟོན་ཆེན་པོ་སངས་རྒྱས་གླིང་པའི་གཏེར་ཆོས་བླ་མ་དགོངས་འདུས་ཀྱི་ཆོས་སྐོར་གྱི་དབང་ལུང་ཁྲིད་གསུམ་དབུ་བཞུགས་གནང་དོ་ཡོདཔ་ཨིན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རང་ལུགས་ཐ་རི་ནང་ལུ་ཨང་ཅན་བཟོ་བཀོད་ཀྱི་འགྲན་བསྡུར་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་དང་ལག་ཁྱེར་གནང་ནི་གི་དུས་སྟོན་འདི་ཁར་དབུ་བཞུགས་མཛད་གནང་ཡི། བཀྲ་ཤིས་སྒང་ལུ་ཀོས་པོ་གཡུས་ཁ་གི་མི་ཚུ་དང་ཟ་ཁང་གི་ཇོ་བདག་ཅིག་གི་བར་ན་ཆུའི་སྐོར་ལས་མ་འགྲིག་པར་རྩོད་གཞི་འདི་མངོན་མཐོ་ཁྲིམས་ཀྱི་འདུན་སར་ལྷོད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་བྱང་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབ་ནི་བཟུམ་ཅིག་དང་གཞན་མི་ས་གནས་ཚུ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། ཝེ། ཡ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་ལུ་ག་ཅི་འབདཝ། ཨ་ནཱ་ཆུ་ཀུན་འགྱོ་ཆ་ཆ་འོང་མི་ས་ལགས། ད་རིས་ནཱ་སྒོ་བསྡམས་ཏེ་མས། ཡ་དཔྱད་བཏང་ཟེར། ཇོན་སི་བཟའ་མི་ཕར་ཁ་ལུ་ཀུན་དགའ་ཚོང་ལས་ཁང་ཟེར་བའི་ཚོང་ཁང་གསརཔ་ཅིག་སྒོ་ཕྱེ་ནུག་པ་ཏེ། ཅ་ལ་ཚུ་ག་ནི་བ་ཁྱད་ཏོག་ཏོ་སྦེ་བཙོང་མས་ལོ། ཨིན་མས་ག་ལགས། དེ་འབདཝ་ད་ང་སྨན་ཅིག་ཉོ་ནི་ཨིན་པས་ཟེར། ཁྱོད་དགོ་པའི་གི་སྨན་འདི་ག་ཅི་ཨིན་ན་ང་ཤེས། སྨན་འདི་ཡར་ཐོབ་སྟེ། ཤོག་འགྱོ་གེ། ཇོན་སི་བཟའ་མི་རྒྱལཔོ་ཅིག་ཨོན་ཁ་ཐུག་ལས་སྦེ་བྱོནམ་ད་སྒྲིང་ཁྱིམ་དཀརཔོ་འདི་ནང་ལུ་བཙུགས་ཏེ་ཡོད་པའི་ཀུན་དགའ་ཚོང་ལས་ཁང་འདི་ནང་ལས་བཟའ་ཆས་འཐུང་ཆས་གོ་རོ་སི་རི་ཨའི་ཊེམ་ཚུ་ག་ར་ཐོབ་ཚུགས། དེ་མ་ཚད་ཅ་ལ་འདི་ཚུ་ཧོལ་སེལ་ཟེར་སྦོམ་སུ་གི་ཐོག་ལས་བཞེས་དགོ་དེ་གིས་འབད་རུང་ཨ་ལུ་གི་རྩེདམོ་གི་རིགས་སྨན་གྱི་རིགས་ཁྱོམ་གྱི་རིགས་གོང་ཚད་ག་ནི་བ་ཁྱད་ཏོག་ཏོ་སྦེ་བཞེས་ཚུགས། ཁ་གསལ་སྦེ་མཁྱེན་ནི་གི་དོན་ལུ་77387134ནང་འབྲེལ་བ་མཛད་གནང་ད། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་པད་གླིང་གདན་ས་གཉིས་པ་ཐུབ་བསྟན་བཤད་སྒྲུབ་གླིང་གྲྭ་ཚང་ནང་ཆོས་འཁོར་གླིང་དང་འཇིགས་མེད་གླིང་གི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་འདི་པད་གླིང་སྤྲུལ་སྐུ་དབུ་བཞུགས་ཐོག་བླ་སློབ་དགེ་འདུན་ཞལ་གྲངས་100ལྷག་ཙམ་ཅིག་གིས་རང་ཟླ་2པའི་ཚེས་5ལས་འགོ་བཙུགས་ཚེས་7ཚུན་གནང་སྟེ་ཚེས་8ལུ་གཏེར་སྟོན་དྲི་མེད་གླིང་པའི་རྡོ་རྗེ་སྲོག་སྒྲུབ་ཚེ་དཔག་མེད་ཀྱི་བཀའ་དབང་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17975688ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་ཁྲོམ་རྙིངམ་གི་ས་གནས་ས་ཁོངས་གཉིས་པའི་ནང་ལུ་ས་བཅད་དང་ས་མཚམས་བཅད་ནི་འདི་སྤྱི་ཟླ་3པའི་སྤྱི་ཚེས་18ལས་22ཚུན་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་གོང་འཁོད་དུས་ཚོད་ཁར་སྔོ་ལྗང་སྦེ་འོང་དགོཔ་དང་དེ་མེན་དབང་ཚད་སྤྲོད་དེ་རང་གི་ངོ་ཚབ་ཚུ་བཏང་གནང་ཟེར་ཨིནམ་ད་ག་དེམ་ཅིག་སྦེ་བཅའ་མར་གཏོགས་མ་ཚུགས་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། དེ་མ་ཚད་ས་མཚམས་བཅད་ནི་གི་དོན་ལུ་དགོ་པའི་རྫས་ཚུ་ཡང་རང་གིས་ར་འབག་འོང་དགོ་ཟེར་ཨིན་མས། ལས་སྣ་དང་འཆར་གཞི་ཚུ་གི་སྐོར་ལས་ཡོངས་འབྲེལ་འཆར་སྒོ་www.punakha.gov.bt ནང་ལུ་བཀོད་དེ་ཡོདཔ་ལས་ག་ར་གིས་དེ་དང་བསྟུན་གྲ་སྒྲིག་ཚུ་འབད་དེ་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མའི་ཏི་བི་ཤྭ་དང་གཅིག་ཁར་179-8126དང་ཡང་ན་ཏཱ་ར་མཱན་ག་ལེ་དང་གཅིག་ཁར་17758291གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གནམ་སེར་ཁ་ཚུད་པའི་དུས་སྟོན་ལུ་དམིགས་ཏེ་སི་པི་རིང་གིཕ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་འོང་ཟེར་ཨིན་མས། དེ་ཡང་སྤྱི་ཟླ་3པའི་སྤྱི་ཚེས་11ལས་སྤྱི་ཚེས་20ཚུན་དངུལ་ཀྲམ་99གི་རྩིས་ཤོག་བཙུགས་ཏེ་དངུལ་ཀྲམ་1,048,990དང་ཡང་ཅིན་ཨེམ་བི་25,975གི་ཌེ་ཊ་ཨིན་མི་ཨའི་ཕོན་15 པྲོ་མེགསི་1 ཊི་བི་ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཁྱོད་ཀྱིས་རྩིས་ཤོག་ཚར་རེ་བཙུགསཔ་ད་ཁྱོད་ལུ་ཤོག་འཛིན་ཨང་རེ་ཐོབ་ཞིནམ་ལས་ཁ་རྗེ་གདམ་འཐུ་འབད་འོང་ཟེར་ཨིན་མས། གསོལ་རས་ཐོབ་མི་ཚུ་གི་གྲུབ་འབྲས་ཚུ་སྤྱི་ཟླ་གསུམ་པའི་སྤྱི་ཚེས་21ལུ་གསལ་བསྒྲགས་འབད་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tashicell.com དང་ཡང་ཅིན་7700ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་ཟེར་མི་འདི་བོད་ལྷ་ས་ལུ་གནས་སྐོར་འཁྱིད་མི་དྲག་ཤོས་ཅིག་ཨིན། དེ་ཡང་རྒན་གཞོན་དབྱེ་བ་ག་ནི་ཡང་མེད་པར་བྱམས་པ་དང་བརྩེ་བ་འདྲ་མཉམ་སྦེ་སྐྱོང་སྟེ་རང་གི་སྤུན་ཆ་བ་ལྷགཔ་བརྩེ་གདུང་གི་ཐོག་ལས་བོད་ལྷ་ས་ལས་འགོ་བཙུགས་རྒྱ་ནག་རི་བོ་རྩེ་ལྔ་ཚུན་བྱིན་ཅན་གྱི་གནས་ཆེན་མང་རབས་ཅིག་ནང་ལས་ཕར་དང་གནས་ཆེན་ཡོད་རིགས་རྣམས་ལུ་གནས་སྐོར་འཁྱིདཔ་ཨིན། ཁྱོད་ཀྱིས་གླ་འཐུས་སྤྲོད་དེ་ང་བཅས་དང་གཅིག་ཁར་འགྱོ་མི་འདི་བློ་ཕམ་ག་ནི་ཡང་སྐྱེ་མ་དགོ་པར་འགྲོ་འགྲུལ་གྱི་བཱསི་ཚུ་ཡང་གཙང་སྦྲ་དང་ལྡན་པའི་ཁར་ལུ་སྡོད་ནི་གི་ས་གོ་ཚུ་ཡང་ཕོར་སི་ཊར་ཟ་ཁང་ནང་ལུ་ཕུལཝ་ཨིན། ད་ལྟོ་ཚུན་ཚོད་ལན་ཐེངས་20ལྷགཔ་ཅིག་ལྷ་ས་ལུ་གནས་སྐོར་འཁྱིད་པའི་ནང་ལས་སྟབས་མ་བདེཝ་དང་བར་རྐྱེན་ཚུ་ག་ནི་ཡང་མ་བྱུང་པར་ལམ་འགྲུལ་ཚུ་ལེགས་ཤོམ་སྦེ་ར་འགྱོ་སྟེ་ཡོད། དེ་འབད་ནི་འདི་གིས་ང་བཅས་དང་གཅིག་ཁར་གནས་སྐོར་འགྱོ་ནི་གི་ཐུགས་འདོད་ཡོད་མི་མི་ངོམ་ཚུ་གིས་པདྨ་བསྟན་འཛིན་དང་གཅིག་ཁར་འབྲེལ་བ་འཐབ་གནང་། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code སི་ཀེན་འབད་ནི་དང་ཡང་ཅིན་17131300གྱི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་དུས་ཚོད་ཅིག་ཁ་ལས་ར་ང་བཅས་སྤྱི་ཚོགས་བཞི་པའི་གཞུང་གི་ལྷན་རྒྱས་ཚུ་གི་ངོ་སྤྲོད་དང་ལས་རིམ་འཆར་གཞི་དང་སྲིད་བྱུས་འདི་ཚུ་གུ་གཞི་བཟུང་སྟེ་གིས་སྦེ་ལས་རིམ་ཅིག་ཕུལ་བཞིན་པ་སྦེ་ར་ཡོད་ཟེར་ཞུ་ནི་ལགས། ད་རེས་བཟུམ་ཅིག་འབད་བ་ཅིན་ལས་རིམ་ནང་ལུ་དབུ་བཞུགས་གནང་མི་འདི་མི་རྗེ་གསོ་བའི་བློན་པོ་རྟ་མགྲིན་དབང་ཕྱུག་ནང་བཞུགས་ཏེ་གིས་སྦེ་ཡོད་ཟེར། མི་རྗེ་ད་རེས་སྤྱི་ཚོགས་བཞི་པའི་ནང་ལས་ལོག་སྟེ་ར་བཙག་འཐུ་གྲུབ་ལྷན་རྒྱས་ཀྱི་བདག་རྐྱེན་བཞེས་ཏེ་གིས་སྦེ་ད་རེས་རྒྱང་བསྒྲགས་ནང་སྐུ་མགྲོན་འགོ་དང་པ་སྦེ་བྱོནམ་ཨིན་པས་ཟེར། ཧིང་ལས་ར་བྱོན་པ་ལེགས་སོ་ཡོད་ལགས། དེ་བཟུམ་སྦེ་དུས་ཚོད་བཏོན་ཏེ་གིས་སྦེ་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ལྷན་རྒྱས་ག་ར་བྱོན་རུང་དང་པ་ར་ད་རེས་འགོ་དང་པ་བྱོན་འབདཝ་ད་བཀའ་དྲིན་དགའ་ཚོར་ཞུ་ནི་གི་གོ་སྐབས་ཅིག་ཕུལ་ཡི་ལགས། དང་པ་ཅིག་དབང་འདུས་རྫོང་ཁག་ནང་གི་འདེམས་ཁོངས་ཅིག་གི་འཐུས་མི་སྦེ་བཙག་འཐུ་གྲུབ། དེ་གུ་ལོག་སྟེ་ར་ལྷན་རྒྱས་ཀྱི་བདག་རྐྱེན་ཞུ་སྟེ་གིས་སྦེ་ལྷན་ཁག་ཅིག་གི་དབུ་ཁྲིདཔ་བློན་པོ་སྦེ་ཕྱག་ཞུ་ནི་གི་གོ་སྐབས་ཅིག་ཐོབ་འབདཝ་ད་དེ་དང་བསྟུན་ཏེ་སྦེ་གི་བཀའ་དྲིན་དགའ་ཚོར་ཅིག་ཞུ་ནི་ཡོད་པ་ཅིན་གོ་སྐབས་ཅིག་ཨ་ནི་ཕུལ་གེ་ཟེར། ཕུན་ཚོགས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་ལྟ་ཚུལ་རྒྱུ་དུ་དུས་ཡུན་ནི་མ་རབས་ཅིག་ཡར་སོ་ཡི། ཏེ་ཨིན་དེ་ར་འབད་ཟེར་ཅི་རུང་གོ་སྐབས་ཅིག་མ་ཐོབ་ལགས། བཀའ་དྲིན་དགའ་ཚོར་ཕུལ་ནི་གི། ཏེ་ད་རིས་བཀའ་དྲིན་དགའ་ཚོར་ཕུལ་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ང་བཅས་ར་འབྲུག་རྒྱལ་ཁབ་ནང་གི་མི་སེར་ག་ར་གིས་ང་བཅས་ལུ་རྒྱབ་སྐྱོར་གནང་། ཏེ་ལྷག་པར་དུ་ང་རའི་དབང་འདུས་རྫོང་ཁག་ཨ་ད་ཐེ་སོ་འདེམས་ཁོངས་ཀྱི་རྒེད་འོག་བརྒྱད་དང་ཁྲོམ་གྱི་མི་སེར་འདི་ཚུ་གིས་ང་ལུ་རྒྱབ་སྐྱོར་གནང་སྟེ་སྦེ་ཏེ་ལྟ་ཚུལ་གྲུབ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཏེ་སྲིད་འཛིན་དེ་ལས་བཀོད་ཁྱབ་ཀྱི་ཁ་ཐུག་ལས་བློ་གཏད་དེ་སྦེ་ཏེ་ད་དང་པ་ཅིག་ལྷན་རྒྱས་ཀྱི་གོ་སྐབས་གནང་། གཉིས་པ་ཚུ་ནང་ལོག་སྟེ་ར་གསོ་བའི་ལྷན་ཁག་ནང་ལུ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། མི་རྗེ་ཁྱོད་ར་ཧེ་མ་ཡང་གསོ་བའི་ལྷན་ཁག་ནང་ལུ་མི་རྗེ་བློན་པོ་ཅིག་གི་གོ་གནས་བཞེས་ཏེ་གིས་སྦེ་ཕྱག་ལཱ་གནང་མི་ཅིག་སྦེ་ལྷན་ཁག་གི་རིམ་པ་དང་ཏེ་ལམ་ལུགས་འདི་ཚུ་ག་དེམ་ཅིག་མཁྱེན་ཟེར་ཞུ་ནི་ལགས། ཨིན་དེ་གིས་སྦེ་འབད་རུང་སྤྱི་ཚོགས་གསུམ་པའི་གི་སྐབས་ལུ་གཞུང་གི་གཙོ་རིམ་ཅན་གྱི་ཕྱག་ལཱ་ཅིག་སྦེ་གསོ་བ་འདི་ཁས་བླངས་འབད་རུང་སྲིད་བྱུས་ར་ག་ཅི་ར་འབད་རུང་གསོ་བ་འདི་གཙོ་རིམ་ཅན་ཅིག་སྦེ་ར་ཕྱག་ལཱ་གནང་ཡི་ཟེར། ཨ་ནི་འབདཝ་ད་སྤྱི་ཚོགས་གསུམ་པའི་གི་གྲུབ་འབྲས་ཅིག་ད་རེས་སྟོན་ཟེར་བ་ཅིན་ཨ་ནི་བཟུམ་ཅིག་འདུག་ཟེར། ཨིན་དེ་གིས་སྦེ་འབད་རུང་སྟབས་མ་བདེཝ་ལེ་ཤ་འདུག། སྟབས་མ་བདེཝ་ཚུ་ད་མ་ང་ར་གིས་འཕྲོ་ནེམ་དེ་གིས་སྦེ་དྲི་བ་སྦེ་ཞུ་གེ། ད་ལྟོ་སྤྱིར་བཏང་གི་སྤྱི་ཚོགས་གསུམ་པའི་གཞུང་གི་ཁ་ཐུག་ལས་གཙོ་རིམ་ཅན་སྦེ་ཕྱག་ལཱ་གནངམ་ལས་བརྟེན་ཏེ་གིས་སྦེ་གསོ་བའི་ལྷན་ཁག་ནང་ལུ་ཤུལ་བཞག་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར། ལགས། ད་གསོ་བ་འདི་ང་བཅས་ར་གཞུང་ག་ར་འོང་རུང་གཙོ་རིམ་ཅན་སྦེ་ར་ཕྱག་ཞུ་དོ་ཟེར་ཞུ་ནི་ལགས། དེ་རུང་སྤྱི་ཚོགས་གསུམ་གྱི་གཞུང་གི་ཁ་ཐུག་ལས་འབད་རུང་གཙོ་རིམ་ཅན་སྦེ་ར་ཕྱག་ཞུ་ནུག། ཏེ་ད་ཁོང་རའི་གི་ཁ་ཐུག་ལས་གྲུབ་འབྲས་ལེ་ཤ་འོང་ལགས། ཏེ་ཡོད་པའི་ནང་ལས་དང་པ་འདི་ང་བཅས་ར་རྒྱལ་ཁབ་ནང་ལུ་ནད་ཡམས་ཐོན་ཏེ་འབདཝ་ད་ལུ་ཏེ་ཨ་ནི་ནང་ལུ་རུང་མ་བཏུབ་བཏུབ་སྦེ་ཕྱག་ཞུ་ནུག་ཞུ་ནི་ལགས། ཏེ་དེ་ལས་སྤྱིར་བཏང་གི་འབད་བ་ཅིན་ད་རུང་ཕེ་ལེག་ཤིཔ་པྲོ་ཇེཀཊ་ཟེར་ཏེ་གཙོ་རིམ་གྱི་ནང་ལུ་སྦེ་ད་ཨ་ནི་ནང་ལས་སྦེ་ཏེ་ད་ང་བཅས་ར་ནད་གཞི་གི་ནང་ལས་ཏེ་ནད་གཞི་ཀེན་སར་ཁག་གསུམ་སྦེ་ད་ཨ་ནི་གི་འདི་གྲུབ་འབྲས་ལེགས་ཤོམ་སྦེ་ཐོན་ནུག་ཞུ་ནི་ལགས། ཏེ་གཅིག་འདི་ཏེ་ང་བཅས་ར་ཕོཝ་གི་ཀེན་སར་ད་ཨ་ནཱ་ལུ་ཁོང་ར་གི་དམིགས་གཏད་འདི་འབད་བ་ཅིན་བརྒྱ་ཆ་ལས་བརྒྱབ་འོང་ན་ཡོདཔ་ཅིག་བརྒྱ་ཆ་77དེ་ཅིག་མི་410,000དེ་ཅིག་ཏེ་ཁོང་གིས་ཨ་ནི་སི་ཀི་རི་ནིང་འབད་དེ་སྦེ་ཨ་ནི་ནང་ལུ་ཕན་ཐོགས་ནུག། ཏེ་གཉིས་པ་སོང་ན་མངལ་སྒོ་གི་ཀེན་སར་འདི་སར་ཝི་ཀལ་ཀེན་སར་འདི་ཏེ་ཨ་ནི་འདི་དམིགས་གཏད་འདི་འབད་བ་ཅིན་ཏེ་བརྒྱ་ཆ་ལས་བརྒྱབ་འོང་ན་ལས་བརྒྱ་ཆ་90གྲུབ་འབྲས་ཐོན་ནུག། ཏེ་མི་ངོམ་འབད་བ་ཅིན་མི་116,000ལྷག་ཙམ་ཅིག་ལུ། ཏེ་དེ་ལས་གསུམ་པ་སོང་ན་འདི་ཏེ་ཨོམ་གྱི་ཀེན་སར་བྲེསཊ་ཀེན་སར་འདི་ཏེ་ཨ་ནི་ནང་ལུ་ཡོདཔ་ཅིག་མི་ངོམ་772,000བརྒྱ་ཆ་ལས་འབད་བ་བརྒྱ་ཆ་93། ཏེ་ཨ་ནི་འདི་གྲུབ་འབྲས་འདི་ཨ་ནི་གི་སྦོམ་སྦེ་ཐོན་ནུག་ཟེར་མནོཝ་མས་ལགས། ཏེ་དེ་གིས་འདི་དང་པ་ཅིག་ཏེ་ད་ང་བཅས་ར་ནད་གཞི་འདི་ཧ་བ་ལས་དག་ཟེར་མ་ཅིན་སྨན་བཅོས་ཕུལ་ཚུགས་པས། ད་ཨ་ནི་སྨན་བཅོས་ཕུལ་ནི་གི་གོ་སྐབས་སྦེ་ཐོབ་ནུག། ཏེ་མི་ཤི་རྐྱེན་ནི་མ་ཕོགཔ་བྱུང་ནུག་ཟེར། ཏེ་དེ་ཅོག་ར་འཐདཔ་སྦེ་གཞི་རྟེན་ཐོན་སྐྱེད་ནང་ལས་ཕྱག་ལཱ་མཛད་ནུག་ལགས། ཨ་ནི་མཛད་པའི་ནང་ལས་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ཕར་མོང་སྒར་ལུ་འབད་བ་ཅིན་ཏེ་སྐུ་འཁོར་གྱི་མགོན་ཁྱིམ་འདི་གནང་སྦེ་སྦེ་ད་ཨ་ནཱ་ལུ་ཨ་ལུ་དང་ཨམ་སྲུ་གི་སྨན་ཁང་རྐྱབ་སྟེ་ཏེ་དེ་ལས་ནཱ་ཐིམ་ཕུག་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་སྐབས་འགོ་བཙུགས་བཞག་བཞགཔ་ཨིན་ལགས། མ་པ་ཨ་ལུ་དང་ཨམ་སྲུ་གི་སྡོད་ཁྲི་150གི་ད་ཨ་ནི་འདི་རུ་ཁོང་གིས་ལེགས་ཤོམ་སྦེ་མཇུག་བསྡུ་ད་ཁ་ཙ་ཁ་ཉིནམ་ཅིག་ཁར་མཇུག་བསྡུ་ཚུགས་ཅི། ཏེ་དེ་ལས་ཁྲོམ་སྡེ་ནང་ལུ་ཏེ་མ་དངུལ་ཚུད་སྦེ་བཞག་མི་གི་ནཱ་ཐིམ་ཕུག་ལུ་ཏེ་ད་ཁྲོམ་སྡེ་ལྟེ་བ་ཟེར་ཏེ་སྨན་ཨ་ནི་བཞི། ཏེ་དེ་ལས་ཕུན་ཚོགས་གླིང་ལུ་གཅིག། ཏེ་ཁག་ཆེཝ་ཅིག་ཏེ་ཞབས་ཏོག་གསརཔ་ཏེ་ཁོང་རའི་གི་ནང་ལུ་རུ་ཏེ་དྲུང་འཚོ་མཁས་མཆོག་བློན་ཆེན་ཏེ་དེ་ལས་དེ་བཟུམ་སྦེ་གཞན་མི་ཡོདཔ་ལས་བརྟེན་ཏེ་དོན་ཧིང་གི་མཁལ་རྡོག་གི་ཏེ་ཨ་ནི་འདི་ཚུ་འགོ་བཙུགས་བཞག་ནུག། ཏེ་ད་ལྟོ་ད་དོན་ཧིང་གི་འདི་ཐད་ཁར་ལྷོདཔ་ད་འདི་ང་བཅས་ནཱ་གནམ་མེད་ས་མེད་ཕར་ཤུགས་བཏོན་འབད་མ་ཚུགས་རུང་ཏེ་དེ་གི་གྲུབ་འབྲས་ལེགས་ཤོམ་སྦེ་ཐོན་དོ་ཟེར་ཞུ་ནི། ཏེ་མཁལ་རྡོག་དང་པུས་མོ་གི་ཁོལ་ཨ་ནི་པུས་མོ་གི་ཨ་ནི་འདི་ཚུ་འདི་ཏེ་ད་ལས་ཕར་ལུ་ འཕྲོ་མཐུད་དེ་སྦེ་ང་བཅས་ཀྱིས་དོ་རུང་ལེགས་བཅོས་འབད་དེ་སྦེ་ཕྱག་ཞུ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས་མི་རྗེ། ད་སྤྱི་ཚོགས་གསུམ་པའི་གི་གཞུང་གི་གྲུབ་འབྲས་འདི་མི་རྗེ་གིས་མ་བཏུབ་བཏུབ་སྦེ་གསུངམ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་ད་རེས་ཀྱི་གནས་སྟངས་ནང་ཨིནམ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་ལེ་ཤ་འདུག་ལགས། དེ་ཚུ་ང་ར་གིས་ད་མ་གོ་རིམ་སྒྲིག་སྟེ་གིས་སྦེ་དྲི་བ་ཞུ་གེ། དེ་མ་ཞུ་བའི་ཧེ་མ་ལུ་མི་རྗེ་ཁྱོད་ར་སྤྱི་ཚོགས་གཉིས་པའི་གི་སྐབས་ལུ་ལྷན་རྒྱས་ཅིག་སྦེ་ཕྱག་ལཱ་གནང་བའི་ཁར་ལུ་ལྷན་ཁག་གསོ་བའི་ལྷན་ཁག་འདི་ནང་ལུ་ར་ཕྱག་ལཱ་གནང་གནངམ་ཅིག་འབདཝ་ད་ད་རེས་ལོག་སྟེ་ར་ལྷན་རྒྱས་ཅིག་གི་བདག་རྐྱེན་བཞེས་ཏེ་གིས་སྦེ་ལྷན་ཁག་འདི་ནང་ར་ལྷན་རྒྱས་ཀྱི་གོ་གནས་བཞེས་ཏེ་གིས་སྦེ་ད་རུང་ཕྱག་ཞུ་ནི་གོ་སྐབས་ཐོབ་འབདཝ་ད་ཧེ་མ་དང་ཕྱད་པ་ཅིན་ད་རེས་ཐེབས་ཅིག་ཕྱག་ཞུ་ཚུགས་པའི་གི་ས་གོ་ཅིག་གཟིགས་གཟིགསཔ་འོང་ཟེར། དེ་ཅིག་ག་ཅི་གཟིགས་ཅི་ག་ཟེར། ལགས། ད་མ་གཞི་ང་ར་འབད་རུང་ཏེ་གསོ་བའི་ལྷན་ཁག་ནང་འོངམ་ད་རང་གི་ཁྱིམ་ནང་ལུ་འོང་དོ་བཟུམ་ཅིག་མས་ལགས། གསོ་བའི་བཟའ་ཚང་འདི་ཚུ་དང་གཅིག་ཁར་སྦེ་ཏེ་ལཱ་འབད་ནི་འདི་ང་ར་ས་ལང་སྟེ་ཡོད། ཏེ་ཨིན་དེ་ར་འབད་ཟེར་རུང་ད་ད་རེས་འགན་ཁུར་འདི་ཕོགཔ་འདི་འབདཝ་ད་ལུ་ཏེ་དང་པ་ར་ཚ་གྱང་ཅན་ཏེ་ལཱ་གསརཔ་ཟེར་སླབ་རུང་གཙོ་རིམ་སྒྲིག་དགོཔ་འདི་ཏེ་ང་བཅས་ར་གི་གསོ་བའི་གི་མི་སྟོབས་འདི་ཨིན་མས་ལགས། ད་དཔྱེ་སྦེ་ཞུ་བ་ཅིན་ང་བཅས་ར་དང་པ་ར་ནཱ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་འདི་ཏེ་ཨ་ནི་ནང་ལུ་ད་མི་སྟོབས་ལས་བརྟེན་ཏེ་གནམ་མེད་ས་མེད་སྟབས་མ་བདེཝ་ཐོན། ཞབས་ཏོག་གི་མཐུན་རྐྱེན་ཕུལ་ནི་ལུ་ཡང་ཏེ་ཐོ་ཕོག་དོ་ཡོདཔ་བཟུམ་སྦེ་ང་ར་གིས་ཨ་ནི་སྦེ་མཐོངམ་མས་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་དང་པ་འདི་ཏེ་ཨ་ནི་ང་བཅས་ར་གི་གསོ་བ་ནང་འདི་མི་སྟོབས་འདི་བཅོ་ཁ་རྐྱབ་དགོཔ་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ད་ལྟོ་མི་སྟོབས་ཀྱི་སྟབས་མ་བདེ་མི་འདི་ཚུ་ཏེ་དུས་འཕྲལ་ལས་བཅོ་ཁ་རྐྱབ་དགོ་མི་འདི་ཚུ་རྐྱབ། ད་ལས་ཕར་ལུ་མ་འོངས་པ་ནང་འདི་ཚུ་ང་བཅས་སྟབས་བདེ་ཏོག་ཏོ་བཟོ་ཐབས་ལུ་དམིགས་ཏེ་སྦེ་ཏེ་ལཱ་འབད་དགོཔ་ཁག་ཆེ། ཨ་ནི་འབད་ནི་འདི་གིས་ཏེ་དང་པ་ར་ད་ལྟོ་གི་ང་བཅས་ར་གསོ་བ་ནང་ལས་དགོངསམ་ཞུ་འགྱོ་མི་འདི་ཚུ་གིས་འདི་ག་ཅི་ལས་བརྟེན་འགྱོ་ཡི་ན། ཏེ་ཆ་མཉམ་འབད་མ་ཚུགས་ཏེ་འབད་ཟེར་རུང་ཁོང་ལུ་སེམས་ཤུགས་བསྐྱེད་ཚུགསཔ་ཅིག། ཁོང་རའི་གི་ལཱ་དང་བསྟུན་ཏེ་སྦེ་ཁོང་ལུ་ཐོབ་ཚུགསཔ་ཅིག། ཁོང་ལུ་ཐོབ་ལམ་ཡོདཔ་ཅིག། ཏེ་དེ་ལས་ཁོང་ལཱ་འབད་སའི་ས་གོ་འདི་ཚུ་བདེ་ཏོག་ཏོ། ཏེ་དེ་ལས་ད་ཁོང་ར་གི་ཏེ་ཤེས་ཡོན་འབད་རུང་ཡར་སེང་རྐྱབ་དགོ་པ་ཅིན་དེ་ཚུ་བཟོ་ཚུགསཔ་ཅིག། ཏེ་ཨ་ནི་འབད་བའི་ཁར་ཏེ་མ་འོངས་པ་ནང་ལུ་རང་མགོ་རང་འདྲོངས་ང་བཅས་ར་གསོ་བའི་གི་མི་སྟོབས་འདི་རང་མགོ་རང་འདྲོངས་བཟོ་ནི་གི་དོན་ལས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་ཏེ་དང་པ་ཅིག་ཏེ་ང་བཅས་ར་དྲུང་འཚོ་ཌོག་ཊར་MBBS་གི་ཀོརསི་ཏེ་ཨ་ནི་འདི་ལེགས་ཤོམ་སྦེ་བདག་འཛིན་བཟུང་སྟེ་ལོ་ལྔ་དེ་ཅིག་འགོར་ནི་མས། ཏེ་ཨ་ནཱ་ལས་ཐོབ་ཚུགསཔ་ཅིག། ཏེ་གཉིས་པ་ཚུ་ནང་ལུ་ཏེ་ང་བཅས་ར་མི་མང་གསོ་བའི་གི་ནད་གཞི་བཀག་ཐབས་དང་ཨ་ནི་གི་འདི་ཏེ་Master in Public Health་ཟེར་ཏེ་ཨ་ནི་ཅིག་འགོ་བཙུགས་སྦེ་འབད་བ་ཅིན་ཏེ་ལོག་སྟེ་མར་ལུ་ད་ཆ་མཉམ་སེལ་ཚུགས་ཟེར་འདི་ཞུ་ནི་མེད། ད་ལྟོ་བཟུམ་སྦེ་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་མ་ཐོནམ་ཅིག་བཟོ་ཚུགསཔ་འོང་ནི་རེ་བ་ཡོད་ཞུ་ནི་ཨིན་ལགས། ད་ཨ་ནི་གཅིག། གཉིས་པ་ཚུ་ནང་འདི་ང་བཅས་ར་འཆར་གཞི་13་འདི་ཏེ་འཆར་གཞི་13་གྱི་ལས་སྣ་འདི་ཚུ་ལེགས་ཤོམ་སྦེ་ང་བཅས་ར་གི་གསོ་བ་དང་གཅིག་ཁར་འབྲེལ་བ་ཡོད་མི་འདི་ཚུ་འབད་དཔ་འདྲཝ་ཅིག་འབད་བ་ཅིན་ཏེ་ལོ་ལྔའི་རྒྱབ་ལས་ཏེ་ང་བཅས་ར་གསོ་བ་གི་ཐོན་སྐྱེད་འབད་རུང་ང་བཅས་གསོ་བའི་གི་ཞབས་ཏོག་འབད་རུང་ག་ཅི་འབད་རུང་ལེགས་ཤོམ་འགྱོ་ཚུགས་ཟེར་མནོཝ་མས་ལགས། ཏེ་དེ་ལས་གསུམ་པ་ཚུ་ནང་འདི་ཏེ་ང་བཅས་གསོ་བ་ནང་ལུ་ཁག་ཆེཝ་འདི་ཏེ་ད་ལཱ་འདི་འབདཝ་ད་ལུ་ཏེ་དེ་གི་གྲུབ་འབྲས་ཌེ་ཊ་འདི་དགོཔ་ཁག་ཆེ། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་འདི་ཧེ་མ་འགོ་བཙུགས་ཏེ་ཡོད། ཏེ་ད་ལྟོ་EPIS་ཟེར་སླབ་མས་ལགས། ང་བཅས་ནདཔ་ཐོ་བཀོད་འབད་ནི་འདི་ཏེ་ཨ་ནི་འདི་འགོ་བཙུགས་འདུག། ལོ་གཉིས་ཀྱི་ནང་འཁོད་ནང་ཨ་ནི་འདི་ག་དེ་དྲག་དྲག་ཏེ་འབྲུག་རྒྱལ་ཁབ་ནང་གི་རྫོང་ཁག་20་ཆ་མཉམ་ནང་ལུ་ཏེ་ཨ་ནི་ཐོ་བཀོད་འདི་ཏེ་ད་ང་བཅས་ཀྱི་ཨང་གནས་ཅན་ཟེར་སླབ་མས་པ་ལགས། ཨ་ནི་ཌི་ཇི་ཊ་ལའིཛ་ཅིག་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གིས་སྦེ་གྲུབ་འབྲས་སྦོམ་ཏེ་ད་ལས་ཕར་ལུ་ནད་གཞི་གིས་འབད་རུང་ག་ཅི་ཡོདཔ་ཨིན་ན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཏེ་མི་མང་ལུ་འབད་རུང་ཏེ་ཞབས་ཏོག་འདི་དྭངས་གསལ་གྱི་ཐོག་ལས་ལགས། ཊེན་སི་པེ་རེནཊ་སྦེ་བཟོ་ཚུགསཔ་གི་ཨ་ནི་གུ་ཤུགས་བཏོན་དོ་ཟེར་ཞུ་ནི་ལགས། ཏེ་དེ་ལས་བཞི་པ་འདི་ཁག་ཆེཝ་ཅིག་ང་ར་གིས་ག་ཅི་མཐོང་ཅི་ཟེར་བ་ཅིན་ཏེ་ང་བཅས་ར་གསོ་བ་གི་ཞབས་ཏོག་འདི་ལོ་གཅིག་ལོ་གཅིག་ཏེ་ཞབས་ཏོག་གི་མ་དངུལ་འདི་ཡར་ཏེ་འགྱོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་ར་གི་ནང་ལུ་མ་དངུལ་འདི་ཚད་ཅིག་ལས་བརྒལ་མེད། ད་ཨ་ནི་འབད་ནི་འདི་ཕྱི་གི་མཐུན་ལམ་ཡོད་པའི་གི་ཏེ་ད་རྒྱལ་ཁབ་ཨིན་དགོ་རུང་འདྲ་ང་བཅས་ར་གི་རྒྱབ་སྐྱོར་འབད་མི་གི་གཙུག་སྡེ་ཨིན་དགོ་རུང་འདྲ་ཨ་ནི་འདི་ཚུ་དང་ཁ་སླབ་སྟེ་སྦེ་ཏེ་ད་ལས་ཕར་ལུ་ང་བཅས་ཞབས་ཏོག་འདི་འཕྲོ་མཐུད་ཕུལ་ཚུགསཔ་ཅིག་ཧེ་མ་ལས་དྲགཔ་སྦེ་ཕུལ་ཚུགསཔ་ཅིག་ད་ཨ་ནི་བཞི་གུ་གཙོ་རིམ་སྒྲིག་དོ། ཏེ་མ་གཞི་འདི་གཞན་མི་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་མི་མང་གི་ཞབས་ཏོག་ཚུ་གི་གྲལ་ཁ་ལས་མནོ་བསམ་ཅིག་ལེགས་ཤོམ་སྦེ་བཏང་བལྟ་བ་ཅིན་ཁག་འདི་ག་ར་ཆེ་ལགས། ཨིན་དེ་གིས་འབད་རུང་ ཁག་ཆེ་བའི་ནང་ལས་ཆེ་ཤོས་ཅིག་འདི་མི་མང་གསོ་བའི་ཞབས་ཏོག་འདི་ར་ཨིན་པས་ཟེར་ལགས། ད་རེས་མི་མང་གསོ་བའི་གི་ཞབས་ཏོག་འདི་ཚུ་ཕུལ་རང་གིས་ཞབས་ཏོག་ཞུ་ནི་གི་གོ་སྐབས་རེ་ལེན་འབདཝ་ད་ལུ་སྟབས་མ་བདེཝ་ལེ་ཤ་ཡོདཔ་སྦེ་ཅིག་ཟེར་སྙན་ཞུ་འདི་ཚུ་བཏང་སྟེ་གི་སྦེ་འབད་རུང་གསོ་བའི་ཁ་ཐུག་ལུ་མི་མང་ཞབས་ཏོག་ཚུ་འཇོན་ཐབས་ཅན་སྦེ་ཕུལ་མ་ཚུགས་མི་ཅིག་གསོ་བའི་ལས་བྱེདཔ་ཚུ་གནམ་མེད་ས་མེད་དགོངསམ་ཞུཝ་ལས་བརྟེན་ཏེ་གི་སྦེ་ཨིན་པས་ཟེར། ད་རེས་དགོངས་ཞུའི་ཚད་གཞི་ཡོདཔ་ཅིག་བརྒྱ་ཆ་ཁལ་ལྷག་སྦེ་ཡར་སོང་བའི་གི་ལོ་རྒྱུས་འདུག་ལགས། སྙན་ཞུ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ལས་བྱེདཔ་ཚུ་ནད་སོང་ས་ར་གསོ་བའི་ནང་ལས་ག་དེ་ག་ཅི་སྦེ་དགོངསམ་ཞུ་དོ་ག་ཟེར་གི་སྟབས་མ་བདེཝ་ཅིག་དང་པ་ར་སྟབས་མ་བདེཝ་ཨ་ནི་འདི་ངོས་འཛིན་འབད་ཞིནམ་ལས་ནཱ་ལས་ཕར་གྱི་སྟབས་མ་བདེ་བའི་ཐབས་ཤེས་དང་ཐབས་ལམ་གནས་སྐབས་སུ་སྟོན་དགོ་ནི་མས་པ་ལགས། ཨ་ནི་འབདཝ་ད་དང་པ་ར་གསོ་བའི་ལས་བྱེདཔ་ཚུ་ནད་སོང་ས་ར་ག་ཅི་སྦེ་དགོངསམ་ཞུ་ནི་ཞུ་དགོཔ་ཨིན་ན་ཟེར་མི་གི་དྲི་བ་ཅིག་ཞུ་དགོ་ནི་མས་ཟེར། ད་དགོངས་ཞུ་གི་ཐད་ཁར་ལྷོདཔ་ད་གསོ་བ་ནང་ལུ་འདི་གནམ་མེད་ས་མེད་དགོངསམ་ཞུ་དེས་ཞུ་ནི་ལགས། ཏེ་མ་གཞི་ད་ང་བཅས་ར་ལྷན་ཁག་ག་ཏེ་ར་འབད་རུང་དགོངསམ་ཞུ་དེས། ཏེ་ཁོང་མང་ཤོས་ཅིག་ཏེ་ཐོན་ཚེ་དགོངསམ་ཞུ་དགོ་མི་འདི་ཏེ་དོན་དག་དག་པ་ཅིག་འདུག་ཞུ་ནི་ལགས། གཅིག་འདི་འདི་ཏེ་རུང་ཕྱི་རྒྱལ་ཁབ་ནང་ལུ་ཏེ་ང་བཅས་ར་ནད་ཡམས་འདི་གིས་སྦེ་ཏེ་ཕྱི་རྒྱལ་ཁབ་ནང་རྒྱལ་ཁབ་ཡར་རྒྱས་འགྱོ་འགྱོ་རྒྱལ་ཁབ་ཕྱུགཔོ་འདི་ཚུ་ནང་ལུ་ཏེ་གསོ་བའི་གི་ཐོན་སྐྱེད་འདི་ཏེ་ཡར་སེང་འབད་དགོཔ་ཐལ། ཏེ་ཨ་ནི་ནང་ལུ་ཁོང་གི་ཐོབ་ལམ་འབད་རུང་དངུལ་ཕོགས་འབད་རུང་ཏེ་དེ་དང་འཁྲིལ་འཁྲིལ་བའི་གི་ཐོབ་ལམ་འདི་ཚུ་འབད་སུ་ཅིག་རུང་ཡར་སེང་རྐྱབ་འགྱོ། ཏེ་དེ་ལས་ཁོང་ར་གི་ལཱ་འབད་ནི་གི་ས་གོ་འབད་རུང་སྟབས་བདེ་ཏོག་ཏོ། ཏེ་ཨ་ནི་བཟུམ་སྦེ་ཏེ་རུང་ཁོང་ར་གི་ལོག་སྟེ་མར་ལས་བུ་གཞི་གི་དོན་ལས་འབད་རུང་ཏེ་སྒྲུབ་ནི་གི་དངུལ་ཕོགས་འདི་ཚུ་ལེགས་ཤོམ་སྦེ་ཐོབ་པ་ལས་བརྟེན་ཏེ་དེ་ལས་ཁོང་གི་གཞན་དོན་ལུ་མི་ཁུངས་འབད་རུང་པི་ཨར་ཟེར་སླབ་མས་ལགས། ལ་ལུ་ཅིག་ནང་ལས་ཕར་ལུ་ཏེ་ཨ་ནི་འདི་ཚུ་ཐོབ་སྦེ་འབད་ནི་འདི་གིས་ཏེ་ཨ་ནི་འདི་རོགས་ཀྱིས་ཕར་ལུ་དགའ་ཏོག་ཏོ་ཡོད་པ་ལས་བརྟེན་ཏེ། གཉིས་པ་སོང་ན་ང་བཅས་ར་ནཱ་ལུ་མ་དགའ་བའི་གི་གནས་སྟངས་ང་བཅས་ར་འབྲུག་རྒྱལ་ཁབ་ནང་ད་ཕར་གྱི་འདི་པུལ་ནཱ་གི་འདི་པུཤ་ཕེཀ་ཊར་ཟེར་དོ་བཟུམ་སྦེ་འབད་བ་ཅིན་ཏེ་ང་བཅས་ར་ནཱ་ལཱ་འབད་སའི་གི་གནས་སྟངས་འབད་རུང་ཏེ་གནམ་མེད་ས་མེད་ཅིག་རུང་ཕྱི་གི་རྒྱལ་ཁབ་དང་གཅིག་ཁར་འདྲ་མཉམ་སྦེ་མེད། ང་བཅས་ར་ནཱ་ལཱ་འབད་སའི་གནས་སྟངས་འབད་རུང་ཏེ་ཨ་ཙི་སྟབས་མ་བདེ་ཁག་ཁ་སྦེ་ཡོད་པ་ལས་བརྟེན་དེ་བཟུམ་སྦེ་ཏེ་དེ་ལས་སེམས་ཤུགས་ཀྱིས་འབད་རུང་ཏེ་ཁོང་རའི་ལཱ་དང་གཅིག་ཁར་འབྲེལ་བའི་གི་ང་བཅས་དངུལ་ཕོགས་སྤྲོད་མ་ཚུགས། ཨ་ནི་བཟུམ་གྱི་ཏེ་དེ་ལས་གཅིག་འདི་ཏེ་ང་བཅས་ར་ཏེ་ཆ་རོགས་དང་བཟའ་ཚང་གི་ཁ་ཐུག་ལས་ཏེ་ད་རོགས་ག་ར་ཨ་ནི་སྦེ་འབད་དེ་ཁྱེད་འབད་བ་ཅིན་ཟེར་ཏེ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ཏེ་གཅིག་འདི་བརྩི་མཐོང་འབད་རུང་ཏེ་ད་ང་བཅས་ར་ཧེ་མ་གི་བརྩི་མཐོང་དང་མཐོང་སྣང་འདི་ཚུ་འགྱུར་བཅོས་འགྱོ། ཏེ་ཨ་ནི་འབདཝ་ད་ལེ་ཤ་འདུག། ཏེ་ཨ་ནི་ལས་བརྟེན་ཏེ་དགོངསམ་ཞུ་འགྱོ། ཏེ་ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་མས་ལགས། ཏེ་འཛམ་གླིང་ག་ཏེ་འབད་རུང་ཏེ་ད་ལྟོ་འདི་གསོ་བའི་གི་ལས་བྱེདཔ་འདི་ཚུ་ཏེ་ག་ར་དགོངསམ་ཞུ་སྟབས་མ་བདེཝ་ཏེ་སྦོམ་སྦེ་ར་ཐོན་ཏེ་འདུག་ཞུ་ནི། ལགས། ད་འདི་ཚུ་ལེགས་བཅོས་འབད་དགོ་པ་ཅིན་སྟབས་མ་བདེཝ་ཚུ་མི་ཅིག་གིས་མ་བཏུབ་བཏུབ་སྦེ་ར་སེལ་ཏེ་གསུངས་གནང་མི་ཨིན་པས་ལགས། འདི་ཚུ་དཀའ་ངལ་སེལ་ཚུགས་པའི་གི་ཐབས་ཤེས་དང་གནས་སྐབས་ཅིག་གཟིགས་ཚུགས་ཅི་ག་ལགས། ད་དུས་འཕྲོད་ལེན་འདི་ཏེ་འབད་ནི་གི་འདི་ཏེ་ད་ཁོང་གིས་ད་ཅི་གོང་ལས་ཞུ་དོ་བཟུམ་སྦེ་སྟབས་མ་བདེཝ་འདི་ཚུ་སེལ་བཅུག་དགོ་པས་ལགས། ད་འགྱོ་མི་འདི་ཚུ་ཡར་སོང་ནུག་ཟེར་བ་གི་ད་ཉེན་ཁ་འདི་ནཱ་སྡོད་མི་འདི་ཚུ་ཧེ་མ་མི་གཉིས་ཀྱིས་ལཱ་འབད་ས་ད་རེས་མི་གཅིག་གིས་ལཱ་འབད་དགོ་པས་ལགས། ད་ཨ་ནི་འབདཝ་ལས་བརྟེན་ཁོང་ར་འབད་རུང་ཏེ་གནམ་མེད་ས་མེད་ཏེ་ལཱ་གིས་སྦེ་ཡུདཔ་ཅིག་འུ་སྡུག། ཏེ་ཕྱི་ཁར་འགྱོ་མི་ཡར་སོང་ནང་ཁོག་ནང་འགྱོ་མི་འདི་ཚུ་ཏེ་བཱརན་ཨའུཊ་ཐལ་ཏེ་ནང་ཁོག་ནང་ཏེ་ལཱ་གིས་སྦེ་གནམ་མེད་ས་མེད་ཁོང་འོ་བརྒྱལ་ཏེ་སྦེ་དགོངསམ་ཞུ་སྡོད་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ར་གི་རྒྱལ་ཁབ་ནང་གི་ཏེ་ཁོང་གི་ཕྱག་ཞུ་ནི་གནས་སྟངས་འདི་སྟབས་བདེ་ཏོག་ཏོ་བཟོ་དགོ་པས་ལགས། ཏེ་སྟབས་བདེ་ཏོག་ཏོ་ཟེར་སླབ་རུང་ད་ཁོང་གསོ་བ་ནང་ལཱ་འབད་མི་གི་འབདཝ་ད་ལུ་ཏེ་ཁོང་རའི་གི་ཁྱད་ཆོས་དང་འཁྲིལ་འཁྲིལཝ་གི་ཐོབ་ཐང་ཁོང་རའི་གི་ལཱ་དང་འཁྲིལ་འཁྲིལཝ་གི་ཐོབ་ཐང་ཏེ་དེ་ལས་གཉིས་པ་སོང་ན་ཁོང་ར་ཤེས་ཡོན་འདི་ཚུ་ཡར་སེང་འབད་ནི་གི་དོན་ལས་ཏེ་ཨ་ནི་གི་གོ་སྐབས་བྱིན་དགོཔ་འདུག། ཏེ་ད་ལྟོ་དེ་མིན་ནུག་ཞུ་ནི། ཏེ་དེ་ལས་ཏེ་ང་བཅས་ར་མི་ག་ར་འབད་སོ་ཅི་རུང་ཏེ་གོ་ས་གོ་གནས་ཀྱི་འབད་རུང་ཏེ་ཡར་འཛེགས་དགོཔ་ཀེ་རི་ཡར་གྱི་འདུག། ཏེ་ཨ་ནི་འདི་ཚུ་བཟོ་བྱིན་དགོཔ་འདུག། ཏེ་ཨ་ནི་སྦེ་མ་པ་འབད་དགོཔ་འདི་ལེ་ཤ་འདུག། ཏེ་གཅིག་འདི་འདི་ཏེ་ཁོང་རའི་གི་དངུལ་ཕོགས་དང་ཐོབ་ཐང་འདི་ཚུ་ར་ཨིན་མས། ཏེ་དེ་ཚུ་ཏེ་ད་ཕྱིའི་རྒྱལ་ཁབ་དང་འདྲ་འདྲ་འདི་ང་བཅས་ནཱ་འབད་ཚུགས་པར་ལཱ་ཁག་འདུག། ཨིན་ཏེ་ར་འབད་སོ་ཅི་རུང་ཏེ་ག་དེ་དྲག་དྲག་ཡར་སེང་འབད་ཞིན་ན་སྦེ་ཕུལ་འགྱོ་ཅིག་འབད་བ་ཅིན་ཏེ་དེ་ལས་ཁོང་གི་དགོངསམ་ཞུ་ནི་ལས་ཏེ་ཨ་ཙི་ཙི་མི་འཛེམ་ག་ཟེར་མནོཝ་མས་ལགས། ཏེ་མ་པ་འདི་འདི་ད་ཕྱི་ཁར་འགྱོ་མི་འདི་ཚུ་འབད་རུང་ལ་ལུ་ཅིག་ལོག་ནི་གི་མནོ་ས་འདུག། གཉིས་པ་སོང་ན་ཏེ་ཨ་ནི་འདི་ཚུ་ལོག་འོང་ནི་གི་དོན་ལས་ཏེ་ང་བཅས་ནཱ་འབྲེལ་བ་ཡོད་པའི་གི་ལས་སྡེ་ཅིག་འབད་བ་ཅིན་RCC་མས་ལགས། ཞི་གཡོག་ལྷན་ཚོགས་ཁོང་དང་གཅིག་ཁར་ཁ་སླབ་ལོག་ཁོང་ཆ་ཁྱབ་ནཱ་ལུ་ཕྱག་ཞུ་ཚུགསཔ་གི་གོ་སྐབས་ཕུལ། ད་ཨ་ནི་བཟུམ་སྦེ་འབད་དགོཔ་འདི་ལེ་ཤ་ར་མཇལཝ་མས་ཟེར་ཞུ་ནི་ལགས། ལགས། ད་གཞུང་གི་ཁ་ཐུག་ལས་ཡིག་ཚང་ནང་ལུ་ཕྱག་ལཱ་ཉིནམ་དང་པ་གནངམ་ལས་འགོ་བཙུགས་ཏེ་གི་སྦེ་ར་གསོ་བའི་ཁ་ཐུག་ལུ་ཁྱབ་བསྒྲགས་ཅིག་དང་ཡིག་ཚང་གི་བཀའ་རྒྱ་ཅིག་བཏང་སྟེ་གི་སྦེ་ར་ལེགས་བཅོས་འབད་ནི་འགོ་བཙུགས་ཡི་ཟེར་དཔྱེ་ཅིག་སྦེ་ཞུ་ནི། ཟླཝ་གཅིག་གི་ནང་འཁོད་ནང་ར་མི་རྗེ་བློན་ཆེན་གྱིས་ཚར་ལྔ་དེ་ཅིག་གསོ་བའི་ལས་བྱེདཔ་ཚུ་དང་ལྷན་ཁག་གི་འགོ་ཁྲིད་འགོ་དཔོན་ཚུ་དང་གཅིག་ཁར་གསུང་གྲོས་གནང་སྟེ་གི་སྦེ་ལེགས་བཅོས་འབད་ནི་གི་ཐབས་ཤེས་ཚུ་སྒྲིག་ནུག་ཟེར། མི་རྗེ་ཁྱོད་ར་བཟུམ་ཅིག་འབད་རུང་སྐབས་ཅིག་ཤར་ཕྱོགས་རྫོང་ཁག་ནང་ལས་ཕར་གཟིགས་སྐོར་གནང་མི་གི་མཐོང་སྣང་ཚུ་ལེ་ཤ་ཅིག་ར་མཇལ་ཡི་ལགས། ཨ་ནི་འབདཝ་ད་ད་རེས་འཇིགས་མེད་རྡོ་རྗེ་དབང་ཕྱུག་ནཱ་གཙོ་བསྟེན་སྨན་ཁང་ནང་གནམ་མེད་ས་མེད་སྟབས་མ་བདེཝ་ཡོདཔ་སྦེ་ང་བཅས་ཀྱིས་འདི་དེ་སྦེ་ར་ཆ་བཞག་དོ་ཟེར། ཏེ་ཞབས་ཏོག་ཅིག་ཞུ་དགོ་ཞབས་ཏོག་ཨ་རྟག་ར་ཐོབ་མི་ཐོབ་མ་ཚུགས་པའི་གི་གནས་སྟངས། ཅ་ལ་དང་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་ཡོད་དེ་གི་སྦེ་འབད་རུང་མི་སྟོབས་མ་ལངམ་ལས་བརྟེན་ཏེ་གི་སྦེ་སྟབས་མ་བདེཝ་འདི་ཚུ་ཐོནམ་ཨིན་པས་ཟེར། ཨ་ནི་འབདཝ་ད་འཇིགས་མེད་རྡོ་རྗེ་དབང་ཕྱུག་ནང་ལུ་ཐོན་མི་གི་དཀའ་ངལ་དང་ཤར་ཕྱོགས་རྫོང་ཁག་ལུང་ཕྱོགས་སྨན་ཁང་ཅིག་ཡོད་སྨོ་ལགས། རྫོང་མོང་སྒར་གྱི་དེ་བཟུམ་སྦེ་རྫོང་ཁག་གཉིས་གསུམ་ཅིག་ནང་མི་རྗེ་ཁྱོད་ར་གིས་གཟིགས་སྐོར་གནང་ནུག་ལགས། ཨ་ནི་འབདཝ་ད་ཕར་ཤར་ཕྱོགས་ཁ་ཐུག་ལུ་ཐོན་ཏེ་ཡོད་མི་གི་སྟབས་མ་བདེཝ་དང་འཇིགས་མེད་རྡོ་རྗེ་དབང་ཕྱུག་གི་སྟབས་མ་བདེཝ་གཉིས་ཚབས་ཆེ་ཧིང་ཅིག་ག་དེ་སྦེ་གཟིགས་ཅི་ཟེར། ལགས། ད་ང་བཅས་ར་ག་ར་གིས་མཁྱེན་དགོཔ་འདི་འཇིགས་མེད་རྡོ་རྗེ་དབང་ཕྱུག་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཞུ་ནི། ག་ཅི་སྨོ་ཟེར་བ་ཅིན་འདི་ནཱ་རྒྱལ་ས་ལྟེ་བ་སྦེ་མེན། འདི་ཐིམ་ཕུག་སྦེ་མེན་ཞུ་ནི་ལགས། ནདཔ་འབད་རུང་རྫོང་ཁག་19་ནང་ལས་ཏེ་བཅོ་མ་ཚུགས་མི་འདི་ནཱ་གཙོ་བསྟེན་སྨན་ཁང་འབདཝ་ལས་ཏེ་ནཱ་ར་འོང་མི། ཏེ་ནཱ་འོང་མི་ག་ལས་ཚབས་ཆེན་སྦེ། ཏེ་ནཱ་ལས་འབད་བའི་ག་ལས་ཏེ་དེ་ལས་འབད་ར་མ་ཚུགས་མི་འདི་ཚུ་ཏེ་ཕྱི་ཁར་བཏང་དོ་ལགས། ཏེ་འདི་བརྒྱ་ཆ་ལས་འབད་བ་ཅིན་གནམ་མེད་ས་མེད་མ་དྲག་ཨིན། ཏེ་ཁོང་ཨ་ནི་འབད་ནི་འདི་ནཱ་གི་འདི་གནམ་མེད་ས་མེད་ཁག་ཆེ། ཏེ་ང་བཅས་ད་མི་སེར་དམངས་གཙོའི་ཚོགས་པ་གི་གཞུང་འདི་དབུ་བརྙེསཔ་ཅིག་ཏེ་གཙོ་རིམ་དང་པ་འདི་གསོ་བར་འགྱོ་དགོ་མི་འདི་ར་ཏེ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་འདི་ཨིན་ཞུ་ནི། ཏེ་འདི་མེད་ཐབས་མེདཔ་ཅིག་འབདཝ་ལས་བརྟེན་ད་དཔྱེ་འབད་བ་ཅིན་མོང་སྒར་དང་དགེ་ལེགས་ཕུག་གི་འབད་བ་ཅིན་ཁོང་གིས་ལུང་ཕྱོགས་སྨན་ཁང་གཉིས་ཀྱིས་ཞབས་ཏོག་ཕུལ་མ་ཚུགས་ཏེ་འབད་ས་ཅིག་རུང་འཇིགས་མེད་རྡོ་རྗེ་དབང་ཕྱུག་ནང་ཐོན་འོང་ལགས། དང་པ་ཅིག་མར་ལས་ནཱ་ཁོང་གིས་རེ་ཕ་རལ་ནང་བཏང་འོང་། ཏེ་གཉིས་པ་ཚུ་ནཱ་མང་ཤོས་ར་གིས་ཁོང་ར་གིས་ནཱ་མཐོངམ་མས་ལགས། ད་ཨ་ནི་འབད་ནི་འདི་གིས་ཏེ་ཁག་མི་ཆེ་ཟེར་ཞུ་ནི་མེན། མ་གིས་ཁག་ཆེ། ཏེ་འཇིགས་མེད་རྡོ་རྗེ་དབང་ཕྱུག་འདི་ཁག་ཆེ་མི་འདི་ཏེ་ནཱ་ལས་གཞན་ཁར་བཏང་ས་མེད་པ་ལས་བརྟེན། ད་ང་བཅས་མི་རྗེ་བློན་ཆེན་འབད་རུང་གནམ་མེད་ས་མེད་ཐུགས་ཀྱི་ཚ་གྱང་བཞེས་མི་འདི་ཏེ་ཁོ་ར་གིས་ཏེ་ད་གསོ་བ་གི་ཞབས་ཏོག་འདི་ཁག་ཆེ་ཟེར་འཇིགས་མེད་རྡོ་རྗེ་དབང་ཕྱུག་ནང་ལུ་འགྱོ་བལྟ་བ་ལས་བརྟེན་ཏེ་ཕར་ལུ་ཞབས་ཏོག་ཕུལ་མ་ཚུགསཔ་འགྱོ་ནི་གི་ཉེན་ཁ་ཡར་སོངམ་ལས་བརྟེན་ཏེ་ཨ་ནི་གིས་ལོག་ཅི་ར་ཏེ་ཕར་ལུ་བྱོན། ཏེ་དེ་ལས་འདི་ད་ཞབས་ཏོག་འདི་འཕྲོ་མཐུད་ཕུལ་ཚུགསཔ་ཅིག་སྦེ་བཞག་དགོ་ཟེར། ཏེ་ཨ་ནི་བཀའ་གནངམ་ལས་བརྟེན་ཏེ་ང་བཅས་ལཱ་འབད་དེ་ཡོད་ཞུ་ནི། ད་དཔྱེ་སྦེ་ཞུ་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་ནང་ལས་ཏེ་ན་ཧིང་གི་ལོ་འདི་ནང་ར་གནམ་ལོ་2023་ལུ་ཏེ་གསོ་བའི་ལས་བྱེདཔ་དགོངསམ་ཞུ་ཞུ་བ་གིས་184་དགོངསམ་ཞུ་ཡར་སོང་ནུག་ལགས། ཏེ་དོ་རུང་ད་ཁོང་གིས་ཨ་ནི་སྒུག་སྟེ་ཟླཝ་དྲུག་གི་རྒྱབ་ལས་དགོངསམ་ཞུ་ནི་འདི་ད་ཡོདཔ་ཅིག་ལ་ལུ་ཅིག་ཨ་ནི་ཟླཝ་ནང་ཨིན་མས། ལ་ལུ་ཅིག་ཐོན་མའི་ཟླཝ་ནང་ཨིན་མས། 61་དེ་ཅིག་དགོངསམ་ཞུ་ཅི། དགོངསམ་ཞུ་ནི་གི་ནོ་ཊིས་པི་རི་ཡོཌ་ནང་ཡོད་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ཡོད། ད་ཤར་ཕྱོགས་ཁ་ཐུག་དང་ལྷོ་ཕྱོགས་ཁ་ཐུག་ང་ར་གིས་དུས་ཐོག་ལས་འགྱོ་དགོ་མི་འདི་ད་ནཱ་གི་གནས་སྟངས་འདི་ད་གནམ་མེད་ས་མེད་ཚ་གྱང་ཅན་ཅིག་ལུ་འགྱུར་སོང་ནུག་ཟེར་མནོ། ཏེ་ང་བཅས་ཀྱི་མར་དགེ་ལེགས་ཕུག་གི་ལུང་ཕྱོགས་སྨན་ཁང་འདི་ག་དེ་སྦེ་འདུག་ག་མནོ་བལྟ་བར་སོང་ཡི་ཞུ་ནི། ཏེ་མར་ལུ་ཚ་གྱང་ལང་དགོཔ་འདི་འདུག། ཏེ་མ་ནཱ་འཇིགས་མེད་རྡོ་རྗེ་དབང་ཕྱུག་བཟུམ་ཅིག་མིན་ནུག་ལགས། ཏེ་དེ་ལས་མར་བསམ་གྲུབ་ལྗོངས་མཁར་ལས་སྦེ་ཏེ་བཀྲ་ཤིས་སྒང་མོང་སྒར་ཏེ་ཤར་ཕྱོགས་ཀྱི་སྨན་ཁང་ཨ་ནི་བལྟ་ཡི་ལགས། ལུང་ཕྱོགས་ཀྱི་སྨན་ཁང་འདི་ཏེ་ཕར་ལུ་བལྟ་སྟེ་འབདཝ་ད་ནཱ་བཟུམ་ཅིག་མིན་ནུག། མ་པ་ཚ་གྱང་ལང་དགོཔ་འདི་འདུག། ད་ཨ་ནི་འབདཝ་ད་གནས་སྟངས་སྤྱིར་བཏང་སྦེ་བལྟ་སྟེ་འབད་བ་ཅིན་ཏེ་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འདི་གནམ་མེད་ས་མེད་ཚ་གྱང་སྦོམ་སྦེ་ར་ལང་དགོཔ་སྦེ་འགྱོ་སྟེ་ཡོད་ཞུ་ནི་ལགས། ལགས་སོ། ཚ་གྱང་བསྣམས་ཏེ་གིས་སྦེ་འགན་ཁུར་ཡང་འདྲཝ་མ་འདྲཝ་ལེ་ཤ་བཞེས། དེ་བཟུམ་སྦེ་ཕྱག་ལཱ་གནང་ནི་ལེ་ཤ་ཅིག་ར་འགོ་བཙུགས་ནུག་ལགས། ད་འདི་གིས་ད་ཟླཝ་ཕྱེད་དང་གཉིས་དེ་ཅིག་འགྱོཝ་མས་ལགས། གཞུང་དབུ་བརྙེས་ཏེ་གིས་སྦེ་ཨ་ནེམ་ཅིག་གི་ནང་འཁོད་ནང་ལུ་གྲུབ་འབྲས་ཅིག་ག་ཅི་ཐོན་དོ་ག་ཟེར། ད་གྲུབ་འབྲས་ཟེར་སླབ་རུང་དུས་ཐོག་ལས་སྟོན་མ་སྟེ་འདི་ཨ་ཙི་ལཱ་ཁག་རྐྱབ་ནི་མས་ལགས། ག་ཅི་སྨོ་ཟེར་བ་ཅིན་ད་ད་ལྟོ་བྱ་སྟབས་མ་བདེཝ་སྦོམ་འདི་ར་མི་སྟོབས་མས་ལགས། གསོ་བའི་གི་ཕྱག་ཞུ་མི་གི་གསོ་བ་ནང་གི་ཏེ་གསོ་བའི་ལས་བྱེདཔ་འདི་ཚུ། ཏེ་ད་དང་པ་འདི་ད་རུང་ཁོང་ད་ལྟོ་དགོངསམ་ཞུ་འགྱོ་ནི་སྦེ་ཡོད་མི་འདི་ཚུ་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཁོང་གི་བྱ་སྟབས་མ་བདེཝ་འདི་ཚུ་སྟབས་བདེ་ཏོག་ཏོ་བཟོ་ཐབས་ཀྱི་དོན་ལས་ང་བཅས་ཀྱིས་ཁ་སླབ་སྟེ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་དང་ཁ་སླབ་སྟེ་དེ་གི་སེལ་ཐབས་ཅིག་གི་ལག་ལེན་འདི་དོ་ཟེར་ཞུ་ནི་ལགས། ཏེ་དེ་ལས་གཉིས་པ་སོང་ན་མ་འོངས་པ་ནང་ལུ་མ་ལ་ལམ་སྦེ་ཏེ་བཞག་ནི་གི་དོན་ལས་ཨ་ནི་གི་གཙོ་རིམ་འདི་དོ་ཟེར། ཏེ་ད་ལྟོ་ཐད་ཀར་དུ་འཇིགས་མེད་རྡོ་རྗེ་དབང་ཕྱུག་གིས་འབད་བ་ཅིན་ཏེ་ད་ང་བཅས་ཀྱིས་དང་པ་ཅིག་ཕར་ལུ་ད་ལྟོ་མི་མང་ཤོས་མ་ཡོད་ལགས། ནདཔ་མ་ཨི་མར་ཇེན་སི་ནང་ར་འབད་རུང་མི་མང་ཤོས་མ། ཏེ་ཨི་མར་ཇེན་སི་འདི་ཡོདཔ་ཅིག་ཕྱེད་ཀ་དེ་ཅིག་སྟོངམ་སྦེ་བཞག་དགོཔ་འདི་ཁག་ཆེ། ག་ཅི་སྨོ་ཟེར་བ་ཅིན་ཨི་མར་ཇེན་སི་ཏེ་གློ་བུར་འདི་ནམ་ཐོན་ག་མི་ཤེས་པས། ཏེ་འོང་མི་ག་ལས་མར་བཞག་ས་མིན་ནུག། ཏེ་མར་ལྟེམ་ཏེ་འགྱོ་མི་འདི་ཡང་ ནདཔ་བཞག་ས་གི་ཁྱིམ་ནང་ལུ་ཕར་ག་ར་ནདཔ་གང་སོང་སྟེ་གི་ཨིན་མས། ད་ཨ་ནི་འབདཝ་ལས་བརྟེན་དང་པ་འདི་ང་བཅས་ར་ནཱ་ཐིམ་ཕུག་ལུ་འབད་བ་ཅིན་ཏེ་ཁྲོམ་སྡེ་གི་ལྟེ་བ་ཟེར་སྨན་ཁང་བཞི་ཡོད། ཨ་ནི་གྲུབ་དོ། ད་ཨ་ནི་ནང་ལུ་ཧེ་མ་གི་ནདཔ་འདི་ཚུ་ཏེ་ད་རུང་བལྟ་འོང་མི་འདི་ཚུ་ཨ་ནི་ནང་ལས་བལྟ་ཚུགསཔ་ཅིག་ཨ་ནི་གིས་བཟོ་དོ་ཟེར་ཞུ་ནི་ལགས། ཏེ་གཉིས་པ་སོང་ན་ཏེ་ཨི་མར་ཇེན་སི་གི་ཨ་ནི་གློ་བུར་གྱི་དོན་ལས་སྨན་དང་ཏེ་ཕར་ཅ་ཆས་འདི་ཚུ་ཉོ་དགོཔ་འདུག། ད་ཨ་ནི་གི་ཏེ་གནང་བ་འདི་ཕྲང་ཕྲང་ར་ཕར་འཇིགས་མེད་རྡོ་རྗེ་དབང་ཕྱུག་ལུ་སྤྲོད་ཚུགསཔ་ཅིག་སྦེ། ཏེ་དེ་ལས་གསུམ་པ་སོང་ན་ཏེ་ང་བཅས་ར་MRI་དང་CT་འདི་ཁྲིག་ཁྲི་སྦེ་ར་ཞབས་ཏོག་ཕུལ་མ་ཚུགས་མི་འདི་ཏེ་མེདཔ་འགྱོ་ཡི་ག་ལས་ཏེ་ནཱ་ལས་བཅོ་མི་ཆོག་ལགས། ཏེ་རུང་བཟོ་མི་འདི་གིས་ར་མེད། ད་དཔྱེ་ན་འབད་བ་ཅིན་ནཱ་གི་འདི་ཧི་ཊ་ཅི་ཨིན། ཏེ་ཨ་ནི་འབདཝ་ལས་བརྟེན་སིང་ག་པུར་ལས་ནཱ་འོང་དགོ་པས་ལགས། ད་ཨ་ནི་དོ་དོ་སྦེ་དགོ་མྱོང་མས་ཞུ་ནི་ལགས། ད་ཨ་ནི་འབད་ནི་འདི་ཨ་ནི་ཏེ་འཕྲུལ་ཆས་གནམ་མེད་ས་མེད་གོང་སྦོམ་མས། ད་ཨ་ནི་རེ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 ་ཐེབས་སྦེ་ཏེ་ཕར་མེདཔ་འགྱོ་བ་ཅིན་ལཱ་བཀོལ་ནི་གི་དོན་ལས་སྦེ་བཞག་ནི་སྦེ། ཏེ་དེ་ལས་ག་ནི་བ་ཁག་ཆེཝ་འདི་ད་ལྟོ་གི་འདི་ཏེ་ད་ཨ་ནི་ང་བཅས་ཀྱི་ད་ལྟོ་གསོ་བའི་ལས་བྱེདཔ་འདི་ཚུ་དགོངསམ་ཞུ་འགྱོ་ནི་འདི་ཚུ་དགོངསམ་ཞུ་མ་འགྱོ་ཅིག། ཏེ་དེ་ལས་ཁོང་ལུ་སེམས་ཤུགས་བསྐྱེད་ནི་གི་དོན་ལས་ཏེ་ད་ཞི་གཡོག་ལྷན་ཚོགས་དང་ཡང་དངུལ་རྩིས་ལྷན་ཁག་དང་གཅིག་ཁར་ཁ་སླབ་སྟེ་སྦེ་འབད་དོ་ཟེར་ཞུ་ནི་ལགས། ཏེ་དེ་ལས་གཞན་མི་འདི་གསོ་བའི་ལས་བྱེདཔ་དགོངསམ་ཞུ་མི་འདི་ཚུ་ཏེ་ལོག་སྟེ་ལཱ་བྱིན་ཚུགསཔ་ཅིག་དང་ཏེ་བྱ་སྟབས་བདེ་ར་མ་བདེ་བ་ཅིན་ཕྱི་ཁ་ལས་ཏེ་ད་གསོ་བའི་ལས་བྱེདཔ་འདི་ཚུ་ནང་འཁོད་ནང་འབག་སྟེ་དོ་རུང་ལོག་ཧེ་མ་བཟུམ་སྦེ་ར་ལོ་30་དེ་ཅིག་ཧེ་མ་བཟུམ་སྦེ་ཏེ་ཕྱི་ཁ་ལས་འབག་འོང་དགོ་པས་ཟེར་ད་ཨ་ནི་གི་ཐབས་ལམ་འདི་ཚུ་འབད་ཡི་ཟེར་ཞུ་ནི་ལགས། ལགས། ད་རེས་གཞུང་གི་ཁ་ཐུག་ལས་ཁས་བླངས་ཚུ་གི་གྲལ་ཁ་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་གསོ་བའི་ཁ་ཐུག་ལུ་གནང་སྟེ་གི་སྦེ་ཡོད་ཟེར། ད་ཅི་མི་ཅིག་གིས་གཙོ་རིམ་སྒྲིག་སྟེ་གི་སྦེ་ར་ཁས་བླངས་ཕུལ་ཡི་ཟེར་གསུངས་གནངམ་ཨིན་པས་ལགས། ཨ་ནི་འབདཝ་ད་ད་ལྟོ་ཡོད་པའི་གི་སྟབས་མ་བདེཝ་འདི་ཚུ་གཟིགས་འབདཝ་ད་གཞུང་གི་ཁས་བླངས་སྒྲུབ་ནི་ནང་ལུ་ཐེ་ཚོམ་རེ་མི་བཞེས་པས་ག་ཟེར། ད་ད་ལྟོ་གི་གནས་སྟངས་འདི་འབད་བ་ཅིན་ང་བཅས་གསོ་བ་ནང་འདི་མང་ཤོས་ར་ཏེ་མི་སྟོབས་ཞབས་ཏོག་འདི་ད་འཕྲུལ་ཆས་དང་གཞི་ཨ་ནི་གཞན་མི་གཞི་རྟེན་མཐུན་རྐྱེན་འདི་ཚུ་འདི་ཏེ་ག་དེ་སྦེ་སླབ་རུང་ཏེ་དུས་ཚོད་འགོར་ཏེ་འབད་ཟེར་རུང་ཏེ་མེདཔ་འདི་ལོག་ཡོདཔ་བཟོ་ཚུགས་པས་ཟེར་ཞུ་ནི། ད་ཨ་ནི་མི་སྟོབས་ལས་བརྟེན་ཏེ་སྦེ་ཨ་ཙི་ཚ་གྱང་འདི་ལངམ་མས་ཟེར་ཞུ་ནི་ལགས། ཨིན་ཏེ་ར་འབད་ཟེར་རུང་ད་ང་ར་གིས་ཞིབ་དཔྱད་ཅིག་འབད་ད་གསོ་བའི་ཁས་བླངས་འབདཝ་ད་ཡོངས་བསྡོམས་ཀྱི་གསོ་བ་ནང་ལུ་ཁས་བླངས་28་འདུག་ལགས། 28་ཡོད་ས་ལས་ཏེ་23་འདི་ཏེ་ང་བཅས་ར་གི་གསོ་བ་དང་གཅིག་ཁར་ཐད་ཀར་དུ་འབྲེལ་བ་ཡོད་པའི་གི་གསོ་བའི་ལྷན་ཁག་གི་ཏེ་འཆར་གཞི་13་ནང་ལུ་ཡོདཔ་ཅིག་ང་བཅས་ཀྱིས་ད་ཨ་ནི་འཆར་གཞི་13་ནང་ལུ་བཙུགས་དོ་ཟེར་ཞུ་ནི་ལགས། ཏེ་དེ་ལས་ལྔ་འདི་ཏེ་ཨ་ནི་ཤེས་རིག་དང་འབྲེལ་བ་ཨིན་མས་ལགས། ད་ཨ་ནི་འབད་ནི་འདི་གེ་སར་རྒྱལ་པོ་སུ་ར་ཙོགས་ལི་སློབ་སྡེ་ནང་ལུ་ད་ཨ་ནི་འདི་ཚུ་མི་སྟོབས་འདི་ཚུ་ཡར་སེང་ག་དེ་སྦེ་རྐྱབ་ན་ཌོག་ཊར་གྱི་ཏེ་དེ་ལས་Master in Public Health གི་ཏེ་དེ་ལས་ང་བཅས་ར་གི་སྨན་གཡོགམ་འདི་ཚུ་ཏེ་ཁོང་གི་ཤེས་ཚད་ཡར་སེང་འབད་ནི་གི་ཨ་ནི་འདུག། ཏེ་ག་ར་ཏེ་མ་པ་འདི་ཏེ་དེ་ཚུ་ག་ར་ད་ཡོདཔ་ཅིག་འབད་ཚར་ཡི་ཟེར་ཞུ་ནི། ལགས། ཏེ་འཆར་གཞི་13་ནང་ལས་ད་ད་ལྟོ་གི་མི་སྟོབས་དང་གཅིག་ཁར་འབྲེལ་བ་ཡོད་པའི་སྦེ་ཚ་གྱང་ལང་སྟེ་ང་ར་གསོ་བའི་བློན་པོ་སྦེ་ཚ་གྱང་ལང་དགོ་མི་ཅིག་ཏེ་རྒེད་འོག་རེ་རེ་ནང་ལུ་ཌོག་ཊར་རེ་བཏང་ནི་ཟེར་མི་འདི་ད་ཨ་ནི་ཅིག་ཚ་གྱང་ཡོད། ཏེ་དེ་ར་འབད་དེ་འབད་ཟེར་རུང་ཏེ་འགྲུབ་ཚུགསཔ་འོང་ནི་རེ་བ་ཡོད། ཏེ་ག་དེམ་ཅིག་སྦེ་འབད་རུང་ཏེ་དེ་གིས་ཐབས་དང་གནས་སྐབས་ཅིག་སྟོན་ཏེ་དེ་གི་ཕན་རླབས་འདི་ག་ཅི་ཡོདཔ་ཨིན་ན་ཌོག་ཊར་བཏང་པ་ཅིན་ཏེ་ཨ་ནི་སོ་སོ་སྦེ་ག་དེ་སྦེ་འགྲུབ་ཚུགསཔ་ཡོདཔ་ཨིན་ན་ཏེ་ཨ་ནི་གི་ཅིག་བལྟ་དོ་ཟེར་ཞུ་ནི་ལགས། ཏེ་མ་གཞི་ཁས་བླངས་འདི་གསོ་བ་གི་འདི་ཏེ་འབད་ཚུགསཔ་ཟེར་ར་མནོ་སྟེ་ཡོད་ཟེར་ཞུ་ནི་ལགས། ལགས། མ་གཞི་ཐད་ཀར་དུ་གསོ་བའི་གི་ཁས་བླངས་འདི་མེན་པས་ལགས། ཨིན་ཏེ་གི་ཡོད་འབད་རུང་འབྲེལ་བ་ཡོད་པའི་གི་ལྷན་ཁག་འདི་གསོ་བ་སྦེ་མཐོངམ་ལས་བརྟེན་ཏེ་གི་སྦེ་ཁས་བླངས་ནང་ལས་དྲི་བ་ཅིག་འབད་མི་ཅིག་ཐུགས་བཞུགས་དགོ་ནི་མས་ཟེར། ཨ་ལོ་གསུམ་པ་སྐྱེལ་མི་ཚུ་ལུ་ད་རིམ་གྱིས་འཐུས་ཅིག་གནང་ནི་སྦེ་ཁས་བླངས་གནང་ཡི་ལགས། སྟོང་ཕྲག་10་དེ་རེ་གི་རྩིས། དེ་ཅིག་ད་རེས་གསུང་གྲོས་རེ་གནང་དོ་ག་ཟེར་དེ་གི་འཆར་གཞི་རེ་ག་དེ་སྦེ་བཀྲམ་དོ་ག་ཟེར་གྱི་དོགས་སེལ་ཅིག་གནང་ཚུགས་པ་ཅིན། ལགས། ད་ཨ་ནི་ཨ་ལོ་གསུམ་པ་སྐྱེལཝ་ཅིག་ཟླཝ་རེ་ནང་སྟོང་ཕྲག་10་ཏེ་ལོ་གསུམ་གྱི་རིང་ལུ་བྱིན་ནི་འདི་ཏེ་ང་བཅས་ཀྱི་ཁས་བླངས་ནང་ལུ་གཙོ་རིམ་ཅིག་སྦེ་སྒྲིག་སྟེ་ཡོད་ཞུ་ནི། ཏེ་དེ་སྦེ་འབད་དགོ་མི་འདི་ད་ང་བཅས་ར་གི་རྒྱལ་ཁབ་འདི་ཆུང་ཀུ་ཅིག་སྦེ་མི་རློབས་ཧེ་མ་ལས་གངམ་མིན་ནུག་ཟེར་བ་གིས་ཏེ་ད་མང་ཤོས་ར་གིས་ཏེ་ཨ་ལུ་འདི་ཉུང་སུ་ཅིག་སྦེ་སྐྱེས། ཏེ་ད་ད་ལྟོ་འདི་ཏེ་ཕར་ཊི་ལི་ཊི་རེཊ་ཟེར་བ་ཅིན་ཏེ་ 2.1་ཨིན་མས། ཏེ་ཨ་ནི་འདི་ཨ་པ་དང་ཨའི་གི་ཚབ་མ་འབད་ཚུགསཔ་ཙམ་ཅིག་མས། ཏེ་ཨ་ནི་ལས་ཏེ་དེ་ཡར་སེང་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་སེམས་ཤུགས་མཐུན་རྐྱེན་ཅིག་བྱིན་དགོ་པས་ཟེར། ཏེ་ཨ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ལྟོ་ལས་བཅོ་ཁ་མ་རྐྱབ་པ་ཅིན་ལོག་སྟེ་མ་ང་བཅས་ར་རྒྱལ་ཁབ་ནང་ལུ་གནམ་མེད་ས་མེད་སྟབས་མ་བདེཝ་ཐོན་འོང་། ཏེ་ཨ་ནི་གི་ཐད་ཁར་ལྷོདཔ་ད་ཐད་ཀར་དུ་གསོ་བའི་ལྷན་ཁག་གིས་ཏེ་མེད་ཞུ་ནི། དེ་ནང་ལུ་ཏེ་ང་བཅས་ད་ཨ་ནི་གི་འདི་རུང་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་སྦེ་ཁ་སླབ། ལྷན་རྒྱས་ལྗོངས་ཚོགས་དྲུང་ཆེན་གྱི་ཁ་ཐུག་ལས་ཏེ་དེ་འབྲེལ་བ་ཡོད་མི་ལེ་ཤ་ཡོད། ད་ཨ་ནི་འདི་ཚུ་དང་ཁ་སླབ་སྟེ་ཏེ་དེ་གཙོ་རིམ་འདི་དེ་སྦེ་ར་ལཱ་འབད་དོ་ཞུ་ནི། ཏེ་ང་བཅས་ར་གསོ་བའི་ལྷན་ཁག་གི་ཁ་ཐུག་ལས་འབད་བ་ཅིན་ཨམ་སྲུ་དང་ཨ་ལུ་གི་གསོ་བའི་གི་ཞབས་ཏོག་འདི་ཏེ་ད་ཨ་ནི་ནང་ཡང་ཅིན་བཀའ་གནང་ག་མི་ཤེས། ཡར་ལྷན་རྒྱས་ལྗོངས་ཚོགས་ནང་ལས་ད་ཨ་ནི་དང་གཅིག་ཁར་འབྲེལ་བ་ཡོད་མི་འདི་ད་ཧེ་མ་ཡོད་པའི་ཁར་ད་ལས་ཕར་ལུ་ཏེ་ཨ་ཙི་ཙི་ལེགས་བཅོས་འབད་དེ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ལགས། ད་ཅི་འདི་ནཱ་ལས་ཕར་གྱི་ཁས་བླངས་དང་སྟབས་བདེཝ་མ་བདེཝ་འདི་ཚུ་གུ་ད་རེས་འགོ་བཙུགསཔ་ཅིག་འབད་ནི་འདི་གིས་ནོག་ཅིག་ར་དྲི་བ་མི་ཞུ་ཟེར་ཞུ་ནི་ལགས། སྤྱིར་བཏང་གི་དྲི་བ་ཅིག་ཞུ་དགོ་ནི་མས། རྟག་པ་ལུ་སོ་གི་སྨན་ཁང་ཡོད་མི་འདི་ན་ཧིང་ཅིག་ཁར་ལུ་ཡང་སྤོ་བཤུད་འབད་བའི་ཉིནམ་ལས་འགོ་བཙུགས་བྱེལ་བཀོད་ཤོར་མི་ལེ་ཤ་ཐོན་ཡི་ལགས། ད་རེས་ཀྱི་བར་ན་ཡང་འདི་བྱེལ་བཀོད་ཤོར་མི་འདི་འདི་ར་འདུག་ཟེར། འདི་གིས་སྟབས་བདེཝ་མ་བདེཝ་གི་དབྱེ་ཞིབ་ཅིག་ག་དེ་སྦེ་གནང་དོ་ག་ཟེར། ལོག་མ་ཅིག་མི་འདུག་ཇོ་ཝང་ཆུ་ནང་སྤོ་ཚུགསཔ་ཅིག་ཡོད་པ་ཅིན་ཟེར་རེ་བ་བསྐྱེད་མི་འདི་འདི་ར་འདུག་ལགས། འདི་གི་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ལགས། ད་ང་བཅས་ར་གཞུང་དབུ་བརྙེས་ཞིནམ་ལས་ད་ཨ་ནི་འདི་ཧེ་མ་ང་བཅས་ར་སྤྱིར་བཏང་གི་མི་སེར་སྦེ་སྡོདཔ་ད་ཏེ་དེ་གི་སྟབས་མ་བདེཝ་འདི་ལེ་ཤ་ར་གོ་ཡི་ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ཡར་རྟ་བ་ལུ་ཡང་སོང་ཡར་ཁོང་གི་གསོ་བའི་ལས་བྱེདཔ་འདི་ཚུ་དང་གཅིག་ཁར་ཁ་སླབ། ཡར་གྱི་ད་ལྟོ་ཞབས་ཏོག་ཡར་སྤོ་སྟེ་ཏེ་ད་གམ་མ་ལང་མས་ཞུ་ནི། ཆ་མཉམ་ཡར་ཏེ་སྤོ་ཡང་མ་ཚར། ཏེ་དེ་ལས་ཡར་ལུ་ཞབས་ཏོག་ལེན་མི་འདི་ཚུ་མི་སེར་འདི་ཚུ་དང་གཅིག་ཁར་ཁ་སླབ་ཅི་ལགས། གཉིས་པ་སོང་ན་ཧེ་མ་འཇིགས་མེད་རྡོ་རྗེ་དབང་ཕྱུག་ནང་ལས་ཞབས་ཏོག་ཕུལ་སའི་ས་གོ་འདི་ཏེ་ཡར་སྤོ་དགོ་མི་དོན་དག་ག་ཅི་སྦེ་ཨིན་ན་འདི་ཚུ་ཡང་ང་བཅས་ཀྱིས་ཏེ་ཁ་སླབ་འབད་འབད་འབད་ཡི་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་ད་རུང་སྤོ་དགོ་མི་གནད་དོན་ག་ཅི་ཨིན་ན་ཏེ་དེ་ལས་ལོག་སྤོ་དགོ་པ་ཅིན་སྟབས་མ་བདེཝ་ག་ཅི་ཡོད་ག། ཏེ་དེ་ལས་ཁེ་ཕན་འདི་ག་དེ་སྦེ་ཡོད་ག། ཨ་ནི་ཅིག་ཁོང་ཞིབ་འཚོལ་འབད་འབད་འབད་ཏེ་ཡིག་ཆ་ཅིག་ང་ལུ་གནང་ཟེར་སླབ་སྟེ་སྦེ་ཏེ་ད་ཡིག་ཆ་ཅིག་མགྱོགས་པ་ར་ཐོན་འོང་ཞུ་ནི་ལགས། ཏེ་ང་ར་གིས་བལྟ་སྟེ་འབད་བ་ཅིན་འདི་ཏེ་དེ་གཞན་འདི་མར་སྤོ་དགོཔ་འདི་ཁག་ཆེ་ཟེར་མནོཝ་མས། ཨིན་དེ་ར་འབད་ཟེར་ཅི་རུང་ཏེ་ཨ་ནི་གི་ཞིབ་འཚོལ་ཅིག་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལགས། མི་རྗེ་ད་རེས་མ་པ་གསོ་བའི་ཁ་ཐུག་ལུ་སྟབས་བདེཝ་མ་བདེཝ་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་ཞུ་དགོ་པ་ཅིན་ཞུ་ཡང་མི་ཚར་ཡི་ལགས། ཨིན་དེ་གིས་སྦེ་འབད་རུང་ང་ར་གི་དྲི་བ་ནང་མ་ཚུདཔ་བཅུད་བསྡུ་སྟེ་གིས་སྦེ་ད་རེས་ངོ་སྤྲོད་དང་འདྲཝ་སྦེ་མི་རྗེ་གིས་ག་ཅི་ར་གསུང་ནི་ཡོད་རུང་གོ་སྐབས་ཅིག་ཕུལ་གེ་ཟེར། ལགས། ད་དང་པ་ར་ཁག་ཆེ་ཏོག་ཏོ་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ནང་གི་འདི་ཁག་ཆེ། ཏེ་འདི་ནང་ལུ་ཡང་ད་ལྟོ་ཞབས་ཏོག་གི་སྟབས་མ་བདེཝ་ཐོན་ཏེ་ཡོད་མི་འདི་ང་བཅས་ར་གསོ་བའི་གི་ལས་བྱེདཔ་འདི་ཚུ་དགོངསམ་ཞུ་འགྱོ་བ་ལས་བརྟེན་ཏེ་ཨིན་མས། ད་ཨ་ནི་བཟུམ་སྦེ་རྫོང་ཁག་གཞན་ཁར་ལུ་ཕར་ཡང་སྟབས་མ་བདེཝ་ཐོན་ཏེ་ད་རེས་གོ་སྐབས་ཅིག་ལེན་ང་རའི་ཁ་ཐུག་ལས་འབད་རུང་ཏེ་ད་ང་བཅས་ར་གསོ་བའི་ལས་བྱེདཔ་ང་བཅས་ར་གི་གསོ་བའི་བཟའ་ཚང་ཡོངས་ལུ་ཏེ་ད་ཁྱེད་ཀྱིས་དགོངསམ་ཞུ་མ་འགྱོ་ཅིག། ཏེ་ད་ལས་ཕར་ཏེ་ར་རྒྱལ་ཁབ་ཁག་ཆེ། ཏེ་ང་བཅས་ར་ནཱ་འབད་བ་ཅིན་ཏེ་ང་བཅས་ར་གི་ཕམ་ང་བཅས་ར་གི་ཆ་རོགས་ཏེ་ང་བཅས་ར་གི་ངོ་ཤེསཔ་འདི་ཚུ་ལུ་ཕྱག་ཞུ་ནི་ཨིན་མས་ཟེར་ཞུ་ནི་ལགས། ཏེ་ཁྱེད་ར་གི་ཡོན་ཏན་ཅིག་ལེགས་ཤོམ་སྦེ་འདུག། ཏེ་ཨ་ནི་འབདཝ་ད་ལུ་དགོངསམ་ཞུ་མ་འགྱོ་ནཱ་ཅིག་སྡོད་གནང་། ཏེ་ར་རྒྱལ་ཁབ་གནམ་མེད་ས་མེད་སྟབས་མ་བདེཝ་ཐོན་ཏེ་ཡོད། ཅིག་ཨ་ནི་ཞུ་དགོ་པས་ཞུ་ནི། ད་རེས་གོ་སྐབས་ལེན། ཏེ་གཉིས་པ་སོང་ན་ལུ་ད་འདས་པའི་ལོ་ལྔ་ནང་ལུ་གསོ་བའི་ལེགས་བསྒྱུར་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ཏེ་ད་མི་མང་གསོ་བའི་གི་ཞབས་ཏོག་ནད་གཞི་བཀག་ཐབས་ཀྱི་ཞབས་ཏོག་ཏེ་ཨ་ནི་འདི་ཚུ་ཅིག་ཏེ་ད་ཨ་ཙི་ཙི་ཐོ་མི་ཕོག་ག་མནོ་བའི་ཚ་གྱང་ཅིག་ལང་དོ། ཏེ་ཨ་ནི་ཅིག་ང་བཅས་ཀྱིས་འབད་དགོཔ་འདུག། ཏེ་ཨ་ནི་འབདཝ་ད་མི་མང་གསོ་བའི་གི་ཞབས་ཏོག་ཟེར་བའི་སྒང་ལས་ང་བཅས་ར་མི་ག་ར་གིས་ཨིན་ལགས། ནཝ་ཚཝ་འདུག་ན་སྨན་ཁང་ནང་འགྱོཝ་མས། ཏེ་དེ་མེན་པ་ཅིན་ཏེ་ཨ་ནི་ང་བཅས་ཀྱིས་ལུས་སྦྱོང་འབད་ནི་ཟས་བཅུད་བཞེས་སྒོ་ཟ་ནི་ཨིན་རུང་ཏེ་ད་ཏེ་ཚད་དང་ལྡནམ་སྦེ་ཟ་ནི་ཨ་ནི་འདི་ཚུ་ཅིག་མས། ཏེ་ཨ་ནི་ཅིག་ག་ར་གིས་ཐུགས་ཁར་བསྣམས་ཏེ་སྦེ་ཏེ་ལུས་སྦྱོང་རེ་འབད་འབད་བ་ཅིན་རྒྱབ་སྐྱོར་ཕན་མས། ཏེ་དེ་ལས་ང་བཅས་སྨན་ཁང་ནང་ལུ་ནདཔ་ཉུང་སུ་སྦེ་བཞག་ཚུགས་ནི་མས། ཏེ་ཨ་ནི་ཨིན་ལགས། ཏེ་གསུམ་པ་འདི་ད་ཁག་ཆེ་ཏོག་ཏོ་ཅིག་ང་བཅས་ར་གསོ་བའི་ང་བཅས་ར་ནང་པའི་གི་གསོ་བའི་ཞབས་ཏོག་འདི་ཏེ་ང་བཅས་ར་གི་རྒྱལ་ཁབ་ཀྱི་ངོ་རྟགས་བཟུམ་ཅིག་ཨིན་མས། ལགས། ཏེ་ད་ཧེ་མ་འབད་བ་ཅིན་ལས་ཁུངས་ཨིན། ཏེ་ལེགས་བསྒྱུར་ཨ་ནི་ཁོང་གིས་ལེགས་བསྒྱུར་གནང་སྦེ་ཏེ་རེ་ཏེ་སྡེ་ཚན་ཅིག་ལུ་བཟོ་ད་ནུག། ད་ཨ་ནི་འབདཝ་ད་ལུ་དང་པ་ཅིག་འདི་ལོག་སྒྲིང་སྒྲི་བཟོ་ཐབས་ཅིག། ཏེ་དེ་ལས་གཉིས་པ་སོང་ན་ཕྱི་གི་སྨན་གྱི་ཞབས་ཏོག་དང་ཏེ་ང་བཅས་ར་གི་ཏེ་ནང་གི་ཞབས་ཏོག་འདི་གཉིས་གཅིག་ཁར་བསྡབས་ཏེ་སྦེ་ག་དེ་སྦེ་མི་སེར་ལུ་ཕན་ཐོགས་ཚུགས་ག་ཨ་ནི་གི་བཟོ་ནི་གི་ལགས། ཏེ་རྒྱབ་སྐྱོར་ཅིག་ཡོད་ཞུ་ནི་ལགས། བཀའ་དྲིན་ཆེ་ལགས་མི་རྗེ། མི་རྗེ་གིས་ནཱ་ལས་ཕར་གྱི་འཆར་གཞི་དང་སྲིད་བྱུས་ལེགས་བཅོས་དེ་བཟུམ་སྦེ་ལས་རིམ་ཚུ་ལེ་ཤ་ཡོདཔ་སྦེ་གསུངས་གནང་དེས། གནམ་མེད་ས་མེད་བཀའ་དྲིན་ཆེ་ལགས། དུས་ཚོད་བཏོན་གནང་བྱོན་པ་གིས་མ་ཚད་ལས་རིམ་འདི་ཚུ་དེ་སྦེ་རིམ་པ་སྒྲིག་བཞག་མི་ལས་བརྟེན་ཏེ་གིས་སྦེ་ད་རེས་ཡོད་པའི་གི་སྟབས་མ་བདེཝ་ཚུ་སེལ་ཚུགས་པའི་གི་རེ་བ་ཡོད། དེ་ནང་དོན་འདི་ལས་མི་རྗེ་ཁྱོད་ར་གི་ཧེ་མ་གི་ཉམས་མྱོང་དང་ད་རེས་ནཱ་ལས་ཕར་གྱི་ལས་རིམ་འདི་རྟགས་མཐུན་ཏོག་ཏོ་སྦེ་འགྱོ་སྟེ་གིས་སྦེ་ལོ་ལྔ་གི་རིང་ལུ་མཐར་འཁྱོལ་ཚུགསཔ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཕུལ་དོ་ཟེར་ཞུ་ནི། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོག་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching BBS News with Kezang Wangmo. Let's look at the headlines. His Holiness the Je Khenpo bestows oral transmission of Terton Sangye Lingpa's treasure teachings in Lhuentse. Her Majesty Queen Mother Sangye Choden Wangchuck graces award ceremony for a design competition titled From Pixel to Fabrics, Digital Design in Traditional Weaving. And dispute between villagers and a hotel owner over water supply reaches the Supreme Court. Now the details. His Holiness the Je Khenpo is bestowing Wanglung Thesum, or oral transmission of Terton Sangye Lingpa's treasure teachings, at Autsho Central School in Lhuentse. The treasure teachings, known as Lama Gondi, comprises 13 volumes. More than 10,000 devotees have gathered to receive the transmission. The ceremony is being held after about three decades in the country. Yesterday, His Holiness performed Nyingthog ritual in the morning and administered oral transmission of his own literary compositions towards the afternoon. The Dorji Lopen of the Central Monastic Body has launched a book titled བཀའ་སློབ་སྣ་ཚོགས་པའི་གསུང་འཕྲིན་ཕན་བདེ་ལམ་སྟོན in Punakha Dzong today. The book contains the important written orders or Chapsho of His Holiness the Je Khenpo. The Internal Audit Office of the Zhung Dratshang compiled the orders issued by His Holiness since his enthronement as the 70th Je Khenpo in 1996 till last year. The orders were compiled as some orders were found neglected, while some were left without knowing their importance. The book will be distributed to the religious centers in the country. ཨ་ནི་ཀི་དེབ་འདི་ནང་ལུ་ཏེ་ང་བཅས་ཀྱི་གཞུང་གྲྭ་ཚང་ལྟེ་བ་གིས་དབུ་གཙོས་པའི་རབ་སྡེ་ཁག་18། དེ་ལས་བཤད་གྲྭ་སྒྲུབ་སྡེ་དགོན་འཛིན་གྲྭ་ཚང་ཆོས་སྡེ་ཚུ་ནང་ལུ་ཏེ་ང་བཅས་ར་གཞུང་ལས་གནང་ This book will help in maintaining clear records of how the government's funds and contributions are used without misappropriation in the central monastic body, including 18 Rabde, Shedra, Drupde, Gyalzin Dratshang, and in other religious centers in the country. Likewise, it will not only benefit the central monastic body, but also the people of the country. Moreover, this book will also help to guide us while carrying out the audit works in religious centers. The Tsulag Lopen of the Central Monastic Body is presiding over a five-day-long Dechen Zhinro prayer at the Gyalpung Lhakhang in Trashigang's Khaling Gewog. The prayer, which started yesterday, will end on Thursday with the consecration of the Lhakhang's new Gongkhar and by bestowing Sangye Yoepame Thromwang to the public. This is the first of its kind event at the Gyalpung Lhakhang and will be an annual affair henceforth. Her Majesty Gyalyum Sangye Choden Wangchuck graced the prize and certificate award ceremony for a design competition titled From Pixel to Fabrics, Digital Design in Traditional Weaving today. The competition, held for the first time in the country, invited digital designers and weavers to submit their digital designs, prototypes and ideas on how to improve the working conditions of the weavers in the country. The top three submissions were given cash prizes and certificates. The contest had more than 100 registered participants and over 30 submissions. The competition was organized by the Royal Textile Academy in collaboration with the World Bank office in Bhutan. ད་ལྟོ་ཚུན་ཚོད་འདི་ weaver, if they want to weave and if they want to try some pattern and color combination, color palette ཚུ་ try འབད་དགོ་པ་ཅིན་འདི་ they have to weave ཨིན་མས་པ་ཏེ། And sometimes it takes like 2 to 3 weeks. So if we have this digital, ཨ་ནི་ལགས, digital designs ready, དེ་ལས་ apps ཚུ་ཡོད་པ་ཅིན་ they can try in, like, within few hours and then color combination འགྱོ་བཏུབ་ག་མི་བཏུབ་ག་ཨ་ནི་ཚུ་ཡང་ཁོང་གིས་ཤེས་པས་པ། So it saves a lot of time ལགས། I feel like ཨ་ནི་ digital design གིས་འདི་ it's going to ཨ་ནི་ benefit the weavers. The National Tech Hackathon 2024, which ended yesterday, sought different ideas to promote the usage of the Bhutan NDI platform for businesses. The winning ideas include using electronic forms in offices, simplifying the usage of the NDI app for businesses, and ride booking app like Uber and Grab. The three-day hackathon was held at the Thimphu Tech Park. When the user wants to sell the item, the user needs to get verified through Bhutan NDI. Six teams were chosen to participate in the three-day hackathon. They developed prototypes to get feedback during its trial. On the final day of the hackathon, the teams presented their ideas to a panel of judges. Team RUBNUS, with their idea called Form BT, an electronic form builder, stood first in the hackathon. The team said it would help in addressing logistical challenges of paper forms in offices. Team Khaten came in second with their idea to develop a graphical user interface to help simplify the use of the Bhutan NDI app for businesses lacking technical expertise or financial resources. And DigiOps came in third with their idea of developing an app called Lakhor, like Uber or Grab for Bhutan. The organizers said that the winners will get an opportunity to take their ideas further. Government Technology Agency will be assisting the teams in liaising with the other government agencies in materializing their ideas into commercial business. So apart from that, the co-working spaces will be provided at the Bhutan Innovation and Technology Center located at Thimphu Tech Park Limited. Also, the teams will be provided with the technical training slots in the technical areas. Throughout the event, the teams collaborated with professional mentors, helping participants take their projects towards practical applications on the NDI platform. I believe the hackathon has brought teams from diverse backgrounds together in developing solutions integrated with NDI to address real-world challenges and also enhance the quality of life of individuals and communities as a whole. Through this hackathon, we hope to secure some funding and some support for our idea. After validating this idea, we will continue our development on this idea, and then we will further refine the idea, and then we'll hopefully put it in the market now. And one of the prizes from this particular event is the opportunity to actually participate in international hackathon, and that, I think, will actually open up their ideas to a wider world audience, and I think that's an opportunity that they will also have. And apart from that, they will also get to hone their skills. They will also get to see what are the other ideas that are being presented, and they could actually collaborate with other people. The three winning teams will get an opportunity to participate in upcoming tech conferences and the international hackathon that the GovTech agency is planning to organize. Karma Samten Wangda, BBS News. Firefighters are still battling the forest fire that started in Daga Gewog in Wangdue Phodrang. According to sources, the fire started at around 11 a.m. yesterday above the Kamichu area and has damaged over 1,000 acres of forest. Police, RBA, Desuups, PHP officials and locals are all involved in the firefighting efforts. However, steep terrain and windy weather are making it difficult to contain the fire. There have been no reports of casualties or damages to public property so far. The firefighting efforts will continue from tomorrow. It has been 2 years since the sweet buckwheat from Denchi Chiwog in Samdrup Jongkhar's Gomdar Gewog was exported to Japan. With such an initiative, marketing the sweet buckwheat has never been a problem for the villagers. Indeed, it has become one of the main sources of income. Ugyen Lhamo checks her sweet buckwheat seeds once a week to make sure there are no pests. This year, she earned 25,000 ngultrum from selling the sweet buckwheat. In Denchi Chiwog, sweet buckwheat is cultivated in September and harvested in January. Compared to the past, people are cultivating sweet buckwheat on a large scale. Earlier, even if we cultivated it, we used it for self-consumption. Now we are earning income from it. It has been about 3 to 4 years since the villagers started growing the crop. According to villagers, they used to grow the crop in the past. However, due to the easy availability of imported rice in recent years, they did not cultivate the sweet buckwheat on a large scale until a few years ago. Earlier, we did not cultivate sweet buckwheat as we were not able to earn anything from it. Now, with the help of the government, we are cultivating the crop on a large scale. It is profitable. In a year, villagers earn 10,000 to 40,000 ngultrum from selling buckwheat. I cultivated sweet buckwheat on a small scale in the past, but now we are earning from it, so that is why I am cultivating it on a large scale. With support from the Department of Agricultural Marketing and Cooperatives and the National Post Harvest Center, the Gewog Agriculture Office exported 10 metric tons of sweet buckwheat to Japan about a month ago. A kilogram of sweet buckwheat earned 70 ngultrum while exporting. The same fetches low price when sold in the country. The District Agriculture Office is planning to produce value-added products such as cookies, puta and flour to encourage the cultivation of the crop. For Kinley Wangchuk in Samdrup Jongkhar, Namgay Dem, BBS News. For decades, the people of Khospho in Trashigang's Lumang Gewog suffered from drinking water crisis. It wasn't until 2018 that a new water supply reached the village. Despite this new source, water shortage problems persist, threatening community vitality. A long-standing water dispute between Khospho villagers and a hotel owner has now reached the Supreme Court. Drinking water for Khospho is sourced from Kharungla, which is located 32 kilometers away from the village. Despite the existence of a water supply line, frequent damage to the pipeline along the way, as well as the drying up of the water source, coupled with the village's sloping terrain, hinder the distribution of water to the village's 32 households. The villagers have denied water to the hotel owner out of fear that the water shortage issue might worsen. The water flow from the source itself is limited. The water level in the tank is so low that we can even see the bottom. If we distribute it to the lower part of the village, the water pressure will be higher in the lower part, resulting in those living in the upper part being affected. In the past, we used to collect water from ponds. It has been 5 years since we had any water issues, but now we have one. After the villagers denied water, the hotel owner filed a case in the Wamrong Dungkhag Court, where the owner was granted permission to use water for 3 hours daily. The villagers appealed to the Trashigang District Court and subsequently to the High Court, but the judgment remained unchanged. However, the High Court ordered the owner to pay an additional 10,000 ngultrum on top of the 30,000 ngultrum he had paid as labour costs. The hotel owner has other alternatives to obtain water, a fact even the Tshogpa is aware of. However, we are not privy to these alternatives. Even if the government allocates a budget, where will we source water from? If we supply water to the lower areas, we will regress to the days of hardship. Some other villagers have expressed a desire for water if it is provided to the hotel owner. ལམ་ལུགས་ཀུ་ཤེས་པས་ལགས། ཨ་ནི་འོ་ནི་མ་འབད་ལགས། ད་ག་ནི་འུ་ཚུ་མནོ་བསམ་ཨིན་ན་ལགས། ཨོ་མ་ཇ་ག་ཧོ་ཊེལ་ག་ལེ་བཱལ་ག་ཨ་ནི་ལས་ཇ་རི་ག་དཀའ་ངལ་མང་ཅ་ཞུ་ལེ། For hotel purposes, I do not face water issues. I have reiterated this stance to all three courts. However, even with two water sources from Kharphu and Phugaye for the hotel, the water does not reach the attic area. That is why I appealed for water supply. ཁེ་དུར་ཆོ་ནི་བུ་ཇ་ག་ཨེ་ཊིག་ག་ལེ་བཱལ་ག་རི་མ་ཤེས་པ་ཏེ་ནི་ཇ་ག་ཀི་དུ་ཞུ་བ་གི་ལ་ལགས། རི་མོང་ཉིག་ཙིང་ག་རི་ཇམ་ཅ་ལགས། ཀི་ནི་བུ་རོ་ཀོ་ག་ནི་ཨོ་མ་ཐ་ནི་ཨོ། The hotel owner is utilizing water from two sources, yet he is still encountering water problems for his attic. From our side, we cannot say whether to supply water to him or not. According to the hotel owner, villagers initially agreed to give him water in 2022, but villagers say they were threatened and compelled to sign agreement documents. Dissatisfied with the High Court's decision, the villagers appealed to the Supreme Court today. For Sonam Dargay in Trashigang, this is Deki Lhazom for BBS News. With an increasing number of pilgrims visiting the Tumdra Amine in Chukha, waste management is a concern. During the recent Mahashivaratri, thousands of people came to worship and honor Lord Shiva, leaving the area flooded with waste. A huge number of pilgrims from India annually visit the sacred site during this time of the year to celebrate the Mahashivaratri festival. With thousands of devotees visiting the site last week, the Tumdra Amine area is filled with waste. From the river banks to the trail leading to the Ney and the surrounding areas, litter is seen everywhere. It is a very sacred site. It has not been long since the site gained popularity among devotees. Now, one of the main challenges here is waste management. People visiting the site litter waste and also defecate in the open. This will affect the sacredness of the site. ཏེ་ག་ལས་ཕར་བཀོ་སྟེ་དེ་ལས་ཆབ་གསང་འདི་ཚུ་ག་མནོ་ས་ལས་ཕར་འབད་དེ་སྦེ་ཏེ་གནས་ཀྱི་བྱིན་རླབས་སྦེ་ཏེ་ཉམས་ནི་ཉེན་ཁ་འདུག་ཟེར་ཞུ་ནི་སྦེ། The Phuentsholing Drungpa said a cleaning campaign will have to be conducted soon. For the coming years, the officials are planning to build infrastructure required to manage waste. We are planning to keep dustbins at various locations. It is also important to create awareness about waste management among people coming here. The sacred site, which is located near the Bhutan-India border, is under Tharla Gewog in Chukha. It is about 2 hours drive from Phuentsholing. Kinley Dem, BBS News, Chukha. Experts say Bhutanese students suffer from poor eyesight and postural deformities such as shoulder dislocations due to a lack of physical activities. Health and physical education HPE specialists shared this during a workshop with teachers to promote HPE classes in the country. The workshop, conducted by JICA in collaboration with the Ministry of Education and Skills Development, was attended by 64 teachers from Thimphu. The workshop aims to foster the balanced growth and development in the students' physical, mental, and social well-being by further enhancing the HPE classes in the country. According to a health and physical education specialist, HPE is important for growing children. HPE would improve in terms of intellectual capacity, intellectual capacity plus the social skills that we need to acquire through practical experiences. Unlike other subjects, HPE is proven to promote physical health, well-being, skills, which are prerequisite to intellectual development. The workshop was facilitated by three Japanese overseas cooperation volunteers who are currently HPE teachers in Haa and Punakha. The training included exercises that could be done without equipment and extensive resources. In Bhutan, HPE class is only once in a week, and student is always looking forward to having the HPE class. But teacher looks always busy. Our recommendation is first changing the clothes. So because student is always having a fun in HPE class. According to the Ministry of Education and Skills Development, the HPE classes will be revamped in Thimphu and subsequently be implemented in other districts. This is Tashi Dekar for BBS News. Now a recap of the headlines. His Holiness the Je Khenpo bestows oral transmission of Terton Sangye Lingpa's treasure teachings in Lhuentse. Her Majesty Queen Mother Sangye Choden Wangchuck graces awards ceremony for a design competition titled From Pixel to Fabrics, Digital Design in Traditional Weaving. And dispute between villagers and a hotel owner over water supply reaches the Supreme Court. And in weather updates from the National Centre for Hydrology and Meteorology, the next 3 days will be mostly cloudy over the northern parts of the country, and rest of the places can expect partly cloudy weather. Gusty winds are likely over northern and western parts of the country during the same period. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Dzongkhag Administration, Punakha, would like to inform the plot owners that the survey and demarcation of individual plots under Punakha Old Town Local Area Plan, LAP 2, will commence from March 18 and end by March 22nd, 2024, as per the final validated LAP. Therefore, all the plot owners are requested to attend in person or send an authorized representative within the stipulated time. Any grievances or issues arising after the demarcation process due to the absence of landowners will not be entertained by the Dzongkhag administration. Furthermore, all the plot owners are requested to come prepared with their pegs for demarcation purposes. The detailed work plan is shared on the website www.punakha.gov.bt. We request the landowners to review the information and plan accordingly. For further details, please contact the following officials: Maiti Biswa at 17908126 and Taraman Gale at 17758291. TashiCell is pleased to announce the spring giveaway to celebrate the new season. Recharge a minimum of Nu 99 from 11th March till 28th March 2024 and stand a chance to win an iPhone 15 Pro Max 1 TB worth 148,990 or 25,975 MB data. With every recharge, you will receive a unique ticket number which will be used to select the winners. The winners will be announced on 21st March 2024. For more information, visit TashiCell website at www.tashicell.com or call 7700. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. Here are some great new programs coming up in March. In a new documentary on traditional calligraphy produced by the National Library and Archives of Bhutan, learn all about the traditions of Bhutanese calligraphy, a timeless craft with which intricate patterns and meaningful symbols are brought to life. On March 12th at 7:30 p.m. Prepare for an exploration of the cosmos with ReUniverse. This captivating series takes you through the realms of space, unveiling the mysteries of the universe, galaxies, black holes, stars, life, and the intricacies of time. Every Tuesday and Thursday at 7 p.m. from 5th March. On the new episode of Ngalu Sunchita, we will be airing two Bhutanese folk tales from Read Bhutan, Thakchung Gatpu and Sharcho Gyalpo and Ashi Yangchen, on March 14th and 28th at 2 p.m. In Bioluminescence, Nature Light Show by Unearthium, the focus is on the oceanic equilibrium, where the secrets behind oxygen production and the enchanting glow of bioluminescence are revealed. Also learn about the incredible organisms that emit light and illuminate the depths, adding an element of wonder to the underwater world. at 6:30 p.m. on 26th March. Stay tuned for an enriching journey through the complexities of health and medicine on Osmosis from Elsevier. From understanding infectious diseases to exploring cardiovascular health, mental well-being, and advanced clinical nursing care, the series will provide valuable knowledge and foster a deeper appreciation for healthcare practices. Every Friday at 8:30 p.m. from 22nd March. For more information and an archive of our home production, do visit our social media pages and YouTube channel. BBS Channel 3. Learn something. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu, within 26th of March 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. Kuzuzangpo and welcome to this program. We are honored to welcome three guests with us on Zoom, where we are able to, with the help of technology, bring together all of our guests, since all of us at this moment are in different parts of the world. So we had to bring them all together on this video conferencing platform so that we can have this conversation. This conversation is really going to be about the agreement that was signed between the governments, the Government Technology Agency, the GovTech Agency, the Druk Holding and Investments, and one of the leading IT institutions in Japan, the Chiba Institute of Technology. So we have the president from the Chiba Institute of Technology, Mr. Joy Ito, and we have the secretary of the GovTech Agency, Mr. Jigme Tenzin, and of course, CEO of the Druk Holding and Investments, Ujjwal Dev Dahal. So the agreement that was signed, it basically it's a collaboration between the three institutions, and it looks at a lot of other, a series of collaborations within the three institutions. So in this program, we will go ahead and look at how each of the institutions will give their inputs to the collaboration, how each of them will benefit from the collaboration. And as far as the collaboration is concerned, the press release was given out some time ago, saying that this collaboration follows, the agreement follows His Majesty the King's announcement of the Gelephu Mindfulness City and how the special administrative region, and to drive social and economic development and growth in the country. So we'll discuss more on that. We'll discuss more on that. We have the four people leading the institutions with us right now. So welcome to the program, everyone. And I'll start off with Mr. Joy Ito la, the president of Chiba Institute of Technology. This agreement, an agreement, how did this come about between three institutions? If you could maybe share some insights on that la. Yes, so it started with His Majesty. He visited Japan, and I met him last year, and we started talking quite a bit about Gelephu Mindfulness City, and I had never been to Bhutan. So he invited me for the National Day last year to join in the festivities, but also to meet his team. And as part of that meeting, I met Jigme and Ujjwal, and we really got into talking about so many things. And I also visited the Fab Lab and the Royal Academy and various institutions. And I also brought the chairman of my university. So the two main decision makers were on the trip, so we could actually decide things on the spot, which is quite rare for us. So we had a, you know, series of brainstorming meetings, and there were so many things that we could do together. So we listed them all up and signed the MOU, and we're sort of off to the races now. That's nice. To the GovTech secretary la, one of the main initiatives or agreement that was signed as part of the agreement one of the collaboration is to launch a scholarship program, the GovTech CIT scholarship program. So what sort of aims and objectives does the scholarship program has la? So Bhutan has some big ambitions to really leverage technology to leapfrog some of our development agenda. And we are very lucky to have a very established institution like Chiba Institute of Technology as a willing partner. So the goal essentially is to build a Bhutanese technical capacity, domestic capacity, so that we can do a lot of this transformation, whether it is in artificial intelligence, space technologies, among other things. Yes, la. I'd like to jump in with this story, actually. Can I tell the story of the space thing? So, yes, la. So when I was in Bhutan, I met two researchers that Jigme works with. One's name is Pooja, and they had studied space at Kyushu Institute of Technology. And we recently just hired the person who ran the program that they studied in. So it turns out that one of our faculty members was the advisor for a couple of the key space researchers in Bhutan. Yes. And so we already have a very active relationship, and they visit Japan often. And, you know, the reputation of the Bhutanese students is very high. Everyone likes them very much. And I think that we already have this traction with the space program, but we're building up a project and new schools, both for AI and for AI governance and Web3 and many other things. And so I think we have a great experience bringing Bhutanese students to Japan, but also the other direction, we are also exploring sending Japanese students to Bhutan, because Bhutan is very famous and everybody is so excited about going. And I've talked to some of the young students at CIT, and we want to make it kind of a reward for special students to go. So the student body is also quite excited already. Oh, okay. So from the CIT side as well, there are works to make this scholarship exchange both ways. So, that's right. At this moment, I want to bring the DHI CEO in, because the agreement also mentions about starting postgraduate courses in the country. So, from the DHI's perspective, since the DHI have been leading a lot of technological advancement, so to say, investments in a lot of this new digital infrastructure. So, what sort of expertise or what sort of supporting or collaborative role can the DHI bring in to introducing in the postgraduate courses in the country, la? So one of the agenda or one of the mission of DHI as an investment arm of the government has also been in building an innovation ecosystem, as, you know, to supporting a startup economy, to support us, you know, STI economy. So in doing so, we have ventured into collaboration partnerships with innovators, startups, universities, globally and nationally. And this is how this fantastic, you know, cooperation and understanding comes along amongst the three institutions. And we are especially excited about the collaboration with Chiba and GovTech. So from our perspective, what is most important is a future talent pipeline to support the new industries that we are trying to evolve and develop in DHI through this Jigme Namgyel Wangchuck Super Fab Lab and the InnoTech endeavors. So that's where we, you know, we come in to see how we collaborate to build a talent pipeline in areas of blockchain, in areas of AI, ML, in areas of, you know, drones and robotics, and space, as Joey was talking about. And this is exciting for us as we build the talent pipeline in this collaboration and we build the next generation industries in Bhutan. Yes, sir. Yes, sir. As far as the GovTech CIT scholarship program is concerned, the programs would enable GovTech employees to go to the CIT to study a lot of different programs, and it also enable student Bhutanese who are studying in Japan right now to take up the scholarship program. So I wanted to ask Joy about how the CIT can cater its programs to GovTech employees and Bhutanese who wants to pursue this scholarship. Yeah, so and we're still in the process of planning a lot of this, but I think that the graduate school will be the easiest first because undergraduate requires a lot of courses. And the courses currently are mostly in Japanese. So I think that will be challenging unless you speak Japanese. And I think for the graduate school, there are fewer courses and we have English language advisors that can help. So I think graduate school will be the beginning, but we're trying to increase the English language in our university. So that will be a longer term thing. And I think also doing, we have quite a few research centers. So we have a space research center, we have a research center working on blockchain. So I think that doing a collaboration that's focused on projects and research is good. I know that in Bhutan, you have a microsatellite program, and we have a microsatellite program also at CIT, and we'll be launching. And I think doing a launch program together would be good. So I think, and this is why I think the relationship with DHI and GovTech is a good partnership, because we can do many practical, impactful projects together, and then we can bring students in as supporting scholars for this and do kind of both a public-private relationship for that. So I think many of these projects will be project oriented, although I'm hoping to send a few undergraduates to Bhutan. Yeah. So if I come back to Mr. Secretary here, now the collaboration, one of the collaborations in the agreement is to establish high-speed digital infrastructure in Bhutan using terrestrial and satellite technology. So, despite having high internet penetration, reliability has been issue for the country, and the speed at which internet is delivered to the end consumers has been an issue. So, what sort of hardships do this agreement or the GovTech see when it comes to establishing high-speed digital infrastructure? So, in terms of reliability, I think there's a lot for us to learn from Japan in terms of how do you provide utilities that functions all the time, not most of the time, right? So I think we have a lot to learn from Japan there. And I think when we talk about connectivity, we have to look at some of the enabling factors, not just connectivity itself, but also providing some of the foundational requirements like power, among other things, that is essential for providing reliable connectivity. But to you know, talk about the high-speed infrastructure itself, and I think it'll be great if Joey can add in as well. I think Bhutan has a lot of opportunity, and I think Ujjwal will have a lot to share as well. We have a lot of renewable power. And I, particularly in terms of the amount of demand for computational power, whether it is GPUs, CPUs, there is a huge demand. I think very recently there was even a number, you know, which was floated about $5-7 trillion necessary for compute in AI, I think. And the amount of pollution that goes into, you know, the environment, you know, to power these type of centers, it is quite alarming. And I think Bhutan is quite ideally positioned to provide green power to further provide the capacity necessary to, you know, develop this space. Yes. So, Ujjwal sir, would you want to weigh in on this, la? Yeah, absolutely. I mean, as Jigme mentioned, one of our, you know, main areas have been in hydropower, green energy, and green power to fuel a green economy is something that is in our core investment philosophy. And this also resonates with the Gelephu Mindfulness City, the special administrative region. So one of the areas that we really look forward in this collaboration is also to see how we can develop our green power investments. Yes. Whether it's hydro, the other areas that we are looking at is geothermal, because geothermal provides a base load, whereas hydro is mostly run of the river. And we are also, of course, looking at hydro from more of dam, you know, storage hydro, so that we have stable power. But what this all means is whether it's geothermal, with hydro, whether we look at solar to move ahead with, there's a lot of correlation in building the industry on the green power side, a lot of power requirement to bring in security into the AI field, and to compute data in the AI field, whether it's for the applications of ChatGPT or for so many AI applications that we look forward to. So we really feel that we are positioned well to see how we can bring the industry on the AI side and computing side and the green power together. And in this collaboration with GovTech and Chiba, with the exchange of students, with the exchange of projects, with the exchange of ideas that we can do between Bhutan and Japan, I think we can bring in a lot of value to this, you know, triangulation of energy, industry, and the power of this collaboration amongst the three institute. So, Joy, what sort of input or maybe assistance can the CIT bring into this particular collaboration to establish high-speed digital infrastructure? Yeah, so one of my advisors, Jun Murai, is the father of the Japanese internet, and he helps run most of the fiber and communications in the globe, but particularly in Asia. And there's also a program called SOI, which is School of Internet Asia. And there's a director of that, Keiko Okawa, is also one of our team members. And they have the Asia Pacific Internet Engineering Program, which is doing a lot of infrastructure. So we'll be visiting Bhutan together and look at ways that we can help both technically as well as potentially trying to help find some funding. And I've also been talking to many satellite providers, and there's this very interesting, this ties directly to what Jigme and Ujjwal have been talking about, but now with the advanced high-speed communication satellite, there's a whole business of trying to find locations to put data centers near clean power and to basically directly go and do AI GPUs. And there are several businesses trying to build up, and I think that they could be potential partners for us. And we have quite a good network among these satellite operators as well. So I think it's what I just want to kind of confirm what Jigme and Ujjwal is saying is even from the private sector perspective, this is a tremendously interesting area. And then from kind of a regional perspective, there's a group really looking at the Quad as a primary investment area. And sort of geopolitically, Bhutan fits perfectly in that space. And so I think we have many features going towards these activities. And as you know, it's CIT as well as myself are trying to help network among the Japanese as well as some of the US entities that have some presence in Japan. So one of the collaborations within the agreement is to establish a GPU and CPU computing center in Bhutan, of course, leveraging on the abundance of green hydro energy that Bhutan has to offer. I'll move back to the DHI CEO. Well, now the agreement also goes both ways. The agreement goes both ways, and one component of the agreement is to assist the CIT in the establishment of their own Fab Lab. And Bhutan, of course, we have Fab Labs in the country. We are one of the forerunners in terms of Fab Lab, and one of the Fab Lab, the Super Fab Lab, the Jigme Namgyel Wangchuck Super Fab Lab, is here in Thimphu. So, what sort of expertise or experiences can the DHI give to this CIT when it comes to the establishment of Fab Lab? Yes. So from DHI side, we have established a Super Fab Lab in collaboration with MIT. and supported by the US State Department and funded by DHI itself, you know, through Bhutan Foundation. So we have had very good experience in conceptualizing, in technically designing the super lab and the fab labs, including a bio lab in Bhutan in the last 3 years. When we talk about designing a super lab, it's about the interactions of the various different machines under one roof in one small area, so that prototyping of your ideas beyond, you know, beyond ideation to, you know, drawing on a paper, to drawing on a computer, to actually physically print out or, you know, cut the metals, print out the materials, connect them together, you know, build intelligence into it using the, you know, chips that you can design and program in the super lab. So basically, you can make almost anything in the super lab and the fab lab. We look forward to, you know, working with Chiba Institute of Technology to see how we can support with our experience that we have in setting up the lab, and also collaborate with Chiba with the vast experience of Chiba Institute in terms of actually utilizing these machines to bring ideas to solutions to solve problems. So we look forward both ways. We look forward to supporting how we can help support, design, and establish super lab and fab labs in Chiba. But at the same time, more importantly, how we together utilize the lab to bring out interesting solutions that can solve problems in society. Joy, if you have anything to add on this? So I think the Fab Lab can be a place where we can work on microsatellite manufacturing. So one of the key things that Professor Cho wants to do is Japan has a lot of manufacturing, but we don't manufacture space equipment yet. But we want to get into building a manufacturing system for satellites, especially microsatellites are probably quite easy. And so I think we can do some technology transfer. We have, you know, 500 private sector companies that are members of Chiba Institute of Technology's collaborative effort. And I think they are also very interested in connecting with Bhutan. So I think the Fab Lab can be a very rich platform on top of which we can do many of these collaborations. So one of the interesting components of this agreement is to integrate Buddhist philosophies into artificial intelligence, AI products and services. Quite interesting. So if the GovTech secretary could share some insights into what sort of integration are we talking about, la? Yes. So it's very interesting. Globally, if you look at the developments in artificial intelligence, the focus has largely been on use cases, on how we can use artificial intelligence to make things easier, and how we can transform existing ways of doing things. But what's lacking is not a lot has been done on making AI safe overall. And I think in Bhutan, given the fact that we are a country where we have abundance of practitioners, there is the possibility of really gathering a lot of useful data that could be used, you know, to look at building such algorithms. And it's not only about building algorithms to make AI safe, but also other use cases that could also help with teaching Buddhism. I mean, in terms of, let's say, a Bodhisattva large language model, which could become, you know, like a AI guru to help teach Buddhism, among other things. So I think basically some of the thinking comes from these type of discussions. Would you two care to join in on this, la? Share your thoughts on this? Yeah, so when I was at MIT, I had a joint program with Harvard since, like, 2016 or so, and we did quite a bit of work in AI and ethics and have been continuing that work for the last decade. And so on AI safety, AI ethics, it's a fairly important area where we're investing quite a bit of money. And as very much like Jigme says, I think, you know, the Western AIs are typically built for competition, and they're built for making money. So they're kind of for optimizing, and it's a very competitive capitalist system. And I think that for better or for worse, Buddhists may not be as good at individual competition and startups, but we're good at getting along. And I think instead of this competitive AI, thinking about cooperative AI in the age of, you know, climate change, in the age of warfare, I think that actually needs quite a bit of work. And I think Buddhist mentality is helpful. And then again, something that Jigme says, which is quite important, is that AIs process information, but humans experience the world. And in Buddhism, we have this notion of pure experience. And human beings experience the world, and then they convert that experience into words and images, which AIs process. But AIs don't experience the world, and AIs can't really have values. Values come from being in the world. And the difference between being and thinking are actually quite different. And I think Buddhism has a much more sophisticated notion of being than many of the Western philosophies. So I think bringing that point of view in is very important, and also this kind of idea of trust. So I think that the West is very open to this input right now, but to be able to express Buddhist values, both in law and mathematics and in technology, is some translation we have to do. Ujjwal sir, just briefly on this, la. Sure, thank you. I think this is a very interesting area. And when we talk about AI, when we talk about machine learning and AI systems, I think what's important is ethics, you know, the biases in AI as we evolve and develop the machines. How safe are these machines, which are going to be a very integral part of our lives? So I think when we talk about AI and machines, I think the ethics, the biases in the machines, how safe the machines are, which become an integral part of our lives, are very important. And I kind of look at it from two angles. One is also the principles embedded in the people who actually are the designers of these machines, whether they are the coders, whether they are the philosophers, or whether they are the, you know, the architects of the machines of the future, the principles would guide. And from Buddhism side, I think what's important is also it's generally not rule-based. I think it's principles-based, which makes it that much more exciting of how we could embed the principles of Buddhism in terms of building AI machines that adhere to the ethics of the time and space of humans, that we build the AI systems to make our lives better, to make our economy stronger in the future. Yes, la. So, in this final part now, I would like to three of you to give your answers brief. The agreement largely goes on to contribute to the growth and development of the Gelephu Mindfulness City and putting up infrastructure that are required and ready to use for the residents that come into the city. So I'll start with the Jigme sir, la, if you could maybe share how this will contribute to the Gelephu Mindfulness City. And please keep the responses short, la, all three of you. The idea is really to develop a domestic, you know, talent that will play, I think, key role in the development of the Gelephu Mindfulness City. And some of the areas we've already touched on. So I think I'll leave my response to that for the time being. And That's the others can. Joey? We have a number of partners, both global as well as in Japan. And I think that there are a lot of commercial opportunities as well. And I think Gelephu Mindfulness City suddenly opens up Bhutan for both people to move to Bhutan or to set up businesses in Bhutan. And I think that having the public-private academic partnership puts it in a very nice context, which is also, I think, Mindfulness City is trying to have those in balance. And so I think that from a timing perspective, I think this is a great opportunity together with CIT for governments and for commercial businesses to also join in. And we have quite a bit of experience working on collaborative private-public partnerships. And so I think that using Gelephu City as the platform on top of which to build these exciting new enterprises and ventures is also something that we'd like to do. And I think that those will provide opportunities for the people who are being trained and educated to work in Bhutan, instead of having to move overseas to use their skills. Yes. Ujjwal sir, final thought, la? Right. Apart from, of course, Gelephu Mindfulness City being a place of, you know, living together in harmony, I think what's important through this collaboration, what we can bring into Gelephu is bring innovators, global creators, you know, together in Gelephu. And this collaboration also provides that opportunity for us, for global thinkers, global innovators, national thinkers and innovators to be put together in Gelephu to co-create ideas, to create and solve problems that societies face, and to actually build a resilient economy. And that's an opportunity that Gelephu provides, and that's an opportunity that the MOU that, you know, CIT, GovTech and DHI has can bring into fruition together. So thank you so much, gentlemen, for taking the time to come on the program. And the program, of course, was about the collaboration that is there between the DHI, the GovTech agency, and one of Japan's leading IT institutes, the Chiba Institute of Technology. So thank you so much, the GovTech Secretary, Jigme Tenzin, and the President of the Chiba Institute of Technology, Mr. Joe Ito, and the DHI CEO, Mr. Ujjwal Deep Dahal. That's it for all our viewers at home. Thank you for watching. The Dzongkhag Administration, Punakha, would like to inform the plot owners that the survey and demarcation of individual plots under Punakha Old Town Local Area Plan, LAP2, will commence from March 18 and end by March 22nd, 2024, as per the final validated LAP. Therefore, all the plot owners are requested to attend in person or send an authorized representative within the stipulated time. Any grievances or issues arising after the demarcation process due to the absence of landowners will not be entertained by the Dzongkhag administration. Furthermore, all the plot owners are requested to come prepared with their pegs for demarcation purposes. The detailed work plan is shared on the website www.punakha.gov.bt. We request the landowners to review the information and plan accordingly. For further details, please contact the following officials: Maiti Biswa at 17908126 and Taraman Gale at 17758291. TashiCell is pleased to announce the spring giveaway to celebrate the new season. Recharge a minimum of Nu 99 from 11th March till 28th March 2024 and stand a chance to win an iPhone 15 Pro Max 1 TB worth 148,990 or 25,975 MB data. With every recharge, you will receive a unique ticket number which will be used to select the winners. The winners will be announced on 21st March 2024. For more information, visit TashiCell website at www.tashicell.com or call 7700. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. Here are some great new programs coming up in March. In a new documentary on traditional calligraphy produced by the National Library and Archives of Bhutan, learn all about the traditions of Bhutanese calligraphy, a timeless craft with which intricate patterns and meaningful symbols are brought to life. On March 12th at 7:30 p.m. Prepare for an exploration of the cosmos with We Universe. This captivating series takes you through the realms of space, unveiling the mysteries of the universe, galaxies, black holes, stars, life, and the intricacies of time. Every Tuesday and Thursday at 7 p.m. from 5th March. On the new episode of Ngalu Sunchita, we will be airing two Bhutanese folk tales from Read Bhutan, Thakchung Gyalpo and Sharcho Gyalpo and Ashi Yangchen, on March 14th and 28th at 2 p.m. In Bioluminescence, Nature Light Show by Unearthium, the focus is on the oceanic equilibrium, where the secrets behind oxygen production and the enchanting glow of bioluminescence are revealed. also learn about the incredible organisms that emit light and illuminate the depths, adding an element of wonder to the underwater world. At 6:30 p.m. on 26th March. Stay tuned for an enriching journey through the complexities of health and medicine on Osmosis from Elsevier. From understanding infectious diseases to exploring cardiovascular health, mental well-being, and advanced clinical nursing care, the series will provide valuable knowledge and foster a deeper appreciation for healthcare practices. Every Friday at 8:30 p.m. from 22nd March. For more information and an archive of our home production, do visit our social media pages and YouTube channel. BBS Channel 3. Learn something. The Bhutan Broadcasting Service is pleased to invite sealed quotations from eligible firms for the supply of UPS inverters and DC fans. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 26th of March 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. Kuzuzangpo, you're watching BBS News with Kezang Wangmo. Let's look at the headlines. His Holiness the Je Khenpo bestows oral transmission of Terton Sangye Lingpa's treasure teachings in Lhuentse. Her Majesty Queen Mother Sangye Choden Wangchuck graces award ceremony for a design competition titled From Pixel to Fabrics, Digital Design in Traditional Weaving. And dispute between villagers and a hotel owner over water supply reaches the Supreme Court. Now the details. His Holiness the Je Khenpo is bestowing Wanglung Thusum or oral transmission of Terton Sangye Lingpa's treasure teachings at Autsho Central School in Lhuentse. The treasure teachings known as Lama Gondi comprises 13 volumes. More than 10,000 devotees have gathered to receive the transmission. The ceremony is being held after about three decades in the country. Yesterday, His Holiness performed Nyingthog ritual in the morning and administered oral transmission of his own literary compositions towards the afternoon. The Dorji Lopen of the Central Monastic Body has launched a book titled Kalop Natshope Sungten Phende Lamten in Punakha Dzong today. The book contains the important written orders or chapsho of His Holiness the Je Khenpo. The Internal Audit Office of the Zhung Dratshang compiled the orders issued by His Holiness since his enthronement as the 70th Je Khenpo in 1996 till last year. The orders were compiled as some orders were found neglected, while some were left without knowing their importance. The book will be distributed to the religious centers in the country. ཨ་ནི་ཀི་དེབ་འདི་ནང་ལུ་ཏེ་ང་བཅས་ཀྱི་གཞུང་གྲྭ་ཚང་ལྟེ་བ་གིས་དབུ་གཙོས་པའི་རབ་སྡེ་ཁག་18། དེ་ལས་བཤད་གྲྭ་སྒྲུབ་སྡེ་དགེ་འདུན་གྲྭ་ཚང་ཆོས་སྡེ་ཚུ་ནང་ལུ་ཏེ་ང་བཅས་ར་གཞུང་ This book will help in maintaining clear records of how the government's funds and contributions are used without misappropriation in the central monastic body, including 18 Rabde, Shedra, Drupde, Gyaltsuen Dratshang, and in other religious centers in the country. Likewise, it will not only benefit the central monastic body, but also the people of the country. Moreover, this book will also help to guide us while carrying out the audit works in religious centers. The Tsulha Lopen of the Central Monastic Body is presiding over a 5-day-long Dechen Zhinro prayer at the Gyenpo Lhakhang in Trashigang's Khaling Gewog. The prayer, which started yesterday, will end on Thursday with the consecration of the Lhakhang's new Gongkhar and by bestowing Sangye Yopa Metrom Wang to the public. This is the first of its kind event at the Gyenpo Lhakhang and will be an annual affair henceforth. Her Majesty Gyalyum Sangye Choden Wangchuck graced the prize and certificate award ceremony for a design competition titled From Pixel to Fabrics, Digital Design in Traditional Weaving today. The competition, held for the first time in the country, invited digital designers and weavers to submit their digital designs, prototypes and ideas on how to improve the working conditions of the weavers in the country. The top three submissions were given cash prizes and certificates. The contest had more than 100 registered participants and over 30 submissions. The competition was organized by the Royal Textile Academy in collaboration with the World Bank office in Bhutan. ད་ལྟོ་ཚུན་ཚོད་འདི weaver, if they want to weave and if they want